པའི་རྒྱལ་ཁ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རེས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར། ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། ཐིམ་ཕུག་ལུ་ཨིམ་བེསཊ་བྷུ་ཊཱན་སམ་མིཊ་ཟེར་མི་གི་ཉིནམ་གཉིས་ཀྱི་ལས་རིམ་ནང་ལུ་བརྡ་དོན་འཕྲུལ་རིག་དང་ཕན་བདེ་དེ་ལས་སླར་འབྱུང་ནུས་ཤུགས་དང་ཁྲོམ་ས་གོང་འཕེལ་འདི་ཚུ་བརྩིས་ཏེ་སྦེ་དངུལ་ཀྲམ་ཐེར་འབུམ་55་དེ་ཅིག་གནས་པའི་གི་ལས་འགུལ་ཁལ་གཅིག་དྲུག་གསལ་སྟོན་འབད་བའི་བསྒང་ར་འདུག། དེ་ལས་རིམ་འདི་ནང་ལུ་མ་རྩ་གཞི་བཙུགས་འབད་མི་དང་སླར་འབྱུང་ནུས་ཤུགས་གོང་འཕེལ་དེ་ལས་སོ་ནམ་ཚོང་ཁང་དང་འཕྲུལ་རིག་ལས་སྡེ་འདི་ཚུ་བརྩིས་ཏེ་སྦེ་རྒྱལ་ཁབ་12་ནང་ལས་ལས་སྡེ་70་དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་པས། དེ་འབྲུག་རྒྱལ་ཁབ་ཀྱིས་སྤྱི་ལོ་2019་ལས་ཕྱིའི་མ་རྩ་གཞི་བཙུགས་དངུལ་ཀྲམ་ཐེར་འབུམ་500་འོང་བཅུག་ནི་ནང་ལུ་དམིགས་གཏད་བསྐྱེད་མི་དང་བསྟུན་འཛམ་གླིང་ནང་ལུ་གྲོགས་རམ་མཉམ་འབྲེལ་པ་འདི་ཚུ་ལུ་གོ་སྐབས་བྱིན་ནི་ཨིན་པས། དེ་ལས་རིམ་འདི་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་འགོ་འདྲེན་འཐབ་དོ་ཡོདཔ་ཨིན་པས། རྒྱལ་ཁབ་ནང་མགྱོགས་པ་ར་རྒྱལ་ཡོངས་སྐྱེ་ལྡན་རིགས་སྣ་གི་གནས་སྡུད་ལྟེ་བ་ཅིག་འོང་ནི་ཨིན་པས། དེ་ཏེ་eDNA་ཟེར་མི་ཆུའི་སྤུས་ཚད་ལས་ཐོབ་པའི་གི་DNA་གི་ཚན་རིག་བརྟག་དཔྱད་འབད་དེ་ས་གོ་དེ་ཚུ་ནང་ལུ་སེམས་ཅན་མ་འདྲཝ་དེ་ཚུ་ངོས་འཛིན་འབད་ཚུགས་ནི་ཨིན་པས། དེ་ཏེ་གིས་སྦེ་སེམས་ཅན་འཁྱམས་ས་གི་ས་གོ་དེ་ཚུ་ནང་ལུ་སྐྱེ་ལྡན་རིམ་ལུགས་ཀྱི་གནས་སྟངས་དེ་ཤེས་ཚུགས་ནི་ཨིན་པས། དེ་གི་དོན་ལས་གྲ་སྒྲིག་འབད་ནི་གི་དོན་ལས་ནགས་ཚལ་འགོ་དཔོན་ཁལ་གཅིག་བཞི་གིས་འཕྲུལ་ཆས་དང་ཅ་ཆས་ལག་ལེན་འཐབ་ཐངས་དང་ཆུའི་སྤུས་ཚད་བསྡུ་ལེན་གྱི་ཐད་ཁར་ལུ་ཉིནམ་གཅིག་གི་སྦྱོང་བརྡར་ལས་རིམ་ནང་གྲལ་ཁར་གཏོགས་ནུག། ད་ལྟོ་བཟུམ་ཅིག་འབད་བ་ཅིན་འབྲུག་གི་སྐྱེ་ལྡན་རིམ་ལུགས་ལྟ་རྟོག་འབད་ནིའི་དོན་ལས་པར་ཆས་དང་ས་ཁོངས་བརྟག་ཞིབ་ལུ་བརྟེན་དགོ་དོ་ཡོདཔ་ལས་དེ་ལཱ་ཁག་ཅིག་དང་ཕན་ཐོགས་དེ་ཅིག་ར་མེདཔ་ཨིན་མས། ཨིན་རུང་ད་རེས་eDNA་ཟེར་མི་འཕྲུལ་རིག་གསརཔ་འདི་ལཱ་འབད་ནི་ནང་ཡང་འཇམ་ཏོང་ཏོ་ཡོདཔ་ད་འགོ་དཔོན་ཚུ་གིས་སླབ་མི་ནང་དེ་ནང་འབད་དགོཔ་ཟེར་རུང་སྤུས་ཚད་ཀྱི་ཅ་ཆས་འདི་ལག་ལེན་འཐབ་སྟེ་ཆུའི་སྤུས་ཚད་བསྡུ་ནི་ཅིག་ར་ཨིན་ཟེར་བཤད་ཅི། དེ་སྦྱོང་བརྡར་འདི་མཇུག་བསྡུ་བའི་ཤུལ་ལུ་ཁོང་བཅའ་མར་གཏོགས་མི་ཚུ་གིས་ར་འབད་རུང་ད་རེས་ཀྱི་འཕྲུལ་རིག་གསརཔ་འདི་ལཱ་འབད་དགོ་བདེ་བའི་ཁར་སྟབས་བདེ་ཏོག་ཏོ་ཡོདཔ་སྦེ་བཤད་ཅི། ཚལ་མ་ནང་ལུ་སྔོན་མ་གི་ནང་ང་བཅས་པར་ཆས་འདི་ཚུ་བཙུགས་ཀེམ་ར་ཊེབ་འདི་ཚུ་བཙུགས་སྦེ་འབད་བའི་དུས་ཚོད་ནང་ལུ་འདི་ང་བཅས་ཀྱིས་ཁུར་ཆ་འདི་ཚུ་ག་ར་འབག་རང་བཟའ་ནི་གི་ཆུམ་ལས་འགོ་བཙུགས་ཏེ་ག་ར་འབག་སྦེ་འགྱོ་དགོ་པས་ལགས། ད་ལྟོ་གི་ནང་ཡང་འགྱོ་དགོ་པས། འགྱོ་ནི་འདི་དེ་འབདཝ་ད་ཆུ་གིས་མཐའམ་དག་སྦེ་འབད་ནི་འདི་གིས་ད་ཚལ་མ་ནང་ལུ་གནམ་མེད་ས་མེད་འགྱོ་དོ་བཟུམ་སྦེ་འགྱོ་མི་དགོཔ་བཟུམ་ཅིག་སྦེ་མཇལཝ་མས་ལགས། དེ་ལས་དཔེ་འབད་བ་ཅིན་ང་བཅས་མར་ཚལ་མ་ནང་ར་འགྱོ་དགོ་པས་ཅིན་བྱག་གུ་ལས་ཕར་འཛེག་སྨོ་ལགས། ཨ་ནི་བཟུམ་སྦེ་འགྱོ་ནི་གི་གནས་སྟངས་ཡང་ཤར་བས་ལགས། སྔོན་མ་གི་ཐད་ཁར་འབད་བ་ཅིན། ཏེ་ཨ་ནི་འབདཝ་ད་ལུ་སྔོན་མ་བཟུམ་སྦེ་དུས་ཡུན་མི་འགོར་ནི་བཟུམ་ཅིག་སྦེ་མཇལཝ་མས་ལགས། ག་ཅི་ཟེར་བ་ཅིན་ད་ལྟོ་མར་ཡོད་དེ་མར་དེ་འཕྲུལ་ཆས་འདི་ཚུ་ག་ར་ཀྲིཊ་སྦེ་བཙུགས་ཚར་ཞིནམ་ལས་འདི་མར་ཨ་ནི་འདི་ག་ར་འཕྲུལ་ཆས་ཁོ་ར་གིས་འབད་དཔ་མས་པ་ལགས། འཕྲུལ་ཆས་ཨ་ནི་འདི་གིས་འབད་བ་ཅིན་འདི་ཏེ་ཡུདཔ་ཐེངས་ཅིག་ནང་ད་ཆུ་སྦོམ་ཅིག་ནང་ལས་ཏེ་ང་བཅས་ཀྱིས་ཨ་ནཱ་ལས་འབད་ར་སེམས་ཅན་ད་ཨ་ནི་ཆུ་གི་མཐའམ་དག་འདི་སེམས་ཅན་ག་ཅི་ར་འདུག་ག་ཐ་ན་འབུཔ་ཅིག་ལས་འགོ་བཙུགས་ཏེ་ཡར་སེམས་ཅན་རྟ་དེ་ལས་བྱི་ཅུང་ག་ར་ག་ཅི་འདུག་ག་ཨ་ནི་ཡུདཔ་ཐེངས་ཅིག་ནང་ཤེས་ཚུགས་ནི་འདི་གིས་ཏེ་ང་བཅས་ནགས་ཚལ་ལས་འཛིན་པ་ཚུ་ལུ་ཡང་ཏེ་འདི་སྟབས་བདེ་ཏོག་ཏོ་དང་དེ་ལས་ལཱ་ཡང་གནམ་མེད་ས་མེད་མགྱོགས་དྲགས་སྦེ་འབད་ཚུགས་ནི་འདི་གིས་ཏེ་འཕྲུལ་ཆས་ཨ་ནི་འདི་གི་སྐོར་ལས་ཏེ་ལས་འཛིན་པ་ཚུ་ལུ་ ཏེ་སྦྱོང་བརྡར་བྱིན་མི་ཟེར་ཞུ་ནི་ཨིན་ལགས། ཏེ་eDNAདཔེ་ཚད་བསྡུ་ལེན་གྱི་སྐབས་ཆུའི་པམ་དང་ཆུ་དུང་དེ་ལས་འཕྲུལ་ཏོག་ཚུ་ལག་ལེན་འཐབ་སྟེ་ཆུ་མཛོད་ཅིག་ནང་ཆུ་དེ་བཞག་མི་དེ་ནང་དཔེ་ཚད་དེ་ཉམས་སྲུང་འབད་ནིའི་དོན་ལས་དམིགས་བསལ་གྱི་སྨན་རྫས་ཅིག་བླུགས་དོ་ཡོདཔ་ཨིན་མས། དེ་གི་ཤུལ་ལས་དཔེ་ཚད་བརྟག་ཞིབ་ཀྱི་དོན་ལས་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ནང་བཏང་ནི་ཨིན་མས། དེ་བཟུམ་སྦེ་ར་དཔེ་ཚད་དེ་ནང་སེམས་ཅན་ག་ཅི་བཟུམ་ར་ཡོདཔ་ཨིན་ན་བརྟག་དཔྱད་འབད་ནི་གི་དོན་ལས་སུའི་ཛར་ལེནཌ་ལུ་བཏང་དོ་ཡོདཔ་ཨིན་མས། ཧེ་མ་ང་བཅས་ཨ་ནི་འཕྲུལ་ཆས་འདི་2002ལས་འགོ་བཙུགས་ཡི་ཟེར་ཞུ་ནི་ལགས། ཨ་ནི་གི་ཏེ་ད་ལྟོ་ཚུན་ཚོད་འབད་བ་ཅིན་ང་བཅས་ཀྱིས་སེམས་ཅན་འབད་བ་ཅིན་སེམས་ཅན་སྦོམ་ཨ་ནི་མེ་མཱལསི་དང་དེ་ལས་ཉ་གི་རིགས་ཚུ་ལུ་རྐྱངམ་ཅིག་འབད་དེ་ཟེར་ཞུ་ནི་ལགས། འབྲུག་རྒྱལ་ཁབ་ནང་འབད་བ་ཅིན། ཏེ་ཨ་ནི་ཚུ་འབདཝ་ད་ལུ་ང་བཅས་ཏན་ཏན་ར་ཏེ་ཐོབ་ཚུགས་པས་ཟེར་ཞུ་ནི་ཨིན། པྲོ་ཇེཀཊ་ཨ་ནི་འབད་མི་འདི་ད་འབྲུག་རྒྱལ་ཁབ་ཆ་མཉམ་ར་ཨ་ནི་ཀ་བར་འབད་ནི་སྦེ་ཨིན་ལགས། ཨ་ནི་སེམས་ཅན་བལྟ་ནི་གི་དོན་ལུ་ལགས། Because of the conveyor. སེམས་ཅན་འདི་ཚུའི་དཔེ་ཚད་ཚུ་བསྡུ་ལེན་འབད་ནིའི་དོན་ལས་ལཱ་ཁག་སྦེ་ཆུའི་ཀ་ཁར་འགྱོ་མ་དགོཔ་ད་eDNAགི་འཕྲུལ་རིག་ལས་བརྟེན་དཔེ་ཚད་འཇམ་ཏོང་ཏོ་སྦེ་བསྡུ་སྟེ་ས་ཁོངས་འདི་ནང་སེམས་ཅན་ག་ཅི་བཟུམ་ཅིག་ཡོདཔ་ཨིན་ན་ཤེས་ཚུགས་པའི་ཁེ་ཕན་ཡོད། Traditional methods. ཏེ་སྦྱོང་བརྡར་ཐོབ་མི་ནགས་ཚལ་འགོ་དཔོན་ཚུ་ཡང་རྒྱལ་ཁབ་ནང་འཁོད་ལས་ཆུའི་དཔེ་ཚད་བསྡུ་སྟེ་གནས་སྡུད་བསྡུ་སྒྲིག་འབད་ནིའི་དོན་ལས་ས་གོ་ཁག་ལས་ཕར་བཏང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གནས་ཚུལ་འདི་ཚུ་དང་གཅིག་ཁར་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་དེ་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་12པའི་26གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རིམ་གྲོ་འབད་ནི་དང་ཕྱྭ་འགུགས་གཡང་ལེན་འབད་ནི། དགའ་སྟོན་རྟེན་འབྲེལ་བརྩི་ནི་དང་གོ་གནས་གསརཔ་བཀོད་ནི། ཡིག་ཚང་རྩིས་སྤྲོད་ལེན་འབད་ནི། གོ་ལ་གསརཔ་གྱོན་ནི། རྒྱན་ཆ་བཏགས་ནི། རྩིས་རིག་གི་སློབ་སྦྱོང་འགོ་བཙུགས་ནི། རིག་གནས་ཡིག་རྩིས་ལྷབ་ནི། ཚོང་ལཱ་གསརཔ་འགོ་བཙུགས་ནི་འདི་ཚུ་ལེགས་ཤོམ་འབད་རུང་ཏེ་ད་ནཱ་ཕོག་མི་ལུ་བསྟུན་ཏེ་སྦེ་འཁྲིག་ཆ་མཛད་གནང་དགོཔ་འདི་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། ཨིན་རུང་ཏེ་རྒྱུ་ནོར་ཕྱི་ཁར་བཏང་ནི་དང་མནའམ་གཏོང་ལེན་འབད་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་དྲོ་པ་གི་ཆུ་ཚོད་8དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་12པའི་27གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ཁག་ཆེ་བའི་གི་ལཱ་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དེ་ལས་དུར་ཁྲོད་གསརཔ་བཅད་ནི་དང་མནའམ་གཏོང་ལེན་འབད་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་དྲོ་པ་གི་ཆུ་ཚོད་10དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། དེ་སྒང་ང་ར་ཆུང་སུ་ཅིག་སྦེ་སྡོད་ཡོད། ཏེ་དེ་ཚེ་ཨམ་ཅིག་ཁ་ལུ་ཤོ་པིང་འབད་བར་འགྱོ་འབདཝ་ད་ལུ་ཏེ་མ་མི་གིས་ང་དང་ངེའི་ནུམོ་འདི་ལུ་རེཌ་བཱརཌ་ཤུསི་འདི་ར་ཉོ་བྱིན་པས་ལགས། སྐུལ་ཤུསི་གི་དོན་ལུ། དེ་ཡང་ག་ཅི་སྦེ་སྨོ་ཟེར་བ་ཅིན་རེཌ་བཱརཌ་ཤུསི་འདི་ཀམ་ཕོར་ཊེ་བཱལ་ཡོདཔ་ལུ་ཌུ་རེ་བཱལ་ཡང་འདུག་པ། ཏེ་ན་ཧིང་གི་མེ་ཇུ་ཏ་བཟུམ་ཅིག་འབད་བ་ཅིན་དུས་ཅི་ཡང་གྱོན་བཏུབ། སང་ཕོད་ཧ་ལམ་ཅིག་ལཱསཊ་འབད་བཏུབ་པ། ཏེ་ཨ་ནི་འབད་ནི་གིས་ལགས། ཏེ་བ་ཇེཊ་ཡང་སེབ་འགྱོ་བ་ལུ་ཏེ་རང་རྐངམ་ཡང་མ་ན་བར་ཀམ་ཕོར་ཊེ་བཱལ་སྦེ་གྱོན་བཏུབ་པས་ཟེར་ཨིན་ལགས། ཚར་གཅིག་འདི་རེཌ་བཱརཌ་ཤུསི་མ་ཐོབ་པར་བྲེནཌ་སོ་སོ་ཅིག་གྱོན་སོང་ང་དང་ནུམོ། ཏེ་རྩ་བའི་རྐངམ་གུ་བི་ལིས་ཊརསི་ཐོན་ཏེ་ཟླཝ་གསུམ་ལས་བརྒལ་ལཱསཊ་མ་འབད་ལགས། ཇུ་ཏ་འདི་རྩ་བའི་ཟླཝ་གསུམ་ནང་ལས་ར་འབད་འགྱོ་བས། དེའི་ཤུལ་ལས་ཏེ་ང་རེཌ་བཱརཌ་ཤུསི་ར་གྱོན་ཏེ་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་དེ་འབད་རུང་ཏེ་ང་ར་ནིསི་ག་འབད་རུང་ཡང་རེཌ་བཱརཌ་ཤུསི་འདི་ར་རེ་ཀོ་མེནཌ་འབད་དོ་ལགས། Redbird, better shoe, better you. འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://erecruit.bt.bt གི་ཐོག་ལས་སྤྱི་ཟླ་2པའི་སྤྱི་ཚེས་24ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2343434དང་ཐད་ཀར་ཨང་403ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་སྤང་སྦིས་ས་འབྲུག་རྒྱལ་པོའི་གཙུག་སྡེ་The Royal Academy གིས་གསལ་བསྒྲགས་འབད་མི་ནང་སློབ་དུས་2026ལོའི་དོན་ལུ་སློབ་རིམ་བདུན་པ་ནང་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་གི་དོན་ལུ་སློབ་གཉེར་གྲོགས་རམ་ཐོག་འཛུལ་ཞུགས་ཀྱི་གོ་སྐབས་ཡོད་ཟེར་མས། དེ་འབདཝ་ལས་དགུན་གྱི་གནས་སྒར་གྱི་དོན་ལུ་སློབ་ཕྲུག་150བཙག་འཐུ་འབད་ནི་དང་དེ་ཡང་རྫོང་ཁག་བདག་སྐྱོང་གིས་གདམ་འཐུ་འབད་མི་སློབ་ཕྲུག་120དང་ཡོངས་འབྲེལ་གྱི་ཐོག་ལུ་ཞུ་ཡིག་བཙུགས་ཡོད་མི་ནང་ལས་སློབ་ཕྲུག་30ལུ་གོ་སྐབས་བྱིན་ནི་ཟེར་མས། འབྲེལ་ཡོད་ཕམ་ཚུ་གིས་རང་སོའི་ཨ་ལོ་ཚུ་གིས་སྤྱི་ལོ་2025ལོའི་སློབ་རིམ་དྲུག་པའི་ནང་ལུ་རྫོང་ཁ་དང་ཨིང་སྐད་རྩིས་མཐའ་འཁོར་སློབ་སྦྱོང་དེ་ལས་ཚན་རིག་གི་ཆོས་ཚན་ནང་ལུ་སྐུགས་ཚད་བརྒྱ་ཆ་90ཐོབ་ཡོད་མི་ཚུ་གིས་ https://dgi.edu.bt/2026-online-student-admissions གི་ནང་ལུ་ཞུ་ཡིག་ཚུ་སྤྱི་ཟླ་གཉིས་པའི་སྤྱི་ཚེས་14གི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་དགུན་གྱི་གནས་སྒར་ལས་རིམ་འདི་སྤྱི་ཟླ་གཉིས་པའི་སྤྱི་ཚེས་24ལས་28ཚུན་འགོ་འདྲེན་འཐབ་ནི་དང་དེ་གི་ནང་ལུ་སློབ་ཕྲུག་60ལུ་སློབ་གཉེར་གྲོགས་རམ་བྱིན་ནི་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱསི་ཀྱི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་ད་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དགུ་པ་དེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དང་པའི་ཚེས་16ལས་17སྤྱི་ཟླ་གསུམ་པའི་སྤྱི་ཚེས་4དང་5ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་26གི་གྲུབ་འབྲས་གནས་རིམ་སྙན་ཞུ་ཕུལ་ནི་དང་རྩིས་ལོ་2026དང་2027གྱི་འཆར་དངུལ་གྲོས་འབུལ་ཚུ་གསུང་གྲོས་གནང་ཞིནམ་ལས་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་སྒྲིག་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་གཉིས་པའི་སྤྱི་ཚེས་25གི་དྲོ་པ་ཆུ་ཚོད་10གི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དེ་ལས་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་གསུམ་པའི་སྤྱི་ཚེས་4གི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་གཉིས་པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་གཉིས་པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཤར་ཕྱོགས་ལུང་ཕྱོགས་ནང་ལུ་པི་ལེཊ་ཕོམ་བསྒྲགས་ཌི་ཇི་ཤེཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་16ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་171233700་དང་ཐད་ཀར་ཨང་50003་དེ་ལས་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། འཕྲལ་ཁམས་ཅིག་ཁར་རང་གི་སྒོ་ཁར་གསོ་མི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་མི་མང་ས་ཁོངས་ནང་འཁྱམ་མི་རོ་ཁྱི་གི་གྱངས་ཁ་ཡར་སེང་འགྱོ་ཡོདཔ་ལས་དེ་གིས་མི་མང་ཉེན་སྲུང་ལུ་ཉེན་ཁ་སྦོམ་སྦེ་ར་ཡོདཔ་ད་དེ་ཡང་རོ་ཁྱི་གིས་སོ་བཏབ་མི་དང་ལམ་འགྲུལ་ཉེན་སྲུང་འབྲེལ་བའི་སྟབས་མ་བདེཝ་ཐོན་དོ་ཡོདཔ་མ་ཚད་འབུ་ནད་དང་སྲོག་ཆགས་ལས་བརྟེན་པའི་ནད་གཞི་ཚུ་ཁྱབ་སྤེལ་འགྱོ་ནི་གི་ཉེན་ཁ་ཚུ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། དེ་བཟུམ་མའི་བྱ་ངན་འདི་རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་རོ་ཁྱི་འཆོལ་ནད་ཚད་འཛིན་ལས་རིམ་དང་རྒྱབ་འགལ་འགྱོཝ་མ་ཚད་རོ་ཁྱི་གི་གྱངས་ཁ་ཡར་སེང་འགྱོ་མི་གཙོ་བོ་ཅིག་རང་སོའི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་ཏེ་ཨིན་མས། དེ་འབདཝ་ལས་སོ་ནམ་དང་སྒོ་ནོར་ལྷན་ཁག་སྒོ་ནོར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རོ་ཁྱི་གི་ཇོ་བདག་ཚུ་གིས་ད་ལྟོའི་ཁྲིམས་ལུགས་དང་སྒྲིག་གཞི་ཚུ་དང་འཁྲིལ་རང་སོའི་རོ་ཁྱི་ཚུ་ཐོ་བཀོད་དང་མའི་ཀྲོ་ཅི་པིང་འབད་དགོཔ་ཁག་ཆེ་ཟེར་ཨིནམ་མ་ཚད་དུས་རྒྱུན་དུ་སྒེར་གྱི་ས་ཁོངས་ནང་བཞག་དགོ་ཟེར་མས། ག་དེ་ཅིག་སྦེ་གོང་འཁོད་འགན་ཁུར་ཚུ་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིནམ་ལས་རོ་ཁྱི་ཇོ་བདག་ཚུ་གིས་སེམས་ཅན་གྱི་ཕན་བདེ་དང་མི་སྡེའི་ཉེན་སྲུང་གི་འགན་ཁུར་འབག་སྟེ་མཉམ་འབྲེལ་འབད་དགོ་པའི་དྲན་སྐུལ་འབདཝ་ཨིན་མས། བཙོང་ཁྲལ་གྱི་རིང་ལུགས་སྐབས་འགྲུལ་འཕྲིན་གྱི་རིགས་ཚུ་གུ་ཁྲལ་ག་ནི་ཡང་མི་ཕོག་པས། དེ་དཔེར་ན་འགྲུལ་འཕྲིན་གཅིག་དེ་འབདཝ་ལས་ཧེ་མ་བཙོང་ཁྲལ་གྱི་རིང་ལུགས་ནང་ཁྲལ་མ་ཕོག་པའི་ཅ་ཆས་ཚུ་ད་རེས་ཅ་ཆས་དང་ཞབས་ཏོག་ཁྲལ་འགོ་བཙུགས་པའི་སྐབས་ཅ་ཆས་བཙོངམ་ད་གི་གོང་ཚད་གུ་ཁྲལ་བརྒྱ་ཆ་5་ཕོགཔ་ལས་ཅ་ཆས་དེ་ཚུ་གི་གོང་ཡར་འཛེགས་ནི་ཨིན་མས། ཐིམ་ཕུག་ཀ་སྦུག་བཟའ་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ཀྱི་ནང་ས་སྟོང་10་སྟེ་པ་ཏྲའི་ནང་ས་སྟོང་15། ཚེམ་དྲུབ་ནང་ས་སྟོང་8། འཐག་བཟོ་ནང་ས་སྟོང་8། དེ་ལས་ཚེམ་བཟོ་ནང་ས་སྟོང་12་རྩིས་ཏེ་བསྡོམས་ཀྱིས་ས་སྟོང་60་ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་13་ལས་20་གི་བར་ན་འབད་བའི་ཁར་སྤྲོ་བ་ཡོད་མི་ཕམ་ཉམ་ཆུང་གི་ཨ་ལུ་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་གསུམ་པའི་སྤྱི་ཚེས་12་ཀྱི་དྲོ་པ་ཆུ་ཚོད་9་ལུ་སློབ་གྲྭའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.chokyieschool.org ནང་ལས་ཕབ་ལེན་འབད་ཚུགས་ནི་དང་ཡང་ཅིན་ཐིམ་ཕུག་ཀ་བ་ལྗང་ས་ཆོས་སྐྱིད་ཟ་ཁང་ནང་ལུ་ཡོད་པའི་ཨའི་འབྲུག་ཀམ་པིའུ་ཊར་ཚོང་ཁང་དང་བུན་སེམས་ཊུར་ཨེནཌ་ཊེ་རེ་ཝལ་དེ་ལས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17649144་དང་77332139་དེ་ལས་77787154་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཝིལ་ལོ་ཌར་ཨོ་པ་རེ་ཊར་གཉིས་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18་ལས་45་གི་བར་ན་འབད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་https://thegateway.bt/index གི་ཐོག་ལས་སྤྱི་ཟླ་གཉིས་པའི་སྤྱི་ཚེས་20་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་སྤང་སྦིས་ས་འབྲུག་རྒྱལ་པོའི་གཙུག་སྡེ་The Royal Academy གིས་གསལ་བསྒྲགས་འབད་མི་ནང་སློབ་དུས་2026་ལོའི་དོན་ལུ་སློབ་རིམ་བདུན་པ་ནང་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་གི་དོན་ལུ་སློབ་གཉེར་གྲོགས་རམ་ཐོག་འཛུལ་ཞུགས་ཀྱི་གོ་སྐབས་ཡོད་ཟེར་མས། དེ་འབདཝ་ལས་དགུན་གྱི་གནས་སྒར་གྱི་དོན་ལུ་སློབ་ཕྲུག་150་བཙག་འཐུ་འབད་ནི་དང་དེ་ཡང་རྫོང་ཁག་བདག་སྐྱོང་གིས་གདམ་འཐུ་འབད་མི་སློབ་ཕྲུག་120་དང་ཡོངས་འབྲེལ་གྱི་ཐོག་ལུ་ཞུ་ཡིག་བཙུགས་ཡོད་མི་ནང་ལས་སློབ་ཕྲུག་30་ལུ་གོ་སྐབས་བྱིན་ནི་ཟེར་མས། འབྲེལ་ཡོད་ཕམ་ཚུ་གིས་རང་སོའི་ཨ་ལོ་ཚུ་གིས་སྤྱི་ལོ་2025་ལོའི་སློབ་རིམ་དྲུག་པའི་ནང་ལུ་རྫོང་ཁ་དང་ཨིང་སྐད་རྩིས་མཐའ་འཁོར་སློབ་སྦྱོང་དེ་ལས་ཚན་རིག་གི་ཆེད་ཚན་ནང་ལུ་སྐུགས་ཚད་བརྒྱ་ཆ་90་ཐོབ་ཡོད་མི་ཚུ་གིས་https://dgi.edu.bt/2026-online-student-admissions གི་ནང་ལུ་ཞུ་ཡིག་ཚུ་སྤྱི་ཟླ་གཉིས་པའི་སྤྱི་ཚེས་14་གི་ཕྱི་རུ་ཆུ་ཚོད་4་གི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་དགུན་གྱི་གནས་སྒར་ལས་རིམ་འདི་སྤྱི་ཟླ་གཉིས་པའི་སྤྱི་ཚེས་24་ལས་28་ཚུན་འགོ་འདྲེན་འཐབ་ནི་དང་དེ་གི་ནང་ལུ་སློབ་ཕྲུག་60་ལུ་སློབ་གཉེར་གྲོགས་རམ་བྱིན་ནི་ཟེར་མས། དེ་སྒང་ང་ར་ཆུང་སུ་ཅིག་སྦེ་སྡོད་དེ་དེ་ཚེ་ཨམ་ཅི་ཁ་ལུ་ཤོ་པིང་འབད་བར་འགྱོ་འབདཝ་ད་ལུ་ཏེ་མ་མི་གིས་ང་དང་ངེའི་ནུམོ་འདི་ལུ་རེཌ་བཱརཌ་ཤུསི་འདི་ར་ཉོ་བྱིན་པས་ལགས་སྐུལ་ཤུསི་གི་དོན་ལུ། དེ་ཡང་ག་ཅི་སྦེ་སྨོ་ཟེར་བ་ཅིན་རེཌ་བཱརཌ་ཤུསི་འདི་ཀམ་ཕོར་ཊེ་བཱལ་ཡོདཔ་ལུ་ཌུ་རེ་བཱལ་ཡང་འདུག་པ། ཏེ་ན་ཧིང་གི་མི་ཇུ་ཏ་བཟུམ་ཅིག་འབད་བ་ཅིན་དུས་ཅི་ཡང་གྱོན་བཏུབ། སང་ཕོད་ཧ་ལམ་ཅིག་ལཱསཊ་འབད་བཏུབ་པ། ཏེ་ཨ་ནི་འབད་ནི་གིས་ལགས། ཏེ་བ་ཇེཊ་ཡང་སེབ་འགྱོ་བ་ལུ་ཏེ་རང་རྐངམ་ཡང་མ་ན་བར་ཀམ་ཕོར་ཊེ་བཱལ་སྦེ་གྱོན་བཏུབ་པས་ཟེར་ཨིན་ལགས། ཚར་གཅིག་འདི་རེཌ་བཱརཌ་ཤུསི་མ་ཐོབ་པར་བྲེནཌ་སོ་སོ་ཅིག་གྱོན་སོང་ང་དང་ནུམོ། ཏེ་རྩ་བའི་རྐངམ་གུ་བི་ལིས་ཊརསི་ཐོན་ཏེ་ཟླཝ་གསུམ་ལས་བརྒལ་ལཱསཊ་མ་འབད་ལགས། ཇུ་ཏ་འདི་རྩ་བའི་ཟླཝ་གསུམ་ནང་ལས་ར་འབད་འགྱོ་བས། དེའི་ཤུལ་ལས་ཏེ་ང་རེཌ་བཱརཌ་ཤུསི་ར་གྱོན་ཏེ་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་དེ་འབད་རུང་ཏེ་ང་ར་ནིསི་ག་འབད་རུང་ཡང་རེཌ་བཱརཌ་ཤུསི་འདི་ར་རེ་ཀོ་མེནཌ་འབད་དོ་ལགས། Redbird, better shoe, better you. ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་གཉིས་པའི་སྤྱི་ཚེས་17་ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་13་ལས་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཀྲོང་གསར་ར་ཕི་གི་གཞུང་ལམ་དེ་རྒྱ་སྐྱེད་བཏང་ནི་གི་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་བརྟག་ཞིབ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་གསུམ་པའི་སྤྱི་ཚེས་5་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏེ་ཕུན་ཚོགས་གླིང་གི་དྲུང་ཁག་ནང་ལུ་ཡང་ཏེ་ལྷ་ཁང་དགོན་སྡེ་མང་རབས་ཅིག་ཡོད་པའི་གི་གྲས་ལས་གཅིག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ཟེར་བཤད་གྲྭ་གསརཔ་ཅིག་ཏེ་གཞི་བཙུགས་འབད་དེ་སྦེ་འདུག་ཟེར་ཞུ་ནི། ཏེ་དེ་ལས་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་མ་ཉམས་པར་བཞག་པའི་ཐབས་ལུ་ཏེ་གཙོ་བོ་ཅིག་དེ་ལས་བརྟེན་ཏེ་གཞི་བཙུགས་གནང་འདུག་ཟེར་ཞུ་ནི་ལགས། རྒྱ་གར་གྱི་དང་འབྲུག་གི་བར་ན་གེཊ་འདི་ཨ་ནི་སྦེ་སྨོ་ཏེ་ལགས། ཏེ་ང་བཅས་ར་གི་རྫོང་ཁག་20གི་ཏེ་མི་སེར་འདི་ཚུ་འཛོམས་ས་ག་ར་ནཱ་ཕུན་ཚོགས་གླིང་གི་ས་ཁོངས་ནང་འབདཝ་ལས་བརྟེན་ཏེ་སྦེ་ཏེ་རྫོང་ཁག་20དང་ཕྱདཔ་ད་ལུ་ཁྲོམ་འདི་ནཱ་ཕུན་ཚོགས་གླིང་གི་ཁྲོམ་འདི་རྒྱ་ཆེཝ་སྦེ་དེ་སྦེ་མཐོངམ་མས་ཟེར་ཞུ་ནི། ཏེ་དེ་གིས་མ་ཚད་པར་ཏེ་བཟོ་གྲྭ་འཕྲུལ་ཁང་འདི་ཚུ་ག་ར་ཕུན་ཚོགས་གླིང་གི་ཁྲོམ་ཁ་ལུ་དེ་སྦེ་འདུག་ཟེར་ཞུ་ནི། ད་རེས་ཀྱི་གནས་སྟངས་དང་འཁྲིལ་ཏེ་འབད་སོང་ཅི་རུང་འདྲ་ཡ་ལགས། ཏེ་ང་བཅས་ར་གི་མི་སེར་འདི་ཚུ་རྒྱུན་འགྲུལ་འཐབ་ས་གི་ས་ཁོངས་ངོ་མ་ཅིག་འབདཝ་ལས་བརྟེན་ཏེ་སྦེ་སྣུམ་འཁོར་གྱི་འུར་སྒྲ་ཆེ་བའི་གི་ས་ཁོངས་དེ་བཟུམ་སྦེ་མི་གི་འུར་སྒྲ་ཆེ་བའི་གི་ས་ཁོངས་ཅིག་སྦེ་དེ་སྦེ་འདུག་ཟེར་ཞུ་ནི། ལགས་སོ། ཏེ་གཞུང་མངའ་བདག་རིན་པོ་ཆེ་ཏེ་ཡབ་སྲས་རྣམ་གཉིས་དང་དེ་བཟུམ་སྦེ་ང་བཅས་ར་གི་གཞུང་གྲྭ་ཚང་གི་ཧོངས་ལས་ཏེ་རྫོང་ཁག་20ནང་ལུ་ང་བཅས་ར་མི་སེར་ཆ་ཁྱབ་ཏེ་ཚོགས་བསགས་སྒྲིབ་པ་སྦྱང་ནི་གི་ཡུལ་ཏེ་མཆོད་པ་ཕུལ་ས་གི་རྟེན་ཁག་ལེ་ཤ་ཅིག་ར་ཏེ་བཞེངས་གནང་སྟེ་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ཏེ་ཆུ་ཁ་རྫོང་ཁག་ཏེ་ཕུན་ཚོགས་གླིང་གི་དྲུང་ཁག་ནང་ལུ་ཡང་ཏེ་ལྷ་ཁང་དགོན་སྡེ་མང་རབས་ཅིག་ཡོད་པའི་གི་གྲས་ལས་གཅིག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ཟེར་བཤད་གྲྭ་གསརཔ་ཅིག་ཏེ་གཞི་བཙུགས་འབད་དེ་སྦེ་འདུག་ཟེར་ཞུ་ནི། དེ་རྡོ་ཕུག་སྐྱེལ་འདྲེན་གྱི་སྦྱིན་བདག་ཨཔ་རྡོ་ཕུག་དང་ཨམ་ཀརྨ་གཡུ་སྒྲོན་གཉིས་ཀྱིས་ཏེ་ལྷག་བསམ་རྣམ་དག་གི་སྒོ་ལས་ཏེ་གཙུག་ལག་ཁང་འདི་དེ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཕུན་ཚོགས་གླིང་ཁྲོམ་ལས་ཀི་ལོ་མི་ཊར་1དེ་ཅིག་གི་ཏུར་ས་ཟེར་བའི་གི་ས་གོ་ནང་ལུ་གཞི་བཙུགས་འབད་དེ་འདུག་ཟེར་ཞུ་ནི། ལགས་སོ། ད་ང་བཅས་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་གི་བཤད་གྲྭ་འདི་ཏེ་གཞི་བཙུགས་ནམ་ལས་འབད་ཡི་ག་ཟེར་དེ་གི་ལོ་རྒྱུས་བཟུམ་ཅིག་སྦེ་མདོར་བསྡུས་ཅིག་ཞུ་བ་ཅིན་ལགས། ཏེ་དེ་སྒང་གནམ་ལོ་2009ལུ་ཏེ་ད་ང་བཅས་ར་གི་སྐྱབས་རྗེ་ཁྲི་ཐོག་པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་གིས་ཏེ་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་ནཱ་གི་ས་གནས་འདི་ཏེ་རྒྱལ་མཚམས་མཐའ་ཟུར་ཏེ་མི་སེར་ལས་བཅད་ས་ཅིག་རུང་ཏེ་ང་བཅས་རྒྱལ་ཁབ་ཀྱི་མི་སེར་མང་ཤོས་སྡོད་ས་གི་ས་གནས་ཅིག་སྦེ་ཁྲོམ་ལས་བཅད་ས་ཅིག་རུང་ཏེ་ཁྲོམ་ཏེ་ཡར་ལྟེ་བ་ལས་བཅད་པ་ཅིན་ཏེ་ཨང་གཉིས་པ་བཟུམ་ཅིག་ནཱ་ཕོགཔ་མས་ལགས། སྦོམ་ཤོས་ལས་བཅད་ས་ཅིག་རུང་། ཨ་ནི་འདི་ནང་ལུ་ཏེ་ད་མི་སེར་མང་ཤོས་ཅིག་ཏེ་དེ་ནི་ཆོས་དང་འབྲེལ་བའི་གི་ཏེ་བྱ་སྒོ་འཐབ་ས་ས་གོ་ཅིག་ག་ནི་མེདཔ་ལས་བརྟེན་ཏེ་ཏེ་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་དེ་ནང་ལུ་བཤད་གྲྭ་གི་བཤད་གྲྭ་དང་སློབ་གྲྭ་སྦེ་ཟུང་འབྲེལ་གྱི་ཐོག་ལུ་ཏེ་སྡེ་ཅིག་གཞི་བཙུགས་གནང་ནུག་ཟེར་ཞུ་ནི་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ས་གནས་འདི་ད་ཨ་ཕི་ཁ་ཐུག་ལུ་ཨིན་ཟེར་ཞུ་ནི་ལགས། ཏེ་ད་ནཱ་ལུ་ཏེ་ད་སློབ་དཔོན་ཁོང་གཉིས་གསུམ་ཅིག་དང་དེ་ལས་ཞལ་གྲངས་ཡོདཔ་ཅིག་30 40། ཞལ་གྲངས་གཅིག་སྦེ་ཏེ་གཞི་བཙུགས་གནང་ནུག་ཟེར་དེ་སྦེ་ཞུ་ནི་ལགས། དེ་གི་སྐབས་ལུ་ཏེ་ད་ང་བཅས་ཕུན་ཚོགས་གླིང་ལུ་ཏེ་བཤད་གྲྭ་ཏེ་གཞན་ཁར་ལེ་ཤ་མིན་འདུག་ལགས། ཡོད་རུང་མེད་རུང་ནཱ་ཅིག་ར་ཨིན་མས། ཏེ་དེ་ནང་ལུ་ས་གོ་འདི་དེ་ལས་གནམ་མེད་ས་མེད་ཁོང་བཞུགས་སའི་ས་གོ་འདི་དོག་དྲགས་སྦེ་སྦེ་ཏེ་སྟབས་མ་བདེཝ་སྡོདཔ་ཅིག་བར་ན་ལུ་ཏེ་ད་བསྟན་པའི་གི་སྦྱིན་བདག་ང་བཅས་ར་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་བསྐྱེད་སྨོན་ལམ་ཟེར་རུང་འདྲ་ལགས། ཏེ་འབྲུག་རྒྱལ་ཁབ་ཀྱི་བསྟན་པའི་སྦྱིན་བདག་ཏེ་ཨཔ་རྡོ་ཕུག་དེ་ལས་འབད་བ་ཅིན་རྡོ་ཕུག་ཊཱནསི་པོརཊ་གི་སྦྱིན་བདག་ཨིན་ལགས། ཏེ་ཁོང་བཟའ་ཚང་འཁོར་དང་བཅས་པ་ནཱ་བྱོན། ཁོང་གིས་དེ་ནང་ལས་ཀྱི་བྱ་སྟབས་མ་བདེཝ་ང་བཅས་ཀྱི་དགེ་འདུན་གྱི་སྡེ་ནང་ལུ་ཏེ་སྟབས་མ་བདེཝ་གི་གཙོ་བོ་འདི་ད་གཙུག་ལག་ཁང་ཅིག་མེདཔ་ཨིན་པ་ཁོང་གིས་མཁྱེན། དེ་ལས་དེ་འཕྲོ་ལས་ར་ཁོང་གིས་རུང་ད་དེ་སྦེ་དེ་ནང་ལུ་སྟབས་མ་བདེཝ་སྦོམ་འདུག་མནོ་སྟེ་ཐུགས་བཞེད་གནང་སྦེ་སྦེ་ཏེ་གཙུག་ལག་ཁང་བཞེངས་ནི་གི་ཐུགས་བཞེད་གནང་སྦེ་སྦེ་ཏེ་ད་དེང་སང་ལུ་ཏེ་ང་བཅས་ར་ཆ་ཁྱབ་ཏི་རུ་ཤི་གི་ཅིག་ལས་བསྡུ་བའི་གི་ནམ་དུས་ལུ་ཏེ་དེ་ཚུ་གིས་རུང་ཕྱིའི་གཙུག་ལག་ཁང་ནང་གི་རྟེན་དང་བཅས་པ་སྦེ་ཏེ་མ་བཏུབ་བཏུབ་སྦེ་གྲུབ་གནང་ཡི་ཟེར་ཞུ་ནི་ལགས། ད་ཕུན་ཚོགས་གླིང་གི་ཏེ་བཤད་གྲྭ་བཞེངས་མི་འདི་ནཱ་བསྟན་པའི་གི་སྦྱིན་བདག་ཨཔ་རྡོ་ཕུག་འདི་ཨིན་མས་ཟེར་ཞུ་ནི་ཨིན་ལགས། དབུ་འཛིན་གྱིས་ཏེ་ནཱ་ལུ་ཏེ་དུས་ཚོད་ག་དེ་སྦེ་ཡར་སོ་ཡི་ག། ཏེ་ང་བཅས་ར་གི་མི་མང་ལུ་གསལ་སྟོན་ཅིག་འབད་དགོ་པས། ཏེ་དེ་བཟུམ་སྦེ་ང་བཅས་ར་གི་རྒྱང་བསྒྲགས་དང་རྒྱང་མཐོང་ནང་ལུ་ཏེ་མི་མང་གིས་ཤེས་དགོ་པའི་ཁག་ཆེ་ཟེར། ཏེ་དབུ་འཛིན་གྱིས་ག་དེ་སྦེ་ཞུ་དེ་སྦེ་ཟེར་ཅི་རུང་ནཱ་གིས་གསན་མི་བཏུབ་པས་ཟེར། ང་བཅས་ཀྱིས་ལོ་རྒྱུས་དེ་སྦེ་ར་གོ་ཡི་ལགས་ཧེ་མ། ཏེ་ག་ཅི་སྨོ་ཟེར་བ་ཅིན་དགེ་བ་འདི་ཏེ་རང་གི་མི་མང་ལུ་གསལ་བསྒྲགས་མ་འབད་བར་བཏང་པ་ཅིན་དགེ་བ་འདི་བརྒྱ་འགྱུར་སྟོང་འགྱུར་ཡོདཔ་སྦེ་ནཱ་གིས་མཁྱེན་དོ་ཡོདཔ་མས་པ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ནཱ་གིས་ཏེ་མི་མང་གི་གདོང་ཁ་ལུ་མ་སྟོན་མི་འདི་འོང་ནི་མས། ད་རེས་ནངས་པ་ང་བཅས་ར་གི་རྒྱུས་ཡོད་མི་འདུག་ལགས། ཏེ་ཡོད་མི་འདི་ཚུ་གིས་ཏེ་མི་ཉམ་ཆུང་ཅིག་ལུ་ཆ་རོགས་འབད་ནི་འདི་ཕངས་དོ་མས་ལགས། ཏེ་ནཱ་གིས་འབུམ་700 800 ཨ་ནི་སྦེ་བཏང་འབདཝ་ད་ལུ་ཏེ་རྩ་དང་སྤུ་ལས་ར་མ་ཕངས་པར་ཏེ་བསྟན་པའི་གི་ཐུགས་རྗེ་གནང་སྟེ་སྦེ་དེ་སྦེ་གནང་ནུག་ལགས། ཏེ་ང་གིས་ད་ལྟོ་ལོགས་སུ་སྦེ་ཏེ་བསྟན་པའི་གི་སྦྱིན་བདག་ཚུ་ང་བཅས་མི་མང་ལུ་གཅེས་སྦེ་སྟོན་དགོ་པས་ཟེར་ཨཔ་རྡོ་ཕུག་ལུ་ལོག་ཅི་ལོག་གསོལཝ་བཏབ་སྟེ་སྦེ་ཏེ་དྲི་བ་བང་སོང་སྟེ་སྦེ་དེ་སྦེ་ཞུ་དོ་ཟེར་ཞུ་ནི་ཨིན་ལགས། བཟང་པོ་འབད་བ་ཅིན་བཟང་པོ་གི་དཔྱེ་ཨ་ནི་སྦེ་འབད་དེས་ཟེར་མི་ཅིག་ཏེ་མི་མང་ལུ་སྟོན་པ་ཅིན་ཏེ་མི་མང་གིས་ལེགས་ཤོམ་སྦེ་ར་ཧ་གོ་ཚུགས་པས། ཨ་ནི་འབདཝ་ལས་བརྟེན་ཏེ་སྦེ་མ་དངུལ་འདི་ཏེ་དུམ་གྲ་ཅིག་མེན་མས། འབུམ་700 800 དེ་སྦེ་བཏང་འབདཝ་ད་ལུ་ག་དེ་སྦེ་ཐུགས་རྗེ་གནང་སྟེ་སྦེ་དམིགས་ཡུལ་འདི་ཐོན་སོང་སྨོ་ལགས། ཏེ་བཤད་གྲྭ་ཅིག་བཞེངས་དགོ་པས་ཟེར། ཨམ་དང་ང་ར་ཧེ་མ་ལས་ར་གཡུས་ཁ་སྡོད་ས་ལས་ར་ཏེ་ལོ་གཅིག་ལས་ཆུ་ཀུ་ས་བདུན་བརྒྱད་བརྒྱད་རེ་གཏོང་མི་ལགས། ལོ་མོ་རེ་བརྐོ་སྟེ་གཏོང་ཐོན་སྦེ་ད་ང་བཅས་ར་དད་པ་དག་སྣང་གིས་ཐོན་སྦེ་པུ་ར་སྦེ། ཏེ་ཡུལ་ལས་ནཱ་ཕུན་ཚོགས་གླིང་ཁྱིམ་ཅིག་རྐྱབ་ནཱ་སྡོད་འབད་ཞིནམ་ལས་ཏེ་ཡར་གཡུས་ཁ་དང་ནཱ་སྡོད་སྦེ་ཏེ་མནོ་ཚད་ར་ཡང་འབད་བ་མེད་པས་ལགས། ཏེ་ནཱ་འབད་ནི་འདི་གི་ནང་ལས་ཧེ་མ་འདི་ལམ་ཕར་སོང་སྟེ་སྦེ་ལས་དགེ་སློང་འདི་ཚུ་བཞུགས་ནཱ་ཡོད་ཧེ་མ་ཤེས་ལགས། ཏེ་ལོ་གཅིག་གཉིས་ཅིག་ཁ་ལས་རུང་ཝའི་ཁྱེད་འདི་ཆོ་ག་གཏོང་གཏོང་ཟེར་སྡོད་དགོ་པས། དགེ་སློང་ལྔ་ལྔ་དྲུག་ཅུ་ཐམ་གུ་ཨ་ནཱ་བཤད་གྲྭ་ཡོད་ཟེར་རུང་སླབ་མི་ལགས། ཏེ་དེ་ལས་ནཱ་འོང་ས་ཨིན་པས་ལགས། རུང་ནཱ་ཇག་ཟེར་འདུག་ལགས། ཏེ་དེ་ལས་ང་བཅས་ད་རེས་ཆོ་ག་ལྷག་དགོ་པས་ལགས། ནངས་པ་ལྷ་བསང་གཏོང་དགོ་པས་ལགས། གནངས་ཚེ་ཆོ་ག་གཏོང་དགོ་པས་ལགས་ཟེར་འབད་ནི་མང་ར་ཐོན་ལགས། ཏེ་ང་འོང་སྟེ་ལྟ་བུ་ར་མི་30 40 ཏེ་ཕར་ཆོ་ག་ལྷག་དགོ་པས་ལགས། ཨ་ནི་འབད་དགོ་པས་ཟེར་ང་བཅས་འབྲུག་པའི་ཆ་རོགས་མི་ཆེ་བས་ལགས། ཏེ་རུང་ནཱ་ལས་རུང་ཉིནམ་རེ་མི་ལྔ་ལྔ་བཅུ་ཐམ་འདི་ཏེ་ཕར་ཨ་ནེམ་འབད་བར་འགྱོ། ཏེ་ཡོདཔ་ཅིག་ལས་རུང་ང་བཅས་ཞུ་ཚད་ར་གཏོང་མི་འདི་གིས་ཏེ་ཡོདཔ་ཅིག་ལས་ང་བཅས་ནཱ་ཞུ་ཞུ་ཡི་ལགས། ཏེ་ཁྱེད་ནཱ་ལྷ་ཁང་མིན་འདུག། ཏེ་ལྷ་ཁང་ཆུང་ཀུ་ཅིག་ང་བཞེངས་ཕུལ་གེ། ཏེ་ཁྱོད་ར་ན་བཟའ་བཟོ་ག་དེ་སྦེ་བཟོ་དགོཔ་ད་ཁྱོད་རའི་དཔེ་དང་ན་བཟའ་འདི་ཁྱོད་ར་བཟོ། ཏེ་ལྷ་ཁང་འདི་གུ་ལ་འགྱོ་ཐོན་ཏེ་ང་བཟོ་འོང་ཟེར་ཧེ་མ་བླ་མ་ནི་མེན་མས་ལགས། ཧེ་མ་དབུ་འཛིན་བླམ་ཅིག་ལགས་ཨ་ནི་ལས། ཏེ་ཞུ་སྦེ་ཏེ་རུང་ཏེ་ད་ལས་ང་བཅས་ར་ཕར་ཕར་མར་ཕར་ལུ་རྐྱབ། ནཱ་ཞུ་འབད་ཞིནམ་ལས་དེ་ལས་རུང་ཁོང་གིས་བཏུབ་པས། དེ་ནི་དེ་མི་ང་བཅས་ནཱ་རུང་ཧེ་མ་རྒས་ཁྲའོ་མས། ཏེ་ཨ་ནཱ་ལུ་ཅིག་རྐྱབ་ཨ་ནི་སྦེ་སྦེ་སྐུ་རྟེན་གསུང་རྟེན་ནང་བཙུགས་སྦེ་སྡོད་སྡོད་པའི་ད་སྦྱིན་བདག་ཨ་ནི་ཅིག་འབད་བ་ཅིན་དྲག་པས། ཏེ་ཁོང་གིས་ཏེ་གཞུང་ལས་ཞུ་ན་བཟའ་ཅིག་ཨ་ནི་སྦེ་ཟེར་ལགས། ཏེ་ང་བཞེངས་ནི་བཞེངས་ས་ལས་ར་ང་རུང་ནཱ་གྲྭ་ས་ལུ་ཕུལ་ནི་སྦེ་ར་ལགས་རུང་ལེགས་ཤོམ་ར་སོང་ཡི་ལགས། རུང་རྒྱ་གར་ལུ་ང་བཅས་ལུ་རྐང་བཅུ་བཅུ་གུ་འདུག་ལག་བཅུ་གུ་ཆུང་ཀུ་ཅིག་ཁྲ་ཟིག་མ་ཟིག་མ་སྟོན་པར་ལེགས་ཤོམ་སྦེ་བཞུགས་འདུག། ཏེ་ག་ཅི་ཟེར་བ་ཅིན་དཀོན་མཆོག་གསུམ་གྱི་བྱིན་རླབས་ཐུགས་རྗེ་མས་ལགས། རྫོང་ནང་གི་གཡང་མི་ལུ་སྦེ་ཐོན་འབད་དགོ་པས་བཅའ་དགོ་པས་ཞིནམ་ལས་ད་ནཱ་ལྷ་ཁང་རྐྱབ་ནི་གི་མ་དངུལ་ག་དེ་ཡོད་ཟེར་ནི་ལགས། ད་མ་དངུལ་ཟེར་ང་ས་ལས་འབུམ་50་ཐམ་མེད་ལགས་ཟེར། ད་ང་ལཱ་འབད་འབད་ར་ང་ར་ད་ལོ་གཉིས་འགོར་རུང་གསུམ་འགོར་རུང་ཏེ་ཨ་ནི་སྦེ་ར་ལོ་ར་ཁྲིད་ལཱ་འབད་འབད་རྐྱབ་ནི། ད་དཀོན་མཆོག་གསུམ་ར་གསོལཝ་བཏབ་ནི་ས་ལས་འབད་སོང་ད་དཀོན་མཆོག་གསུམ་ནང་དུ་འདྲ་ད་དོ་རུང་དཀོན་མཆོག་གསུམ་ར་གསོལཝ་བཏབ་དགོ་ནི་སྦེ་ཨིན། མ་པ་རོགས་བཟུམ་སྦེ་ནི་ང་ནཱ་འབུམ་70 80་ཡོད་ཟེར་འདི་མེན། ད་ཨ་ནི་སྦེ་རྐྱབ་ནི་ཟེར་རྐྱབ། ད་བཏུབ་པས། མ་པ་འདི་དཀོན་མཆོག་གསུམ་གུ་ར་གཟིགས་འོང་རུང་ཁྱོད་ར་དད་པ་ར་དད་པ་ཨིན་ཟེར་རུང་གཡང་མ་གིས་ཨ་ནི་སྦེ་གསུངས་ཏེ་ལགས། ད་ཨ་ནི་སྦེ་ར་ཨ་ནི་སྦེ་ར་ རྐྱབ་ཅི་ལགས། ད་རྐྱབ་སྟེ་ལེགས་ཤོམ་སྦེ་འཁྲུ་ཡི་འཁྲུ་ཨ་ནི་སྦེ་འབད། ཏེ་ལེགས་ཤོམ་སོང་ཡི་ལགས། ད་ག་ར་ལམ་ལུ་སྦེ་འབག་འགྱོ་བ་གིས་རོགས་མི་ནགཔ་རྒྱབ་ཅིག་ལས་ད་སྦྱིན་བདག་སྦྱིན་བདག་ཟེར་གསུང་ནི་འདི་ཨ་ནི་གུ་ར་སེམས་དགའ་ཡི་ལགས། ལགས་སོ། ད་ང་དང་གཅིག་ཁར་ཡོད་མི་ད་ལྟོ་ཨམ་འདི་ཏེ་ཨཔ་རྡོ་ཕུག་གི་ཨམ་ཀརྨ་གཡུ་སྒྲོན་ཨིན་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ཏེ་ནཱ་གཙུག་ལག་ཁང་འདི་བཞེངས་མི་གི་ནམ་དུས་ལས་ར་ཨམ་འདི་ནཱ་ང་བཅས་ཀྱི་ལཱ་འབད་མི་ཚུ་དང་འདྲ་འདྲ་ར་དཀའཝ་སྤྱད་པའི་གི་ལོ་རྒྱུས་ང་གིས་དེ་སྦེ་གོ་ཡི། ང་ལྷ་ཁང་འདི་བཞེངས་བཞེངས་ང་ར་སེམས་དགའ་སྟེ་ཀུ་ལི་དང་འདྲ་འདྲ་ཀུ་ལི་གི་མོ་ས་ལ་གི་ཀ་རེ་ང་ར་གི་ཐུགས་མགུ་ཐོག་ཁར་བཀལ། ཏེ་རུང་བླམ་ཆོསཔ་ཁྱིམ་འདི་སླབ་ཡི། ཝའི་ཨ་མ་ད་ཤ་གི་འདི་ལཱ་ག་དེ་སྦོམ་སྨོ་ཟེར། སེམས་དགའ་སྟེ་ཟེར། ད་ང་ཧིང་དང་ཕམ་མི་འདི་ལས་ར་ང་སེམས་དགའ་ཡི་ལགས། ལྷ་ཁང་འདི་བཞེངས་ཞིནམ་ལས། ཏེ་ཏི་རུ་ལྷ་ཁང་ཏི་རུ་འདི་ཕངས་ནི་ར་མེད་ལགས། ཏི་རུ་འདི་སྨོ་ཤིག་ལགས། ཕངས་ཕངས་ཕངས་ནི་མིན་འདུག་ལགས། ལྷ་ཁང་འགོ་བཙུགས་པའི་ཉིནམ་ལས་བླམ་དཀོན་མཆོག་གསུམ་གྱིས་གནང་སྟེ་ཏི་རུ་འདི་ཏེ་ཆབ་ཆབ་ཏེ་ཅིག་འོང་མས། ལཱ་ཨིན་ནམ་ཟེར་མི་ལཱ་ལེནམ་ལུ་ལེགས་ཤོམ་འགྱོ། སྨོ་ཤིག་ལགས། དཀོན་མཆོག་གི་ཐུགས་རྗེ། ཁོ་ནི་ཐུགས་རྗེ་གིས་ལགས། ད་ཕར་ཕྱི་མ་འདི་ཚུར་ལོག་ལོག་ལོག་མེན་ན་སྨོ་ལགས། ད་ཕར་ཕུལ་བ་ཅིན་ཚུར་འདྲ་པ་ལས་ར་མནོཝ་མས་ལགས། ད་ང་ག་ཡོད་སླབ་ཨིན་ཝའི། བླམ་དཀོན་མཆོག་ལུ་གི་ཐབས་མ་བྱུང་མས་གསོལ་བ་བཏབ། ཕར་ཅིག་ཕུལ་ནཱ་མི་མནོཝ་མས་མས། ང་བཅས་ལྷ་ཁང་སྦོམ་ཧེ་སྒྲུབ་ཞིནམ་ལས་ལོངས་ཤིག་ཅིག་མ་ཞུ་ལགས། ལྷ་ཁང་འདི་འགོ་བཙུགས་པའི་ཉིནམ་ལས་ཏེ་ག་རི་གི་ལཱ་གནམ་མེད་ས་མེད་འགྱོ། ཉིནམ་རེ་རུང་སྨོ་ཤིག་ལགས། ཏི་རུ་འབུམ་དྲུག་དྲུག་བདུན་འདི་མར་ཁུ་བླུག་ཡི་ལགས། ག་རི་གི། ཏེ་བླམ་དཀོན་མཆོག་གསུམ་གྱིས་མི་མནོ་བས་ག་སྨོ་ཤིག་ལགས། བླམ་དཀོན་མཆོག་གསུམ་གྱིས་ནི་གསོལཝ་བཏབ་པ་ཟེར་ནི་ཐུགས་ར་ཐུགས་ར་མནོ་ར་མནོ་མི་ཅིག་སྨོ་ཤིག་ལགས། གཙུག་ལག་ཁང་འདི་ཏེ་སྦུག་ལུ་ར་འབད་འབད་ཏེ་གཡས་དང་གཡོན་ལུ་ཏེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ག་ནི་བ་འཇའ་ཆི་ཆི་སྦེ་གནམ་མེད་ས་མེད་ལེགས་ཤོམ་སྦེ་མཇལཝ་ཨིན་མས། ཏེ་ག་དེམ་ཅིག་མི་ཤོང་མི་གི་ས་གོ་ཡོད་གོ་ལགས། ལགས། ད་ཡ་གི་འདི་གཙུག་ལག་ཁང་འདི་གྲུབ་མ་གྲུབ་ཅིག་ཁར་ལུ་ནཱ་གི་འགོ་བཙུགས་གནང་གནང་འདུག་ལགས། ཧེ་མ་དབུ་འཛིན་འདི་གི་སྐབས་ལུ་གནང་གནངམ་ཨིན་མས། ཏེ་དེ་ནང་ལུ་ཡོདཔ་ཅིག་ང་བཅས་ཞལ་གྲངས་འབད་བ་ཅིན་ཏེ་བརྒྱ་ལང་མ་ལང་ཅིག་གི་རྩིས་ཤོང་མི་གི་རྩིས་ཡོད་ཟེར་དེ་སྦེ་ཞུ་ནི། ཏེ་ད་ཡ་གི་འདི་གྲྭ་ཚང་ལྷན་ཚོགས་ཀྱི་ཁ་ཐུག་ལས་གྲོགས་རམ་གནང་། ཏེ་མ་གི་འདི་བཟུམ་ཅིག་འབད་བ་ཅིན་ཏེ་དུས་ཅི་བཞེངས་བཞེངསམ་ཨིན་ལགས། དུས་ཅི་གསར་སྒྲུབ་འབདཝ་ཨིན། ཏེ་མ་གི་འདི་གྲྭ་ཤག་སྦེ་མེན་ལགས། ཁོང་གཟིམ་ཚུ་སྦེ་མེན། ཏེ་མ་གི་འདི་དཔེ་ཆ་ལྟ་ས་གི་ས་གོ་སྦེ་སྦེ། ཏེ་འོག་ཐོག་ལུ་ཁང་མིག་བཞི་ཡོད། ཏེ་སྦོམ་སྦེ་ར་ཡོད་ལགས། ཁོང་ང་བཅས་ནཱ་ལུ་བཤད་གྲྭ་འབྲིང་རིམ་བཤད་གྲྭ་འབད་ནི་འདི་གིས་ཏེ་འཛིན་གྲྭ་བཞི་ཡོད་པའི་གི་རྩིས་ཨིན། ཏེ་ཨ་ནི་འབདཝ་ད་ལུ་འཛིན་གྲྭ་རེ་རེ་ལུ་ཁང་མིག་རེ་རེ་སྦེ་འོག་ཐོག་ལུ་དེ་སྦེ་ཨིན། ཏེ་ཐོག་ལུ་འབད་བ་ཅིན་ཏེ་ད་དཔེ་མཛོད་དང་དེ་ལས་སློབ་དཔོན་ཆ་ཁྱབ་ཀྱི་བཞུགས་ས་དེ་སྦེ། ཏེ་བར་ན་ཁོ་ལུ་ཕར་སློབ་དཔོན་ཆ་ཁྱབ་ཀྱི་བཞུགས་ས་སྦེ་ཨིན། མཐའ་འཁོར་འདི་ད་མ་པ་ང་བཅས་ནཱ་ཁྲོམ་གྱི་སྦུག་ལུ་འབད་ནི་འདི་གིས་ལགས། ཏེ་ད་གཡས་དང་གཡོན་ལས་ཕར་ལུ་ཁྲུས་ཁང་དང་དེ་ལས་མི་འདི་ཚུ་གིས་ཁོང་ར་གི་སྡོད་ཁྱིམ་སྦེ་སྦེ་སྦེ་ད་ཨ་ནི་སྦེ་སྦེ། ཏེ་དེ་གི་སྦུག་ལུ་ས་གོ་འདི་འབད་བ་ཅིན་ཏེ་ད་ཨེ་ཀར་4་དེ་ཅིག་གི་རྩིས་ང་བཅས་བཤད་གྲྭ་གི་ནང་ལུ་ར་ཁ་འབག་རི་འབག་སྦེ་ཡོད་ཟེར། ཏེ་གོ་ཡངས་ཁྲོལ་ཁྲོལ་ར་ཡོད་ལགས། ཨ་ནི་སྦེ། ཏེ་ད་ཧེ་མ་གི་བཤད་གྲྭ་རྙིངམ་འདི་ཕར་ཨིན་མས་སྨོ་ལགས། ཨིན་ལགས། ཧེ་མ་གི་བཤད་གྲྭ་རྙིངམ་འདི་ཕར་ཨིན། ཏེ་ཧེ་མ་འདི་ད་ཆུ་ཁ་གི་གེསཊ་ཧའུསི་སྦེ་སྦེ་མགྲོན་ཁྱིམ་སྦེ་ཨིན་མས་ལགས། ཏེ་དེ་ནང་ལུ་ད་ང་བཅས་བཤད་གྲྭ་ཨ་ལུ་ཚུ་དང་ག་ར་འདི་ས་གོ་འདི་ཁོད་ལང་ཏོག་ཏོ་སྦེ་མེདཔ་ལས་བརྟེན་ཏེ་ད་ཤུལ་ལས་རུང་སྦྱིན་བདག་བསྟན་པའི་སྦྱིན་བདག་ཚུ་གིས་ཏེ་ནཱ་གི་གསར་སྒྲུབ་འདི་བཞེངས་གནང་སྦེ་སྦེ། ད་ཨ་མི་ཁ་ཐུག་ལུ་འདི་ད་ཏུར་ས་འཁོར་ལོ་ཟེར་ཁོང་ར་ནཱ་གི་ཏེ་དེ་ལས་མིང་འདི་དེ་སྦེ་སླབ་ཨིན་མས། ཏེ་དེ་ནང་ལུ་ད་སང་ཕོད་བཞི་ཕོད་དེ་ཅིག་ལས་ཏེ་ཁྲོམ་ལྟེ་བ་འདི་མི་ནང་ཆགས་ནི་སྦེ་ལས་འགུལ་ཨ་ནི་སྦེ་ཡོད། ཏེ་ད་ལྟོ་འདི་ལས་འགུལ་འགོ་མ་བཙུགས་པས་ལགས། ད་དེ་ཨ་ནཱ་ལས་ཕར་གྱི་འདི་ས་གོ་ཚུ་བཟུམ་ཅིག་འབད་བ་ཅིན་ཏེ་ད་ཁོང་མི་སེར་ཚུ་ཆ་ཁྱབ་ཀྱི་རང་སོ་སོ་གི་མགྲོན་ཁྱིམ་ཨིན་མས་ལགས། སང་ཕོད་བཞི་ཕོད་སྐོར་ཤར་ལས་ཏེ་ང་བཅས་ཕུན་ཚོགས་གླིང་གི་ཁྲོམ་གྱི་ལྟེ་བ་འདི་ཏེ་ཨ་མི་ནང་ཆགས་ནི་གི་འཆར་གཞི་ཨིན་མས་ལགས། ཏེ་ད་ཏུར་ས་ཟེར་མི་འདི་ཡང་མེན། ཏུར་ས་འཁོར་ལོ་ཟེར་སླབ་ཨིན་མས་ལགས། ཏེ་ད་ཨ་ནི་ཆུ་འདི་གིས་ཏེ་ལམ་འགྱོ་ས་ཅིག་བཟོ་སྦེ་སྦེ་ཏེ་ཕི་ནང་ལུ་ཏེ་ཁྲོམ་གྱི་ལྟེ་བ་འདི་མི་ནང་ཆགས་སྦེ་གནམ་མེད་ས་མེད་དགའ་ཏོག་ཏོ་འོང་ནི་མས་ལགས། དེ་རེ་བཟུམ་ཅིག་འབད་བ་ཅིན་ཏེ་ཁྲོམ་འདི་ཨ་ཙི་དོག་སུ་ཅིག་སྦེ་མི་རློབས་མང་དྲགས་སྦེ་ཏེ་དེ་གུ་རྒྱལ་ཁབ་ཡར་རྒྱས་དང་འཁྲིལ་ག་རི་དང་འགྲུལ་འཁོར་འདི་ཚུ་གནམ་མེད་ས་མེད་ཡར་སེང་འགྱོ་སྦེ་སྦེ་ཏེ་ཨ་ཙི་སྟབས་མ་བདེཝ་སྦོམ་སྦེ་ཡོད། ཏེ་ད་ཕར་རེ་བཟུམ་ཅིག་གྲུབ་སོང་པ་ཅིན་གནམ་མེད་ས་མེད་སྟབས་བདེ་ཏོག་ཏོ་འོང་ནི་མས་ཟེར་ཞུ་ནི། ད་ཕྱི་གི་གཙུག་ལག་ཁང་མ་བཏུབ་སྦེ་བཞེངས་པ་གིས་མ་ཚད་ལགས། ད་ནང་ལུ་བཟུམ་ཅིག་འབད་བ་ཅིན་རྟེན་ཏེ་ད་ང་བཅས་མི་སེར་གཉིས་ལས་ལྷག་པའི་གི་རྟེན་མ་བཏུབ་སྦེ་བཞེངས་གནང་ཡི་ཟེར་ཞུ་ནི། ཏེ་ཕྱི་གི་གཙུག་ལག་ཁང་ཡང་ཏེ་ཡ་མཚན་ཆེ་ཏོག་ཏོ་སྦེ་ཏེ་ད་རུང་ཨཔ་རྡོ་ཕུག་གི་ཏེ་ལྷག་བསམ་རྣམ་དག་གི་སྒོ་ལས་སྦེ་ཏེ་བསྟན་པའི་གི་སྦྱིན་བདག་ཨཔ་རྡོ་ཕུག་གིས་དེ་སྦེ་བཞེངས་གནང་ནུག། ཏེ་ནང་ན་གི་གཙུག་ལག་ཁང་གི་ནང་ན་གི་རྟེན་འདི་ཚུ་ཡང་ང་བཅས་ནཱ་ལས་མཇལ་བལྟཝ་ད་ལུ་ལྡེབས་རིས་ཏེ་དེ་བཟུམ་སྦེ་གི་ཏེ་སྟོན་པ་དང་གུ་རུ་ཏེ་ང་བཅས་ར་གི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་ཚུ་ཡང་ཏེ་ཧ་ལམ་འཇའ་ཆི་ཆི་སྦེ་དེ་སྦེ་མཇལཝ་ཨིན་མས། ཏེ་ག་ར་ཁོ་གིས་བཞེངས་གནང་གནངམ་ཨིན་ན། ལགས། ད་འདི་ཕྱི་དང་ནང་ན་གཉིས་ཆ་ར་རུང་སྦྱིན་བདག་གི་ཁ་ཐུག་ལས་ཕངས་སེམས་མེད་པར་དེ་སྦེ་ཁོང་ར་གིས་བཞེངས་གནང་གནངམ་ཨིན་མས་ཟེར་ཞུ་ནི་ལགས། ཏེ་ནཱ་རྟེན་གྱི་གཙོ་བོ་འདི་བཟུམ་ཅིག་འབད་བ་ཅིན་ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པ་ཨིན་ལགས། ཏེ་ད་གཡས་ཁ་ཐུག་ལུ་ཨོ་རྒྱན་གུ་རུ་རིན་པོ་ཆེ་གི་སྐུ་འདྲ། ཏེ་དེ་ལས་གཡོན་ཁ་ཐུག་ལུ་ད་ང་བཅས་ར་གི་དྲིན་ཅན་གྱི་བླ་མ་ཞབས་དྲུང་ངག་དབང་རྣམ་རྒྱལ་གྱི་སྐུ་འདྲ་ཨིན། ཏེ་ད་ལྡེབས་རིས་འདི་ཚུ་ག་ར་སངས་རྒྱས་ཀྱི་མཛད་རྣམ་མཛད་པ་12ཀྱི་ཚུལ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི་ལགས། ཏེ་ད་ཡར་ལས་བཟུམ་ཅིག་འབད་བ་ཅིན་ཏེ་ཡར་སྦུག་གི་དཀྱིལ་འཁོར་འདི་བླམ་ཆོསཔ་གི་དཀྱིལ་འཁོར་ཨིན་མས། དེ་ལས་གཡས་དང་གཡོན་ལས་ཕར་གྱི་ང་བཅས་བཀའ་བརྒྱུད་གསེར་ཕྲེང་གི་ཏེ་དེ་ལས་ལྡེབས་རིས་འདི་ཚུ་དེ་སྦེ་རྐྱབ་གནང་ནུག་ཟེར་ཞུ་ནི། ད་དེ་ཚུ་ག་ར་རུང་སྦྱིན་བདག་ཁོང་ར་གི་ཁ་ཐུག་ལས་ཏེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ད་ནཱ་ལུ་ཏེ་ལྷ་ཁང་འབད་བ་ཅིན་ཐོག་གཉིས་དེ་ཅིག་རྩིས་ཨིན་ན་ལགས། ལྷ་ཁང་ཐོག་གཉིས་ཀྱི་རྩིས་ཨིན་མས་ལགས། ཏེ་ད་འོག་ཐོག་ལུ་འདི་ཏེ་ང་བཅས་རྟེན་དང་ཏེ་ག་ནི་མེད་ལགས། ཨིན་རུང་ཏེ་ལོ་ལྟར་བཞིན་དུ་ང་བཅས་ནཱ་ལུ་བཛྲ་གུ་རུ་དུང་སྒྲུབ་ཅིག་ཚོགས་ནི་ཡོད། ཨ་ནི་སྐབས་ལུ་ཏེ་ཐོག་ལུ་ཏེ་བླམ་ཆོསཔ་འདི་ཚུ་གིས་གསུང་ཆོས་གནང་། གཡས་དང་གཡོན་ལས་ག་ཤོང་ཤོངམ་ཅིག་ཁོང་ར་མི་ནགཔ་ཚུ་གིས་བཛྲ་གུ་རུ་བགྱང་། ཏེ་འོག་ཐོག་ལུ་གཙོ་བོ་མར་འོག་ཐོག་ལུ་ཁོང་མི་ནགཔ་ཆ་ཁྱབ་ཏེ་བཛྲ་གུ་རུ་བགྱང་ས་ཅིག་དེ་སྦེ་བཞག་ཡི་ཟེར་ཞུ་ནི། ཕྱི་གི་གཙུག་ལག་ཁང་དང་ཏེ་དེ་བཟུམ་སྦེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ཏེ་གཞི་བཙུགས་འབད་དེ་སྦེ་འདུག། ཏེ་འདི་ཁར་ལུ་ཏེ་ཕྱི་གི་གཙུག་ལག་ཁང་དང་ཏེ་གྲྭ་ཤག་འདི་ཚུ་ཡོདཔ་གིས་མི་བཏུབ་པས། ནང་ན་གི་འཕགས་པའི་དགེ་འདུན་གྱི་སྡེ་ཚུ་ཡང་གཞི་བཙུགས་འབད་དེ་སྦེ་འབད་བ་ཅིན་ཏེ་སངས་རྒྱས་ཀྱི་བསྟན་པ་འདི་ཏེ་གོང་འཕེལ་དང་དར་ཁྱབ་འདི་ལས་བརྟེན་ཏེ་སྦེ་འགྱོ་ཚུགས་ནི་ཨིན་མས། གནད་དོན་འདི་ང་བཅས་ག་ར་གིས་མཁྱེན་དགོཔ་གལ་ཆེ་དྲགས་ཅིག་ཨིན་མས། ད་འདི་གཙོ་བོ་འདི་ད་ང་བཅས་ར་མི་དབང་ཡབ་སྲས་ཚུ་གི་ཐུགས་ཀྱི་དགོངས་བཞེད། དེ་ནང་ལས་ལྷག་པར་དུ་ང་བཅས་སྐྱབས་རྗེ་རིན་པོ་ཆེ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་ཅིག་ཨིན་མས་ཟེར་ཞུ་ནི། ད་འདི་ག་ཅི་སྦེ་ཟེར་བ་ཅིན་ཏེ་ང་བཅས་སྤྱིར་བཏང་གི་མི་སེར་འདི་ཚུ་ག་ར་དེ་ནང་ལུ་སྡོད་མི་མི་སེར་འདི་ཚུ་གཙོ་བོ་ཏེ་ཚོང་འབྲེལ་གྱི་ལྟེ་བ་ཅིག་སྦེ་ལཱ་འབད་སའི་ས་གོ་ལྟེ་བ་ཅིག་འབདཝ་ལས་བརྟེན་ཏེ་ ཏེ་དེ་ནང་ལུ་དུས་རྒྱུན་དུ་ར་ཁོང་ར་གི་ལཱ་དང་བྱ་བ་འདི་ཚུ་ལུ་ཏེ་ཐུགས་བཞེད་གནང་སྡོད་ནི་མ་གཏོགས་ཅིག་ཏེ་ང་བཅས་ཀྱི་ཆོས་ཀྱི་ཁ་ཐུག་ལུ་འབྲེལ་མི་འདི་རེ་རེ་གཉིས་གཉིས་མ་གཏོགས་མིན་འདུག་ཟེར་ཞུ་ནི་ལགས། ང་བཅས་ར་གི་དངུལ་གསོག་ད་རེས་ནངས་པ་ངེའི་བལྟ་ས་ཅིག་རུང་དེ་སྦེ་ར་ཨིན། ཏེ་ད་གཙོ་བོ་ནཱ་རྒྱ་མཚམས་ལུ་འབད་འབད་དེ་ནང་ལུ་ཏེ་རོགས་རྒྱ་གར་གྱི་མི་སེར་འདི་ཚུ་མང་ཆེ་བ་ཅིག་ང་བཅས་ནང་པ་དང་གཅིག་ཁར་ལུ་འབྲེལ་བ་མེད། འདུག་ད་ལུ་ཏེ་ང་བཅས་ཀྱི་མི་སེར་ཁོང་གི་ལམ་ལུགས་སྲོལ་འདི་ལུ་ཤུགས་ཆེ་དྲགས་སྦེ་ཁོང་གི་མི་སྡེ་འདི་ཁོང་ལུ་ལྟ་སུ་ཅིག་སྦེ་འགྱོཝ་ལས་བརྟེན་ཏེ་ཏེ་ལྟ་མ་མཇུག་མཐའ་མཇུག་ལུ་ང་བཅས་ར་ནཱ་གི་ལམ་ལུགས་སྲོལ་འདི་ཚུ་ཉམས་ནི་གི་ཉེན་ཁ་སྔ་མ་གི་རྒྱུན་འདི་ཚུ་ཉམས་ནི་གི་ཉེན་ཁ་ཏེ་གནམ་མེད་ས་མེད་ཀྱི་ཉེན་ཁ་ཆེ་དྲགས་ཅིག་གུ་ཐུག་སོངམ་ལས་བརྟེན་ཏེ་ད་འདི་ཚུ་ག་ར་ཐུགས་ཀྱི་ཡ་གོང་མ་ཚུ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་གཙོ་བོ་ང་བཅས་མི་སེར་ཆ་ཁྱབ་ང་བཅས་ར་གི་ལམ་ལུགས་སྲོལ་འདི་ཚུ་བདག་འཛིན་འབད་ཐབས་ཏེ་སེམས་ཅན་ང་བཅས་ར་སེམས་ཅན་ཟེར་མི་སེར་འདི་ཚུ་ཏེ་རྒྱུད་ལུ་ཏེ་དེ་ལས་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་མ་ཉམས་པར་བཞག་པའི་ཐབས་ལུ་ཏེ་གཙོ་བོ་ཅིག་དེ་ལས་བརྟེན་ཏེ་གཞི་བཙུགས་གནང་དོ་ཟེར་ཞུ་ནི་ལགས། ད་ནཱ་ལུ་དགེ་སློང་བཤད་གྲྭ་མང་ཟེར་ཅིག་ཏེ་གཞི་བཙུགས་འབད་དེ་འབད་འདུག། ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བཤད་གྲྭ་ཁག་ལེ་ཤ་ཅིག་ར་ཡོད། ཏེ་འདི་མཚུངས་སྦེ་ར་སློབ་ཚན་འདི་ཚུ་ཡང་ག་དེ་སྦེ་སློབ་སྟོན་འབད་ནི་གི་སྲོལ་ཅིག་འགོ་བཙུགས་ཏེ་ཡོད་ག་ཨ་ནི་ཅིག་གསུང་གནང་ཞུ། སྤྱིར་བཏང་ང་བཅས་འབྲུག་རྒྱལ་ཁབ་ནང་གི་བཤད་གྲྭ་དང་གཅིག་མཚུངས་སྦེ་ར་ཡོད་ཟེར་ཞུ་ནི། ད་བཤད་གྲྭ་ནང་ལུ་འབྲིང་རིམ་བཤད་གྲྭ་མཐོ་རིམ་བཤད་གྲྭ་སྦེ་ཡོདཔ་ད་ལུ་ང་བཅས་ནཱ་ཡོད་མི་འདི་འབྲིང་རིམ་བཤད་གྲྭ་ཨིན། ད་ཨ་ནི་འབདཝ་ད་ལུ་ཏེ་འཛིན་གྲྭ་བཞི་པ་ཚུན་ཚོད་ཏེ་གཞན་དང་འདྲཝ་སྦེ་ར་འཛིན་ནི་ཡོད་ཟེར། ད་བཤད་གྲྭ་གི་ཐད་ལས་འབད་རུང་ཡོདཔ་ཅིག་75་དེ་ཅིག་གི་རྩིས་ཡོད་ཟེར་ཞུ་ནི། ཏེ་ད་དེ་ནང་ལུ་སློབ་ཚན་བཟུམ་ཅིག་འབད་བ་ཅིན་ཏེ་འཛིན་གྲྭ་དང་པ་ནང་ལུ་ད་རིག་གནས་ཀྱི་སྐོར་འདི་ཚུ། ཏེ་དེ་ལས་གཉིས་པ་དང་གསུམ་པ་བཞི་པ་འདི་ནང་ལུ་དབུ་མའི་གི་སྐོར་འདི་ཚུ་ཏེ་བཤད་གྲྭ་གཞན་དང་འདྲཝ་སྦེ་ཅོག་ར་གཅིག་སྦེ་ར་ཡོད་ཟེར། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཁམས་གསུམ་འཁོར་བའི་སྡུག་བསྔལ་གྱི་རྒྱ་མཚོ་ཆེན་པོ་ལས་བསྒྲལ་ཏེ་རྣམ་གྲོལ་གཏན་གྱི་བདེ་བ་བླ་ན་མེད་པའི་བྱང་ཆུབ་མཆོག་ལ་བདག་གཅེས་པས་ཅི་ནས་ཀྱང་འགོད་པར་བྱ། དེའི་ཆེད་དུ་དམ་པའི་ཆོས་ལ་གསན་བསམ་སྒོམ་གསུམ་གྱི་སྒོ་ནས་ཉམས་སུ་བླང་བར་བགྱིའོ་སྙམ་པའི་ཀུན་སློང་རིན་པོ་ཆེ་ལེགས་པར་གསལ་བར་བཏབ་ཅིང་ཀུན་སྤྱོད་རྣམས་ཀྱང་སྤང་བླང་མ་ནོར་བར་ཚུལ་བཞིན་དུ་ལེགས་པར་བསྟན་ཏེ་གསན་པར་འཚལ། འདི་ལ་གང་ཞིག་གསན་པར་བྱ་བའི་ཆོས་ཀྱི་རིམ་པ་དེ་ཡང་། ཡང་དག་པར་རྫོགས་པའི་སངས་རྒྱས་ཀྱི་བདེ་བ་སོགས་ཕན་བདེ་ཅི་ཡོད་པ་ཐམས་ཅད་གཞན་གཅེས་པར་འཛིན་པའི་གཞན་ཕན་བྱང་ཆུབ་ཀྱི་སེམས་ལས་འཁྲུངས་པ་ཡིན་ཟེར། རྒྱུ་མཚན་དེའི་ཕྱིར་ན་བདག་ལ་བདེ་བ་དང་དགེ་བ་ཅི་ཡོད་པ་སེམས་ཅན་ལ་གཏོང་ཞིང་། གཞན་གྱི་རྒྱུད་ལ་སྡིག་པ་དང་སྡུག་བསྔལ་ཅི་ཡོད་པ་དེ་དག་ཕན་ཚུན་ཡང་དག་པར་བརྗེ་དགོ་ཟེར། ད་སྡུག་བསྔལ་རང་གི་རང་ལུ་ཡོད་པའི་བདེ་བ་དང་དེ་རྒྱུ་ནོར་ཡོད་པའི་ཆོས་ག་ཅི་ར་ཡོད་ས་ཅི་རུང་དེ་གཞན་ལུ་སྟེར་བ་དང་གཞན་གྱིས་མི་འདོད་པའི་སྡུག་བསྔལ་ལ་སོགས་པ་ཐམས་ཅད་རང་གིས་མི་ཤེས་ལ། ཚ་གྱང་ཆེ་ཤོས་ཅིག་ཨ་ནི་ལགས། ད་རུང་ནཱ་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་། སྦྱིན་བདག་ཚུ་གི་ཁ་ཐུག་ལས་རྒྱབ་སྐྱོར་གནང་། བསྟན་པའི་གི་སྡེ་ཏེ་གྲ་མ་ཉམས་གྲུ་མ་ཉམས་པར་ག་ནི་བ་རྒྱས་ཤིང་རྒྱས་པར་བཙུགས་པའི་མཐའ་མ་ལུ་ད་གཙོ་བོ་འདི་ནང་ལུ་བཞུགས་མི་འདི་ང་བཅས་གྲྭ་ཚང་གི་དགེ་འདུན་པ་ཆ་ཁྱབ་མེདཔ་འདྲ་ས་ཅིན་ད་དེ་ཚུ་ཡོད་རུང་ཡང་ཏེ་གནམ་མེད་ས་མེད་དོན་དག་མེདཔ་ས་ཅིག་ལུ་འགྱུར་ནི་ཉེན་ཁ་འདུག། འོང་ནི་འབད་ནི་འདི་གིས་ད་ང་བཅས་ཀྱི་ཁ་ཐུག་ལས་ཏེ་ད་བཤད་གྲྭ་གི་ཨ་ལུ་ཚུ་ལོ་གཅིག་བ་ལོ་གཅིག་མངམ་སྦེ་བཙུགས། ལོ་གཅིག་བ་ལོ་གཅིག་ཨ་ལུ་ཚུ་ལུ་ཤེས་ཡོན་འདི་ཚུ་ཡང་ལོ་གཅིག་བ་ལོ་གཅིག་གོང་འཕེལ་སྦེ་བསྟན་སྦེ་སྦེ་ཏེ་བསྟན་པའི་སྡེ་འདི་ག་དེ་དྲག་དྲག་ཡར་དྲག་འགྱོ་ཚུགས་པའི་གི་རེ་བ་བསྐྱེད་དེ་དེ་སྦེ་ར་ཡོད་ཟེར་ཞུ་ནི། ད་ཨ་ནི་བཤད་གྲྭ་ལོ་གཅིག་བ་ལོ་གཅིག་ལྷགཔ་སྦེ་བཙུགས་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། འདི་གིས་ཉིན་ལྟར་གྱི་འཚོ་བའི་མཐུན་རྐྱེན་གྱི་ཏེ་ལྟོ་ཕོགས་དང་དེ་ལས་ཏེ་དེ་བཟུམ་མའི་དངུལ་ཕོགས་ཀྱི་རིན་པ་འདི་ཚུ་ཡང་གཞུང་གྲྭ་ཚང་ལས་གནང་དོ་ཡོདཔ་ཨིན་ན་ཡང་ཏེ་ནཱ་ང་བཅས་ར་གི་ལྷ་ཁང་བཞེངས་མི་ཏེ་སྦྱིན་བདག་ཚུ་གི་ཧོངས་ལས་སྦེ་ཏེ་རྒྱབ་སྐྱོར་འབད་ཨིན་ན་ཏེ་ག་དེ་སྦེ་མ་ནི་གནང་ནུག། གྲྭ་ཚང་ནང་ལུ་མཚན་ཐོ་ཁ་ལུ་འཁོད་མི་འདི་ཏེ་བཤད་གྲྭ་ཡོདཔ་ཅིག་40་དེ་ཅིག་གི་རྩིས་ཡོད་ལགས། ཏེ་འོ་ནི་ཚུ་འདི་རུང་གྲྭ་ཚང་ནང་ལུ་བཞུགས་མི་སྤྱིར་བཏང་དང་མཐུནམ་སྦེ་ཏེ་ལྟ་བུ་རྒྱུན་དུ་གི་འཚོ་བའི་མཐུན་རྐྱེན་འདི་ཡར་ལས་གནང་སྟེ་ཡོད། ཏེ་དེ་མ་ཡིན་པའི་གི་གཞན་མི་ལྷག་ལུས་འདི་ཚུ་ཏེ་ཨ་ནཱ་ཁོང་ཆ་ཁྱབ་ཀྱི་འཚོ་བའི་མཐུན་རྐྱེན་གྱི་ཐོག་ལས་ཏེ་དེ་ལས་བགོ་བཤའ་རྐྱབ་སྟེ་སྦེ་ཁོང་ཆ་ཁྱབ་ལུ་དེ་སྦེ་འབད་དོ། ཏེ་སྦྱིན་བདག་དག་པ་ཅིག་གི་ཁ་ཐུག་ལས་རུང་གྲོགས་རམ་འབད་སྦེ་ཏེ་དེ་སྦེ་སྟབས་མ་བདེཝ་དང་དེ་ཚུ་གནམ་མེད་ས་མེད་ག་ནི་མེད་ཟེར་ཞུ་ནི་ལགས། བཙོང་ཁྲལ་གྱི་རིང་ལུགས་སྐབས་འགྲུལ་འཕྲུལ་ འབདཝ་ལས་ཧེ་མ་བཙོང་ཁྲལ་གྱི་རིང་ལུགས་ནང་ཁྲལ་མ་ཕོག་པའི་ཅ་ཆས་ཚུ་ད་རེས་ཅ་ཆས་དང་ཞབས་ཏོག་ཁྲལ་འགོ་བཙུགས་པའི་སྐབས་ཅ་ཆས་བཙོངམ་ད་གི་གོང་ཚད་གུ་ཁྲལ་བརྒྱ་ཆ་5་ཕོགཔ་ལས་ཅ་ཆས་འདི་ཚུ་གི་གོང་ཡར་འཛེགས་ནི་ཨིན་མས། ཐིམ་ཕུག་ཀ་སྦུག་བཟའ་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ཀྱི་ནང་ས་10000་སྟེ་པ་ཏྲའི་ནང་ས་15000་ཚེམ་དྲུབ་ནང་ས་8000་འཐག་བཟོ་ནང་ས་8000་དེ་ལས་ཚེམ་བཟོ་ནང་ས་12000་རྩིས་ཏེ་བསྡོམས་ཀྱིས་ས་60000་ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་13་ལས་20་གི་བར་ན་འབད་བའི་ཁར་སྤྲོ་བ་ཡོད་མི་ཕམ་ཉམ་ཆུང་གི་ཨ་ལུ་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་3་པའི་སྤྱི་ཚེས་12་ཀྱི་དྲོ་པ་ཆུ་ཚོད་9་ལུ་སློབ་གྲྭའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.chokyidschool.org ནང་ལས་ཕབ་ལེན་འབད་ཚུགས་ནི་དང་ཡང་ཅིན་ཐིམ་ཕུག་ཀ་བ་ལྗང་ས་ཆོས་སྐྱིད་ཟ་ཁང་ནང་ལུ་ཡོད་པའི་ཨའི་འབྲུག་ཀམ་པིའུ་ཊར་ཚོང་ཁང་དང་བུན་སེམས་ཊུརསི་ཨེནཌ་ཊེ་རེ་ཝལ་དེ་ལས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17649144དང་77332139་དེ་ལས་77787154་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཝིལ་ལོ་ཌར་ཨོ་པ་རེ་ཊར་གཉིས་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18་ལས་45་གི་བར་ན་འབད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་https://thegateway.bt/index གི་ཐོག་ལས་སྤྱི་ཟླ་2་པའི་སྤྱི་ཚེས་20་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་སྤང་སྦིས་ས་འབྲུག་རྒྱལ་པོའི་གཙུག་སྡེ་The Royal Academy གིས་གསལ་བསྒྲགས་འབད་མི་ནང་སློབ་དུས་2026ལོའི་དོན་ལུ་སློབ་རིམ་བདུན་པ་ནང་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་གི་དོན་ལུ་སློབ་གཉེར་པྲོ་གརམ་ཐོག་འཛུལ་ཞུགས་ཀྱི་གོ་སྐབས་ཡོད་ཟེར་མས། དེ་འབདཝ་ལས་དགུན་གྱི་གནས་སྒར་གྱི་དོན་ལུ་སློབ་ཕྲུག་150བཙག་འཐུ་འབད་ནི་དང་དེ་ཡང་རྫོང་ཁག་བདག་སྐྱོང་གིས་གདམ་འཐུ་འབད་མི་སློབ་ཕྲུག་120དང་ཡོངས་འབྲེལ་གྱི་ཐོག་ལུ་ཞུ་ཡིག་བཙུགས་ཡོད་མི་ནང་ལས་སློབ་ཕྲུག་30ལུ་གོ་སྐབས་བྱིན་ནི་ཟེར་མས། འབྲེལ་ཡོད་ཕམ་ཚུ་གིས་རང་སོའི་ཨ་ལོ་ཚུ་གིས་སྤྱི་ལོ་2025ལོའི་སློབ་རིམ་དྲུག་པའི་ནང་ལུ་རྫོང་ཁ་དང་ཨིང་སྐད་རྩིས་མཐའ་འཁོར་སློབ་སྦྱོང་དེ་ལས་ཚན་རིག་གི་ཆོས་ཚན་ནང་ལུ་སྐུགས་ཚད་བརྒྱ་ཆ་90ཐོབ་ཡོད་མི་ཚུ་གིས་https://dgi.edu.bt/2026-online-student-admissions གི་ནང་ལུ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་14གི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་དགུན་གྱི་གནས་སྒར་ལས་རིམ་འདི་སྤྱི་ཟླ་2པའི་སྤྱི་ཚེས་24ལས་28ཚུན་འགོ་འདྲེན་འཐབ་ནི་དང་དེ་གི་ནང་ལུ་སློབ་ཕྲུག་60ལུ་སློབ་གཉེར་གྲོགས་རམ་བྱིན་ནི་ཟེར་མས། དེ་སྒང་ང་ར་ཆུང་སུ་ཅིག་སྦེ་སྡོད་དེ་དེ་ཚེ་ཨམ་ཅིག་ཁ་ལུ་ཤོ་པིང་འབད་བར་འགྱོ་འབདཝ་ད་ལུ་ཏེ་མ་མི་གིས་ང་དང་ངེའི་ནུམོ་འདི་ལུ་རེཌ་བཱརཌ་ཤུསི་འདི་ར་ཉོ་བྱིན་པས་ལགས། སི་ཀུལ་ཤུསི་གི་དོན་ལུ། དེ་ཡང་ག་ཅི་སྦེ་སྨོ་ཟེར་བ་ཅིན་རེཌ་བཱརཌ་ཤུསི་འདི་ཀམ་ཕོར་ཊེ་བཱལ་ཡོདཔ་ལུ་ཌུ་རེ་བཱལ་ཡང་འདུག་པ། ཏེ་ན་ཧིང་གི་མི་ཇུ་ཏ་བཟུམ་ཅིག་འབད་བ་ཅིན་དུས་ཅི་ཡང་གྱོན་བཏུབ། སང་ཕོད་ཧ་ལམ་ཅིག་ལཱསཊ་འབད་བཏུབ་པ། ཏེ་ཨ་ནི་འབད་ནི་གིས་ལགས། ཏེ་བ་ཇེཊ་ཡང་སེབ་འགྱོ་བ་ལུ་ཏེ་རང་རྐངམ་ཡང་མ་ན་བར་ཀམ་ཕོར་ཊེ་བཱལ་སྦེ་གྱོན་བཏུབ་པས་ཟེར་ཨིན་ལགས། ཚར་གཅིག་འདི་རེཌ་བཱརཌ་ཤུསི་མ་ཐོབ་པར་བྲེནཌ་སོ་སོ་ཅིག་གྱོན་ཡི་ཟེར་ང་དང་ནུམོ། ཏེ་ཚར་གཅིག་རྐངམ་གུ་བི་ལིས་ཊརསི་ཐོན་ཏེ་ཟླཝ་གསུམ་ལས་བརྒལ་ལཱསཊ་མ་འབད་ལགས། ཇུ་ཏ་འདི་ཚར་གཅིག་ཟླཝ་གསུམ་ནང་ལས་ར་བུད་འགྱོ་བས། དེའི་ཤུལ་ལས་ཏེ་ང་རེཌ་བཱརཌ་ཤུསི་ར་གྱོན་ཏེ་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་དེ་འབད་རུང་ཏེ་ང་ར་ནི་ག་འབད་རུང་ཡང་རེཌ་བཱརཌ་ཤུསི་འདི་ར་རེ་ཀོ་མེནཌ་འབད་དོ་ལགས། Redbird, better shoe, better you. ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་2པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་13ལས་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཀྲོང་གསར་ར་ཕི་གི་གཞུང་ལམ་འདི་རྒྱ་སྐྱེད་བཏང་ནི་གི་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་བརྟག་ཞིབ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་3པའི་སྤྱི་ཚེས་5དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡུལ་ཁག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་ མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལོག་སྟེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་དོན། ཐིམ་ཕུག་ལུ་ཨིམ་བེསཊ་བྷུ་ཊཱན་སམ་མིཊ་ཟེར་མི་གི་ལས་རིམ་ནང་ལུ་དངུལ་ཀྲམ་ཐེར་འབུམ་55དེ་ཅིག་གནས་པའི་གི་ལས་འགུལ་དེ་ཚུ་གསལ་སྟོན་འབད་བའི་བསྒང་ར་འདུག། འབྲུག་རྒྱལ་ཁབ་ཀྱིས་eDNAགི་འཕྲུལ་རིག་གི་ལག་ལེན་འཐབ་སྟེ་སྦེ་རྒྱལ་ཡོངས་སྐྱེ་ལྡན་གྱི་གནས་སྡུད་ལྟེ་བ་ཅིག་སྒོ་འབྱེད་འབད་ནི་ཨིན་མས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། ཐིམ་ཕུག་ལུ་ཨིམ་བེསཊ་བྷུ་ཊཱན་སམ་མིཊ་ཟེར་མི་གི་ཉིནམ་གཉིས་ཀྱི་ལས་རིམ་ནང་ལུ་དད་དོན་འཕྲུལ་རིག་དང་ཕན་བདེ་དེ་ལས་སླར་འབྱུང་ནུས་ཤུགས་དང་ཁྲོམ་ཚོགས་གོང་འཕེལ་དེ་ཚུ་བརྩིས་ཏེ་སྦེ་དངུལ་ཀྲམ་ཐེར་འབུམ་55དེ་ཅིག་གནས་པའི་གི་ལས་འགུལ་ཁལ་གཅིག་དྲུག་གསལ་སྟོན་འབད་བའི་བསྒང་ར་འདུག། ཏེ་ལས་རིམ་འདི་ནང་ལུ་མ་རྩ་གཞི་བཙུགས་འབད་མི་དང་སླར་འབྱུང་ནུས་ཤུགས་གོང་འཕེལ་དེ་ལས་སོ་ནམ་ཚོང་ལས་དང་འཕྲུལ་རིག་ལས་སྡེ་དེ་ཚུ་བརྩིས་ཏེ་སྦེ་རྒྱལ་ཁབ་12ནང་ལས་ལས་སྡེ་70དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་པས། ཏེ་འབྲུག་རྒྱལ་ཁབ་ཀྱིས་སྤྱི་ལོ་2021ལས་ཕྱིའི་མ་རྩ་གཞི་བཙུགས་དངུལ་ཀྲམ་ཐེར་འབུམ་500འོང་བཅུག་ནི་ནང་ལུ་དམིགས་གཏད་བསྐྱེད་མི་དང་བསྟུན་ཏེ་སྦེ་འཛམ་གླིང་ནང་གྲོགས་རམ་མཉམ་འབྲེལ་པ་དེ་ཚུ་ལུ་གོ་སྐབས་བྱིན་ནི་ཨིན་པས། ཏེ་ལས་རིམ་དེ་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་འགོ་འདྲེན་འཐབ་དོ་ཡོདཔ་ཨིན་པས། ཏེ་གནད་དོན་དེ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལས་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་ཀུན་བཟང་ལྷ་སྒྲོན་གྱིས་བཟོ་གྲྭ་ཚོང་ལས་དང་ལག་ཡིག་བློན་པོ་དང་གཅིག་ཁར་ལུ་དྲི་ལན་འབད་དེ་ཡོད་མི་དེ་ཕུལ་གེ། དགེ་ལེགས་ཕུག་ལུ་ཤེལ་ཏི་ཁ་རི་གཙང་ཆུ་གི་མཐའམ་བདའ་སྡོད་མི་དེ་ཚུ་ལོ་ངོ་བཅུ་ཕྲག་ལས་ཆད་དེ་སྦེ་དམིགས་བསལ་གྱིས་ར་གནམ་བྱཱར་གྱི་དུས་ཚོད་ཁར་ལུ་ཁྱིམ་དང་ས་གཞི་དེ་ལས་འཚོ་བའི་གི་གནས་སྟངས་ལུ་ཐོ་ཕོག་ནི་མས་ཟེར་བའི་གི་ཚ་གྱང་ལང་སྟེ་སྦེ་སྡོད་ནུག། ཨིན་རུང་ད་རེས་གསར་སྤང་རྫོང་ཁག་ནང་ལུ་གཙང་ཆུ་སྦོམ་ཆུང་ བཞི་གིས་འཐམ་བདའ་སྟེ་སྦེ་ཆུ་རུད་ཉེན་སྲུང་གི་ལས་འགུལ་འདི་ཚུ་འགོ་འདྲེན་འཐབ་པའི་བསྒང་ར་ཡོད་མི་ལུ་བསྟུན་ཏེ་སྦེ་ས་གནས་ཀྱི་མི་སེར་འདི་ཚུ་ཡང་སེམས་དགའ་སྟེ་སྦེ་འདུག། ཤེལ་ཏི་ཁ་རི་རོང་ཆུ་གིས་འཐམ་བདའ་སྟེ་སྡོད་མི་ཚུ་ལུ་ལོ་ལེ་ཤ་ཅིག་གིས་ར་གནམ་བྱཱར་ལུ་ཆུ་རུད་ཚུ་ཐོན་མི་ལུ་བརྟེན་ཁྱིམ་དང་ལོ་ཐོག་དེ་ལས་ཉེན་སྲུང་གི་ཐད་ཁར་ཚ་གྱང་ལང་དགོཔ་ཐོན་ནུག། ཨིན་རུང་ད་རེས་ཆུ་རུད་ཉེན་སྲུང་གི་ཐབས་ལམ་ཚུ་བཏོན་པའི་བསྒང་ར་ཡོདཔ་ལས་མི་ཚུ་སེམས་དགའ་སྟེ་འདུག། बर्खा नलाइकनदेखि मुटु ढुकढुक हुन थाल्छ। ཧེ་མ་བཟུམ་སྦེ་གནམ་བྱཱར་ལུ་ཆརཔ་ཤུགས་སྦེ་རྐྱབ་ནི་དང་ཆུ་རུད་ཐོན་ནི་གི་ཉེན་ཁ་ཡོད་རུང་ཚ་གྱང་དེ་ཅིག་ར་མི་ལང་པས། དེ་མ་ཚད་དེ་བཟུམ་སྦེ་རྩིགཔ་སྒྲིང་སྒྲིང་མཐོང་ར་མ་མཐོང་མི་ཁར་དེ་གིས་ང་བཅས་ཚུ་ཉེན་སྲུང་དང་ལྡནམ་སྦེ་བཞག་ནི་མས། अब चाहिँ शान्तिको दिन आए जस्तो भयो। हामीलाई यो वाल लाएर चाहिँ རྩིགཔ་ཚུ་རྐྱབ་པའི་སྒང་ལས་ང་བཅས་ཚུ་འདྲོག་བྱེལ་འཐབ་སྟེ་སྡོད་མི་དགོ་པའི་རེ་བ་བསྐྱེད་དོ་ཡོདཔ་ད་གཙང་ཆུ་འདི་གིས་ཧེ་མ་བཟུམ་སྦེ་གནམ་བྱཱར་གྱི་སྐབས་ལུ་དཀའ་ངལ་དེ་ཅིག་ར་མི་བྱིན་ནི་མས། र हामी बसेका छौँ। खेतीहरू लगाएको पनि ཧེ་མ་བཟུམ་སྦེ་ཆུ་རུད་ལས་བརྟེན་ལོ་ཐོག་ཚུ་ལུ་གནོདཔ་བཀལ་མི་མི་འབྱུང་ནི་ཨིནམ་ད་ཆརཔ་ཤུགས་སྦེ་རྐྱབ་པའི་སྐབས་ལུ་ཡང་ཉེན་སྲུང་དང་ལྡནམ་སྦེ་འོང་ནི་ཨིན་མས། राम्रो गरेको छ सरकारले। ད་རུང་ལས་འགུལ་འདི་ནང་ཆུ་རུད་ཐོན་ནི་གི་ཉེན་ཁ་ཡོད་མི་མའོ་གཙང་ཆུ་དང་ཕྲེང་བར་གཙང་ཆུ་དེ་ལས་འཇོ་སྐྱིད་རོང་ཆུ་གིས་འཐམ་བདའ་སྟེ་ཡང་ཆུ་བྱ་ཚུ་རྐྱབ་པའི་བསྒང་ར་འདུག། ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་བཀོད་མི་ནང་ས་གོ་སྦོམ་བཞི་འབད་ས་ལས་ས་གོ་ཁག་གསུམ་ནང་ལུ་ལཱ་ཚུ་མཇུག་བསྡུ་སྟེ་ཡོད་མི་དང་བསྟུན་ལཱ་བརྒྱ་ཆ་60་དེ་ཅིག་མཇུག་བསྡུ་སྟེ་ཡོད་ཟེར་ཨིན་མས། འགོ་དཔོན་ཚུ་དང་འཁྲིལཝ་ད་ཧེ་མ་ཆུ་རུད་ཉེན་སྲུང་གི་ཐབས་ལམ་ཚུ་བཏོན་མི་དེ་གིས་ཕན་ཐོགས་མ་ཚུགས་ཟེར་བཤད་ཅི། ཨིན་རུང་ད་རེས་ཚན་རིག་གི་གྲུབ་འབྲས་ཚུ་ལུ་གཞི་བཞག་སྟེ་ཐབས་ལམ་ཚུ་བཏོན་དོ་ཡོདཔ་ལས་ཕན་ཐོགས་ཚུགས་ཟེར་ཨིན་མས། ད་རེས་མའོ་གཙང་ཆུ་གིས་འཐམ་བདའ་སྟེ་ཉེན་ཁ་ཆེ་བའི་ས་གནས་ཚུ་ནང་ཆུ་བྱ་རྐྱབ་ནི་གི་ལཱ་ཚུ་འབད་བའི་བསྒང་ར་འདུག། ཏེ་དབང་འཛིན་ཚུ་དང་འཁྲིལཝ་ད་ལས་འགུལ་འདི་དུས་ཅི་སྤྱི་ཟླ་9་པའི་ནང་ཞག་དུས་དང་འཁྲིལ་ཏེ་ར་མཇུག་བསྡུ་འོང་ཟེར་ཨིན་མས། ཏེ་ད་རེས་ས་གོ་ཁག་གསུམ་ནང་ལུ་ལཱ་ཚུ་མཇུག་བསྡུ་སྟེ་ཡོདཔ་མ་ཚད་གཞན་མི་ལྷག་ལུས་ཚུ་གི་གྲུབ་འབྲས་ཡང་ལེགས་ཤོམ་སྦེ་ར་ཐོན་དོ་ཡོདཔ་ལས་ཧེ་མ་བཟུམ་སྦེ་གནམ་བྱཱར་ལུ་སྟབས་མ་བདེཝ་ཚུ་མི་ཐོན་ནི་ཨིན་མས། དེ་གིས་སྦེ་ས་གནས་དེ་ནང་སྡོད་མི་ཚུ་ཚ་གྱང་ལང་མ་དགོཔ་སྦེ་ཉེན་སྲུང་དང་ལྡནམ་སྦེ་སྡོད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་པར་བཏབ་མི་ཀརྨ་དབང་འདུས་དང་གཅིག་ཁར་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་མགྱོགས་པ་ར་རྒྱལ་ཡོངས་སྐྱེ་ལྡན་རིགས་སྣ་གི་གནས་སྡུད་ལྟེ་བ་ཅིག་འོང་ནི་ཨིན་པས། ཏེ་དེ་eDNA་ཟེར་མི་ཆུའི་དཔེ་ཚད་དེ་ཚུ་ལས་ཐོབ་མི་གི་DNA་གི་ཚན་རིག་བརྟག་དཔྱད་འབད་དེ་ས་གོ་དེ་ཚུ་ནང་ལུ་སེམས་ཅན་མ་འདྲཝ་དེ་ཚུ་ངོས་འཛིན་འབད་ཚུགས་ནི་ཨིན་པས། ཏེ་དེ་གིས་སྦེ་སེམས་ཅན་འཁྱམས་ས་གི་ས་གོ་དེ་ཚུ་ནང་ལུ་སྐྱེ་ལྡན་རིམ་ལུགས་ཀྱི་གནས་སྟངས་དེ་ཤེས་ཚུགས་ནི་ཨིན་པས། དེ་གི་དོན་ལས་གྲ་སྒྲིག་འབད་ནི་གི་དོན་ལས་ནགས་ཚལ་འགོ་དཔོན་ཁལ་གཅིག་བཞི་གིས་འཕྲུལ་ཆས་དང་ཅ་ཆས་ལག་ལེན་འཐབ་ཐངས་དང་ཆུའི་དཔེ་ཚད་བསྡུ་ལེན་འབད་ཐངས་ཀྱི་ཐད་ཁར་ལུ་ཉིནམ་གཅིག་གི་སྦྱོང་བརྡར་ལས་རིམ་ནང་ལུ་གྲལ་ཁར་གཏོགས་ནུག། ད་ལྟོ་བཟུམ་ཅིག་འབད་བ་ཅིན་འབྲུག་གི་སྐྱེ་ལྡན་རིམ་ལུགས་ལྟ་རྟོག་འབད་ནིའི་དོན་ལས་པར་ཆས་དང་ས་ཁོངས་བརྟག་ཞིབ་ལུ་བརྟེན་དགོ་དོ་ཡོདཔ་ལས་དེ་ལཱ་ཁག་ཅིག་དང་ཕན་ཐོགས་དེ་ཅིག་ར་མེདཔ་སྦེ་ཨིན་མས། ཨིན་རུང་ད་རེས་eDNA་ཟེར་མི་འཕྲུལ་རིག་གསརཔ་འདི་ལཱ་འབད་ནི་ནང་ཡང་འཇམ་ཏོང་ཏོ་ཡོདཔ་ད་འགོ་དཔོན་ཚུ་གིས་སླབ་མི་ནང་དེ་ནང་འབད་དགོཔ་ཟེར་རུང་དཔེ་ཚད་ཀྱི་ཅ་ཆས་འདི་ལག་ལེན་འཐབ་སྟེ་ཆུའི་དཔེ་ཚད་བསྡུ་ནི་ཅིག་ར་ཨིན་ཟེར་བཤད་ཅི། ཏེ་སྦྱོང་བརྡར་འདི་མཇུག་བསྡུ་བའི་ཤུལ་ལུ་ཁོང་བཅའ་མར་གཏོགས་མི་ཚུ་གིས་ར་འབད་རུང་ད་རེས་ཀྱི་འཕྲུལ་རིག་གསརཔ་འདི་ལཱ་འབད་དགོ་བདེ་བའི་ཁར་སྟབས་བདེ་ཏོག་ཏོ་ཡོདཔ་སྦེ་བཤད་ཅི། ཚལ་མ་ནང་ལུ་སྔོན་མ་གི་ནང་ང་བཅས་པར་ཆས་འདི་ཚུ་བཙུགས་ཀེམ་ར་ཊེབ་འདི་ཚུ་བཙུགས་སྦེ་འབད་བའི་དུས་ཚོད་ནང་ལུ་འདི་ང་བཅས་ཀྱིས་ཁུར་ཆ་འདི་ཚུ་ག་ར་འབག་རང་བཟའ་ནི་གི་ཆུམ་ལས་འགོ་བཙུགས་ཏེ་ག་ར་འབག་སྦེ་འགྱོ་དགོ་པས་ལགས། ད་ལྟོ་གི་ནང་ཡང་འགྱོ་དགོ་པས། འགྱོ་ནི་འདི་དེ་འབདཝ་ད་ཆུ་གིས་འཐམ་བདའ་སྦེ་འབད་ནི་འདི་གིས་ད་ཚལ་མ་ནང་ལུ་གནམ་མེད་ས་མེད་འགྱོ་དོ་བཟུམ་སྦེ་འགྱོ་མི་དགོཔ་བཟུམ་ཅིག་སྦེ་མཇལཝ་མས་ལགས། དེ་ལས་དཔེ་འབད་བ་ཅིན་ང་བཅས་མར་ཚལ་མ་ནང་ར་འགྱོ་དགོཔ་འབད་བ་ཅིན་ཇ་གུ་ལས་ཕར་འཛེག་སྨོ་ལགས། ཨ་ནི་བཟུམ་སྦེ་འགྱོ་ནི་གི་གནས་སྟངས་ཡང་ཤར་བས་ལགས། སྔོན་མ་གི་ཐད་ཁར་འབད་བ་ཅིན། ཏེ་ཨ་ནི་འབདཝ་ད་ལུ་སྔོན་མ་བཟུམ་སྦེ་དུས་ཡུན་མི་འགོར་ནི་བཟུམ་ཅིག་སྦེ་མཇལཝ་མས་ལགས། ག་ཅི་ཟེར་བ་ཅིན་ད་ལྟོ་མར་ཡོད་དེ་མར་ཏེ་འཕྲུལ་ཆས་འདི་ཚུ་ག་ར་ཏིག་སྦེ་བཙུགས་ཚར་ཞིནམ་ལས་འདི་མར་ཨ་ནི་འདི་ག་ར་འཕྲུལ་ཆས་ཁོ་ར་གིས་འབད་དཔ་མས་པ་ལགས། འཕྲུལ་ཆས་ཨ་ནི་འདི་གིས་འབད་བ་ཅིན་འདི་ཏེ་ཡུདཔ་ཐེངས་ཅིག་ནང་ད་ཆུ་སྦོམ་ཅིག་ནང་ལས་ཏེ་ང་བཅས་ཀྱིས་ཨ་ནཱ་ལས་འབད་ར་སེམས་ཅན་ད་ཨ་ནི་ཆུ་གིས་འཐམ་བདའ་སྟེ་སེམས་ཅན་ག་ཅི་ར་འདུག་ག་ཐ་ན་འབུཔ་ཅིག་ལས་འགོ་བཙུགས་ཏེ་ཡར་སེམས་ཅན་རྟ་དེ་ལས་བྱི་ཅུང་ག་ར་ག་ཅི་འདུག་ག་ཨ་ནི་ཡུདཔ་ཐེངས་ཅིག་ནང་ཤེས་ཚུགས་ནི་འདི་གིས་ཏེ་ང་བཅས་ནགས་ཚལ་ལས་འཛིན་པ་ཚུ་ལུ་ཡང་ཏེ་འདི་སྟབས་བདེ་ཏོག་ཏོ་དང་དེ་ལས་ལཱ་ཡང་གནམ་མེད་ས་མེད་མགྱོགས་དྲགས་སྦེ་འབད་ཚུགས་ནི་འདི་གིས་ཏེ་འཕྲུལ་ཆས་ཨ་ནི་འདི་གི་སྐོར་ལས་ཏེ་ལས་འཛིན་པ་ཚུ་ལུ་ཏེ་སྦྱོང་བརྡར་བྱིན་མི་ཟེར་ཞུ་ནི་ཨིན་ལགས། ཏེ་eDNA་དཔེ་ཚད་བསྡུ་ལེན་གྱི་སྐབས་ཆུའི་པམ་དང་ཆུ་དུང་དེ་ལས་འཕྲུལ་ཏོ་ཚུ་ལག་ལེན་འཐབ་སྟེ་ཆུ་མཛོད་ཅིག་ནང་ཆུ་དེ་བཞག་མི་དེ་ནང་དཔེ་ཚད་འདི་ཉམས་སྲུང་འབད་ནིའི་དོན་ལས་དམིགས་བསལ་གྱི་སྨན་རྫས་ཅིག་བླུག་དོ་ཡོདཔ་ཨིན་མས། དེ་གི་ཤུལ་ལས་དཔེ་ཚད་བརྟག་ཞིབ་ཀྱི་དོན་ལས་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ནང་བཏང་ནི་ཨིན་མས། དེ་བཟུམ་སྦེ་ར་པད་ཚལ་དེ་ནང་སེམས་ཅན་ག་ཅི་བཟུམ་ར་ཡོདཔ་ཨིན་ན་བརྟག་དཔྱད་འབད་ནི་གི་དོན་ལས་སུའི་ཛར་ལེནཌ་ལུ་བཏང་དོ་ཡོདཔ་ཨིན་མས། ཧེ་མ་ང་བཅས་ཨ་ནི་འཕྲུལ་ཆས་འདི་2002ལས་འགོ་བཙུགས་ཡི་ཟེར་ཞུ་ནི་ལགས། ཨ་ནི་གི་ཏེ་ད་ལྟོ་ཚུན་ཚོད་འབད་བ་ཅིན་ང་བཅས་ཀྱི་སེམས་ཅན་འབད་བ་ཅིན་སེམས་ཅན་སྦོམ་ཨ་ནི་མེ་མཱལསི་དང་ཏེ་ཉ་གི་རིགས་ཚུ་ལུ་རྐྱངམ་ཅིག་འབད་དེ་ཟེར་ཞུ་ནི་ལགས། འབྲུག་རྒྱལ་ཁབ་ནང་འབད་བ་ཅིན་ཏེ་ཨ་ནི་ཚུ་འབདཝ་ད་ལུ་ང་བཅས་ཏན་ཏན་ར་ཏེ་ཐོབ་ཚུགས་པས་ཟེར་ཞུ་ནི། པྲོ་ཇེཀཊ་ཨ་ནི་འབད་མི་འདི་ད་འབྲུག་རྒྱལ་ཁབ་ཆ་མཉམ་ར་ཨ་ནི་ཀ་བར་འབད་ནི་སྦེ་ཨིན་ལགས། ཨ་ནི་སེམས་ཅན་ད་ཨ་ནི་གི་དོན་ལུ་ལགས། Because of the conveyor. སེམས་ཅན་འདི་ཚུའི་པད་ཚལ་ཚུ་བསྡུ་ལེན་འབད་ནིའི་དོན་ལས་ལཱ་ཁག་སྦེ་ཆུའི་ཀ་ཁར་འགྱོ་མ་དགོཔ་དང་eDNAགི་འཕྲུལ་རིག་ལས་བརྟེན་པད་ཚལ་འཇམ་ཏོང་ཏོ་སྦེ་བསྡུ་སྟེ་ས་ཁོངས་འདི་ནང་སེམས་ཅན་ག་ཅི་བཟུམ་ཅིག་ཡོདཔ་ཨིན་ན་ཤེས་ཚུགས་པའི་ཁེ་ཕན་ཡོད། Traditional methods. ཏེ་སྦྱོང་བརྡར་ཐོབ་མི་ནགས་ཚལ་འགོ་དཔོན་ཚུ་ཡང་རྒྱལ་ཁབ་ནང་འཁོད་ལས་ཆུའི་པད་ཚལ་བསྡུ་སྟེ་གནས་སྡུད་བསྡུ་སྒྲིག་འབད་ནིའི་དོན་ལས་ས་གོ་ཁག་ལས་ཕར་བཏང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྩི་རང་རྫོང་ཁག་བར་གཞུང་རྒེད་འོག་གི་མི་སེར་འདི་ཚུ་གིས་མགྱོགས་པ་ར་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ཚུགས་ནི་ཨིན་པས། ཏེ་དེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་བར་གཞུང་གི་ལམ་གྱི་གནས་སྟངས་འདི་ཡར་དྲག་གཏང་ནི་ནང་ལུ་གཙོ་རིམ་བཟུང་དོ་ཡོདཔ་ད་ལས་འགུལ་དེ་དུས་ཅི་སྤྱི་ཟླ་11པའི་གི་ནང་ལུ་མཇུག་བསྡུ་ཚུགས་པའི་གི་རེ་བ་བསྐྱེད་དོ་ཡོདཔ་ཨིན་པས། བར་གཞུང་ལུ་ཀི་ལོ་མི་ཊར་10འབད་མི་ཉམས་བཅོས་ཀྱི་ལཱ་འབད་དོ་ཡོད་མི་ལམ་འདི་གིས་མེན་ཌེ་སྒང་ཁྲོམ་གཉིས་པ་དང་བར་གཞུང་རྒེད་འོག་ལྟེ་བ་ཚུན་མཐུད་འབྲེལ་འབད་ཚུགས་དོ་ཡོདཔ་ཨིན་མས། ད་ལྟོ་འབད་བ་ཅིན་གོར་བཏབ་ལཱ་ཁག་ཡོད་མི་དང་ལམ་རྒྱ་ཆུང་ཀུ་སྦེ་ཡོད་ས་ལས་ཕར་རྒྱ་སྐྱེད་ཀྱི་ལཱ་ཚུ་འབད་བའི་བསྒང་ཡོདཔ་ད་དེ་ཚུ་འབད་ཚར་བའི་ཤུལ་ལུ་རྩི་ནག་བཏང་ནི་དང་ཆུའི་གཡུར་བ་ཚུ་རྐྱབ་ནི་སྦེ་འདུག། ཏེ་ཨ་ནི་འཁོར་ལམ་དེ་གིས་རྒེད་འོག་དེ་ནང་གི་མི་སེར་སྟོང་ཕྲག་གསུམ་དེ་ཅིག་ལུ་ཕན་ཐོགས་དོ་ཡོདཔ་ད་སྤྱི་ལོ་2017ལུ་བསལ་ཚར་ཞིནམ་ལས་ལམ་དེ་གུ་ལུ་རྩི་ནག་འགོ་དང་པ་དེ་ལོ་ངོ་བཅུ་ཕྲག་གཅིག་དེ་ཅིག་གི་ཧེ་མ་བཏང་ནུག། ཨིན་རུང་འདྲོད་ཀྱིས་སྦེ་འཁོར་ལམ་གྱི་གནས་སྟངས་དེ་འབྱུང་བ་བཞིའི་རྐྱེན་ལས་བརྟེན་ཧ་ཀ་ཧོ་ཀ་ཐོན་ཏེ་གནས་སྟངས་དེ་སྐྱོ་སུ་ཐལ་བའི་ཤུལ་ལུ་རྒྱུན་འགྲུལ་འབད་ནི་དེ་ལཱ་ཁག་སུ་ཅིག་སྦེ་ར་སྡོད་ནུག། ཏེ་ལམ་དེ་གིས་མེན་ཌེ་སྒང་རྒེད་འོག་འཛོམས་གླིང་ཐང་སྤྱི་འོག་གི་མི་སེར་ཚུ་ལུ་ཡང་ཕན་ཐོགས་ཚུགས་དོ་ཡོདཔ་ཨིན་མས། དེ་ཡོདཔ་ད་རྒྱུན་འགྲུལ་འཐབ་མི་ཚུ་གིས་ར་འབད་རུང་ལམ་དེ་སྐྱོ་སུ་སྐྱོ་སུ་ཐལ་དོ་ཡོདཔ་ལས་འཁོར་ལམ་ལེགས་བཅོས་འབད་ནི་དེ་ནཱ་ཐད་ར་རན་ཡོདཔ་སྦེ་བཤད་ཅི། अनि अब यो छैन, टर्निङ टर्निङ केही छैन। དམིགས་བསལ་གྱིས་ར་གོར་བཏབ་དེ་ཚུ་ནང་ལམ་གྱི་གནས་སྟངས་དེ་གནམ་མེད་ས་མེད་སྐྱོ་སུ་སྦེ་ར་ཡོད། དེ་མ་ཚད་ངེ་གི་སྣུམ་འཁོར་དེ་ཁ་ཉིནམ་རྐྱངམ་ཅིག་ཆུ་ཆུ་ཡོད་རུང་ད་རེས་ག་ར་ཐལཝ་གིས་གང་ཚར་ཏེ་ཡོདཔ་ལས་བདུན་ཕྲག་ལས་བཅད་དེ་ཆུ་ར་མ་ཆུ་བཟུམ་སྦེ་མཐོངམ་མས། དེ་འབད་ནི་དེ་གིས་ལམ་རྩི་ནག་བཏང་ནི་ཨིན་མི་དེ་གིས་ཕན་ཐོགས་པའི་ལོ་རྒྱུས་དེ་སླབ་དགོཔ་ར་མེད། यो समथिङ त चलेकै हो नि त बाटो राम्रोसँगले। डम्फु जानु पर्यो, यता कहीँ जानु पर्यो भने चाहिँ ལམ་གྱི་གནས་སྟངས་ཡར་དྲག་འགྱོ་ནི་ཨིན་མི་དེ་གིས་ཌམ་ཕུ་དང་གཞན་མི་ས་ཁོངས་ཚུ་ནང་འགྲོ་འགྲུལ་འབད་ནི་ནང་གནམ་མེད་ས་མེད་སྟབས་བདེ་ཏོག་ཏོ་འོང་ནི་མས། དེ་མ་ཚད་ཚོང་ལཱ་འབད་ནི་ནང་ཡང་ཁེ་ཕན་ཆེ་ནི་མས། सब्जीहरू अब केही खेती किसानहरू गर्नु पर्यो भने यसमा सुविधा छ। ཏེ་ལས་འགུལ་འདི་ཡང་རྒྱ་གར་གཞུང་གིས་འགྲོ་སོང་དངུལ་ཀྲམ་ས་ཡ་65དེ་ཅིག་བཏང་སྟེ་རྒྱབ་སྐྱོར་འབད་དོ་ཡོདཔ་ཨིན་མས། བར་གཞུང་འདི་རྫོང་ཁག་བདག་སྐྱོང་ལས་ཀི་ལོ་མི་ཊར་28དེ་ཅིག་གི་ས་ཁར་ཆགས་ཏེ་ཡོདཔ་ད་ས་གནས་མཐའ་ཟུར་ཅིག་ཨིན་མས། དེ་མ་ཚད་འཁོར་ལམ་ལེགས་བཅོས་ཀྱི་ལཱ་ཚུ་ཡང་དུས་ཅི་སྤྱི་ཟླ་11པའི་ནང་མཇུག་བསྡུ་ཚུགས་པའི་དམིགས་གཏད་བསྐྱེད་མི་འདི་དང་བསྟུན་ས་གནས་དེ་ཁའི་མི་སེར་ཚུ་ལུ་ར་འབད་རུང་ལམ་འགྲུལ་ཉེན་སྲུང་ཡར་དྲག་དང་དཔལ་འབྱོར་གོང་འཕེལ་གྱི་ལས་སྣ་དེ་མ་ཚད་མཐུད་འབྲེལ་གྱི་ཞབས་ཏོག་འདི་ཡང་ཡར་དྲག་འགྱོ་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་གཙོ་དོན་དེ་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། ཐིམ་ཕུག་ལུ་ཨིམ་བེསཊ་བྷུ་ཊཱན་སམ་མིཊ་ཟེར་མི་གི་ལས་རིམ་ནང་ལུ་དངུལ་ཀྲམ་ཐེར་འབུམ་55དེ་ཅིག་གནས་པའི་གི་ལས་འགུལ་དེ་ཚུ་གསལ་སྟོན་འབད་བའི་བསྒང་ར་འདུག། འབྲུག་རྒྱལ་ཁབ་ཀྱིས་eDNAགི་འཕྲུལ་རིག་ལག་ལེན་འཐབ་སྟེ་སྦེ་རྒྱལ་ཡོངས་སྐྱེ་ལྡན་གྱི་གནས་སྡུད་ལྟེ་བ་ཅིག་སྒོ་འབྱེད་འབད་ནི་ཨིན་མས། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཆརཔ་ཡང་ན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་དེ་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་12པའི་26གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟངམ་ལས་རིམ་གྲོ་འབད་ནི་དང་ཕྱྭ་འགུགས་གཡང་ལེན་འབད་ནི། དགའ་སྟོན་རྟེན་འབྲེལ་བརྩི་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི། གོ་ལ་གསརཔ་གྱོན་ནི་རྒྱན་ཆ་བཏགས་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་རིག་གནས་ཡིག་ཚད་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དེ་ཚུ་ལེགས་ཤོམ་འབད་རུང་ཟླ་ནག་ཕོག་མི་ལུ་བསྟུན་ཏེ་སྦེ་སྒྲིབ་བཅོས་མཛད་གནང་དགོཔ་དེ་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། ཨིན་རུང་ཏེ་རྒྱུ་ནོར་ཕྱི་ཁར་བཏང་ནི་དང་མནའམ་གཏོང་ལེན་འབད་ནི་དེ་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་དྲོ་པ་གི་ཆུ་ཚོད་8དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་12པའི་27གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་ཁག་ཆེ་བའི་གི་ལཱ་དེ་ཚུ་འགོ་བཙུགས་ནི་དང་གསོན་གཤིན་གྱི་མོ་རྩིས་བལྟ་ནི། དེ་ལས་དུར་ཁྲོད་གསརཔ་བཅད་ནི་དང་མནའམ་གཏོང་ལེན་འབད་ནི་དེ་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་དྲོ་པ་གི་ཆུ་ཚོད་10དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། དེ་སྒང་ང་ར་ཆུང་སུ་ཅིག་སྦེ་སྡོད་དེ་དེ་ཚེ་ཨམ་ཆི་ཁ་ལུ་ཤོ་པིང་འབད་བར་འགྱོ་འབདཝ་ད་ལུ་ཏེ་མ་མི་གིས་ང་དང་ངེའི་ནུམོ་འདི་ལུ་རེཌ་བཱརཌ་ཤུསི་འདི་ར་ཉོ་བྱིན་པས་ལགས། སྐུལ་ཤུསི་ཀྱི་དོན་ལུ། དེ་ཡང་ག་ཅི་སྦེ་སྨོ་ཟེར་བ་ཅིན་རེཌ་བཱརཌ་ཤུསི་འདི་ཀམ་ཕོར་ཊེ་བཱལ་ཡོདཔ་ལུ་ཌུ་རེ་བཱལ་ཡང་འདུག་པ། ཏེ་ན་ཧིང་གི་མེ་ཇུ་ཏ་བཟུམ་ཅིག་འབད་བ་ཅིན་དུས་ཅི་ཡང་གྱོན་བཏུབ། སང་ཕོད་ཧ་ལམ་ཅིག་ལཱསཊ་འབད་བཏུབ་པ། ཏེ་ཨ་ནི་འབད་ནི་གིས་ལགས། ཏེ་བ་ཇེཊ་ཡང་སེབ་འགྱོ་བ་ལུ་ཏེ་རང་རྐངམ་ཡང་མ་ན་བར་ཀམ་ཕོར་ཊེ་བཱལ་སྦེ་གྱོན་བཏུབ་པས་ཟེར་ཨིན་ལགས། ཚར་གཅིག་འདི་རེཌ་བཱརཌ་ཤུསི་མ་ཐོབ་པར་བྲེནཌ་སོ་སོ་ཅིག་གྱོན་ཡི་ང་དང་ནུམོ། ཏེ་རྩ་བའི་རྐངམ་གུ་བླིས་ཊརསི་ཐོན་ཏེ་ཟླཝ་གསུམ་ལས་བརྒལ་ལཱསཊ་མ་འབད་ལགས། ཇུ་ཏ་འདི་རྩ་བའི་ཟླཝ་གསུམ་ནང་ལས་ར་འབད་འགྱོ་བས། དེའི་ཤུལ་ལས་ཏེ་ང་རེཌ་བཱརཌ་ཤུསི་ར་གྱོན་ཏེ་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་དེ་འབད་འབད་ཏེ་ང་ར་ནིསི་ག་འབད་རུང་ཡང་རེཌ་བཱརཌ་ཤུསི་འདི་ར་རེ་ཀོ་མེནཌ་འབད་དོ་ལགས། Redbird, better shoe, better you. འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://erecruit.bt.bt གི་ཐོག་ལས་སྤྱི་ཟླ་2པའི་སྤྱི་ཚེས་24ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2343434དང་ཐད་ཀར་ཨང་4ཀླད་ཀོར་33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་སྤང་སྦིས་ས་འབྲུག་རྒྱལ་པོའི་གཙུག་སྡེ་The Royal Academy གིས་གསལ་བསྒྲགས་འབད་མི་ནང་སློབ་དུས་2026ལོའི་དོན་ལུ་སློབ་རིམ་བདུན་པ་ནང་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་གི་དོན་ལུ་སློབ་གཉེར་གྲོགས་རམ་ཐོག་འཛུལ་ཞུགས་ཀྱི་གོ་སྐབས་ཡོད་ཟེར་མས། དེ་འབདཝ་ལས་དགུན་གྱི་གནས་སྒར་གྱི་དོན་ལུ་སློབ་ཕྲུག་150བཙག་འཐུ་འབད་ནི་དང་དེ་ཡང་རྫོང་ཁག་བདག་སྐྱོང་གིས་གདམ་འཐུ་འབད་མི་སློབ་ཕྲུག་120དང་ཡོངས་འབྲེལ་གྱི་ཐོག་ལུ་ཞུ་ཡིག་བཙུགས་ཡོད་མི་ནང་ལས་སློབ་ཕྲུག་30ལུ་གོ་སྐབས་བྱིན་ནི་ཟེར་མས། འབྲེལ་ཡོད་ཕམ་ཚུ་གིས་རང་སོའི་ཨ་ལོ་ཚུ་གིས་སྤྱི་ལོ་2025ལོའི་སློབ་རིམ་དྲུག་པའི་ནང་ལུ་རྫོང་ཁ་དང་ཨིང་སྐད་རྩིས་མཐའ་འཁོར་སློབ་སྦྱོང་དེ་ལས་ཚན་རིག་གི་ཆོས་ཚན་ནང་ལུ་སྐུགས་ཚད་90%ཐོབ་ཡོད་མི་ཚུ་གིས་https://dgi.edu.bt/2026-online-student-admissions གི་ནང་ལུ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་14གི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་དགུན་གྱི་གནས་སྒར་ལས་རིམ་འདི་སྤྱི་ཟླ་2པའི་སྤྱི་ཚེས་24ལས་28ཚུན་འགོ་འདྲེན་འཐབ་ནི་དང་དེ་གི་ནང་ལུ་སློབ་ཕྲུག་60ལུ་སློབ་གཉེར་གྲོགས་རམ་བྱིན་ནི་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱསི་གི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་དེ་ལོ་ངོ་16གི་ཉམས་མྱོང་ཡོདཔ་ད་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དགུ་པ་དེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དང་པའི་ཚེས་16ལས་17་སྤྱི་ཟླ་གསུམ་པའི་སྤྱི་ཚེས་4དང་5ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་26གི་གྲུབ་འབྲས་གནས་རིམ་སྙན་ཞུ་ཕུལ་ནི་དང་རྩིས་ལོ་2026དང་2027གྱི་འཆར་དངུལ་གྲོས་འབུལ་ཚུ་གསུང་གྲོས་གནང་ཞིནམ་ལས་ཆ་འཇོག་གནང་ནི། དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་སྒྲིག་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་སྒྲིག་གཞི་རེ་ཡོད་པ་ཅིན་སྤྱི་ཟླ་གཉིས་པའི་སྤྱི་ཚེས་25གི་དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་ཚོགས་ཐེངས་ཀྱི་སྒྲིག་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དེ་ལས་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་གསུམ་པའི་སྤྱི་ཚེས་4གི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་གཉིས་པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་གཉིས་པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཤར་ཕྱོགས་ལུང་ཕྱོགས་ནང་ལུ་པེ་ལེཊ་ཕོམ་བསྒྲགས་ཌི་ཇི་ཤེཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་16ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་171233700དང་ཐད་ཀར་ཨང་50003དེ་ལས་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། འཕྲལ་ཁམས་ཅིག་ཁར་རང་གི་སྒོ་ཁར་གསོ་མི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་མི་མང་ས་ཁོངས་ནང་འཁྱམ་མི་རོ་ཁྱི་གི་གྱངས་ཁ་ཡར་སེང་འགྱོ་ཡོདཔ་ལས་དེ་གིས་མི་མང་ཉེན་སྲུང་ལུ་ཉེན་ཁ་སྦོམ་སྦེ་ར་ཡོདཔ་ད་དེ་ཡང་རོ་ཁྱི་གིས་སོ་བཏབ་མི་དང་ལམ་འགྲུལ་ཉེན་སྲུང་འབྲེལ་བའི་སྟབས་མ་བདེཝ་ཐོན་དོ་ཡོདཔ་མ་ཚད་འབུ་ནད་དང་སྲོག་ཆགས་ལས་བརྟེན་པའི་ནད་གཞི་ཚུ་ཁྱབ་སྤེལ་འགྱོ་ནི་གི་ཉེན་ཁ་ཚུ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། དེ་བཟུམ་མའི་བྱ་ངན་འདི་རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་རོ་ཁྱི་ཆད་གནས་ཚད་འཛིན་ལས་རིམ་དང་རྒྱབ་འགལ་འགྱོཝ་མ་ཚད་རོ་ཁྱི་གི་གྱངས་ཁ་ཡར་སེང་འགྱོ་མི་གཙོ་བོ་ཅིག་རང་སོའི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་ཏེ་ཨིན་མས། དེ་འབདཝ་ལས་སོ་ནམ་དང་སྒོ་ནོར་ལྷན་ཁག་སྒོ་ནོར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རོ་ཁྱི་གི་ཇོ་བདག་ཚུ་གིས་ད་ལྟོའི་ཁྲིམས་ལུགས་དང་སྒྲིག་གཞི་ཚུ་དང་འཁྲིལ་རང་སོའི་རོ་ཁྱི་ཚུ་ཐོ་བཀོད་དང་མའི་ཀྲོ་ཅི་པིང་འབད་དགོཔ་ཁག་ཆེ་ཟེར་ཨིནམ་མ་ཚད་དུས་རྒྱུན་དུ་སྒེར་གྱི་ས་ཁོངས་ནང་བཞག་དགོ་ཟེར་མས། ག་དེ་ཅིག་སྦེ་གོང་འཁོད་འགན་ཁུར་ཚུ་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིནམ་ལས་རོ་ཁྱི་ཇོ་བདག་ཚུ་གིས་སེམས་ཅན་གྱི་ཕན་བདེ་དང་མི་སྡེའི་ཉེན་སྲུང་གི་འགན་ཁུར་འབག་སྟེ་མཉམ་འབྲེལ་འབད་དགོ་པའི་དྲན་སྐུལ་འབདཝ་ཨིན་མས། བཙོང་ཁྲལ་གྱི་རིང་ལུགས་སྐབས་འགྲུལ་འཕྲིན་གྱི་རིགས་ཚུ་གུ་ཁྲལ་ག་ནི་ཡང་མི་ཕོག་པས། དེ་དཔེར་ན་འགྲུལ་ དེ་འབདཝ་ལས་ཧེ་མ་བཙོང་ཁྲལ་གྱི་རིང་ལུགས་ནང་ཁྲལ་མ་ཕོག་པའི་ཅ་ཆས་ཚུ་ད་རེས་ཅ་ཆས་དང་ཞབས་ཏོག་ཁྲལ་འགོ་བཙུགས་པའི་སྐབས་ཅ་ཆས་བཙོངམ་ད་གི་གོང་ཚད་གུ་ཁྲལ་བརྒྱ་ཆ་5་ཕོགཔ་ལས་ཅ་ཆས་དེ་ཚུ་གི་གོང་ཡར་འཛེགས་ནི་ཨིན་མས། ཐིམ་ཕུག་ཀ་སྦུག་བཟའ་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ཀྱི་ནང་ས་10000་སྟེ་པ་ཏྲའི་ནང་ས་15000་ཚེམ་དྲུབ་ནང་ས་8000་འཐག་བཟོ་ནང་ས་8000་དེ་ལས་ཚེམ་བཟོ་ནང་ས་12000་རྩིས་ཏེ་བསྡོམས་ཀྱིས་ས་60000་ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་13་ལས་21་གི་བར་ན་འབད་བའི་ཁར་སྤྲོ་བ་ཡོད་མི་ཕམ་ཉམ་ཆུང་གི་ཨ་ལུ་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་གསུམ་པའི་སྤྱི་ཚེས་12་ཀྱི་དྲོ་པ་ཆུ་ཚོད་9་ལུ་སློབ་གྲྭའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.chokyidschool.org ནང་ལས་ཕབ་ལེན་འབད་ཚུགས་ནི་དང་ཡང་ཅིན་ཐིམ་ཕུག་ཀ་བ་ལྗང་ས་ཆོས་སྐྱིད་ཟ་ཁང་ནང་ལུ་ཡོད་པའི་ཨའི་འབྲུག་ཀམ་པིའུ་ཊར་ཚོང་ཁང་དང་བུན་སེམ་ཊུརསི་ཨེནཌ་ཊེ་རེ་ཝལ་དེ་ལས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17649144་དང་77332139་དེ་ལས་77787154་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཝིལ་ལོ་ཌར་ཨོ་པ་རེ་ཊར་གཉིས་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18་ལས་45་གི་བར་ན་འབད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་https://thegateway.bt/index གི་ཐོག་ལས་སྤྱི་ཟླ་གཉིས་པའི་སྤྱི་ཚེས་21་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་སྤང་སྦིས་ས་འབྲུག་རྒྱལ་པོའི་གཙུག་སྡེ་The Royal Academy གིས་གསལ་བསྒྲགས་འབད་མི་ནང་སློབ་དུས་2026་ལོའི་དོན་ལུ་སློབ་རིམ་བདུན་པ་ནང་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་གི་དོན་ལུ་སློབ་གཉེར་གྲོགས་རམ་ཐོག་འཛུལ་ཞུགས་ཀྱི་གོ་སྐབས་ཡོད་ཟེར་མས། དེ་འབདཝ་ལས་དགུན་གྱི་གནས་སྒར་གྱི་དོན་ལུ་སློབ་ཕྲུག་150་བཙག་འཐུ་འབད་ནི་དང་དེ་ཡང་རྫོང་ཁག་བདག་སྐྱོང་གིས་གདམ་འཐུ་འབད་མི་སློབ་ཕྲུག་120་དང་ཡོངས་འབྲེལ་གྱི་ཐོག་ལུ་ཞུ་ཡིག་བཙུགས་ཡོད་མི་ནང་ལས་སློབ་ཕྲུག་30་ལུ་གོ་སྐབས་བྱིན་ནི་ཟེར་མས། འབྲེལ་ཡོད་ཕམ་ཚུ་གིས་རང་སོའི་ཨ་ལོ་ཚུ་གིས་སྤྱི་ལོ་2025་ལོའི་སློབ་རིམ་དྲུག་པའི་ནང་ལུ་རྫོང་ཁ་དང་ཨིང་སྐད་རྩིས་མཐའ་འཁོར་སློབ་སྦྱོང་དེ་ལས་ཚན་རིག་གི་ཆོས་ཚན་ནང་ལུ་སྐུགས་ཚད་བརྒྱ་ཆ་90་ཐོབ་ཡོད་མི་ཚུ་གིས་https://dgi.edu.bt/2026-online-student-admissions གི་ནང་ལུ་ཞུ་ཡིག་ཚུ་སྤྱི་ཟླ་གཉིས་པའི་སྤྱི་ཚེས་14་གི་ཕྱི་རུ་ཆུ་ཚོད་4་གི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་དགུན་གྱི་གནས་སྒར་ལས་རིམ་འདི་སྤྱི་ཟླ་གཉིས་པའི་སྤྱི་ཚེས་24་ལས་28་ཚུན་འགོ་འདྲེན་འཐབ་ནི་དང་དེ་གི་ནང་ལུ་སློབ་ཕྲུག་60་ལུ་སློབ་གཉེར་གྲོགས་རམ་བྱིན་ནི་ཟེར་མས། དེ་སྒང་ང་ར་ཆུང་སུ་ཅིག་སྦེ་སྡོད་ཡི། ཏེ་དེ་ཚེ་ཨམ་ཅིག་ཁ་ལུ་ཤོ་པིང་འབད་བར་འགྱོ་འབདཝ་ད་ལུ་ཏེ་མ་མི་གིས་ང་དང་ངེའི་ནུམོ་འདི་ལུ་རེཌ་བཱརཌ་ཤུསི་འདི་ར་ཉོ་བྱིན་པས་ལགས། སྐུལ་ཤུསི་གི་དོན་ལུ། དེ་ཡང་ག་ཅི་སྦེ་སྨོ་ཟེར་བ་ཅིན་རེཌ་བཱརཌ་ཤུསི་འདི་ཀམ་ཕོར་ཊེ་བཱལ་ཡོདཔ་ལུ་ཌུ་རེ་བཱལ་ཡང་འདུག་པ། ཏེ་ན་ཧིང་གི་མི་ཇུ་ཏ་བཟུམ་ཅིག་འབད་བ་ཅིན་དུས་ཅི་ཡང་གྱོན་བཏུབ། སང་ཕོད་ཧ་ལམ་ཅིག་ལཱསཊ་འབད་བཏུབ་པ། ཏེ་ཨ་ནི་འབད་ནི་གིས་ལགས། ཏེ་བ་ཇེཊ་ཡང་སེབ་འགྱོ་བ་ལུ་ཏེ་རང་རྐངམ་ཡང་མ་ན་བར་ཀམ་ཕོར་ཊེ་བཱལ་སྦེ་གྱོན་བཏུབ་པས་ཟེར་ཨིན་ལགས། ཚར་གཅིག་འདི་རེཌ་བཱརཌ་ཤུསི་མ་ཐོབ་པར་བྲེནཌ་སོ་སོ་ཅིག་གྱོན་ས་ང་དང་ནུམོ། ཏེ་རྩ་བའི་རྐངམ་གུ་བི་ལིས་ཊརསི་ཐོན་ཏེ་ཟླཝ་གསུམ་ལས་བརྒལ་ལཱསཊ་མ་འབད་ལགས། ཇུ་ཏ་འདི་རྩ་བའི་ཟླཝ་གསུམ་ནང་ལས་ར་འབད་འགྱོ་བས། དེའི་ཤུལ་ལས་ཏེ་ང་རེཌ་བཱརཌ་ཤུསི་ར་གྱོན་ཏེ་ཡི་ལགས། ཏེ་ད་ལྟོ་བཟུམ་ཅིག་འབད་དེ་འབད་རུང་ཏེ་ང་ར་ནིསི་ག་འབད་རུང་ཡང་རེཌ་བཱརཌ་ཤུསི་འདི་ར་རེ་ཀོ་མེནཌ་འབད་དོ་ལགས། Redbird, better shoe, better you. ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་གཉིས་པའི་སྤྱི་ཚེས་17་ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་13་ལས་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཀྲོང་གསར་ར་ཕི་གི་གཞུང་ལམ་དེ་རྒྱ་སྐྱེད་བཏང་ནི་གི་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་ཁ་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་བརྟག་ཞིབ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་གསུམ་པའི་སྤྱི་ཚེས་5་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་འཕྲལ་གྱི་འགྲན་བསྡུར་གྱི་ལས་རིམ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་ཏེ་དང་པ་ར་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་སྦེ་ཚེ་དབང་ང་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ད་རིས་ཏེ་ང་བཅས་དམིགས་བསལ་གྱི་ལས་རིམ་ཅིག་ཕུལ་དོ་ཟེར་ཞུ་ནི། ཏེ་དམིགས་བསལ་གྱི་ལས་རིམ་ཟེར་ཞུཝ་ད་ལུ་ཏེ་ག་ཅི་སྨོ་ཟེར་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་རྒྱལ་འཛིན་གཙུག་ལག་སློབ་སྡེ་གི་མངའ་འོག་ལུ་ཏེ་ང་བཅས་ར་མཐོ་རིམ་སློབ་གྲྭ་མ་ཧེ་བཟུམ་ཅིག་ཡོད་པའི་གི་གྲས་ལས་ཏེ་ད་རིས་ཏེ་རིག་གཞུང་མཐོ་རིམ་སློབ་གྲྭ་གི་སློབ་སྦྱོང་ལས་རིམ་གསརཔ་ཏེ་ཁག་ལྔ་དེ་ཅིག་གཞི་བཙུགས་འབད་ནི་ཨིནམ་ལས་ད་འདི་གཞི་བཙུགས་འབད་དགོ་པའི་དམིགས་དོན་འདི་ཚུ་ག་ཅི་ཨིན་ན། ད་ད་ལྟོ་ཚུན་ཚོད་ཀྱི་བར་ན་ལུ་འདི་ནང་ལུ་ཏེ་ང་བཅས་ར་རིག་གཞུང་སློབ་གྲྭ་འདི་གཞི་བཙུགས་འབད་དེ་གིས་སྦེ་ཏེ་ཕྱག་ལཱ་འདི་ཚུ་ག་དེ་སྦེ་གནང་ཡི་ག། འདི་ནང་ལས་ཐོན་མི་གི་སློབ་ཕྲུག་ཚུ་གི་ཁ་ཐུག་ལས་ཀྱི་ཏེ་ང་བཅས་ར་རྒྱལ་ཁབ་དང་ཏེ་མི་སྡེ་ལུ་ག་དེ་སྦེ་ཕན་ཐོགས་ཅི་ག། ད་ལས་ཕར་གྱི་འཆར་གཞི་ལས་རིམ་འདི་ཚུ་ཅིག་ག་དེ་སྦེ་ར་ཡོདཔ་ཨིན་ན། ད་ད་རེས་ནངས་པ་ང་བཅས་ར་རྒྱལ་ཁབ་ཀྱི་གཞི་འགྱུར་འབད་རུང་འདྲ་ད་དེང་སང་གི་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་གི་ཆོས་ཚན་འདི་ཚུ་ཡང་བསྒྱུར་བཅོས་རྐྱབ་དགོཔ་འདི་ཚུ་གནམ་མེད་ས་མེད་ཁག་ཆེ་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་རིག་པ་གསརཔ་འདི་ནང་ལུ་ང་བཅས་ར་ཕྱག་ལཱ་གནང་མི་གི་ཏེ་འགོ་དཔོན་འདི་ཚུ་ཡང་གསརཔ་མང་རབས་ཅིག་བྱོན་འབདཝ་ད་ད་ལས་ཕར་གྱི་ཏེ་ང་བཅས་འབྲུག་པའི་ན་གཞོན་ཚུ་གི་དོན་ལུ་ཏེ་ང་བཅས་ར་རིག་གཞུང་ནང་ལུ་ཏེ་འགྱུར་བ་དང་བསྒྱུར་བཅོས་ཅིག་ག་དེ་སྦེ་ར་འབག་འོང་ནི་ཨིན་ན། དེ་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་འགྲན་བསྡུར་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ད་རིས་ང་དང་གཅིག་ཁར་ལུ་ཏེ་ང་བཅས་ར་རྒྱལ་འཛིན་གཙུག་ལག་སློབ་སྡེ་གི་ཏེ་གཙུག་ལག་གཙོ་འཛིན་ཏེ་གྲྭ་ཚེ་དབང་རིག་འཛིན་ནཱ་བྱོན་ཏེ་ཡོད་ཟེར་ཞུ་ནི། དེ་བཟུམ་སྦེ་ར་ཏེ་ད་རེས་ཀྱི་ང་བཅས་ཀྱི་དོན་ཚན་འདི་ཡང་གཙོ་བོ་ར་རིག་གཞུང་མཐོ་རིམ་སློབ་གྲྭ་གི་སྐོར་ལས་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་སྟག་རྩེ་རིག་གཞུང་མཐོ་རིམ་སློབ་གྲྭ་གི་ཏེ་གཙོ་འཛིན་ཏེ་ལུང་བསྟན་རྒྱ་མཚོ་ཏེ་ཁོང་གཉིས་ད་རེས་དུས་ཚོད་བཏོན་ཏེ་གིས་སྦེ་ནཱ་བྱོན་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་གཅིག་ཁར་ལུ་ཕྲང་ཕྲང་ས་ར་ནཱ་གཙོ་འཛིན་ལུ་ཞུ་ད་གེ་ལགས། ད་ད་ལྟོ་ང་གིས་ངོ་སྤྲོད་ནང་ལུ་ཞུ་དོ་བཟུམ་སྦེ་ཨིན། ད་རིག་གཞུང་མཐོ་རིམ་སློབ་གྲྭ་གི་སྤྱིར་བཏང་གི་ཏེ་ད་ལྟོ་ཚུན་ཚོད་ང་ར་ཡང་རིག་གཞུང་མཐོ་རིམ་སློབ་གྲྭ་ནང་ལས་དཔེ་ལྟ་འོང་མི་ཅིག་ལགས། ཏེ་ཧེ་མ་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཧེ་མ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་འགོ་བཙུགསཔ་ད་ལུ་ཏེ་མཐོ་རིམ་སློབ་གྲྭ་གི་སློབ་ཕྲུག་ཚུ་གིས་ཕན་ཐོགས་པའི་གི་ཨ་ནི་ཚུ་ད་ད་ལས་ཕར་གྱི་འཆར་གཞི་འདི་ཚུ་ཡང་མ་ཧེ་བཟུམ་ཅིག་རེ་མས། ཨ་ནི་གི་ལོ་རྒྱུས་མདོར་བསྡུས་ཅིག་ད་རིག་གཞུང་མཐོ་རིམ་སློབ་གྲྭ་འདི་ད་ལས་ཕར་ག་དེ་སྦེ་འོང་ནི་ཨིན་ན། ད་ལྟོ་ཚུན་ཚོད་ཀྱི་བར་ན་གི་གནས་སྟངས་ཅིག་ག་དེ་སྦེ་ཡར་སོང་ཡི་ག་ཨ་ནི་ཅིག་གསུང་གནང་ཟེར་ཞུ་ནི་ཨིན་ལགས། དང་པ་ར། ལགས་བཀའ་དྲིན་ཆེ་ལགས། དང་པ་ར་ད་ད་རིས་འབྲུག་རྒྱང་བསྒྲགས་ཀྱི་དམིགས་བསལ་གྱི་ང་བཅས་འབྲུག་རྒྱལ་འཛིན་གཙུག་ལག་སློབ་སྡེ་དང་ཏེ་ཐད་ཀར་ང་བཅས་ར་ཀྲོང་གསར་ལུ་ཡོད་པའི་གི་ཏེ་རིག་གཞུང་མཐོ་རིམ་སློབ་གྲྭ་ཟེར་ཞུ་རུང་ཏེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ཟེར་ཞུ་རུང་ཏེ་ཐད་ཀར་ཨ་ནི་མཐོ་རིམ་སློབ་གྲྭ་འདི་གི་སྐོར་ལས་སྦེ་བསྒྱུར་བཅོས་ཀྱི་སྐོར་ལས་ཏེ་གསལ་བཤད་འབད་ནི་གི་གོ་སྐབས་ཅིག་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་མ་པ་ང་བཅས་ར་གནམ་ལོ་1961ལས་འགོ་བཙུགས་གནང་ཡོད་པའི་གི་ཏེ་ནཱ་སེམས་རྟོགས་ཁ་ལུ་སྦེ་རིག་གནས་སློབ་གྲྭ་ཟེར་དེ་ཁར་འབྲུག་རྒྱལ་གསུམ་པ་གི་སྐབས་ལས་འགོ་བཙུགས་གནང་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་རིག་གཞུང་མཐོ་རིམ་སློབ་གྲྭ་འདི་གིས་ཏེ་རྒྱལ་ཁབ་ལུ་མ་བཏུབ་བཏུབ་སྦེ་ར་ཏེ་ཕྱག་ཞུ་ཡོདཔ་འདི་ང་བཅས་ར་ག་ར་གིས་ཤེས་ས་ཨིན་མས་ཟེར་ཞུ་ནི་སྦེ་ཨིན། ཏེ་2011དེ་ཅིག་ཁ་ལས་ཕར་ཀྲོང་གསར་ལུ་སྤོ། དེ་ལས་ཡར་སྟག་རྩེ་ལུ་ཏེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ཟེར་ཏེ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་འོག་ལུ་སྦེ་དེ་སྦེ་རིམ་པ་སྦེ་འོང་ནུག་ལགས། ཏེ་ད་ད་རེས་ཁར་ལྷོདཔ་ད་ལུ་ང་བཅས་སྤྱིར་བཏང་གི་ད་རྒྱལ་ཁབ་ནང་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་འཁྲིལ་ད་ལེགས་བསྒྱུར་གྱི་ཕྱག་ལཱ་རྣམ་པ་སྣ་ཚོགས་ད་མཛད་དེ་ཏེ་ལོ་དག་པ་ཅིག་ཡར་སོ་ཡི་ག་ར་གིས་མཁྱེན་སྨོ་ལགས། ཏེ་དེ་བཟུམ་སྦེ་འཛམ་གླིང་གི་གནས་ཚད་ཁར་བལྟ་རུང་ར་གནམ་མེད་ས་མེད་འགྱུར་བ་འགྱོ། ཏེ་ཚན་རིག་དང་འཕྲུལ་རིག་གི་ཐད་ཁར་ལས་འབད་རུང་སྲིད་ཀྱི་ཐད་ཁར་ལས་འབད་རུང་ད་ང་བཅས་ར་དཔལ་འབྱོར་གྱི་ཐད་ཁར་ལས་འབད་རུང་གནམ་མེད་ས་མེད་འགྱུར་བ་མ་འདྲཝ་སྦེ་འགྱོཝ་ད་ལུ་ཏེ་ང་བཅས་ར་ད་འབྲུག་རྒྱལ་འཛིན་མཐོ་རིམ་སློབ་གྲྭ་གི་འོག་ལུ་མཐོ་རིམ་སློབ་གྲྭ་11ཡོད་ལགས། ཏེ་ཨ་ནཱ་ལས་ང་བཅས་ཀྱི་ལམ་སྲོལ་དང་སྐད་ཡིག་ཟེར་སླབ་རུང་རིག་གཞུང་ཟེར་སླབ་རུང་སྲོལ་རྒྱུན་ཟེར་སླབ་རུང་ད་འདི་དང་འབྲེལ་བ་ཡོད་པའི་གི་ཏེ་སྦྱོང་བརྡར་འབད་ས་ཟེར་སླབ་རུང་སློབ་སྦྱོང་བྱིན་ས་ཟེར་སླབ་རུང་ཏེ་ང་བཅས་ཕར་ཏེ་ལམ་སྲོལ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་འདི་གཅིག་རྐྱངམ་ཅིག་ཡོད་ལགས། ཏེ་ཨ་ནི་ད་ད་རེས་ང་བཅས་ཀྱིས་ཏེ་མནོ་བསམ་ཐེབས་ཅིག་བཏང་གནས་སྐབས་འདྲཝ་མ་འདྲཝ་ཚུ་བཏོན་སྦེ་ཏེ་དེང་སང་དུས་ཀྱི་འགྱུར་བ་དང་འཁྲིལ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་འཁྲིལ་འཛམ་གླིང་གི་གནས་སྟངས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་ད་ལེགས་བསྒྱུར་གྱི་ལཱ་འབད་ནི་འགོ་བཙུགས་ཏེ་གིས་སྦེ་ད་དུས་ཅི་འབདཝ་ད་ང་བཅས་ཀྱི་ལས་རིམ་ཧེ་མ་ཕར་ལུ་མེད་པའི་གི་ཏེ་རིག་གཞུང་དང་འབྲེལ་བའི་གི་སྲོལ་རྒྱུན་དང་འབྲེལ་བའི་གི་དེང་སང་གི་དུས་དང་ཐབས་ཤེས་གནས་སྐབས་དང་འབྲེལ་བའི་གི་ལས་རིམ་ཏེ་ཁག་དག་པ་ཅིག་ར་བརྩམས་ཏེ་གིས་སྦེ་ཏེ་ཡོད་ཟེར་ཞུ་ནི་སྦེ་ལགས། ཏེ་དེ་ཚུ་ནང་ལས་མར་ང་བཅས་ཀྱི་ རེ་རེ་སྦེ་ཁ་གསལ་སྦེ་ཞུ་འོང་ལགས། ལགས་ལགས་བཀའ་དྲིན་ཆེ། ལགས་ད་མ་པ་སྤྱིར་བཏང་གི་ལོ་རྒྱུས་ནང་དྲག་ཤོས་ཁ་ཐུག་ལས་གསུང་གནང་སྟེ་ད་ང་བཅས་ར་མཐོ་རིམ་སློབ་གྲྭའི་གཙོ་འཛིན་ལུ་ཅིག་ཨ་ནི་ད་ད་ཅི་ང་ཞུ་དོ་བཟུམ་སྦེ་ང་བཅས་རིག་གཞུང་སློབ་གྲྭ་ནང་ལས་མཐར་འཁྱོལ་ཏེ་གིས་སྦེ་ཏེ་ད་ལྟོ་རིག་གཞུང་སློབ་གྲྭ་ནང་ལས་སྦྱང་མི་གི་ཡོན་ཏན་འདི་ཚུ་གཡོག་བཀོལ་ཏེ་ར་ཡོད་ལགས། ད་ད་རེས་ཀྱི་འདི་ད་དམིགས་བསལ་གྱི་ག་བཟུམ་ཅིག་ཡོདཔ་ཨིན་ན་ད་ཨ་ནི་ཅིག་མདོར་བསྡུས་བསྡུས་སྦེ་ད་ང་བཅས་དུས་ཚོད་གང་མེན་ན་དེ་འབདཝ་ལས་བརྟེན་ཏེ་ད་ལྟོ་ལས་ར་ཅིག་བསྡུས་བསྡུས་སྦེ་གསུང་ནི་ཅིག་ད་ཨ་ནི་ཅིག་གསོལ་བཏབ་གེ་ཞུ་ནི་ཨིན་ལགས། ལགས། ད་དྲག་ཤོས་ཀྱིས་ཞུ་དོ་བཟུམ་སྦེ་ད་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་གོ་སྐབས་གནང་བ་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་ནཱ་ང་བཅས་ར་གི་རིག་གཞུང་རྫོང་ཁ་ལམ་སྲོལ་འདི་ང་བཅས་ར་འབྲུག་རྒྱལ་ཁབ་ད་དཀོར་མཛོད་ཅན་གྱི་རྒྱལ་ཁབ་ཆུང་ཀུ་ཅིག་གི་དོན་ལུ་འདི་ད་ང་བཅས་ར་རིག་གཞུང་འདི་ངོ་རྟགས་ཡོད་ན་མེད་ན་ཅིག་འབད་འབད་ནི་འདི་གིས་ཏེ་ང་བཅས་མེད་དུ་མི་རུང་བ་ཅིག་འབདཝ་ལས་བརྟེན་ཏེ་གིས་སྦེ་ད་རིག་གཞུང་འདི་ང་བཅས་ཀྱིས་ད་གཙོ་བོ་བཏོན་ཏེ་གིས་སྦེ་སློབ་སྦྱོང་ཐོས་བསམ་འདི་མ་འབདཝ་འདྲཝ་ཅིག་འབད་བ་ཅིན་ད་ད་རིས་ནངས་པ་ད་ཨིང་སྐད་ཀྱི་ད་སྐད་ཡིག་འདི་གོང་འཕེལ་འགྱོ་བའི་གི་ནམ་དུས་ནང་ལུ་ཏེ་རྫོང་ཁ་གི་སློབ་སྦྱོང་འདི་ད་མཐོ་རིམ་སློབ་གྲྭ་གི་ཤེས་ཚད་ནང་ལུ་སློབ་སྟོན་སློབ་སྦྱོང་གི་ལས་རིམ་འདི་འགོ་མ་བཙུགསཔ་འདྲཝ་ཅིག་འབད་བ་ཅིན་ད་ལས་ཕར་རིམ་པ་བཞིན་དུ་སྦེ་ཏེ་སྐད་ཡིག་གཞན་མི་འདི་ཚུ་གི་ད་དབང་དུ་སོང་སྟེ་གིས་སྦེ་ཏེ་ཉམས་འགྱོ་ནི་གི་ཉེན་ཁ་སྦོམ་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ད་མེད་དུ་མི་རུང་བ་ཅིག་སྦེ་དེ་འབདཝ་ད་ལུ་ད་མེད་དུ་མི་རུང་བ་ཅིག་ཨིན་མས་ཟེརཝ་ད་ལུ་དེ་གི་ལཱ་གཡོག་གི་གོ་སྐབས་ཀྱི་ཁ་ཐུག་ལས་ཡང་བལྟ་དགོ་པས་ལགས། ག་ཅི་སྨོ་ཟེར་བ་ཅིན་ཨ་ནི་གཉིས་གཅིག་ཁར་མཐུད་དགོ་པས་ལགས། ད་སྐད་ཡིག་གི་རྐྱངམ་ཅིག་སློབ་སྦྱོང་བྱིན་ཏེ་གིས་སྦེ་དེ་གི་ལཱ་གཡོག་འདི་མ་ཐོབ་འདྲཝ་ཅིག་འབད་བ་ཅིན་དེ་ད་ཏེ་སློབ་སྦྱོང་འབད་མི་འདི་མི་ཐོན་ནི་མས་པ་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ད་རེས་ཀྱི་མ་འདྲཝ་འདི་ག་ཅི་ཡོདཔ་སྨོ་ཟེར་བ་ཅིན་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་དུས་ཚོད་ཨིན་མས། བཅོས་མའི་གི་རིག་ནུས་ཀྱི་དུས་ཚོད་ནང་ལུ་ད་ང་བཅས་ཀྱིས་གཙོ་བོ་ག་ཅི་སྟོན་དགོཔ་འདུག་ཟེར་བ་ཅིན་ད་བཅོས་མའི་གི་རིག་ནུས་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་འདི་ང་བཅས་མི་བ་ཡང་ལྷགཔ་སྦེ་ང་བཅས་མི་གི་ལྕོགས་གྲུབ་བ་ཡང་ལྷགཔ་སྦེ་ཆོས་ཚན་སྟོན་ནི་གི་ནང་ན་ལུ་འདི་ད་བཅོས་མའི་གི་རིག་ནུས་འདི་གིས་སྟོན་འགྱོ་ནི་མས་པ་ལགས། ད་ཨ་ནི་གི་དུས་ཚོད་ཨ་ནེམ་ཅིག་ལུ་འདི་ད་ང་བཅས་ཀྱིས་གཙོ་བོ་ག་ཅི་འབད་དགོཔ་འདུག་ཟེར་བ་ཅིན་མི་ཁོ་ར་གོང་འཕེལ་བཏང་ནི་གི་མི་ཁོ་ར་གཙོ་བོ་བཟུང་སྟེ་གིས་སྦེ་ཏེ་བཅོས་མའི་གི་རིག་ནུས་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གིས་འབད་མ་ཚུགསཔ་ག་ཅི་ཡོདཔ་ཨིན་ན་ཨ་ནི་འདི་ལུ་གཞི་བཞག་སྟེ་གིས་འབད་ཞིནམ་ལས་ཏེ་ད་རིས་ནཱ་ང་བཅས་ཀྱི་ཆོས་ཚན་ད་མ་རིམ་པ་བཞིན་དུ་ཞུ། ཨ་ནི་ཆོས་ཚན་འདི་ཚུ་གི་ནང་ན་ལུ་དེ་ལས་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་ཁ་ཐུག་ལས་འབད་མ་ཚུགསཔ་གི་རིག་ཐབས་ག་ཅི་ཡོདཔ་ཨིན་ན་ཨ་ནི་ལུ་གཙོ་བོ་བསྟེན་ཏེ་གིས་སྦེ་ཏེ་ང་བཅས་ཀྱིས་ད་ལས་ཕར་ད་ཨ་ནི་མི་གོང་འཕེལ་བཏང་ནི་གི་ཐབས་ལམ་གུ་གཙོ་བོ་བསྟེན་ཏེ་གིས་སྦེ་ད་ཏེ་ལས་རིམ་ཁག་ལྔ་པོ་འདི་ཨ་ནི་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ལགས། འདི་རིགས་འགྲེ་འདི་དྲག་ཤོས་ཅིག་ཞུ་ད་གེ་ལགས། ད་ནཱ་གཙོ་འཛིན་གྱིས་གསུང་གནང་དོ་བཟུམ་སྦེ་ཏེ་ང་བཅས་ར་བཅོས་མའི་རིག་པ་གི་ད་ང་བཅས་ར་འབད་མ་ཚུགས་པའི་གི་རིག་པ་གསརཔ་ཚུ་དང་ད་འདི་ཚུ་གུ་ལྷོདཔ་ད་ལུ་ད་ང་བཅས་ར་མཁས་མཆོག་འབད་རུང་འདྲ་ཏེ་འདི་མེན་པའི་གི་གཞན་མི་གི་རྒྱལ་ཁབ་དང་གཅིག་ཁར་ལུ་གྲོས་བསྟུན་དང་འདི་ཚུ་ཅིག་ག་དེ་སྦེ་གནང་སྟེ་གིས་སྦེ་ཏེ་ཐུགས་ཐག་ཅིག་ག་དེ་སྦེ་བཅད་གནང་ཡི་ག་ཟེར་ལགས། ད་མ་པ་གཞི་འདི་ང་བཅས་ཀྱིས་ད་རེས་ལས་རིམ་གསརཔ་བརྩམས་ཏེ་ར་འབད་རུང་ལགས། ཏེ་གཞི་འདི་ང་བཅས་ར་ད་ཅི་ཞུ་དོ་བཟུམ་སྦེ་ཨིན། གཙོ་བོ་ར་འདི་ང་བཅས་ར་གི་རིག་གཞུང་ཏེ་སྲོལ་རྒྱུན་ལམ་སྲོལ་འདི་ཚུ་ར་ཨིན་ལགས། ཁ་སྐད། དེ་འབདཝ་ད་ལུ་ད་ང་བཅས་ཀྱི་རྒྱལ་ཁབ་གཞན་ཁར་བལྟ་བ་ཅིན་ཏེ་དཔེ་ཅིག་སྦེ་ཞུ་བ་ཅིན་སའུཐ་ཀོ་རི་ཡ་བཟུམ་གྱི་རྒྱལ་ཁབ་ཅིག་མས། ཏེ་ཁོང་ཡང་གནམ་མེད་ས་མེད་རོགས་ཁོང་ར་གི་ལམ་སྲོལ་དང་ག་ཅི་གི་ཐད་ཁར་ལས་འབད་རུང་ཕྱུག་པོའི་གི་རྒྱལ་ཁབ་ཅིག་སྦེ། དེ་འབདཝ་ད་དེང་སང་གི་དུས་ཀྱི་འགྱུར་བ་དང་འཁྲིལ་སྦེ་ཐབས་ཤེས་གནས་སྐབས་འདྲཝ་མ་འདྲཝ་ལག་ལེན་འཐབ། འཕྲུལ་རིག་ཚན་རིག་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཚུ་ལག་ལེན་འཐབ། དེ་གིས་སྦེ་ཁོང་ར་གི་ད་རོགས་རྒྱལ་ཁབ་ལུ་ཁག་ཆེ་བའི་གི་ལམ་སྲོལ་ཏེ་དེ་ཚུ་རྒྱལ་ཁབ་ནང་བདག་འཛིན་འབད་ནི་རྐྱངམ་ཅིག་མེན་པར་གཞན་ཁ་ལས་ཕར་ཡང་གནམ་མེད་ས་མེད་དར་ཁྱབ་འགྱོ་སྟེ་འདུག་པ་སྨོ་ལགས། ད་ཨ་ནི་བཟུམ་སྦེ་ང་བཅས་ར་འབྲུག་རྒྱལ་ཁབ་ལུ་ཡང་ཏེ་ཁག་ཆེ་ཏོག་ཏོ་གི་ང་བཅས་ར་གི་ཐུན་མོང་མ་ཡིན་པའི་གི་ཁྱད་ཆོས་བཟངམོ་འབྲུག་རྒྱལ་ཁབ་ལུ་ལེ་ཤ་ར་ཏེ་ཡོད། ཏེ་ང་བཅས་ར་གིས་ག་དེམ་ཅིག་ཤེས། ཏེ་དེ་ཚུ་ཡང་ལ་ལུ་དེ་ཚུ་ལས་བརྟེན་ཏེ་གིས་སྦེ་ང་བཅས་ར་འབྲུག་རྒྱལ་ཁབ་འདི་འཛམ་གླིང་ནང་མིང་གཏམ་ཐོན། ག་ར་གིས་ང་བཅས་ལུ་བློ་གཏད་ཡིད་ཆེས་བྱུང་ཚུགས་པའི་གཞི་བཅོལ་ལས་འགྱུར་ཏེ་འདུག་ལགས། ཏེ་ཨ་ནི་འབདཝ་ད་ད་ང་བཅས་ལུ་ཡང་གོ་སྐབས་སྦོམ་ཅིག་མས་པ་ལགས། ལམ་སྲོལ་ལས་བརྟེན་ཏེ་གིས་དཔེར་ན་ཚོང་འབྲེལ་འབད་ནི་གི་ལམ་སྲོལ་ལས་བརྟེན་ཏེ་གིས་སྦེ་འབྲུག་རྒྱལ་ཁབ་འདི་ཧེ་མ་དང་ཕྱདཔ་ད་འཛམ་གླིང་ནང་ལུ་དོ་རུང་ཧེང་སྐལ་ག་ར་གིས་ང་བཅས་ལུ་ཏེ་སེམས་དགའ་ཡིད་ཆེས་ནི་རང་ཚུགས་ཀྱི་ཏེ་གཞི་བཅོལ་ལུ་བཟོ་ནི་གི། དེ་བཟུམ་སྦེ་ད་དཔེར་ན་ང་བཅས་ར་མངའ་བདག་རིན་པོ་ཆེ་གི་ཏེ་ད་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གི་ཏེ་གནམ་མེད་ས་མེད་ཧ་ལས་སི་སི་ཡིད་ཆེས་སི་སི་གི་ཏེ་ད་དགེ་ལེགས་ཕུག་དྲན་ཤེས་ཀྱི་ཁྲོམ་ཏེ་ གི་ཕྱག་ལཱ་ཚུ་འགོ་བཙུགས་གནང་འབདཝ་ད་ལུ་ཏེ་དེ་ནང་ཕྱི་ཁ་ལས་ཀྱི་མི་ཡང་གནམ་མེད་ས་མེད་འོང་ནི་མས། རོགས་ཚོང་ལཱ་འབད་མི་གཙུག་སྡེ་འདྲཝ་མ་འདྲཝ་ལེ་ཤ་ར་ཏེ་ས་ཡ་སྦེ་ང་བཅས་ར་རྒྱལ་ཁབ་ནང་འོང་འབདཝ་ད་ལུ་ཏེ་ཧེང་སྐལ་ཐེབས་ཅིག་གོ་སྐབས་ཨིན་མས་ཟེར། གཡོག་གི་གོ་སྐབས་རྐྱངམ་ཅིག་མེན་པར་ལགས་ཚོང་གི་གོ་སྐབས། ལགས། ང་བཅས་ར་གི་རྒྱལ་ཁབ་ལས་ཏེ་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་དེ་ཚུ་འཛམ་གླིང་ལུ་དཔེ་སྟོན་བཏུབ་སྦེ་ད་ག་ར་ལུ་ཏེ་ཁྱབ་སྤེལ་འབད་ནི་གི་ཐབས་ལམ་ལེ་ཤ་སྟོན་ནི་གི་གོ་སྐབས། ད་ཐབས་ཤེས་གནས་སྐབས་འདི་ང་བཅས་ར་གི་ཏེ་ད་གཙུག་ལག་སློབ་སྡེ་དང་ནཱ་མཐོ་རིམ་སློབ་གྲྭ་རྐྱངམ་ཅིག་གི་བར་ན་མེན་པར་ང་བཅས་ཀྱིས་གྲོས་བསྟུན་ལེ་ཤ་ར་འབད་ཡི་ལགས། ལགས། ང་བཅས་ར་ནང་ན་ཡང་གཞུང་གི་ལས་སྡེ་འདྲཝ་མ་འདྲཝ་དེ་བཟུམ་སྦེ་ཕྱི་ཁ་གི་ཁྱད་ཆོས་འདྲཝ་མ་འདྲཝ་ང་བཅས་ཀྱིས་བསྟུན་གྲོས་ད་ལྟོ་ཚུན་ཚོད་བསྟུན་གྲོས་ལེ་ཤ་ར་རྐྱབ་ཅི་ཟེར་ཞུ་ནི་སྦེ། ལགས། ཏེ་ཨ་ནི་ཚུ་ལས་རོགས་བསམ་འཆར་བཀོད་མི་ཚུ་ཡང་ང་བཅས་ཀྱིས་བསྡུ་ལེན་འབད། ཏེ་ང་བཅས་ར་ཁ་ཐུག་ལས་ཤེས་ཤེསཔ་མཐོང་མཐོངམ་ཅིག་ཏེ་ནཱ་ཏེ་མཐོ་རིམ་སློབ་གྲྭ་ནང་གི་ཁྱད་ཆོས་ཚུ་ཡང་ག་ར་བསྟུན་གྲོས་རྐྱབ་སྦེ་ཏེ་ཨ་ནི་སྦེ་ལས་རིམ་ལགས་ལགས། བརྩམས་ཡི་ཟེར་ཞུ་ནི་སྦེ་ཨིན། ལགས། ལགས། གཙོ་འཛིན་ལུ་ཨ་ནི་ཅིག་ཞུ་ད་གེ་ལགས། ད་ད་ལྟོ་ནཱ་ང་བཅས་ར་དྲག་ཤོས་གསུང་གནང་དོ་བཟུམ་སྦེ་ད་ན་གཞོན་ཚུ་ལུ་ཕན་པའི་གི་ལོ་རྒྱུས་ད་མ་འོངས་པ་ཏེ་ང་བཅས་ར་གི་ལམ་སྲོལ་དང་འདི་ཚུ་ཡང་ག་ར་ད་ད་རེས་རིག་པ་གསརཔ་གི་ཐོག་ལས་སྦེ་ཏེ་ལག་ལེན་འཐབ་ཚུགསཔ་སྦེ་ཏེ་འབདཝ་ད་ང་བཅས་ན་གཞོན་ཚུ་གིས་འདི་ངོས་ལེན་ཚུགས་པའི་གི་འོས་འབབ་ཡོད་པའི་གི་ད་ཆོས་ཚན་འབད་རུང་ཏེ་དེ་ལས་འདི་གི་ང་བཅས་ར་གི་སྦྱོང་བརྡར་གྱི་རིམ་པ་འདི་ཚུ་འབད་རུང་སློབ་སྟོན་གྱི་རིམ་པ་འདི་ཚུ་ག་དེ་སྦེ་ར་ཡོད་ག། ད་ད་རེས་ནངས་པ་གི་དུས་ཚོད་ཁར་ལུ་ད་འདི་ན་གཞོན་འདི་ཚུ་ཨ་ཙི་སྤྲོ་བ་བསྐྱེད་མ་ཚུགས་པ་ཅིན་འདི་ཚུ་སྣང་མེད་བཅུག་སྟེ་ལུས་ནི་གི་ཉེན་ཁ་དང་འདི་ཚུ་ཡང་མེད་ག་ལགས། ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། ད་ག་ཅི་གི་ཧེ་མ་གི་རྩ་གཞུང་རྙིངམ་འདི་ཚུ་མཇུག་བསྡུ་སྦེ་ད་རེས་རྩ་གཞུང་གསརཔ་བཟོ་བའི་གི་ནམ་དུས་ནང་ལུ་ད་ཨ་ནི་ཐབས་ཤེས་གནས་སྐབས་དག་པ་ཅིག་ལགས། གཙོ་བོ་གཅིག་འདི་ག་ཅི་སྨོ་ཟེར་བ་ཅིན་ང་བཅས་འབྲུག་པའི་གི་མི་གཅིག་གིས་འབྲུག་རྒྱལ་ཁབ་ཀྱི་ནང་ན་ལུ་སློབ་སྦྱོང་འབད་དགོཔ་སྤྱིར་བཏང་ག་དེམ་ཅིག་འདུག་ག་ཟེར་བ་ཅིན་ང་བཅས་ཀྱི་ད་མནོ་བསམ་ནང་ལུ་ཁག་ལྔ་དེ་ཅིག་ལགས། ཏེ་ཨ་ནི་ཁག་ལྔ་ནང་ལས་གཅིག་འདི་སྐད་ཡིག་ཨིན་མས་པ་ལགས། ད་སྐད་ཡིག་འདི་ད་མང་ཤོས་ཅིག་གིས་ར་རྫོང་ཁ་འདི་ལཱ་ཁག་མས་ཟེར་ཏེ་ཨ་ནི་གི་རྣམ་རྟོག་ཅིག་འདུག་པ་ལགས། ཨ་ནི་འབད་ནི་འདི་གིས་ད་ང་བཅས་ཀྱི་ད་ང་བཅས་ར་སློབ་སྦྱོང་གི་རིམ་པ་ནང་ན་ལུ་གཅིག་འདི་སྐད་ཡིག་གི་ཁ་ཐུག་ལས་འོང་ནི་མས། གཅིག་ལམ་སྲོལ་གྱི་ཁ་ཐུག་ལས་འོང་ནི་མས། དེ་ལས་གཅིག་འདི་རྒྱལ་རབས་ཆོས་འབྱུང་དང་འཛམ་བུ་གླིང་གི་གནས་ཚུལ་གྱི་སྐོར་ལས་འོང་ནི་མས། དེ་ལས་གཅིག་འདི་ད་ང་བཅས་ར་གི་ད་ནང་པའི་གི་རིག་གཞུང་གི་བསྟི་གནས་བཟུམ་ཅིག་ད་ང་བཅས་ཀྱི་དྲན་ཤེས་ད་སེམས་ཁམས་རིག་པ་གི་སྐོར་ལས་འོང་ནི་མས། གཅིག་འདི་ད་ལྟོ་ནཱ་དྲག་ཤོས་ཀྱིས་གསུང་དོ་བཟུམ་སྦེ་ང་བཅས་ར་གི་ལམ་སྲོལ་འདི་ཐབས་ཤེས་གནས་སྐབས་རིགས་ལམ་གསརཔ་གི་ཐོག་ལས་ད་ཡོངས་གྲགས་ཅན་ག་དེ་སྦེ་བཟོ་ནི་ཨིན་ན་འདི་ད་རེས་ནངས་པ་གི་AI གི་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ད་བཅོས་མའི་གི་རིག་ནུས་གཡོག་བཀོལ་ཏེ་གིས་སྦེ་ཏེ་དཔེར་ན་ཀོ་རི་ཡ་ལུ་བལྟ་བ་ཅིན་ལགས། ཏེ་འདི་བཟུམ་སྦེ་ད་རྒྱལ་ཁབ་གཞན་མི་དཔེར་ན་རྒྱ་ནག་བཟུམ་ཅིག་ལུ་འབད་བ་ཅིན་ཁོང་གི་རིག་གཞུང་འདི་ད་ད་རེས་ནངས་པ་གི་ད་འཕྲུལ་རིག་གི་ཐོག་ལས་སྦེ་དར་ཁྱབ་བཏང་དོ་བཟུམ་སྦེ་ང་བཅས་ཀྱིས་ཡང་བཏང་ཚུགས་ནི་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་ད་རེས་ཀྱི་སློབ་སྦྱོང་ནང་ན་ལུ་སྐད་ཡིག་གི་སློབ་སྦྱོང་ཅིག་བཞག་སྟེ་ཡོད་ལགས། Language and Heritage Studies། ཨ་ནི་འདི་རྫོང་ཁ་དང་ཨིང་སྐད་ཟུང་འབྲེལ་གྱི་ཐོག་ལས་སྦེ་སློབ་སྦྱོང་འབད་ནི་སྦེ། ཏེ་ཨ་ནཱ་ལུ་འདི་ང་བཅས་ཀྱིས་ད་ད་ལྟོ་ཚུན་ཚོད་བྱུང་མ་སྲིད་པའི་གི་རྫོང་ཁ་དང་ཨིང་ལིཤ་འདི་འདྲ་མཉམ་སྦེ་སྐད་ཡིག་ཟུང་འབྲེལ་གྱི་ལྕོགས་གྲུབ་བྱིན་ནི། ད་འདི་མེན་པའི་གི་གཞན་མི་གི་རིག་སྟབས་འདི་འབྲུག་པའི་གི་གནས་སྟངས་ཨིན། འབྲུག་པའི་གི་ལོ་རྒྱུས་ཨིན། འབྲུག་པའི་གི་ཡོན་ཏན་ཨིན། དེ་འབདཝ་ད་ལུ་འདི་ཚུ་སློབ་སྦྱོང་མང་ཤོས་ཅིག་ར་ཏེ་ཨིང་སྐད་ནང་ལུ་སྦེ་ཨ་ནི་ཆོས་ཚན་སྟོན་ནི་སྦེ། ཨ་ནི་འབདཝ་ད་ལུ་ད་རེས་ནངས་པ་ང་བཅས་ར་གི་ནཱ་དྲག་ཤོས་ཀྱིས་གསུང་དོ་བཟུམ་སྦེ་དགེ་ལེགས་ཕུག་མའིནཌ་ཕུལ་ནེསི་དྲན་ཤེས་ཀྱི་ཁྲོམ་ཚོགས་འདི་གི་ནང་ལུ་བལྟ་སྟེ་འབད་དེ་འབད་ཟེར་ཞུ་རུང་མ་འོངས་པ་ལུ་ཏེ་ག་ཅི་བཟུམ་འགྱོ་ནི་མས་ཟེར་བ་ཅིན་ང་བཅས་འབྲུག་པའི་གི་གནད་དོན་འདི་ཏེ་འཛམ་བུ་གླིང་མི་དང་གཅིག་ཁར་ལུ་འབྲེལ་བ་འཐབ་ཚུགས་པའི་གི་གནད་དོན་འདི་ཚུ་ང་བཅས་ཀྱིས་གཙོ་བོ་བསྟེན་དགོ་པ་ལགས། སོ་ཨ་ནི་འབད་ནི་འདི་གིས་ད་རེས་ཀྱི་ང་བཅས་ཀྱི་ནི་ལས་རིམ་འདི་ཚུ་ནང་ལུ་བལྟ་བ་ཅིན་Bhutan Studies and Global Perspectives ཟེར་ཨ་ནི་འདི་ད་ང་བཅས་ཀྱི་འབྲུག་རིག་ཞིབ་འཇུག་དང་དེ་ནི་རྒྱལ་སྤྱིའི་ལྟ་ཕྱོགས་ཟེར་མི་ཅིག། དེ་ལས་གཅིག་འདི་Language and Heritage Studies། ཨ་ནི་འདི་ད་ང་བཅས་རའི་གི་ད་སྐད་ཡིག་དང་ཏེ་སྲོལ་རྒྱུན་གྱི་སློབ་སྦྱོང་ཟེར། དེ་ལས་གཅིག་འདི་History and Global Affairs ཟེར་ཨ་ནི་འདི་ད་བྱུང་རབས་དང་རྒྱལ་སྤྱིའི་ལས་འབྲེལ་ཟེར། དེ་ལས་གཅིག་འདི་Psychology and Mindfulness ལགས། ཨ་ནི་འདི་སེམས་ཁམས་རིག་པ་དང་དྲན་ཤེས་སློབ་སྦྱོང་ཟེར། དེ་ལས་གཅིག་འདི་ད་Cultural Innovation and Entrepreneurship ལམ་སྲོལ་གསར་གཏོད་དང་ཚོང་རིག་གསར་སྐྲུན་གྱི་སློབ་སྦྱོང་ཟེར། ཨ་ནི་ཁག་ལྔ་པོ་འདི་ང་བཅས་ཀྱིས་ད་རེས་ང་ད་ཅི་ཞུ་དོ་བཟུམ་སྦེ་ད་AI དང་གཅིག་ཁར་ལུ་མཉམ་སྦེ་འཕྲུལ་རིག་ལག་ལེན་འཐབ་སྟེ་གིས་སྦེ་སློབ་སྟོན་སློབ་སྦྱོང་འདི་ཡང་ཨ་ཙི་ཅིག་ད་ཧེ་མ་གི་བཟུམ་སྦེ་མེན་པར་འགྱུར་བཅོས་རྐྱབ་སྟེ་གིས་ཡོད། ལགས། ཨ་ནི་འབདཝ་ད་ལུ་ད་ན་གཞོན་འདི་ཚུ་གིས་ད་རེས་ཀྱི་འགྱུར་བཅོས་རྐྱབ་མི་འདི་སྤྲོ་བ་ཧེང་སྐལ་ར་སྐྱེ་འོང་ཟེར་བའི་གི་རེ་བ་ཡོད་ཟེར་ཞུ་ནི། ལགས། ལགས། ད་ལྟོ་ནཱ་གཙོ་འཛིན་གྱིས་གསུངས་གནངམ་ད་འདི་ང་བཅས་དོན་ཚན་འདི་ཚུ་ཅིག་བ་ཅིག་ཁག་ཆེ་ཏོག་ཏོ་ཅིག་བ་ཅིག་སྤྲོ་བ་ཆེ་ཏོག་ཏོ། སྦེ་ཨ་ནི་སྦེ་ང་ར་གིས་འདི་ཨ་ནི་སྦེ་མཇལཝ་མས་ལགས། ཨིན་དེ་འབད་ཟེར་ཅི་རུང་ང་རའི་དོགས་པ་བཟུམ་ཅིག་སྦེ་ནཱ་དྲག་ཤོས་ལུ་ཅིག་ཞུ་ད་དགོ་ནི་མས་ལགས། ད་ང་བཅས་གོ་དོ་བཟུམ་འབད་བ་ཅིན་ད་ལྟོ་ཡོད་མི་གི་རིག་གཞུང་འདི་ཏེ་གོ་དམ་ཞིནམ་ལས་སྦེ་ད་ལས་ཕར་ད་ཨ་ནི་འདི་ཚུ་ག་ར་གསརཔ་སྦེ་ད་ཨ་ནི་གསརཔ་ཅིག་འགོ་བཙུགསཔ་ད་ལུ་འདི་ཉེན་ཁ་དང་གོ་སྐབས་གཉིས་ཆ་ར་སྦེ་མཇལཝ་མས་ལགས། ཨ་ནི་འབདཝ་ད་ལུ་ད་འདི་ཚུ་ཨ་ལུ་ཚུ་གིས་ད་ག་དེ་སྦེ་ད་ཧེ་མ་ལས་འབད་འབདཝ་གི་མེད་ནི་འདི་གིས་འདི་ནང་ལུ་ཨ་ལུ་ཚུ་གིས་ཉེན་ཁ་འབག་སྟེ་གིས་སྦེ་ཆོས་ཚན་འདི་ཚུ་གདམ་ཁ་རྐྱབ་ནི་དང་འདི་ཚུ་ནང་ལུ་ཨ་ཙི་ཙི་དཀའ་ངལ་འོང་ནི་བཟུམ་སྦེ་མི་གཟིགས་པས་ག་ལགས། ག་དེ་སྦེ་འདུག་ལགས། དེ་ཚུ་ཅིག་ལགས། ད་མ་པ་གཅིག་འདི་ད་རིས་ཀྱི་ལས་རིམ་གྱིས་ང་བཅས་ལུ་གནམ་མེད་ས་མེད་ཕན་ཐོགས་ཡི་ལགས། ཏེ་ད་སློབ་རིམ་12པ་གི་ཆོས་རྒྱུགས་ཀྱི་གྲུབ་འབྲས་གསལ་སྟོན་འབད་ཚར། ལགས། ད་ཕམ་དང་སློབ་ཕྲུག་དང་ག་ར་ས་ལང་སྟེ་ད་རུང་སྐུགས་ཚད་ལེགས་ཤོམ་ཐོབ་འབད་མི་ཚུ་ད་མཐོ་རིམ་སློབ་གྲྭ་ག་ཏེ་འགྱོ་དྲག་ག་ཟེར་ད་ལྟོ་འདི་ཚུ་བསྟུན་གྲོས་རྐྱབ་པའི་གི་སྐབས་ལུ་འབད་འབདཝ་ད་ད་ང་བཅས་ར་ལས་རིམ་གཟིགས་མི་སློབ་ཕྲུག་ཕམ་འདི་ཚུ་གིས་ད་ལེགས་ཤོམ་སྦེ་ད་རིས་ཧ་གོ་ཚུགས་ནི་མས་པ་ལགས། ད་ཅི་ཟེརཝ་ད་ལུ་ཕར་ད་ལྟོ་ང་བཅས་མཐོ་རིམ་སློབ་གྲྭ་ནང་ལུ་རྫོང་སར་ལུ་སློབ་ཕྲུག་71ཁོང་ད་ཕའི་ནཱལ་བེཆ་ཡོད་ལགས། ཏེ་ང་བཅས་ཀྱི་དབྱིན་ཟླ་དྲུག་པ་བདུན་པ་དེ་ཅིག་ཁ་ལས་ང་བཅས་ཀྱིས་གསརཔ་འདི་འགོ་བཙུགས་པའི་སྒང་ལས་ང་བཅས་ཀྱིས་ད་ལྟོ་ལས་རིམ་ལྔ་ནཱ་ལུ་སྦེ་གི་ཞུ་དོ་བཟུམ་སྦེ་ལས་རིམ་ལྔ་ཡོད། དེ་ནང་ལུ་ང་བཅས་ཀྱིས་ད་ལས་རིམ་རེ་ནང་ལུ་ཨ་ལུ་25དང་30གི་བར་ན་དེ་ཅིག་ལེན་ནི་གི་རྩིས་ཨིན། ལགས། ཏེ་མཐོ་ཤོས་ལུ་30རེ་ལེན་ཏེ་འབད་རུང་ལས་རིམ་ལྔ་འབདཝ་ད་ལུ་ཨ་ལུ་130དེ་ཅིག་གིས་མི་འོང་པ་ལགས། ད་ཁོང་ལུ་ད་རེས་ང་བཅས་ཀྱིས་མཐོ་རིམ་སློབ་གྲྭ་གཞན་ཁ་ལས་ཕར་སློབ་ཕྲུག་100སྦེ་ཡོད། ཏེ་ང་བཅས་ཕར་ལུ་ད་རེས་འགོ་བཙུགསཔ་ད་ལས་རིམ་ག་ར་གསརཔ་སྦེ་ཨ་ལུ་གྱངས་ཁ་ཨ་ཙི་ཉུང་སུ་ཅིག་སྦེ་འབདཝ་ད་ལུ་ཏེ་སློབ་དཔོན་ཚུ་གིས་ཁོང་ལུ་མ་བཏུབ་བཏུབ་སྦེ་བདག་འཛིན་འབད་ཚུགས་ནི་མས་པ་ལགས། ད་ཨིན་ནི་ཆོས་ཚན་འདི་ག་ར་གསརཔ་ཨིན། ཏེ་ཨིན་རུང་ད་མཐོ་རིམ་སློབ་གྲྭ་གཞན་ཁ་ལས་ཕར་འགྱོ་སྟེ་འབད་རུང་ཁོང་ཆོས་ཚན་འདི་ད་ཁོང་ལུ་འདི་ག་ར་གསརཔ་སྦེ་ར་སྡོད་འོང་པ་སྨོ་ལགས། ཁོང་ག་ར་མཐོ་རིམ་སློབ་གྲྭ་ནང་ལས་འོངམ་འབདཝ་ད་ལུ། ད་ཨ་ནི་འབདཝ་ད་ད་སློབ་དཔོན་གྱིས་སློབ་ཕྲུག་ལུ་བདག་འཛིན་འབད་ནི་སློབ་སྟོན་འབད་ནི་བསླབ་བྱ་འབད་ནི་ག་ཅི་གི་ཐད་ཁར་ལས་འབད་རུང་སློབ་ཕྲུག་150འགོ་བཙུགསཔ་ད་ལུ་ཨ་ནེམ་ཅིག་གིས་མེད་ནི་འདི་གིས་ཁོང་ལུ་གོ་སྐབས་ཐེབས་ཅིག་ཐོབ་ཟེར། ལགས། ཏེ་དེ་གུ་ལུ་ད་ང་བཅས་ར་མཐོ་རིམ་སློབ་གྲྭ་ནང་ལུ་ད་ང་བཅས་ཀྱི་སློབ་རིམ་12པ་མཐར་འཁྱོལ་མི་ནང་ལས་མཐོ་རིམ་སློབ་གྲྭ་ནང་ལུ་ང་བཅས་ཀྱི་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་མཐོ་རིམ་སློབ་གྲྭ་ཚུ་ནང་ལུ་ཡོངས་བསྡོམས་ཀྱི་ཁོང་ཨ་ལུ་བརྒྱ་ཆ་25དེ་ཅིག་གིས་ལེན་མི་ཚུགས་པས་པ་ལགས། ལགས། ཏེ་ཨ་ནི་འབདཝ་ད་ལུ་ཨ་ལུ་ཏེ་ད་བརྒྱ་ཆ་25ཟེར་སླབ་ད་ལུ་ཨ་ལུ་3000དེ་ཅིག་གི་ལོ་རྒྱུས་ཨིན། ཏེ་འདི་ནང་ཁོང་ར་ལམ་སྲོལ་སྐད་ཡིག་རྫོང་ཁ་རིག་གཞུང་ཏེ་དེ་དང་འབྲེལ་བའི་གི་ཆོས་ཚན་ཚུ་ལུ་སྤྲོ་བ་ཡོད་མི་འདི་ལེ་ཤ་ར་འོང་ཟེར་མནོ་བས་ལགས། ལགས། ཏེ་ད་ཨ་ལུ་ཚུ་འབད་རུང་ཁོང་ར་ཕར་ལུ་ཏེ་ཨིན་ཅི་མིན་ཅི་ཁོང་ར་ཨཱཊསི་ལུ་དེ་སྦེ་སྡོད་དགོཔ་མེད་པ་ལགས། སའེནསི་ལྟ་མི་འོང་རུང་བཏུབ། ཀོ་མརསི་ལྟ་མི་འོང་རུང་བཏུབ། ཨཱཊསི་ལྟ་མི་འོང་རུང་བཏུབ། འབདཝ་ད་ལུ་ཏེ་འདི་ནང་ལས་སློབ་ཕྲུག་སྤྲོ་བ་ཡོད་མི་འདི་མ་འདྲཝ་ཅིག་མས། ད་ཧེ་མ་དང་ཕྱདཔ་ད་རྫོང་ཁ་དང་ལམ་སྲོལ་རྐྱངམ་ཅིག་མེན་པར་ད་རེས་ཐབས་ཤེས་གནས་སྐབས་གསརཔ་ལེ་ཤ་འདུག། གོ་སྐབས་ཅིག་འོང་ནི་མས་ཟེར་མནོ་མི་ཚུ་ཏེ་ད་ལེ་ཤ་ར་ཐོན་འོང་ཟེར་མནོ་དོ་ལགས། ལགས་ལགས། ཏེ་ཁོང་ལུ་ང་བཅས་ཀྱིས་འགོ་བཙུགསཔ་ད་ལུ་བདག་འཛིན་མ་བཏུབ་བཏུབ་སྦེ་བསླབ་སྟོན་མ་བཏུབ་བཏུབ་སྦེ་བྱིན་པ་ཅིན་ཏེ་ཁོང་གནམ་མེད་ས་མེད་དཀའཝ་སྤྱད་དེ་མི་བྱེད་འོང་ཟེར། ལགས། ཏེ་ང་བཅས་ཀྱི་མཁས་མཆོག་ཚུ་ང་བཅས་ར་རྒྱལ་ཁབ་ནང་ན་གི་ད་ལྟོ་ཕར་མཐོ་རིམ་སློབ་གྲྭ་ནང་ཡོད་མི་གི་སློབ་དཔོན་ཚུ་དེ་ལས་ང་བཅས་ར་གཙུག་ལག་སློབ་སྡེ་གི་འོག་ལུ་ཡོད་མི་གི་སློབ་དཔོན་ཚུ་ནང་ལས་རེ་རེ་གཉིས་གཉིས་ང་བཅས་ཀྱིས་ཕར་གནས་སྟངས་དང་འཁྲིལ་འཁྲིལ་སྦེ་ཕར་ལེན་སྦེ་བཏོན་བཅུག་ནི་གི་གོ་སྐབས་ཡོད། ཏེ་དེ་བཟུམ་སྦེ་ང་བཅས་ཕྱི་ཁ་ལས་མཁས་མཆོག་ད་ལྟོ་ལ་ལུ་ལོ་ལ་སྦེ་ག་ཡོད་ཞུ་ནི་ལགས། ལགས་ལགས། ད་མཐོ་རིམ་སློབ་གྲྭའི་གཙོ་འཛིན་ལུ་ཨ་ནི་ཞུ་ད་གེ་ལགས། ད་ང་བཅས་ར་མཐུན་རྐྱེན་གྱི་ཐད་ཁར་ལྷོདཔ་ད་འདི་ཏེ་ད་ཅི་ཧེ་མ་ལས་ར་ད་ག་ཅི་ར་འབད་རུང་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་ད་གཞུང་གི་ཁ་ཐུག་ལས་གནང་སྟེ་ཡོད། ཨིན་རུང་ཡང་ད་རེས་ཆོས་ཚན་གསརཔ་སྦེ་འབདཝ་ད་འདི་ནང་ལུ་མཁས་མཆོག་འདི་ཚུ་འདི་ནང་སློབ་སྟོན་པ་འབད་རུང་འདྲ་ག་ཅི་ར་འབད་རུང་ལེགས་སྦྱར་བ་འདི་ཚུ་འབད་རུང་འདི་ཚུ་མཐུན་རྐྱེན་ཅིག་ག་དེ་སྦེ་ཚང་སྟེ་ཡོད་ག། ད་འདི་ཚུ་ཅིག་ད་ང་བཅས་ར་སློབ་དཔོན་ཉམས་མྱོང་ཡོད་མི་སྦྱང་བ་ཡོད་མི་ད་ལྟོ་གི་ཆོས་ཚན་དང་འབྲེལ་བ་ཡོད་པའི་གི་ཏེ་མཁས་མཆོག་འདི་ཚུ་ཅིག་ག་དེ་སྦེ་ཡོད་ག་ཟེར་ལགས། ལགས། ཏེ་དང་པ་ར་ང་བཅས་ཀྱི་ད་ཕྱི་གི་མཐུན་རྐྱེན་གྱི་ཁ་ཐུག་ལས་མནོ་བསམ་བཏང་པ་ཅིན་ཏེ་ད་མ་པ་ལས་ཧེ་མ་ལས་ར་སློབ་ཕྲུག་སྟོང་ཕྲག་ཤོང་པའི་གི་ས་གོ་ནང་ལུ་འབད་འབད་ནི་དེ་གིས་ཕྱི་དངོས་པོ་གི་མཐུན་རྐྱེན་ནང་ལས་ཏེ་སྟབས་མ་བདེཝ་ག་ནི་ཡང་མི་ཐོན་ལགས། ད་ནང་ན་གི་ད་ནང་གསེས་ཀྱི་ད་སློབ་ཚན་སློབ་སྦྱོང་ལས་རིམ་གསརཔ་བཙུགས་པའི་གི་ནམ་དུས་ནང་ལོ་ངོ་བཞི་གི་ནང་ན་ལུ་དེ་ལས་ང་བཅས་ཀྱི་ཆོས་ཚན་འདི་ཚུ་གསརཔ་བཙུགས་ཏེ་གི་ཡོད་པ་ལགས། ལགས། ད་ཨ་ནི་ཆོས་ཚན་གསརཔ་ནང་ལུ་སློབ་དཔོན་གསརཔ་ལེ་ཤ་དགོཔ་ཡོད་ལགས། ད་ཨ་ནི་འབད་ནི་དེ་གིས་ང་བཅས་ཀྱི་འཆར་གཞི་ལས་རིམ་ནང་ལུ་འབད་དེ་འབད་ཟེར་ཅི་རུང་དེ་ལས་ཏེ་ད་སློབ་དཔོན་གསརཔ་ད་རེས་ད་ལས་ཕར་གསར་བཙུགས་འབད་ནི་གི་ལས་རིམ་ཡོད། དེ་འབདཝ་ད་ལུ་དུས་ཅི་2026གི་སྤྱི་ཟླ་བདུན་པ་ལུ་ང་བཅས་ཀྱི་སློབ་སྦྱོང་ལས་རིམ་འགོ་བཙུགསཔ་ད་ལུ་ལོ་ངོ་དང་པ་འདི་ང་བཅས་ཀྱི་ད་ཅི་ང་ཞུ་དོ་བཟུམ་སྦེ་སློབ་སྦྱོང་ལས་རིམ་ཁག་ལྔ་ནང་ལས་ གཅིག་འདི་རྫོང་ཁ་ད་རྫོང་ཁ་དང་ཨིང་སྐད་སྐད་ཡིག་གུ་གཙོ་བོ་བཏོན་ཏེ་གིས་ཨ་ནི་རྫོང་ཁ་གི་ལྕོགས་གྲུབ་ཡོད་མི་ཨིང་སྐད་ཀྱི་ལྕོགས་གྲུབ་ཡོད་མི་སྤྲོ་བ་ཡོད་མི་གི་དོན་ལུ་ཨིན་ལགས། ད་གཞན་མི་གི་བཞི་པ་འདི་དོན་ཚན་འདི་ང་བཅས་འབྲུག་པའི་གི་དོན་ཚན་ཨིན། འབྲུག་པའི་གི་ལམ་སྲོལ་ཨིན། འབྲུག་པའི་གི་བྱུང་རབས་ཨིན། ཏེ་འབྲུག་པའི་གི་ནང་དོན་རིག་པ་ཨིན། དེ་འབདཝ་ད་ལུ་ཨ་ནི་འདི་ཚུ་རྫོང་ཁ་གི་ཐོག་ལས་སྦེ་མེན་པར་འབད་ཞིནམ་ལས་ཨིང་སྐད་ཀྱི་ཐོག་ལས་སྦེ་ལྷབ་ནི་གི་ལགས། ག་ཅི་སྨོ་ཟེར་བ་ཅིན་འདི་ང་བཅས་ཀྱི་འབྲུག་པའི་གི་གནད་དོན་འཛམ་བུ་གླིང་དང་གཅིག་ཁར་ལུ་འབྲེལ་མཐུད་འབད་དེ་གིས་སྦེ་ད་སྤེལ་དགོ་པའི་གི་གནད་དོན་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ད་ཨ་ནཱ་ལུ་སློབ་སྟོན་འབད་མི་གི་ད་རིམ་པ་བཞིན་དུ་ད་ལས་ཕར་ང་བཅས་ཀྱིས་བཙུགས་ནི་གི་ཨིན་ལགས། ད་རེས་ལོ་ངོ་དང་པ་ནང་ལུ་ཨིང་སྐད་ཀྱི་ཆོས་ཚན་སྟོན་མི་གི་འདི་ང་བཅས་ཀྱིས་ཕྱི་ཁ་ལས་ར་ད་དྲག་ཤོས་དང་གཅིག་ཁར་བསྟུན་གྲོས་རྐྱབ་སྟེ་གིས་ད་ལྟོ་ང་བཅས་བློ་སླབ་པའི་སྒང་ཡོད་ལགས། ད་ལྟོ་ངོས་འཛིན་འབད་བའི་སྒང་ཡོད་ལགས། ད་དུས་ཅི་ལོ་ངོ་དང་པ་ནང་ལུ་ད་ཕྱི་ཁ་གི་སློབ་སྟོན་པ་གཉིས་དང་གསུམ་དེ་ཅིག་ང་བཅས་དུས་ཅི་སློབ་དུས་དང་པ་ནང་ར་བཙུགས་ནི་སྦེ། ཏེ་སློབ་དུས་གཉིས་པ་ནང་ལས་ཕར་འདི་ད་རུང་ཨ་ཙི་ཅིག་ཧེང་སྐལ་བཙུགས་སྦེ་ཏེ་ང་བཅས་ཀྱིས་ཧེ་མ་བཟུམ་སྦེ་མེན་པར་ད་རྒྱལ་སྤྱི་གི་མཁས་མཆོག་འདི་ཚུ་ཡང་གདན་འདྲེན་ཞུ་སྟེ་གིས་སྦེ་སློབ་སྟོན་འབད་མི་གི་ཁ་ཐུག་ལས་ཅིག། དེ་ལས་འདི་མེན་པར་གེསཊ་ལེག་ཅར་འབད་མི་གི་ཁ་ཐུག་ལས་སི་པི་ཀརསི་འདི་ཚུ་གི་དཔེར་ན་ལེག་ཅར་སི་རིསི་འདི་ཚུ་འགོ་བཙུགས་ཏེ་གིས་སྦེ་ང་བཅས་ལས་རིམ་ཨ་ནི་སྦེ་འགོ་འདྲེན་འཐབ་ནི་གི་ཅིག་ཨ་ནི་སྦེ་ཡོད་ཟེར་ཞུ་ནི། ལགས་ལགས་ལགས། ད་འབདན་ད་ང་བཅས་དུས་ཚོད་ད་ཅི་ཞུ་དོ་བཟུམ་དུས་ཚོད་ཕྲང་ཕྲང་ས་ང་བཅས་ལས་རིམ་འགོ་བཙུགསཔ་ཅིག་དུས་ཚོད་གུ་ར་བཤད་དགོ་པས་ལགས། ཨ་ནི་འབདཝ་ད་ལུ་ད་ང་རའི་ཁ་ཐུག་ལས་ཞུ་བ་ཅིན་ལེ་ཤ་ཞུ་ནི་དྲི་བ་ལེ་ཤ་ཞུ་དགོཔ་འདི་ཨིན་རུང་ད་དྲི་བ་གནམ་མེད་ས་མེད་མ་ཞུ་བར་འབད་ཞིནམ་ལས་ད་བཅུད་བསྡུ་སྟེ་གིས་སྦེ་ད་རེས་ནཱ་ང་བཅས་ར་མཐོ་རིམ་སློབ་གྲྭའི་གཙོ་འཛིན་གྱིས་སྦེ་སྐར་མ་2་དེ་ཅིག་ནང་ལུ་ལགས་ད་ང་བཅས་ར་མི་སེར་ཚུ་གིས་མཁྱེན་དགོཔ་ཏན་ཏན་ཡོད་མི་ཚུ་ཡོད་པ་ཅིན་བཅུད་བསྡུ་སྟེ་གིས་སྦེ་གསུང་གནང་ཟེར་ཞུ་ནི་ལགས། ལགས། ད་ཅི་ནཱ་ལས་གསུང་དོ་བཟུམ་སྦེ་ད་ལས་རིམ་འགོ་དང་པ་འབད་ནི་འདི་གིས་འདས་པའི་གི་ཉམས་མྱོང་མེད་ནི་འདི་གིས་ད་རིས་འགོ་དང་པ་འབདཝ་ད་ལུ་མི་གིས་ག་དེ་སྦེ་ཨིན་ན་ཟེར་མི་གི་ཐུགས་བཞེད་ཅིག་གནང་སྲིད་ནི་མས་པ་ལགས། དེ་འབདཝ་ད་ལུ་ད་རིས་ང་བཅས་གོ་སྐབས་ཨ་ནི་སྦེ་གནང་སྦེ་ད་ད་རིས་ནཱ་ལུ་གསལ་བསྒྲགས་འབད་ནི་གི་གོ་སྐབས་གནང་མི་འདི་གིས་ཏེ་ནཱ་སྙན་གསན་མི་འདི་ཚུ་གིས་ད་ཐུགས་ཁར་ལུ་བསྣམ་ནི་གི་དོན་ལུ་ཏེ་གོ་སྐབས་སྦོམ་ཅིག་ཨིན་མས། བཀའ་དྲིན་ཆེ། ད་ད་རིས་ཀྱི་ཨ་ནི་ལས་རིམ་འདི་ཚུ་ང་ད་ཅི་ཞུ་དོ་བཟུམ་སྦེ་ནང་དོན་འདི་ང་བཅས་འབྲུག་པའི་གི་ནང་དོན་ཨིན་ལགས། ད་ཨ་ནི་ནང་དོན་འདི་ཚུ་ང་བཅས་ཀྱིས་ད་ད་རིས་རྒྱལ་ཡོངས་སྐད་ཡིག་གི་ནང་ན་ལུ་ཡོད་མི་གི་ཆོས་ཚན་དག་པ་ཅིག་ཡོད་ལགས། ཨ་ནཱ་ལུ་དེ་འབདཝ་ད་ལུ་བརྒྱ་ཆ་ལས་བཅད་པ་ཅིན་ཨ་ནི་སློབ་སྦྱོང་ལས་རིམ་འདི་ཚུ་ནང་ལུ་རྫོང་ཁ་འདི་བརྒྱ་ཆ་20་30་དེ་20་དེ་ཅིག་མ་གཏོགས་མེད་ལགས། བརྒྱ་ཆ་80་ག་ར་ཨིང་སྐད་ཨིན། དེ་ནི་ཏེ་མཐོ་རིམ་སློབ་གྲྭ་གཞན་ཁར་ལུ་འབད་དེ་འབད་ཟེར་ཆོས་རྫོང་ཁ་ཆོས་ཚན་གཅིག་འདི་མ་པ་ལས་ལྷབ་དགོ་ལགས་ང་བཅས་འབྲུག་གི། ད་ཨ་ནི་འབད་ནི་འདི་གིས་ཆོས་ཚན་འདི་ཚུ་ག་ར་ཏེ་ང་བཅས་ཀྱིས་ཨེ་ཊེག་ཊིབ་སྦེ་ད་ཕར་སྤྲོ་བ་ཆེ་ཏོག་ཏོ་གི་བཟོ་སྟེ་གི་ཡོད་པའི་གུ་ལུ་ད་འདི་གྱངས་ཁ་འདི་ཉུང་སུ་ཅིག་འབད་ནི་འདི་གིས་དེ་ལས་གཉིས་པ་འདི་ང་བཅས་ཕར་ལུ་དུས་ཅི་2026་སྤྱི་ཟླ་7་པ་ལས་ཨ་ལུ་གསརཔ་འོང་མི་གི་ནམ་དུས་ནང་ལུ་ཨ་ལུ་རྙིངམ་ཕུད་རྡོག་ཅིག་ཡང་ཕར་མི་སྡོད་ལགས། ལགས། ད་ཨ་ནི་འབདཝ་ད་སློབ་སྦྱོང་གི་ལམ་སྲོལ་ཀལ་ཅར་འདི་ང་བཅས་ཀྱིས་གསརཔ་ཅིག་གཞི་བཙུགས་འབད་དེ་གི་སྦེ་ཕར་ལུ་ད་སློབ་སྦྱོང་ལུ་སྤྲོ་བ་སྐྱེ་བཅུག་ནི་གི་གནས་སྟངས་ཅིག་ང་བཅས་ཀྱིས་བཟོ་ཚུགས་ནི་མས། གསུམ་པ་ཅིག་འབདཝ་ད་ལུ་ཨ་ནི་གི་ཆོས་ཚན་འདི་ཚུ་གི་ད་ལྟོ་ཚུན་ཚོད་འབྲུག་རྒྱལ་ཁབ་ནང་ན་ལུ་མེད་པའི་གི་ཆོས་ཚན་འབདཝ་ལས་བརྟེན་ཏེ་གི་གྱངས་ཁ་ཉུང་སུ་ཨིནམ་ལས་བརྟེན་ཏེ་གི་སྦེ་དེ་ལས་ང་བཅས་ཀྱིས་ཨ་ནི་ཆོས་ཚན་འདི་ཚུ་གྱངས་ཁ་ཉུང་སུ་འབད་དེ་གི་སྦེ་ང་བཅས་སློབ་དཔོན་འདི་ཚུ་གིས་སློབ་སྟོན་འབད་བའི་གི་ནམ་དུས་ནང་ལུ་སློབ་ཕྲུག་ཉུང་སུ་འབད་ནི་འདི་བདག་འཛིན་འཐབ་ནི་ནང་ལུ་ཏེ་ང་བཅས་གོ་སྐབས་སྦོམ་ཡོདཔ་ལས་སྤུས་ཚད་དང་ལྡནམ་སྦེ་བཟོ་ནི་གི་གོ་སྐབས་ལགས། ད་སྤུས་ཚད་དང་ལྡནམ་སྦེ་ཡོད་པའི་སྒང་ལས་ཨ་ནི་སློབ་སྦྱོང་འབད་མི་གི་འབྲུག་རྒྱལ་ཁབ་ནང་ལུ་ད་ལྟོ་ཡོད་ར་མེད། ཏེ་སྤུས་ཚད་དང་ལྡནམ་སྦེ་ཡོད་པ་ཅིན་ཨ་ནི་25པོ་འདི་ལོ་རེ་རེ་ནང་ལུ་མི་25པོ་གིས་གཡོག་མ་ཐོབ་པའི་གི་དཀའ་ངལ་མ་པ་ལས་ར་མི་འཐོན། ལྕོགས་གྲུབ་འདི་དགོ་པས་ལགས། ལྕོགས་གྲུབ་འདི་ཡོད་པ་ཅིན་ད་ལྟོ་ཚུན་ཚོད་འབད་བ་ཅིན་ལྕོགས་གྲུབ་ཡོད་དེ་ར་འབད་རུང་ས་གོ་མེད་པ་ལས་བརྟེན་ཏེ་གི་ལུས་སོ་ཡི་པ་ལགས། ད་ད་རིས་ཀྱི་ཨ་ནི་སློབ་སྦྱོང་འདི་ད་ལྕོགས་གྲུབ་འདི་ང་བཅས་ཀྱིས་བྱིན་ད་པ་ཅིན་ཏེ་ས་གོ་འདི་རང་བཞིན་གྱིས་ར་25འདི་ད་ག་ཏེ་འབད་དེ་འབད་རུང་ཏེ་ནེམ་ཐོན་འོང་ཟེར། ཏེ་ད་ཅི་ང་ཨ་ནི་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་དུས་ཚོད་ཀྱི་ནང་ན་ལུ་གཙོ་བོ་ར་ནང་ན་གི་མི་བཅོ་ཁ་རྐྱབ་ནི་འདི་མི་རིག་པ་ཅན་མི་ཐབས་ཤེས་གནས་སྐབས་ཅན་མི་ནང་ན་གི་བསམ་པ་སེམས་བསྐྱེད་བཟང་པོ་ཡོད་པའི་གུ་ཏེ་རང་གི་ཆོས་ཚན་དང་འབྲེལ་བའི་གི་ཡོན་ཏན་འདི་ཡོད་པ་ཅིན་ཨ་ནི་མ་དགོ་མི་འདི་ང་བཅས་བཙུགས་ཏེ་ལས་སྡེ་ག་ཏེ་ཡང་མེད་ཟེར་ཨ་ནི་འདི་གི་གོ་སྐབས་སྦོམ་ཡོད་ཟེར་ཞུ་ནི། ལགས་ལགས། ད་ནཱ་དྲག་ཤོས་ལུ་སྐར་མ་1་དེ་ཅིག་ར་མས་ལགས། གོ་སྐབས་ལགས་ལགས། ལགས་ལགས། ད་མ་པ་གཙོ་བོ་ར་ང་བཅས་ཀྱིས་ཏེ་ད་རེས་སྟག་རྩེ་གི་ལས་རིམ་ཚུ་ག་ར་གསརཔ་བཟོ་ང་བཅས་ར་གསར་ལང་ཏེ་ད་སློབ་ཕྲུག་ཚུ་ཡང་གནམ་མེད་ས་མེད་ཕར་འོང་དགོ་མནོ་མི་ལེ་ཤ་ར་ཐོན་དོ་འོང་ཟེར་མནོ་དོ། ཏེ་ངོ་མ་ངོ་མ་འདི་ང་བཅས་ར་འབྲུག་རྒྱལ་ཁབ་འདི་གནམ་མེད་ས་མེད་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཏེ་ཐུན་མོང་མ་ཡིན་པའི་གི་ཁྱད་ཆོས་བཟངམ་གཞན་དང་མ་འདྲཝ་སྦེ་ཡོད་པའི་གི་རྒྱལ་ཁབ་ཅིག་ཨིན། ཏེ་དེ་ལས་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཁབ་ཀྱི་ཏེ་དགའ་སྐྱིད་དང་ཞི་བདེ་ཏེ་རང་དབང་རང་བཙན་དང་སྲུང་སྐྱོབ་ང་བཅས་ར་གཅིག་མཐུན་སྦེ་ཏེ་སྡོད་ནི་ལུ་གནམ་མེད་ས་མེད་ཁེ་ཕན་སྦོམ་ཡོད་ཟེར་ང་བཅས་ར་ག་ར་གིས་ཤེས་ལགས། ད་ཨ་ནི་འབདཝ་ད་ལུ་གཙོ་བོ་ར་འདི་ང་བཅས་ཀྱིས་ད་རེས་ད་སྟག་རྩེ་གི་མཐོ་རིམ་སློབ་གྲྭ་འདི་ལེགས་བསྒྱུར་འབད་འབདཝ་ད་ལུ་ ང་བཅས་ར་ཕར་ལས་འགྱོ་མི་གི་ནཱ་ལས་ཕར་ཏེ་ལོ་ལེ་ཤ་གི་རིང་ལུ་ཕར་ལས་མཐར་འཁྱོལ་ཏེ་འགྱོ་མི་གི་སློབ་ཕྲུག་ཚུ་གིས་ང་བཅས་ར་ནང་ན་ལུ་ཏེ་འབྲུག་པའི་གི་མི་སེར་ཅིག་ཨིན་པའི་ཆ་ལས་ཏེ་འབྲུག་རྒྱལ་ཁབ་ཀྱི་ཁྱད་ཆོས་བཟང་པོ་དེ་ལས་ང་བཅས་ར་ཐ་དམ་ཚིག་ལས་རྒྱུ་འབྲས་འདི་ཚུ་བསམ་པ་སེམས་བསྐྱེད་ག་ཅི་གི་ཐད་ལས་འབད་རུང་ཏེ་ཆོས་དང་མཐུནམ་སྦེ་ཏེ་ར་ཏོ་འདི་སྒྲིང་སྒྲིང་བཟོ་ནི་ཅིག་དང་ཏེ་འཛམ་གླིང་གི་གནས་ཚད་ཁར་ལུ་འབད་དགོ་རུང་རྒྱལ་ཁབ་ག་ཏེ་འགྱོ་རུང་ཏེ་ག་ཅི་སླབ་དགོ་རུང་ག་ཅི་འབད་དགོ་རུང་ཏེ་ཐོགས་ཆགས་མེདཔ་བཟོ་ནི་གི་ད་རྒྱལ་ཁབ་ནང་ན་རྐྱངམ་ཅིག་མེན་པར་ཕྱི་ཁ་ལས་ཕར་འགྲན་བསྡུར་འབད་དགོ་རུང་ཏེ་དེ་ཚུ་དཀའ་ངལ་མེད་པར་བཟོ་ཚུགས་ནི་གི་དམིགས་ཡུལ་འདི་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས་བཀའ་དྲིན་ཆེ། ད་རེས་ང་བཅས་ར་གཙོ་འཛིན་རྣམ་གཉིས་ཀྱིས་ཏེ་མ་ཏོག་ཏོ་སྦེ་གསུངས་གནངམ་ལུ་བཀའ་དྲིན་ཆེ། ད་ད་རེས་ཀྱི་ལས་རིམ་འདི་ང་བཅས་ངོ་སྤྲོད་རྐྱངམ་ཅིག་ལགས། ད་ལས་ཕར་ད་ག་དེ་སྦེ་འགྱུར་བ་དང་འགྱུར་བཅོས་དེ་ལས་གོང་འཕེལ་ག་དེ་སྦེ་འགྱོ་དོ་ག་འཆར་གཞི་ལས་རིམ་འདི་ཚུ་ང་བཅས་ཀྱིས་ཏེ་དུས་མཐུན་སྦེ་ཕུལ་ཏེ་ར་བཞུགས་འོང་ཟེར་ཞུ་ནི། ཨ་ནི་དང་གཅིག་ཁར་ལུ་ད་ལྟོ་ང་བཅས་ཀྱི་དྲི་བ་ནང་མ་ཚུད་མི་ཚུ་ལྟག་མ་ད་རུང་ང་བཅས་ཨིང་སྐད་ཀྱི་ནང་ལུ་འཕྲོ་མཐུད་དེ་ཕུལ་ནི་ལགས། ཨ་ནི་སྐབས་ལུ་ཏེ་ངེ་གི་ཆ་རོགས་རྟ་མགྲིན་ཕུན་ཚོགས་ཀྱིས་སྦེ་འཕྲོ་མཐུད་དེ་གིས་སྦེ་ད་ལྟོ་ངེའི་དྲི་བ་ནང་མ་ཚུད་མི་ཚུ་འདི་ནང་ཞུ། ད་ལྟོའི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། དེ་འབདཝ་ལས་ཧེ་མ་བཙོང་ཁྲལ་གྱི་རིང་ལུགས་ནང་ཁྲལ་མ་ཕོག་པའི་ཅ་ཆས་ཚུ་ད་རེས་ཅ་ཆས་དང་ཞབས་ཏོག་ཁྲལ་འགོ་བཙུགས་པའི་སྐབས་ཅ་ཆས་བཙོངམ་ད་གི་གོང་ཚད་གུ་ཁྲལ་བརྒྱ་ཆ་5་ཕོགཔ་ལས་ཅ་ཆས་དེ་ཚུ་གི་གོང་ཡར་འཛེགས་ནི་ཨིན་མས། ཐིམ་ཕུག་ཀ་སྦུག་བཟའ་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ཀྱི་ནང་ས་10000་སྟེ་པ་ཏྲའི་ནང་ས་15000། ཚེམ་དྲུབ་ནང་ས་8000། མཐའ་བཟོ་ནང་ས་8000། དེ་ལས་ཚེམ་བཟོ་ནང་ས་12000་བརྩིས་ཏེ་བསྡོམས་ཀྱིས་ས་60000་ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་13་ལས་21་གི་བར་ན་འབད་བའི་ཁར་སྤྲོ་བ་ཡོད་མི་ཕམ་ཉམ་ཆུང་གི་ཨ་ལུ་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་གསུམ་པའི་སྤྱི་ཚེས་12་ཀྱི་དྲོ་པ་ཆུ་ཚོད་9་ལུ་སློབ་གྲྭའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.chokyischool.org་ནང་ལས་ཕབ་ལེན་འབད་ཚུགས་ནི་དང་ཡང་ཅིན་ཐིམ་ཕུག་ཀ་བ་ལྗང་ས་ཆོས་སྐྱིད་ཟ་ཁང་ནང་ལུ་ཡོད་པའི་ཨའི་འབྲུག་ཀམ་པིའུ་ཊར་ཚོང་ཁང་དང་བུན་སེམས་ཊུརསི་ཨེནཌ་ཊེ་རེ་ཝལ་དེ་ལས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17649144་དང་77332139་དེ་ལས་77787154་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཝིལ་ལོ་ཌར་ཨོ་པ་རེ་ཊར་གཉིས་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18་ལས་45་གི་བར་ན་འབད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་https://thegateway.bt/index་གི་ཐོག་ལས་སྤྱི་ཟླ་གཉིས་པའི་སྤྱི་ཚེས་21་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་སྤང་སྦིས་ས་འབྲུག་རྒྱལ་པོའི་གཙུག་སྡེ་ད་རོ་ཡཱལ་ཨེ་ཀ་ཌེ་མི་གིས་གསལ་བསྒྲགས་འབད་མི་ནང་སློབ་དུས་2026་ལོའི་དོན་ལུ་སློབ་རིམ་བདུན་པ་ནང་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་གི་དོན་ལུ་སློབ་གཉེར་པྲོ་གརམ་ཐོག་འཛུལ་ཞུགས་ཀྱི་གོ་སྐབས་ཡོད་ཟེར་མས། དེ་འབདཝ་ལས་དགུན་གྱི་གནས་སྒར་གྱི་དོན་ལུ་སློབ་ཕྲུག་150་བཙག་འཐུ་འབད་ནི་དང་དེ་ཡང་རྫོང་ཁག་བདག་སྐྱོང་གིས་གདམ་འཐུ་འབད་མི་སློབ་ཕྲུག་120་དང་ཡོངས་འབྲེལ་གྱི་ཐོག་ལུ་ཞུ་ཡིག་བཙུགས་ཡོད་མི་ནང་ལས་སློབ་ཕྲུག་30་ལུ་གོ་སྐབས་བྱིན་ནི་ཟེར་མས། འབྲེལ་ཡོད་ཕམ་ཚུ་གིས་རང་སོའི་ཨ་ལོ་ཚུ་གིས་སྤྱི་ལོ་2025་ལོའི་སློབ་རིམ་དྲུག་པའི་ནང་ལུ་རྫོང་ཁ་དང་ཨིང་སྐད་རྩིས་མཐའ་འཁོར་སློབ་སྦྱོང་དེ་ལས་ཚན་རིག་གི་ཆོས་ཚན་ནང་ལུ་སྐུགས་ཚད་བརྒྱ་ཆ་90་ཐོབ་ཡོད་མི་ཚུ་གིས་https://dgi.edu.bt/2026-online-student-admissions་གི་ནང་ལུ་ཞུ་ཡིག་ཚུ་སྤྱི་ཟླ་གཉིས་པའི་སྤྱི་ཚེས་14་གི་ཕྱི་རུ་ཆུ་ཚོད་4་གི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་དགུན་གྱི་གནས་སྒར་ལས་རིམ་འདི་སྤྱི་ཟླ་2པའི་སྤྱི་ཚེས་24ལས་28ཚུན་འགོ་འདྲེན་འཐབ་ནི་དང་དེ་གི་ནང་ལུ་སློབ་ཕྲུག་60ལུ་སློབ་གཉེར་གྲོགས་རམ་བྱིན་ནི་ཟེར་མས། དེ་སྒང་ང་ར་ཆུང་སུ་ཅིག་སྦེ་སྡོད་དེ་དེ་ཚེ་ཨམ་ཅིག་ཁ་ལུ་ཤོ་པིང་འབད་བར་འགྱོ་འབདཝ་ད་ལུ་ཏེ་མ་མི་གིས་ང་དང་ངེའི་ནུམོ་འདི་ལུ་རེཌ་བཱརཌ་ཤུསི་འདི་ར་ཉོ་བྱིན་པས་ལགས། སི་ཀུལ་ཤུསི་གི་དོན་ལུ། དེ་ཡང་ག་ཅི་སྦེ་སྨོ་ཟེར་བ་ཅིན་རེཌ་བཱརཌ་ཤུསི་འདི་ཀམ་ཕོར་ཊེ་བཱལ་ཡོདཔ་ལུ་ཌུ་རེ་བཱལ་ཡང་འདུག་པ། ཏེ་ན་ཧིང་གི་མི་ཇུ་ཏ་བཟུམ་ཅིག་འབད་བ་ཅིན་དུས་ཅི་ཡང་གྱོན་བཏུབ། སང་ཕོད་ཧ་ལམ་ཅིག་ལཱསཊ་འབད་བཏུབ་པ། ཏེ་ཨ་ནི་འབད་ནི་གིས་ལགས། ཏེ་བ་ཇེཊ་ཡང་སེབ་འགྱོ་བ་ལུ་ཏེ་རང་རྐངམ་ཡང་མ་ན་བར་ཀམ་ཕོར་ཊེ་བཱལ་སྦེ་གྱོན་བཏུབ་པས་ཟེར་ཨིན་ལགས། ཚར་གཅིག་འདི་རེཌ་བཱརཌ་ཤུསི་མ་ཐོབ་པར་བྲེནཌ་སོ་སོ་ཅིག་གྱོན་སོང་ང་དང་ནུམོ། ཏེ་ཚར་གཅིག་རྐངམ་གུ་བི་ལིས་ཊརསི་ཐོན་ཏེ་ཟླཝ་གསུམ་ལས་བརྒལ་ལཱསཊ་མ་འབད་ལགས། ཇུ་ཏ་འདི་ཚར་གཅིག་ཟླཝ་གསུམ་ནང་ལས་ར་འབད་འགྱོ་བས། དེའི་ཤུལ་ལས་ཏེ་ང་རེཌ་བཱརཌ་ཤུསི་ར་གྱོན་ཏེ་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་དེ་འབད་རུང་ཏེ་ང་ར་ནི་ག་འབད་རུང་ཡང་རེཌ་བཱརཌ་ཤུསི་འདི་ར་རེ་ཀོ་མེནཌ་འབད་དོ་ལགས། Redbird, better shoe, better you. ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་2པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་13ལས་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཀྲོང་གསར་ར་ཕི་གི་གཞུང་ལམ་དེ་རྒྱ་སྐྱེད་བཏང་ནི་གི་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་བརྟག་ཞིབ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་3པའི་སྤྱི་ཚེས་5དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགོངས་རྫོགས་ཆེ་ལྡན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་ལས་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རེས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་འབྲུག་དང་རྒྱ་ནག་གི་བར་ན་ལུ་ལམ་སྲོལ་བརྗེ་སོར་གྱི་ལས་རིམ་ནང་ལུ་དབུ་བཞུགས་མཛད་གནང་ནུག། ཐིམ་ཕུག་ལུ་ཨིམ་བེསཊ་བྷུ་ཊཱན་སམ་མིཊ་ཟེར་མི་གི་ལས་རིམ་ནང་ལུ་དངུལ་ཀྲམ་ཐེར་འབུམ་55 དེ་ཅིག་གནས་པའི་གི་ལས་འགུལ་འདི་ཚུ་གསལ་སྟོན་འབད་བའི་བསྒང་ར་འདུག། འབྲུག་རྒྱལ་ཁབ་ཀྱིས་eDNAགི་འཕྲུལ་རིག་ལག་ལེན་འཐབ་སྟེ་སྦེ་རྒྱལ་ཡོངས་སྐྱེ་ལྡན་གྱི་གནས་སྡུད་ལྟེ་བ་ཅིག་སྒོ་འབྱེད་འབད་ནི་ཨིན་མས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་དེ་ལས་མི་དབང་སྐུ་འཁོར་འདི་ཚུ་གིས་ད་རེས་འབྲུག་དང་རྒྱ་ནག་གི་བར་ན་ལུ་ལམ་སྲོལ་བརྗེ་སོར་གྱི་ལས་རིམ་ནང་ལུ་དབུ་བཞུགས་མཛད་གནང་ནུག། ཏེ་རྒྱ་ནག་གི་ལོ་གསར་གྱི་དུས་སྟོན་དང་འབྲེལ་ཏེ་སྦེ་ཤིས་བྱང་རྫོང་སྡེ་ནང་ལས་ཟློས་གར་སྡེ་ཚན་ཅིག་གིས་སྦེ་ཞབས་ཁྲ་དང་སྙན་ཆ་དེ་ལས་ཟློས་གར་གྱི་ལས་རིམ་དེ་ཚུ་གསལ་སྟོན་འབད་ཡོདཔ་ཨིན་མས། ལས་རིམ་གཙོ་ཅིག་འདི་ཞི་ཅང་གི་ཇིན་ཝ་ལུང་ཕྱོགས་ནང་ལས་དར་མི་ཝུ་ཨོ་པེ་ར་འདི་ཨིནམ་ད་འདི་ལུ་ཇིན་ཝ་གི་ཟློས་གར་ཟེར་སླབ་ཨིན་མས། ཏེ་ཟློས་གར་འདི་རྒྱ་ནག་གི་རྒྱལ་ཡོངས་མངོན་མེད་ལམ་སྲོལ་གྱི་ཐོག་ནང་ཚུད་དེ་ཡོདཔ་ཨིན་མས། ཟློས་གར་འདི་ཡང་ལེའུ་མ་འདྲཝ་སྦེ་དང་གྱོན་ཆས་གཟབ་སྤྲོས་འདི་རྔ་སྐད་དང་བཅསཔ་སྦེ་སྤྱན་འབུལ་ཞུཝ་ཨིན་མས། ད་རུང་ལས་རིམ་འདི་ནང་སྤྲོ་བ་ཆེ་ཤོས་ཅིག་འདི་སྤྲེའུ་བྱང་ཆུབ་སེམས་དཔའ་གིས་ཤེས་རབ་དང་བློ་རིག་དང་ལྡན་པའི་སྒོ་ལས་འཁྲབ་སྟོན་འབད་ཡོད་མི་ལས་རིམ་འདི་ཨིན་མས། ཏེ་འཁྲབ་སྟོན་འདི་ཡང་མཐོང་སྣང་མ་འདྲཝ་ཚུ་དང་གྱོན་ཆས་ཚུ་འཕྲལ་འཕྲལ་ར་སོར་ཏེ་སྔར་སྲོལ་དང་དེང་སང་གི་ཐབས་རིག་ཚུ་སླ་བསྲེ་རྐྱབ་སྟེ་སྤྲོ་སྣང་ཅན་ཅིག་སྦེ་སྤྱན་འབུལ་ཞུ་ནུག། ལས་རིམ་འདི་ལས་བརྟེན་འབྲུག་མི་ཚུ་གིས་རྒྱ་ནག་གི་ལམ་སྲོལ་ཚུ་ཧ་གོ་ནི་དང་རྒྱལ་ཁབ་གཉིས་ཀྱི་བར་ན་ལམ་སྲོལ་གྱི་འབྲེལ་བ་ཚུ་ཧེང་སྐལ་ར་སྒྲིང་སྒྲི་བཟོ་ཚུགས་ཏེ་འདུག། ཏེ་ཟློས་གར་གྱི་སྡེ་ཚན་འདི་སྤྱི་ལོ་2023སྤྱི་ཟླ་3པའི་ནང་གཞི་བཙུགས་འབད་བའི་ཤུལ་མ་རྒྱལ་ཁབ་25ནང་ལྟ་སྐོར་ཚུ་འབད་ཡོདཔ་ཨིན་མས། འདི་དང་གཅིག་ཁར་ལམ་སྲོལ་གྱི་ལས་རིམ་འདི་ནངས་པ་ཡང་འཕྲོ་མཐུད་དེ་ར་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་ཨིམ་བེསཊ་བྷུ་ཊཱན་སམ་མིཊ་ཟེར་མི་ཉིནམ་གཉིས་ཀྱི་ལས་རིམ་ནང་ལུ་བརྡ་དོན་འཕྲུལ་རིག་དང་ཕན་བདེ་དེ་ལས་སླར་འབྱུང་ནུས་ཤུགས་དང་ཁྲོམ་ཚོགས་གོང་འཕེལ་དེ་ཚུ་བརྩིས་ཏེ་སྦེ་དངུལ་ཀྲམ་ཐེར་འབུམ་55དེ་ཅིག་གནས་པའི་གི་ལས་འགུལ་26གསལ་སྟོན་འབད་བའི་བསྒང་ར་འདུག། ཏེ་ལས་རིམ་དེ་ནང་ལུ་མ་རྩ་གཞི་བཙུགས་འབད་མི་དང་སླར་འབྱུང་ནུས་ཤུགས་གོང་འཕེལ་དེ་ལས་སོ་ནམ་ཚོང་ལཱ་དང་འཕྲུལ་རིག་ལས་སྡེ་དེ་ཚུ་བརྩིས་ཏེ་སྦེ་རྒྱལ་ཁབ་12ནང་ལས་ལས་སྡེ་70དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་པས། ཏེ་འབྲུག་རྒྱལ་ཁབ་ཀྱིས་སྤྱི་ལོ་2029ལས་ཕྱིའི་མ་རྩ་གཞི་བཙུགས་དངུལ་ཀྲམ་ཐེར་འབུམ་500འོང་བཅུག་ནི་སྦེ་དམིགས་གཏད་བསྐྱེད་མི་དང་བསྟུན་ཏེ་སྦེ་འཛམ་གླིང་ནང་ལུ་གྲོགས་རམ་མཉམ་འབྲེལ་པ་དེ་ཚུ་ལུ་གོ་སྐབས་བྱིན་མི་མས། ཏེ་ལས་རིམ་དེ་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་འགོ་འདྲེན་འཐབ་དོ་ཡོདཔ་ཨིན་པས། ཏེ་གནད་དོན་དེ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལས་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་ཀུན་བཟང་ལྷ་སྒྲོན་གྱིས་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་དང་གཅིག་ཁར་ལུ་དྲི་ལན་འབད་དེ་ཡོད་མི་དེ་ཕུལ་གེ། ད་ད་རིས་ཕྱིའི་མ་རྩ་གཞི་བཙུགས་ཀྱི་ཞལ་འཛོམས་འདི་ལས་བརྟེན་ཏེ་གིས་སྦེ་གྲུབ་འབྲས་ག་ཅི་བཟུམ་ར་ཐོན་འོང་ཟེར་དམིགས་གཏད་བསྐྱེད་དོ་ལགས། ད་ད་རིས་ང་བཅས་ར་ནཱ་ལུ་ཕྱིའི་མ་རྩ་གཞི་བཙུགས་ཀྱི་ཏེ་ད་ཞལ་འཛོམས་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་དེ་སྦེ་གཞུང་གིས་འགོ་དང་པ་འགོ་འདྲེན་འཐབ་ཨིན། ལྷན་ཁག་གིས་ང་བཅས་ར་གཞུང་གི་སྲིད་བྱུས་ར་ད་ཕྱིའི་མ་རྩ་གཞི་བཙུགས་འདི་ནཱ་ལུ་ཡར་དྲག་བཏང་། ཕྱིའི་མ་རྩ་གཞི་བཙུགས་ལས་བརྟེན་པའི་གི་ང་བཅས་ར་གི་ནཱ་ལུ་དམིགས་གཏད་ལེ་ཤ་ཅིག་ར་ཡོད་ལགས། མ་རྩ་རྐྱངམ་ཅིག་མེན་པར་དེ་ལས་བརྟེན་ཏེ་སྦེ་གི་ང་བཅས་ར་གི་ནཱ་གི་ལཱ་གཡོག་གི་གོ་སྐབས་བཟོ་ནི་ཨིན་མས། ནཱ་གི་མི་སེར་ཚུ་ལུ་ཏེ་ད་རིག་རྩལ་ག་ཅི་གི་ཐད་ལས་འབད་རུང་ཡར་དྲག་བཏང་ནི་གི་དོན་ལས་ཨིན། ཨ་ནི་ཚུ་དཔལ་འབྱོར་ནང་ལུ་ཏེ་ད་ཁྱད་པར་སྦོམ་སྦེ་ར་བཟོ་ཚུགས། དེ་རེ་གི་ནང་ལུ་ད་ཞལ་འཛོམས་འདི་ནང་ལུ་གྲུབ་འབྲས་གཙོ་བོ་ཅིག་ང་བཅས་ར་གིས་ག་ཅི་རེ་བ་བསྐྱེད་དོ་ཟེར་བ་ཅིན་ཁོང་ནང་ལུ་ང་བཅས་ར་སྒེར་གྱི་ཁ་ཐུག་ལས་ཚོང་པ་ཆ་རྐྱབ་མི་ཆ་ཁྱབ་ཀྱིས་ཁོང་ར་གི་ལས་འགུལ་ཏེ་ད་ང་བཅས་ར་གི་ད་རེས་ནང་ལུ་གཙོ་རིམ་གྱི་དབྱེ་ཁག་བཞི་སྦེ་ཡོད། དང་པ་ཅིག་ང་བཅས་ར་གི་ནུས་ཤུགས་ནང་ལུ་ཨིན། ང་བཅས་ར་གི་ཏེ་ད་གློག་མེ་དེ་བཟུམ་སྦེ་ང་བཅས་ར་གི་ཉི་དྲོད་ལས་བཏོན་མི་གི་ཏེ་ད་ཆུ་ལས་བཏོན་མི་གི་དེ་ཚུ་ནང་ལུ་ཏེ་ད་ནུས་ཤུགས་ཀྱི་དབྱེ་ཁག་ཅིག་ཨིན། དེ་བཟུམ་སྦེ་ང་བཅས་ར་གི་ནང་ལུ་ལྟ་བཤལ་དང་འབྲེལ་བའི་གི་མགྲོན་སྐྱོང་ནང་ལས་ཕར་གྱི་དབྱེ་ཁག་གཉིས་ཨིན། ཏེ་དབྱེ་ཁག་གསུམ་པ་ཟེརཝ་ད་སོ་ནམ་གྱི་ནང་ལུ་གི་ཏེ་ད་ཚོང་འབྲེལ་གྱི་གོ་སྐབས་འདི་ཨིན། དེ་ལས་དབྱེ་ཁག་བཞི་པ་འདི་ང་བཅས་ར་གི་ནང་བརྡ་དོན་འཕྲུལ་རིག་དང་འབྲེལ་བའི་གི་ཞབས་ཏོག་གི་དབྱེ་ཁག་ནང་ལུ་ཨིན། དེ་རེ་གི་ནང་ལུ་མ་རྩ་གཞི་བཙུགས་འབད་དགོ་མནོ་མི་དང་འདོད་བསྐྱེད་མི་ཕར་ལས་རུང་ལ་ལུ་སྒེར་པ་ཨིན་མས། སྒེར་པའི་གི་ཚོང་པ་ཨིན་མས། ལ་ལུ་ཅིག་ཕར་རུང་ལས་འཛིན་སྒེར་སྡེ་གི་ཡིག་ཚང་སྦོམ་དེ་ཚུ་གི་འཐུས་མི་རུང་མཉམ་འབྲེལ་པ་ཚུ་ནཱ་ལུ་འོང་སྟེ་གི་ཡོད། ཁོང་ར་ཆ་ཁྱབ་ཀྱིས་བརྒྱ་ལ་མ་ལ་ཅིག་ཁོང་ར་གིས་ཨ་ནི་ཏེ་ད་མ་རྩ་གཞི་བཙུགས་འབད་ནི་གི་ལས་འགུལ་26དེ་ཅིག་ནང་ལུ་བལྟཝ་ད་ལུ་ཏེ་ད་དེ་ནང་ལས་འདི་མང་ཤོས་ཅིག་འདི་གྲུབ་འབྲས་ཏེ་ད་མགྱོགས་སུ་ཅིག་སྦེ་ར་ཐོན་སོང་ཟེར་མནོཝ་མས་ལགས། ཏེ་ཨ་ནི་ཐོན་མི་ནང་ལས་འདི་ཏེ་ང་བཅས་ར་གི་གྲུབ་འབྲས་རེ་བ་བསྐྱེད་དོ་བཟུམ་སྦེ་ར་ཏེ་ད་ཐོན་སོང་ཟེར་ཞུ་ནི། ད་ད་རིས་ཀྱི་ལས་རིམ་འདི་དཔལ་འབྱོར་ལྷན་ཐབས་ལས་རིམ་ལས་སྦེ་འགོ་འདྲེན་འཐབ་ཨིན་མས་ལགས། ཏེ་འདི་ད་རིས་འགོ་དང་པ་འགོ་འདྲེན་འཐབ་ད་ལུ་ད་ཚར་གཅིག་སྦེ་བཞག་ནི་ཨིན་ན་ལོ་རེ་ཅིག་ར་འགོ་འདྲེན་འཐབ་ནི་ཨིན་ན་ཅིག་གསུང་གནང་ལགས། འདི་ད་ང་བཅས་ཀྱིས་ནཱ་ལས་ཕར་ལུ་འགོ་བཙུགསཔ་ཨིན། ད་ནཱ་ལས་ཕར་ལུ་ང་བཅས་ཀྱིས་ཕྱིའི་མ་རྩ་གཞི་བཙུགས་ཀྱི་ཏེ་ད་ཞལ་འཛོམས་རྒྱལ་ཡོངས་ཀྱི་གནས་ཚད་ཁར་ལུ་འདི་ནཱ་ལས་ཕར་རབ་བྱུང་ཚུགས་པ་ཅིན་ལོ་ཨ་རྟག་ར་འགོ་འདྲེན་འཐབ་འོང་ལགས། དེ་རེ་གནམ་མེད་ས་མེད་ཁག་ཆེ། ད་རེས་ནཱ་ལུ་འགོ་ཐོག་དང་པ་ད་རེས་འགོ་འདྲེན་འཐབ་ཚུགས་མི་འདི་ད་ལྟོ་ཚུན་ཚོད་ང་བཅས་གཞུང་གིས་ཕྱི་ལས་ཕར་ལུ་ཡང་འགྱོ་ཡི། རྒྱ་ལས་ཕར་ཨིན་མས། དེ་བཟུམ་སྦེ་ཕར་ཡོ་རོབ་ལས་ཕར་ཨ་མེ་རི་ཀ་ལས་ཕར་ཁྱོད་ར་ག་ར་གིས་མཁྱེན་གསལ་མི་རྗེ་བློན་ཆེན་གྱིས་དབུ་ཁྲིདཔ་མཛད་དེ་གིས་མ་ཧེ་དེ་སྦེ་གི་ཚོང་འབྲེལ་གྱི་ལྟ་སྐོར་ཕྱིའི་མ་རྩ་གཞི་བཙུགས་ཡར་དྲག་བཏང་མི་གི་ཞལ་འཛོམས་མ་ཧེ་དེ་སྦེ་ཚོགས་ཅི། ཨིན་རུང་ནཱ་རྒྱལ་ཁབ་ནང་ལུ་འབད་དགོཔ་ཁག་ཆེ་ཟེར་འགོ་དང་པ་འབད་ཡི། དུས་ཅི་གི་མ་དངུལ་འདི་ཏེ་ད་དཔལ་འབྱོར་ལྷན་ཐབས་ལས་རྒྱབ་སྐྱོར་འབད་ཚུགས་མི་འདི་དཔལ་འབྱོར་ལྷན་ཐབས་མ་དངུལ་ལས་རིམ་གྱི་དམིགས་གཏད་འདི་ལཱ་གཡོག་གོང་འཕེལ་བཏང་ནི་ཨིན་མས། ནཱ་ལུ་ཁྱད་རིག་མི་སྟོབས་ཀྱི་ཡར་དྲག་བཏང་ནི་ཨིན་མས། དེ་ལས་ང་བཅས་ར་ག་ཅི་ར་འབད་རུང་ཏེ་ད་ཕྱི་ལུ་ཚོང་འབྲེལ་འཐབ་ཚུགསཔ་སྦེ་ནང་འདྲེན་མར་ཕབ་ཞིནམ་ལས་ང་བཅས་ར་འབྲུག་ལས་ཐོན་མི་གི་ཐོན་ཁུངས་ཚུ་ཕྱིར་བཏང་ནི་ཨིན་མས། ཨ་ནི་བཟུམ་དཔལ་འབྱོར་གྱི་ནང་ལུ་ཁྱད་པར་བཟོ་ཚུགས་པའི་གི་ཏེ་ད་ག་ར་དམིགས་གཏད་འདི་ཚུ་ང་བཅས་ཀྱིས་ད་ལྟོ་ནཱ་ལུ་ཕྱིའི་མ་རྩ་གཞི་བཙུགས་ཀྱི་ཞལ་འཛོམས་ལས་ཐོན་མི་འདི་ད་ཐོན་མས་པ་ལགས། ཨ་ནི་འབད་ནི་འདི་གིས་དུས་ཅི་ང་བཅས་ར་གི་ནཱ་ལུ་དཔལ་འབྱོར་ལྷན་ཐབས་མ་དངུལ་གྱི་ལས་རིམ་ཡོདཔ་ད་ལུ་ཡང་ཏེ་ད་ག་ར་གཅིག་ཁར་ཏེ་ད་མཐུན་སྒྲིལ་འབད་བ་ལས་བརྟེན་ཏེ་གིས་དཔལ་འབྱོར་ལྷན་ཐབས་མ་དངུལ་ལས་དུས་ཅི་འབདཝ་ཨིན། ད་སང་ཕོད་ལས་འདི་ང་བཅས་ཀྱིས་ཏེ་ཞལ་འཛོམས་འདི་ཁག་ཆེ་ར་ཆེ། ནཱ་ལས་ཕར་འགོ་འདྲེན་འཐབ་སྟེ་ར་འདི་འོང་ང་བཅས་ར་འབྲུག་གཞུང་གི་མ་དངུལ་གྱི་ཐོག་ལས་ར་འབད་ཚུགསཔ་སྦེ་འབད་དགོ་ཟེར་ཞུ་ནི་ལགས། དམིགས་གཏད་འདི་དེ་སྦེ་ར་ཨིན་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་འབད་བ་ཅིན་ཁོང་26་དེ་ཅིག་འདུག་སྨོ་ལགས། ལས་འགུལ་མ་འདྲཝ་སྦེ། ད་ཨ་ནི་འབདཝ་ད་ཕྱིའི་མ་རྩ་གཞི་བཙུགས་འབད་མི་འདི་ཚུ་ཡང་ནཱ་ལུ་བཅའ་མར་གཏོགསཔ་ད་ལུ་ད་ཁོང་གིས་ཨིན་ཅི་མིན་ཅི་འདི་ནང་ལུ་ལས་འགུལ་འདི་ཚུ་ནང་ལུ་མ་རྩ་གཞི་བཙུགས་འབད་ཚུགསཔ་ཅིག་སྦེ་མཛད་ནི་གི་དོན་ལུ་ཕྱག་ལཱ་འདི་ཚུ་ག་དེ་སྦེ་ར་གནང་ཡི་ག་ཅིག་ཚུ། ལགས། ད་ཨ་ནི་འདི་ཨིན་ལགས། ད་ཅི་ང་ཞུ་དོ་བཟུམ་སྦེ་ལོ་གཅིག་ལང་མ་ལང་ཅིག་ད་མ་བཏུབ་བཏུབ་སྦེ་གྲ་སྒྲིག་འབད་ཡི། ད་གྲ་སྒྲིག་འབད་ཟེརཝ་ད་ལུ་ད་རེས་ནཱ་ཁྱོད་ར་གིས་མར་ལུ་ལེགས་ཤོམ་སྦེ་གཟིགས་པ་ཅིན་ཁོང་གི་གྲ་སྒྲིག་ཚུ་ཐངས་ར་མི་འདྲ་ལགས། ད་རེས་ཚུན་ཚོད་ང་བཅས་ར་གི་གནས་སྟངས་ནང་ལུ་སྒེར་པ་ཅིག་ཨིན་རུང་ཚོང་པ་ཅིག་ཨིན་རུང་ད་ག་ཅི་གི་ཐད་ལས་འབད་རུང་གནས་སྐབས་ཡོད། རིག་པ་ཡོད། ས་ཆ་ཡོད། ང་ཏེ་ད་ཕྱི་ལས་ཏེ་ད་མཉམ་འབྲེལ་པ་ཅིག་ཐོབ་པ་ཅིན་ཨ་ནི་སྦེ་འབད་ཚུགས་ནི་མས་ཟེར་ཏེ་ད་རེ་བ་རེ་ཆེ་གནས་སྐབས་ཅིག་མ་གཏོགས་ཅིག་པོ་ལུ་དངོས་སུ་སྦེ་འདི་ཕར་ལག་ལེན་འཐབ་པའི་ངང་ལས་ག་ཅི་གི་ཐད་ལས་གྲ་སྒྲིག་ཚུད་དགོ་པས་ལགས། ཨ་ནེམ་ཅིག་ཏེ་ད་ག་ར་གིས་དམ་ཅིག་ཏེ་ད་འདི་ད་གྲ་སྒྲིག་ཡང་ཚུད་མ་ཚུགས་པས། དེ་གི་ཕར་ཁྱད་ཚད་ཅིག་ར་སོ་སོ་ཅིག་ཡོད། ཨ་ནི་གུ་ལུ་ཏེ་ད་ཁྱད་རིག་དང་ལྡན་མི་གི་རུང་ཉམས་མྱོང་ཡོད་མི་གི་ར་མི་གིས་ར་སྦྱོང་བརྡར་བྱིན་དགོ་ལགས། ཏེ་ད་ལྟོ་ཚུན་ཚོད་ང་བཅས་ཡོདཔ་ཅིག་ཤེས་པས་པ་ལགས། ན་ཧིང་ད་རེས་ཀྱི་ཞལ་འཛོམས་འདི་གི་ཧེ་མ་ཚུན་ཚོད་མ་ཧེ་དེ་སྦེ་གི་ནཱ་ལས་ཕར་ཡིག་ཚང་ལས་འགུལ་རེ་རེ་གི་འགོ་འདྲེན་འཐབ་ནི་ཡོད་ཁྲེ་ཁྲེ་སྐབས་ལགས། ད་ང་ནཱ་ལས་ཕར་ལུ་ཁོང་བཅའ་མར་གཏོགས་མི་ཚུ་གི་གྲ་སྒྲིག་ཚུད་ཐངས་བལྟ་བ་ཅིན་འདི་ཁོང་ལུ་ག་ནི་ཡང་མིན་ནུག། ཁོང་ལུ་ད་ཁྱེད་ག་ཅི་སྦེ་བཅའ་མར་གཏོགསཔ་སྨོ་ཟེར་བ་ཅིན་ཁོང་ལུ་གནས་སྐབས་ཅིག་ཡོད། ས་ཆ་ཅིག་ཡོད། དེ་ནང་ལུ་མ་རྩ་གཞི་བཙུགས་འབད་མི་ཅིག་འཚོལ་ཡི་ཟེར་ཨིན་མས་པ། ད་ཁྱོད་ཀྱི་ལས་འགུལ་འདི་ག་དེ་སྦེ་སྨོ་ཟེར་ནང་ན་དབྱེ་བ་ཅིག་འགྱོ་བ་ཅིན་ཏེ་ད་ཧིང་སངས་ས་ཅིག་ག་ནི་ཡང་མེད། ད་རེས་ཀྱི་ཁོང་26་འདི་ད་ག་ཅི་གི་ཐད་ལས་འབད་རུང་གནམ་མེད་ས་མེད་ད་ཕར་སྦྱང་བ་ཚུད་དེ་ཡོད། ཁོང་ར་གི་སྤྱན་འབུལ་ཕུལ་ཐངས་ར་མི་འདྲ། སྤྱན་འབུལ་ཕུལ་ངང་ལས་ར་ཡོདཔ་ཅིག་དུས་ཡུན་ཆུ་ཚོད་ཏེ་ད་སྐར་མ་5་དེ་ཅིག་ནང་ལུ་ཁོང་གི་ལས་འགུལ་འདི་གི་མ་རྩ་ཐོབ་སྦེ་སྤྱན་འབུལ་ཅིག་ཕུལ་ཟེར་བ་ཅིན་ད་ལྟོ་ར་ཕྱི་མ་རྩ་གཞི་བཙུགས་འབད་མི་ཅིག་འབད་བ་ཅིན་མ་རྩ་གཞི་བཙུགས་འབད་དགོ་མནོ་སི་སི་སྦེ་དེ་ལུ་བློ་གཏད་ཡིད་ཆེས་འདྲོངས་ཚུགསཔ་སྦེ་སྦྱང་བ་ཚུད་དེ་ཡོད། ཨ་ནི་སྦེ་འབད་ནི་འདི་གིས་ཏེ་ད་ཡོདཔ་ཅིག་ལོ་ལང་མ་ལང་ཅིག་ཁོང་མ་བཏུབ་བཏུབ་སྦེ་སྦྱང་བ་འབད་དེ་ཡོད། ཁོང་ད་རེས་ཀྱི་ནང་ལས་མཉམ་འབྲེལ་པ་དང་མ་རྩ་གཞི་བཙུགས་མ་ཐོབ་རུང་ཡང་ད་ལས་ཕར་ལུ་དོ་རུང་ང་བཅས་ཀྱིས་མ་ཧེ་དེ་སྦེ་གི་ཨ་ནི་བཟུམ་མའི་གོ་སྐབས་གསར་བཀོད་ཡོད་པ་ལགས། ཁོང་ར་ཨ་ནཱ་ལས་ཕར་འབད་འགྱོ་བའི་ངང་ལས་ཏེ་ད་གནམ་མེད་ས་མེད་ཁོང་ར་ལུ་འདི་གོ་སྐབས་ཐོབ་ཚུགསཔ་སྦེ་ར་ཏེ་ད་བཟོ་སྟེ་ཡོད་ཟེར་ཞུ་ནི། དགེ་ལེགས་ཕུག་ལུ་ཤེལ་ཏི་ཁ་རི་གཙང་ཆུ་གི་མཐའམ་དང་སྡོད་མི་འདི་ཚུ་ལོ་ངོ་བཅུ་ཕྲག་ལས་ཆད་དེ་སྦེ་དམིགས་བསལ་གྱིས་ར་གནམ་བྱཱར་གྱི་དུས་ཚོད་ཁར་ཁྱིམ་དང་ས་གཞི་དེ་ལས་འཚོ་བའི་གི་གནས་སྟངས་ལུ་ཐོ་ཕོག་ནི་མས་ཟེར་བའི་གི་ཚ་གྱང་ལང་སྟེ་སྦེ་སྡོད་ནུག། ཨིན་རུང་ད་རེས་གསར་སྤང་རྫོང་ཁག་ནང་ལུ་གཙང་ཆུ་སྦོམ་བཞི་གི་མཐའམ་དང་ཏེ་ཆུ་རུད་ཉེན་སྲུང་གི་ལས་འགུལ་འདི་ཚུ་འགོ་འདྲེན་འཐབ་པའི་བསྒང་ཡོད་མི་ལུ་བརྟེན་ཏེ་སྦེ་ས་གནས་ཀྱི་མི་སེར་འདི་ཚུ་སེམས་དགའ་སྟེ་སྦེ་འདུག། ཤེལ་ཏི་ཁ་རི་རོང་ཆུ་གི་མཐའམ་བདའ་སྟེ་སྡོད་མི་ཚུ་ལུ་ལོ་ལེ་ཤ་ཅིག་གིས་ར་གནམ་བྱཱར་ལུ་ཆུ་རུད་ཚུ་ཐོན་མི་ལུ་བརྟེན་ཁྱིམ་དང་ལོ་ཐོག་དེ་ལས་ཉེན་སྲུང་གི་ཐད་ཁར་ཚ་གྱང་ལང་དགོཔ་ཐོན་ནུག། ཨིན་རུང་ད་རེས་ཆུ་རུད་ཉེན་སྲུང་གི་ཐབས་ལམ་ཚུ་བཏོན་པའི་བསྒང་ར་ཡོདཔ་ལས་མི་ཚུ་སེམས་དགའ་སྟེ་འདུག། बर्खा नलाइकन देखि मुटु ढुकढुक हुन थाल्यो। ཧེ་མ་བཟུམ་སྦེ་གནམ་བྱཱར་ལུ་ཆརཔ་ཤུགས་སྦེ་རྐྱབ་ནི་དང་ཆུ་རུད་ཐོན་ནི་གི་ཉེན་ཁ་ཡོད་རུང་ཚ་གྱང་དེ་ཅིག་ར་མི་ལང་པས། དེ་མ་ཚད་དེ་བཟུམ་སྦེ་རྩིགཔ་སྒྲིང་སྒྲིང་མཐོང་ར་མ་མཐོང་མི་ཁར་དེ་གིས་ང་བཅས་ཚུ་ཉེན་སྲུང་དང་ལྡནམ་སྦེ་བཞག་ནི་མས། अब चाहिँ शान्तिको दिन आए जस्तो भयो। हामीलाई यो वाल लाएर चाहिँ རྩིགཔ་ཚུ་རྐྱབ་པའི་སྒང་ལས་ང་བཅས་ཚུ་འདྲོག་བྱེལ་འཐབ་སྟེ་སྡོད་མི་དགོ་པའི་རེ་བ་བསྐྱེད་དོ་ཡོདཔ་ད་གཙང་ཆུ་འདི་གིས་ཧེ་མ་བཟུམ་སྦེ་གནམ་བྱཱར་གྱི་སྐབས་ལུ་དཀའ་ངལ་དེ་ཅིག་ར་མི་བྱིན་ནི་མས། र हामी बसेका छौँ। खेतीहरू लगाएको पनि ཧེ་མ་བཟུམ་སྦེ་ཆུ་རུད་ལས་བརྟེན་ལོ་ཐོག་ཚུ་ལུ་གནོདཔ་བཀལ་མི་མི་འབྱུང་ནི་ཨིནམ་ད་ཆརཔ་ཤུགས་སྦེ་རྐྱབ་པའི་སྐབས་ལུ་ཡང་ཉེན་སྲུང་དང་ལྡནམ་སྦེ་འོང་ནི་ཨིན་མས། हाम्रो गरेको छ सरकारले। ད་རུང་ལས་འགུལ་འདི་ནང་ཆུ་རུད་ཐོན་ནི་གི་ཉེན་ཁ་ཡོད་མི་མའོ་གཙང་ཆུ་དང་ཕྲེང་བར་གཙང་ཆུ་དེ་ལས་འཇོ་སྐྱིད་རོང་ཆུ་གི་མཐའམ་བདའ་སྟེ་ཡང་ཆུ་བྱ་ཚུ་རྐྱབ་པའི་བསྒང་ར་འདུག། ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་བཀོད་མི་ནང་ས་གོ་སྦོམ་བཞི་འབད་ས་ལས་ས་གོ་ཁག་གསུམ་ནང་ལུ་ལཱ་ཚུ་མཇུག་བསྡུ་སྟེ་ཡོད་མི་དང་བསྟུན་ལཱ་བརྒྱ་ཆ་60་དེ་ཅིག་མཇུག་བསྡུ་སྟེ་ཡོད་ཟེར་ཨིན་མས། འགོ་དཔོན་ཚུ་དང་འཁྲིལཝ་ད་ཧེ་མ་ཆུ་རུད་ཉེན་སྲུང་གི་ཐབས་ལམ་ཚུ་བཏོན་མི་དེ་གིས་ཕན་ཐོགས་མ་ཚུགས་ཟེར་བཤད་ཅི། ཨིན་རུང་ད་རེས་ཚན་རིག་གི་གྲུབ་འབྲས་ཚུ་ལུ་གཞི་བཞག་སྟེ་ཐབས་ལམ་ཚུ་བཏོན་དོ་ཡོདཔ་ལས་ཕན་ཐོགས་ཚུགས་ཟེར་ཨིན་མས། ད་རེས་མའོ་གཙང་ཆུ་གི་མཐའམ་བདའ་སྟེ་ཉེན་ཁ་ཆེ་བའི་ས་གནས་ཚུ་ནང་ཆུ་བྱ་རྐྱབ་ནི་གི་ལཱ་ཚུ་འབད་བའི་བསྒང་ར་འདུག། ཏེ་དབང་འཛིན་ཚུ་དང་འཁྲིལཝ་ད་ལས་འགུལ་འདི་དུས་ཅི་སྤྱི་ཟླ་9་པའི་ནང་ཞག་དུས་དང་འཁྲིལ་ཏེ་ར་མཇུག་བསྡུ་འོང་ཟེར་ཨིན་མས། ཏེ་ད་རེས་ས་གོ་ཁག་གསུམ་ནང་ལུ་ལཱ་ཚུ་མཇུག་བསྡུ་སྟེ་ཡོདཔ་མ་ཚད་གཞོན་མི་ལྷག་ལུས་ཚུ་གི་གྲུབ་འབྲས་ཡང་ལེགས་ཤོམ་སྦེ་ར་ཐོན་དོ་ཡོདཔ་ལས་ཧེ་མ་བཟུམ་སྦེ་གནམ་བྱཱར་ལུ་སྟབས་མ་བདེཝ་ཚུ་མི་ཐོན་ནི་ཨིན་མས། དེ་གིས་སྦེ་ས་གནས་དེ་ནང་སྡོད་མི་ཚུ་ཚ་གྱང་ལང་མ་དགོཔ་སྦེ་ཉེན་སྲུང་དང་ལྡནམ་སྦེ་སྡོད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་པར་བཏབ་མི་ཀརྨ་དབང་འདུས་དང་གཅིག་ཁར་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་མགྱོགས་པ་ར་རྒྱལ་ཡོངས་སྐྱེ་ལྡན་རིགས་སྣ་གི་གནས་སྡུད་ལྟེ་བ་ཅིག་འོང་ནི་མས། ཏེ་དེ་eDNAཟེར་མི་ཆུའི་དཔེ་ཚད་དེ་ཚུ་ལས་ཐོབ་ཡོད་པའི་གི་DNAགི་ཚན་རིག་བརྟག་དཔྱད་འབད་དེ་ས་གོ་དེ་ཚུ་ནང་ལུ་སེམས་ཅན་མ་འདྲཝ་དེ་ཚུ་ངོས་འཛིན་འབད་ཚུགས་ནི་ཨིན་པས། ཏེ་དེ་ལུ་བརྟེན་ཏེ་སྦེ་སེམས་ཅན་འཁྱམས་ས་གི་ས་གོ་དེ་ཚུ་ནང་སྐྱེ་ལྡན་རིམ་ལུགས་ཀྱི་གནས་སྟངས་དེ་ཧ་གོ་ཚུགས་ནི་ཨིན་མས། དེ་གི་དོན་ལས་གྲ་སྒྲིག་འབད་ནི་གི་དོན་ལས་ནཱ་ཟེར་འགོ་དཔོན་24་གྱིས་འཕྲུལ་ཆས་དང་ཅ་ཆས་ལག་ལེན་འཐབ་ཐངས་དང་ཆུའི་དཔེ་ཚད་བསྡུ་ལེན་གྱི་ཐད་ཁར་ལུ་ཉིནམ་གཅིག་གི་སྦྱོང་བརྡར་ལས་རིམ་ནང་གྲལ་ཁར་གཏོགས་ནུག། ད་ལྟོ་བཟུམ་ཅིག་འབད་བ་ཅིན་འབྲུག་གི་སྐྱེ་ལྡན་རིམ་ལུགས་ལྟ་རྟོག་འབད་ནིའི་དོན་ལས་པར་ཆས་དང་ས་ཁོངས་བརྟག་ཞིབ་ལུ་བརྟེན་དགོ་དོ་ཡོདཔ་ལས་དེ་ལཱ་ཁག་ཅིག་དང་ཕན་ཐོགས་དེ་ཅིག་ར་མེདཔ་སྦེ་ཨིན་མས། ཨིན་རུང་ད་རེས་eDNAཟེར་མི་འཕྲུལ་རིག་གསརཔ་འདི་ལཱ་འབད་ནི་ནང་ཡང་འཇམ་ཏོང་ཏོ་ཡོདཔ་ད་འགོ་དཔོན་ཚུ་གིས་སླབ་མི་ནང་དེ་ནང་འབད་དགོཔ་ཟེར་རུང་དཔེ་ཚད་ཀྱི་ཅ་ཆས་འདི་ལག་ལེན་འཐབ་སྟེ་ཆུའི་དཔེ་ཚད་བསྡུ་ནི་ཅིག་ར་ཨིན་ཟེར་བཤད་ཅི། ཏེ་སྦྱོང་བརྡར་འདི་མཇུག་བསྡུ་བའི་ཤུལ་ལུ་ཁོང་བཅའ་མར་གཏོགས་མི་ཚུ་གིས་ར་འབད་རུང་ད་རེས་ཀྱི་འཕྲུལ་རིག་གསརཔ་འདི་ལཱ་འབད་དགོ་བདེ་བའི་ཁར་སྟབས་བདེ་ཏོག་ཏོ་ཡོདཔ་སྦེ་བཤད་ཅི། ཚལ་མ་ནང་ལུ་སྔོན་མ་གི་ནང་ང་བཅས་པར་ཆས་འདི་ཚུ་བཙུགས་ཀེམ་ར་ཊེབ་འདི་ཚུ་བཙུགས་སྦེ་འབད་བའི་དུས་ཚོད་ནང་ལུ་འདི་ང་བཅས་ཀྱིས་ཁུར་ཆ་འདི་ཚུ་ག་ར་འབག་རང་བཟའ་ནི་གི་ཆུམ་ལས་འགོ་བཙུགས་ཏེ་ག་ར་འབག་སྦེ་འགྱོ་དགོ་པ་ལགས། ད་ལྟོ་གི་ནང་ཡང་འགྱོ་དགོ་པས། འགྱོ་ནི་འདི་དེ་འབདཝ་ད་ཆུ་གི་མཐའམ་བདའ་སྦེ་འབད་ནི་འདི་གིས་ད་ཚལ་མ་ནང་ལུ་གནམ་མེད་ས་མེད་འགྱོ་དོ་བཟུམ་སྦེ་འགྱོ་མི་དགོཔ་བཟུམ་ཅིག་སྦེ་མཇལཝ་མས་ལགས། དེ་ལས་དཔེ་འབད་བ་ཅིན་ང་བཅས་མར་ཚལ་མ་ནང་ར་འགྱོ་དགོཔ་འབད་བ་ཅིན་ཇ་གུ་ལས་ཕར་འཛེགས་སྨོ་ལགས། ཨ་ནི་བཟུམ་སྦེ་འགྱོ་ནི་གི་གནས་སྟངས་ཡང་ཤར་བས་ལགས། སྔོན་མ་གི་ཐད་ཁར་འབད་བ་ཅིན། ཏེ་ཨ་ནི་འབདཝ་ད་ལུ་སྔོན་མ་བཟུམ་སྦེ་དུས་ཡུན་མི་འགོར་ནི་བཟུམ་ཅིག་སྦེ་མཇལཝ་མས་ལགས། ག་ཅི་ཟེར་བ་ཅིན་ད་ལྟོ་མར་ཡིབ་སྟེ་མར་ཏེ་འཕྲུལ་ཆས་འདི་ཚུ་ག་ར་ཀྲིག་སྦེ་བཙུགས་ཚར་ཞིནམ་ལས་འདི་མར་ཨ་ནི་འདི་ག་ར་འཕྲུལ་ཆས་ཁོ་ར་གིས་འབད་དཔ་མས་པ་ལགས། འཕྲུལ་ཆས་ཨ་ནི་འདི་གིས་འབད་བ་ཅིན་འདི་ཏེ་ཡིབ་ཐེངས་ཅིག་ནང་དང་ཆུ་སྦོམ་ཅིག་ནང་ལས་ཏེ་ང་བཅས་ཀྱིས་ཨ་ནཱ་ལས་འབད་ར་སེམས་ཅན་ད་ཨ་ནི་ཆུ་གི་མཐའམ་བདའ་སྟེ་སེམས་ཅན་ག་ཅི་ར་འདུག་ག་ཐ་ན་འབུཔ་ཅིག་ལས་འགོ་བཙུགས་ཏེ་ཡར་སེམས་ཅན་རྟ་དེ་ལས་བྱི་ཅུང་ག་ར་ག་ཅི་འདུག་ག་ཨ་ནི་ཡིབ་ཐེངས་ཅིག་ནང་ཤེས་ཚུགས་ནི་འདི་གིས་ཏེ་ང་བཅས་ནགས་ཚལ་ལས་འཛིན་པ་ཚུ་ལུ་ཡང་ཏེ་འདི་སྟབས་བདེ་ཏོག་ཏོ་དང་དེ་ལས་ལཱ་ཡང་གནམ་མེད་ས་མེད་མགྱོགས་དྲགས་སྦེ་འབད་ཚུགས་ནི་འདི་གིས་ཏེ་འཕྲུལ་ཆས་ཨ་ནི་འདི་གི་སྐོར་ལས་ཏེ་ལས་འཛིན་པ་ཚུ་ལུ་ཏེ་སྦྱོང་བརྡར་བྱིན་མི་ཟེར་ཞུ་ནི་ཨིན་ལགས། ཏེ་eDNAདཔེ་ཚད་བསྡུ་ལེན་གྱི་སྐབས་ཆུའི་པམ་དང་ཆུ་དུང་དེ་ལས་འཕྲུལ་ཏོ་ཚུ་ལག་ལེན་འཐབ་སྟེ་ཆུ་མཛོད་ཅིག་ནང་ཆུ་དེ་བཞག་མི་དེ་ནང་དཔེ་ཚད་འདི་ཉམས་སྲུང་འབད་ནིའི་དོན་ལས་དམིགས་བསལ་གྱི་སྨན་རྫས་ཅིག་བླུག་དོ་ཡོདཔ་ཨིན་མས། དེ་གི་ཤུལ་ལས་དཔེ་ཚད་བརྟག་ཞིབ་ཀྱི་དོན་ལས་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ནང་བཏང་ནི་ཨིན་མས། དེ་བཟུམ་སྦེ་ར་དཔེ་ཚད་དེ་ནང་སེམས་ཅན་ག་ཅི་བཟུམ་ར་ཡོདཔ་ཨིན་ན་བརྟག་དཔྱད་འབད་ནི་གི་དོན་ལས་སུའི་ཛར་ལེནཌ་ལུ་བཏང་དོ་ཡོདཔ་ཨིན་མས། ཧེ་མ་ང་བཅས་ཨ་ནི་འཕྲུལ་ཆས་འདི་2002ལས་འགོ་བཙུགས་ཡི་ཟེར་ཞུ་ནི་ལགས། ཨ་ནི་གི་ཏེ་ད་ལྟོ་ཚུན་ཚོད་འབད་བ་ཅིན་ང་བཅས་ཀྱིས་སེམས་ཅན་འབད་བ་ཅིན་སེམས་ཅན་སྦོམ་ཨ་ནི་མེ་མཱལསི་དང་ཏེ་ཉ་གི་རིགས་ཚུ་ལུ་རྐྱངམ་ཅིག་འབད་དེ་ཟེར་ཞུ་ནི་ལགས། འབྲུག་རྒྱལ་ཁབ་ནང་འབད་བ་ཅིན། ཏེ་ཨ་ནི་ཚུ་འབདཝ་ད་ལུ་ང་བཅས་ཏན་ཏན་ར་ཏེ་ཐོབ་ཚུགས་པས་ཟེར་ཞུ་ནི། པྲོ་ཇེཀཊ་ཨ་ནི་འབད་མི་འདི་ད་འབྲུག་རྒྱལ་ཁབ་ཆ་མཉམ་ར་ཨ་ནི་ཀ་བར་འབད་ནི་སྦེ་ཨིན་ལགས། ཨ་ནི་སེམས་ཅན་ད་ཨ་ནི་གི་དོན་ལུ་ལགས། Because of the conveyor. སེམས་ཅན་འདི་ཚུའི་དཔེ་ཚད་ཚུ་བསྡུ་ལེན་འབད་ནིའི་དོན་ལས་ལཱ་ཁག་སྦེ་ཆུའི་ཀ་ཁར་འགྱོ་མ་དགོཔ་ད་eDNAགི་འཕྲུལ་རིག་ལས་བརྟེན་དཔེ་ཚད་འཇམ་ཏོང་ཏོ་སྦེ་བསྡུ་སྟེ་ས་ཁོངས་འདི་ནང་སེམས་ཅན་ག་ཅི་བཟུམ་ཅིག་ཡོདཔ་ཨིན་ན་ཤེས་ཚུགས་པའི་ཁེ་ཕན་ཡོད། Traditional methods. ཏེ་སྦྱོང་བརྡར་ཐོབ་མི་ནགས་ཚལ་འགོ་དཔོན་ཚུ་ཡང་རྒྱལ་ཁབ་ནང་འཁོད་ལས་ཆུའི་དཔེ་ཚད་བསྡུ་སྟེ་གནས་སྡུད་བསྡུ་སྒྲིག་འབད་ནིའི་དོན་ལས་ས་གོ་ཁག་ལས་ཕར་བཏང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྩི་རང་རྫོང་ཁག་བར་ཤོང་རྒེད་འོག་གི་མི་སེར་འདི་ཚུ་མགྱོགས་པ་ར་སྟབས་བདེ་ཏོག་ཏོ་སྦེ་འགྱོ་འགྲུལ་འཐབ་ཚུགས་ནི་ཨིན་པས། ཏེ་དེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་བར་ཤོང་གི་ལམ་གྱི་གནས་སྟངས་འདི་ཡར་དྲག་གཏང་ནི་ནང་ལུ་གཙོ་རིམ་བཟུང་དོ་ཡོདཔ་ད་ལས་འགུལ་འདི་དུས་ཅི་སྤྱི་ཟླ་11པའི་གི་ནང་ལུ་མཇུག་བསྡུ་ཚུགས་པའི་གི་རེ་བ་འདུག། བར་གཤོང་ལུ་ཀི་ལོ་མི་ཊར་10འབད་མི་ཉམས་བཅོས་ཀྱི་ལཱ་འབད་དོ་ཡོད་མི་ལམ་འདི་གིས་མེན་ཌེ་སྒང་ཁྲོམ་གཉིས་པ་དང་བར་གཤོང་རྒེད་འོག་ལྟེ་བ་ཚུན་མཐུད་འབྲེལ་འབད་ཚུགས་དོ་ཡོདཔ་ཨིན་མས། ད་ལྟོ་འབད་བ་ཅིན་གོར་བཏབ་ལཱ་ཁག་ཡོད་མི་དང་ལམ་རྒྱ་ཆུང་ཀུ་སྦེ་ཡོད་ས་ལས་ཕར་རྒྱ་སྐྱེད་ཀྱི་ལཱ་ཚུ་འབད་བའི་བསྒང་ཡོདཔ་ད་དེ་ཚུ་འབད་ཚར་བའི་ཤུལ་ལུ་རྩི་ནག་བཏང་ནི་དང་ཆུའི་གཡུར་བ་ཚུ་རྐྱབ་ནི་སྦེ་འདུག། ཏེ་ཨ་ནི་འཁོར་ལམ་དེ་གིས་རྒེད་འོག་དེ་ནང་གི་མི་སེར་3000དེ་ཅིག་ལུ་ཕན་ཐོགས་དོ་ཡོདཔ་ད་སྤྱི་ལོ་2017ལུ་བསལ་ཚར་ཞིནམ་ལས་ལམ་དེ་གུ་ལུ་རྩི་ནག་འགོ་དང་པ་དེ་ལོ་ངོ་བཅུ་ཕྲག་གཅིག་དེ་ཅིག་གི་ཧེ་མ་བཏང་ནུག། ཨིན་རུང་འདྲོད་ཀྱིས་སྦེ་འཁོར་ལམ་གྱི་གནས་སྟངས་དེ་འབྱུང་བ་བཞིའི་རྐྱེན་ལས་བརྟེན་ཧ་ཀ་ཧོ་ཀ་ཐོན་ཏེ་གནས་སྟངས་དེ་སྐྱོ་སུ་ཐལ་བའི་ཤུལ་ལུ་རྒྱུན་འགྲུལ་འབད་ནི་དེ་ལཱ་ཁག་སུ་ཅིག་སྦེ་ར་སྡོད་ནུག། ཏེ་ལམ་དེ་གིས་མེན་ཌེ་སྒང་རྒེད་འོག་འཛོམས་གླིང་ཐང་སྤྱི་འོག་གི་མི་སེར་ཚུ་ལུ་ཡང་ཕན་ཐོགས་ཚུགས་དོ་ཡོདཔ་ཨིན་མས། དེ་ཡོདཔ་ད་རྒྱུན་འགྲུལ་འཐབ་མི་ཚུ་གིས་ར་འབད་རུང་ལམ་དེ་སྐྱོ་སུ་སྐྱོ་སུ་ཐལ་དོ་ཡོདཔ་ལས་འཁོར་ལམ་ལེགས་བཅོས་འབད་ནི་དེ་ནན་ཏན་ར་རན་ཡོདཔ་སྦེ་བཤད་ཅི། अनि अब यो छैन, टर्निङ टर्निङ केही छैन। དམིགས་བསལ་གྱིས་ར་གོར་བཏབ་དེ་ཚུ་ནང་ལམ་གྱི་གནས་སྟངས་དེ་གནམ་མེད་ས་མེད་སྐྱོ་སུ་སྦེ་ར་ཡོད། དེ་མ་ཚད་ངེ་གི་སྣུམ་འཁོར་དེ་ཁ་ཉིནམ་རྐྱངམ་ཅིག་ཆུ་ཆུ་ཡོད་རུང་ད་རེས་ག་ར་ཐལཝ་གིས་གང་ཚར་ཏེ་ཡོདཔ་ལས་བདུན་ཕྲག་ལས་བཅད་དེ་ཆུ་ར་མ་ཆུ་བཟུམ་སྦེ་མཐོངམ་མས། དེ་འབད་ནི་དེ་གིས་ལམ་རྩི་ནག་བཏང་ནི་ཨིན་མི་དེ་གིས་ཕན་ཐོགས་པའི་ལོ་རྒྱུས་དེ་སླབ་དགོཔ་ར་མེད། 5 years something त चलेकै हो नि त यो बाटो राम्रोसँगले। डम्फु जानु पर्यो भने त कहीँ जानु पर्यो भने चाहिँ ལམ་གྱི་གནས་སྟངས་ཡར་དྲག་འགྱོ་ནི་ཨིན་མི་དེ་གིས་ཌམ་ཕུ་དང་གཞན་མི་ས་ཁོངས་ཚུ་ནང་འགྲོ་འགྲུལ་འབད་ནི་ནང་གནམ་མེད་ས་མེད་སྟབས་བདེ་ཏོག་ཏོ་འོང་ནི་མས། དེ་མ་ཚད་ཚོང་ལཱ་འབད་ནི་ནང་ཡང་ཁེ་ཕན་ཆེ་ནི་མས། सब्जीहरू अब केही खेती किसानहरू गर्नु पर्यो भने यसमा सुविधा छ। ཏེ་ལས་འགུལ་འདི་ཡང་རྒྱ་གར་གཞུང་གིས་འགྲོ་སོང་དངུལ་ཀྲམ་ས་ཡ་65དེ་ཅིག་བཏང་སྟེ་རྒྱབ་སྐྱོར་འབད་དོ་ཡོདཔ་ཨིན་མས། བར་གཤོང་འདི་རྫོང་ཁག་བདག་སྐྱོང་ལས་ཀི་ལོ་མི་ཊར་28དེ་ཅིག་གི་ས་ཁར་ཆགས་ཏེ་ཡོདཔ་ད་ས་གནས་མཐའ་ཟུར་ཅིག་ཨིན་མས། དེ་མ་ཚད་འཁོར་ལམ་ལེགས་བཅོས་ཀྱི་ལཱ་ཚུ་ཡང་དུས་ཅི་སྤྱི་ཟླ་11པའི་ནང་མཇུག་བསྡུ་ཚུགས་པའི་དམིགས་གཏད་བསྐྱེད་མི་དེ་དང་བསྟུན་ས་གནས་དེ་ཁའི་མི་སེར་ཚུ་ལུ་ར་འབད་རུང་ལམ་འགྲུལ་ཉེན་སྲུང་ཡར་དྲག་དང་དཔལ་འབྱོར་གོང་འཕེལ་གྱི་ལས་སྣ་དེ་མ་ཚད་མཐུད་འབྲེལ་གྱི་ཞབས་ཏོག་དེ་ཡང་ཡར་དྲག་འགྱོ་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་དེ་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་གཙོ་དོན་དེ་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་འབྲུག་དང་རྒྱ་ནག་གི་བར་ན་ལུ་ལམ་སྲོལ་བརྗེ་སོར་གྱི་ལས་རིམ་ནང་ལུ་དབུ་བཞུགས་མཛད་གནང་ནུག། ཐིམ་ཕུག་ལུ་ཨིམ་བེསི་བྷུ་ཊཱན་སམ་མིཊ་ཟེར་མི་གི་ལས་རིམ་ནང་ལུ་དངུལ་ཀྲམ་ཐེར་འབུམ་55དེ་ཅིག་གནས་པའི་གི་ལས་འགུལ་དེ་ཚུ་གསལ་སྟོན་འབད་བའི་བསྒང་ར་འདུག། འབྲུག་རྒྱལ་ཁབ་ཀྱིས་eDNAགི་འཕྲུལ་རིག་ལག་ལེན་འཐབ་སྟེ་སྦེ་རྒྱལ་ཡོངས་སྐྱེ་ལྡན་གྱི་གནས་སྡུད་ལྟེ་བ་ཅིག་སྒོ་འབྱེད་འབད་ནི་ཨིན་མས། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་དེ་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་12པའི་26གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟངམ་ལས་རིམ་གྲོ་འབད་ནི་དང་ཕྱྭ་འགུགས་གཡང་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་ལ་གསརཔ་གྱོན་ནི་རྒྱན་ཆ་བཏགས་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དེ་ཚུ་ལེགས་ཤོམ་ཡོད་རུང་ཟླ་ནག་ཕོག་མི་ལུ་བསྟུན་ཏེ་སྦེ་ཁྲིམས་བཅད་མཛད་གནང་དགོཔ་དེ་ཁག་ཆེ་དྲགས་ཅིག་ཨིན་པས། ཨིན་རུང་རྒྱུ་ནོར་ཕྱི་ཁར་བཏང་ནི་དང་མནའམ་གཏོང་ལེན་འབད་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་དྲོ་པ་གི་ཆུ་ཚོད་8དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་12པའི་27གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་ཁག་ཆེ་བའི་གི་ལཱ་དེ་ཚུ་འགོ་བཙུགས་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དེ་ལས་དུར་ཁྲོད་གསརཔ་བཅའ་ནི་དང་མནའམ་གཏོང་ལེན་འབད་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་དྲོ་པ་གི་ཆུ་ཚོད་10དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། བཙོང་ཁྲལ་གྱི་རིང་ལུགས་སྐབས་འགྲུལ་འཕྲིན་གྱི་རིགས་ཚུ་གུ་ཁྲལ་ག་ནི་ཡང་མི་ཕོག་པས། ཏེ་དཔེར་ན་འགྲུལ་ དེ་འབདཝ་ལས་ཧེ་མ་བཙོང་ཁྲལ་གྱི་རིང་ལུགས་ནང་ཁྲལ་མ་ཕོག་པའི་ཅ་ཆས་ཚུ་ད་རེས་ཅ་ཆས་དང་ཞབས་ཏོག་ཁྲལ་འགོ་བཙུགས་པའི་སྐབས་ཅ་ཆས་བཙོངམ་ད་གི་གོང་ཚད་གུ་ཁྲལ་བརྒྱ་ཆ་5་ཕོགཔ་ལས་ཅ་ཆས་དེ་ཚུ་གི་གོང་ཡར་འཛེགས་ནི་ཨིན་མས། ཐིམ་ཕུག་ཀ་སྦུག་བཟའ་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ཀྱི་ནང་ས་སྟོང་17། པ་ཏྲའི་ནང་ས་སྟོང་15། ཚེམ་དྲུབ་ནང་ས་སྟོང་8། འཐག་བཟོ་ནང་ས་སྟོང་8། དེ་ལས་འཚེམ་བཟོ་ནང་ས་སྟོང་12་བརྩིས་ཏེ་བསྡོམས་ཀྱིས་ས་སྟོང་60་ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་13་ལས་20་གི་བར་ན་འབད་བའི་ཁར་སྤྲོ་བ་ཡོད་མི་ཕམ་ཉམ་ཆུང་གི་ཨ་ལུ་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་3་པའི་སྤྱི་ཚེས་12་ཀྱི་དྲོ་པ་ཆུ་ཚོད་9་ལུ་སློབ་གྲྭའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.chokyidschool.org ནང་ལས་ཕབ་ལེན་འབད་ཚུགས་ནི་དང་ཡང་ཅིན་ཐིམ་ཕུག་ཀ་བ་ལྗང་ས་ཆོས་སྐྱིད་ཟ་ཁང་ནང་ལུ་ཡོད་པའི་ཨའི་འབྲུག་ཀམ་པིའུ་ཊར་ཚོང་ཁང་དང་བུན་སེམས་ཊུར་ཨེནཌ་ཊེ་རེ་ཝལ་དེ་ལས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17649144་དང་77332139་དེ་ལས་77787154་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཝིལ་ལོ་ཌར་ཨོ་པ་རེ་ཊར་གཉིས་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18་ལས་45་གི་བར་ན་འབད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་https://thegateway.bt/index གི་ཐོག་ལས་སྤྱི་ཟླ་2་པའི་སྤྱི་ཚེས་20་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་སྤང་སྦིས་ས་འབྲུག་རྒྱལ་པོའི་གཙུག་སྡེ་The Royal Academy གིས་གསལ་བསྒྲགས་འབད་མི་ནང་སློབ་དུས་2026་ལོའི་དོན་ལུ་སློབ་རིམ་བདུན་པ་ནང་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་གི་དོན་ལུ་སློབ་གཉེར་གྲོགས་རམ་ཐོག་འཛུལ་ཞུགས་ཀྱི་གོ་སྐབས་ཡོད་ཟེར་མས། དེ་འབདཝ་ལས་དགུན་གྱི་གནས་སྒར་གྱི་དོན་ལུ་སློབ་ཕྲུག་150་བཙག་འཐུ་འབད་ནི་དང་དེ་ཡང་རྫོང་ཁག་བདག་སྐྱོང་གིས་གདམ་འཐུ་འབད་མི་སློབ་ཕྲུག་120་དང་ཡོངས་འབྲེལ་གྱི་ཐོག་ལུ་ཞུ་ཡིག་བཙུགས་ཡོད་མི་ནང་ལས་སློབ་ཕྲུག་30་ལུ་གོ་སྐབས་བྱིན་ནི་ཟེར་མས། འབྲེལ་ཡོད་ཕམ་ཚུ་གིས་རང་སོའི་ཨ་ལོ་ཚུ་གིས་སྤྱི་ལོ་2025་ལོའི་སློབ་རིམ་དྲུག་པའི་ནང་ལུ་རྫོང་ཁ་དང་ཨིང་སྐད་རྩིས་མཐའ་འཁོར་སློབ་སྦྱོང་དེ་ལས་ཚན་རིག་གི་ཆེད་ཚན་ནང་ལུ་སྐུགས་ཚད་བརྒྱ་ཆ་90་ཐོབ་ཡོད་མི་ཚུ་གིས་https://dgi.edu.bt/2026-online-student-admissions གི་ནང་ལུ་ཞུ་ཡིག་ཚུ་སྤྱི་ཟླ་2་པའི་སྤྱི་ཚེས་14་གི་ཕྱི་རུ་ཆུ་ཚོད་4་གི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་དགུན་གྱི་གནས་སྒར་ལས་རིམ་འདི་སྤྱི་ཟླ་2་པའི་སྤྱི་ཚེས་24་ལས་28་ཚུན་འགོ་འདྲེན་འཐབ་ནི་དང་དེ་གི་ནང་ལུ་སློབ་ཕྲུག་60་ལུ་སློབ་གཉེར་གྲོགས་རམ་བྱིན་ནི་ཟེར་མས། དེ་སྒང་ང་ར་ཆུང་སུ་ཅིག་སྦེ་སྡོད་དེ་དེ་ཚེ་ཨམ་ཅིག་ཁ་ལུ་ཤོ་པིང་འབད་བར་འགྱོ་འབདཝ་ད་ལུ་ཏེ་མ་མི་གིས་ང་དང་ངེའི་ནུམོ་འདི་ལུ་རེཌ་བརཌ་ཤུས་འདི་ར་ཉོ་བྱིན་པས་ལགས། སྐུལ་ཤུས་ཀྱི་དོན་ལུ། དེ་ཡང་ག་ཅི་སྦེ་སྨོ་ཟེར་བ་ཅིན་རེཌ་བརཌ་ཤུས་འདི་ཀམ་ཕོར་ཊེ་བཱལ་ཡོདཔ་ལུ་ཌུ་རེ་བཱལ་ཡང་འདུག་པ། ཏེ་ན་ཧིང་གི་མི་ཇུ་ཏ་བཟུམ་ཅིག་འབད་བ་ཅིན་དུས་ཅི་ཡང་གྱོན་བཏུབ། སང་ཕོད་ཧ་ལམ་ཅིག་ལཱསཊ་འབད་བཏུབ་པ། ཏེ་ཨ་ནི་འབད་ནི་གིས་ལགས། ཏེ་བ་ཇེཊ་ཡང་སེབ་འགྱོ་བ་ལུ་ཏེ་རང་རྐངམ་ཡང་མ་ན་བར་ཀམ་ཕོར་ཊེ་བཱལ་སྦེ་གྱོན་བཏུབ་པས་ཟེར་ཨིན་ལགས། ཚར་གཅིག་འདི་རེཌ་བརཌ་ཤུས་མ་ཐོབ་པར་བྲེནཌ་སོ་སོ་ཅིག་གྱོན་སོང་ང་དང་ནུམོ། ཏེ་རྩ་བའི་རྐངམ་གུ་བི་ལིས་ཊརསི་ཐོན་ཏེ་ཟླཝ་གསུམ་ལས་བརྒལ་ལཱསཊ་མ་འབད་ལགས། ཇུ་ཏ་འདི་རྩ་བའི་ཟླཝ་གསུམ་ནང་ལས་ར་འབད་འགྱོ་བས། དེའི་ཤུལ་ལས་ཏེ་ང་རེཌ་བརཌ་ཤུས་ར་གྱོན་ཏེ་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་དེ་འབད་རུང་ཏེ་ང་ར་ནིསི་ག་འབད་རུང་ཡང་རེཌ་བརཌ་ཤུས་འདི་ར་རེ་ཀོ་མེནཌ་འབད་དོ་ལགས། Redbird, better shoe, better you. ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་གཉིས་པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་13ལས་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཀྲོང་གསར་ར་ཕི་གི་གཞུང་ལམ་དེ་རྒྱ་སྐྱེད་བཏང་ནི་གི་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་གཟབ་བཞེས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་བརྟག་ཞིབ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་གསུམ་པའི་སྤྱི་ཚེས་5དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Lights, camera, and action! 21 feature films, three short films, one unforgettable night. ཨའི། ཁྱོད་ང་ག་ཅི་སྦེ་ལེན་པ་སྨོ། A year of stories, of dreams brought to life. A year of cinema that moved us. A year that stayed with us long after the credits rolled. ཧེ་མ་གི་གཟིགས་སྐལ་དང་ད་ལྟོ་གི་གཟིགས་སྐལ་ག་ར་མི་འདྲ་བ་སྟེ། མཚོ་རྒན་ཡང་དགོང་དྲོ་ཚོང་རྐྱབ་སྡོད་དགོ་པའི་ལཱ་འབད། Behind every frame, devotion. I invented this app, Om the Miracle App. Behind every nomination, a dream. Behind every film, a story waiting to be honored. This is where dedication meets destiny, where craft meets recognition. ཁ་སླབ་རུང་རྫོང་ཁ་ནང་སླབ་དགོ། ཡི་གུ་འབྲི་རུང་རྫོང་ཁ་ནང་འབྲི་དགོ། ལྷབ་རུང་རྫོང་ཁ་ནང་ལྷབ་དགོ་མས། Where storytelling transcends the screen and becomes history. This is the Bhutan National Film Awards 2026, celebrating creativity, honoring excellence, shaping the legacy of Bhutanese cinema. ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ཨིན་བེསཊ་བྷུ་ཊཱན་སམ་མིཊ་ཟེར་ཏེ་ང་བཅས་ར་ཕྱིའི་མ་རྩ་གཞི་བཙུགས་ཞལ་འཛོམས་ཅིག་ཚོགས་ཡོད་མི་གི་སྐོར་ལས་ཏེ་ང་བཅས་ནཱ་ལས་མར་ལས་རིམ་ཅིག་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་བཟོ་གྲྭ་ཚོང་འབྲེལ་དང་ཏེ་ལཱ་གཡོག་བློན་པོ་རྣམ་རྒྱལ་རྡོ་རྗེ་ཟེར་ཞུ་ནི་ལགས། ད་དྲི་བ་ཟེར་རུང་དང་པ་ར་ཏེ་ད་རིས་ང་བཅས་ར་ཏེ་ཨིན་བེསཊ་བྷུ་ཊཱན་སམ་མིཊ་ཟེར་ཏེ་དེ་ཕྱིའི་མ་རྩ་གཞི་བཙུགས་ཀྱི་ཞལ་འཛོམས་འདི་ཏེ་ད་རིས་ནཱ་ང་བཅས་ར་རྒྱལ་ཁབ་ནང་ལུ་འགོ་དང་པ་ཏེ་དེ་སྦེ་ཚོགསཔ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ཏེ་ད་རིས་ཕྱིའི་མ་རྩ་གཞི་བཙུགས་ཀྱི་ཞལ་འཛོམས་ཚོགས་དགོ་མི་གི་ད་དམིགས་ཡུལ་དང་དམིགས་གཏད་ག་ཅི་ཨིན་ན་དང་པ་ར་དེའི་སྐོར་ལས་ཅིག་གསུང་གནང་ཟེར་ཞུ་གེ་ལགས། ད་ད་རིས་ང་བཅས་ནཱ་ལུ་ཕྱིའི་མ་རྩ་གཞི་བཙུགས་ཀྱི་ཏེ་ད་ཞལ་འཛོམས་ཨིན་མས། ང་བཅས་ར་གཞུང་གིས་ཏེ་ད་རྒྱལ་ཁམས་ཀྱི་གནས་ཚད་ཁར་ལུ་ད་ད་རེས་ཀྱི་གནས་སྟངས་ནང་ལུ་ ད་ལྟོ་བཟུམ་མའི་གི་གྲ་སྒྲིག་འབད་ཐངས་ལས་སྒེར་སྡེ་གི་བཅའ་མར་གཏོགས་ཐངས་ག་ཅི་གི་ཐད་ལས་འབད་ད་རུང་འགོ་དང་པ་ཨིན། ཏེ་ད་གནམ་མེད་ས་མེད་གྲུབ་འབྲས་ལེགས་ཤོམ་སྦེ་ར་ཐོན་དོ་ཟེར་ཞུ་ནི། དམིགས་པ་ཟེར་རུང་གཙོ་བོ་ར་ད་ང་བཅས་ར་གི་ནཱ་ལས་ཕར་ལུ་རྒྱལ་ཁབ་ཀྱི་དཔལ་འབྱོར་འདི་ཏེ་ད་རེ་བ་ལྟར་དུ་ཡར་དྲག་གཏང་དགོ་པ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་ལཱ་གཡོག་གི་གོ་སྐབས་མི་སྟོབས་ཀྱི་ཁྱད་རིག་དེ་བཟུམ་སྦེ་གཞུང་ལུ་ཁྲལ་གྱི་ཁ་ཐུག་ལས་དེ་ལས་རོགས་ཕྱིའི་རྒྱལ་ཁབ་ཡར་རྒྱས་འགྱོ་ས་ས་བའི་གི་ནང་ལས་ཏེ་ད་ཁྱད་རིག་དང་ཉམས་མྱོང་འཇོན་ཐང་ག་ཅི་གི་ཐད་ལས་འབད་རུང་ང་བཅས་ར་གི་ནཱ་འབྲུག་རྒྱལ་ཁབ་ནང་ལུ་བསྐྱལ་དགོ་པ་ཅིན་ཕྱིའི་མ་རྩ་གཞི་བཙུགས་ཕྱིའི་མཉམ་འབྲེལ་པ་ཚུ་གིས་ང་བཅས་ར་གི་ནང་ལུ་ཡོད་པའི་གི་སྒེར་པ་འདི་ཚུ་དང་གཅིག་ཁར་ལུ་ཏེ་ད་མཉམ་འབྲེལ་གྱི་ཐོག་ལས་ཚོང་ལཱ་འབད་ནི་འདི་ཨིན་པས་ཟེར་ཞུ་ནི་ལགས། ཨ་ནི་འབད་ཚུགསཔ་ཅིག་བཟོ་ནི་གི་དོན་ལས་གཞུང་གིས་ཏེ་ད་ས་གོ་བཟུམ་ཅིག་སྦེ་ཏེ་བཟོ་སྟེ་བྱིན་མི་ཨིན་ཟེར་ཞུ་ནི་ལགས། ད་ད་རིས་ཞལ་འཛོམས་ནང་ལུ་འདི་ནང་ལུ་ད་ད་རིས་ང་བཅས་ར་ཏེ་ལས་འགུལ་ག་དེམ་ཅིག་དེ་ཅིག་ང་བཅས་ཁ་ཐུག་ལས་གཞི་བཙུགས་འབད་དེ་ཡོདཔ་ཨིན་ན། དེ་ལས་ལས་སྡེ་ཁག་འབད་བ་ཅིན་ག་ཅི་ག་ཅི་བཟུམ་ཅིག་ནང་ར་ཡོད་ག་ཟེར་མི་ཅིག་ལགས། ལགས། ད་རེས་ཀྱི་ནང་ལུ་ང་བཅས་ཀྱིས་ཏེ་ད་འདས་པའི་གི་ལོ་ངོ་གཅིག་ལང་མ་ལང་ཅིག་མར་བཟོ་གྲྭ་ལས་ཁུངས་ཀྱི་འགོ་འདྲེན་ཐོག་ལས་སྦེ་གནམ་མེད་ས་མེད་ཀྱི་མ་བཏུབ་བཏུབ་སྦེ་གྲ་སྒྲིག་འབད་ཡི་ལགས། དང་པ་ར་ཁོང་ར་གིས་ང་བཅས་ར་གི་སྒེར་སྡེ་གི་ནང་ལས་ཕར་ཁྱབ་བསྒྲགས་འབད་ཁོང་ར་གིས་སྒེར་པ་དེ་བཟུམ་སྦེ་ན་གཞོན་ད་ལྟོ་ཚུན་ཚོད་ཚོང་ལཱ་འབད་དེ་སྡོད་མི་ག་ར་ལུ་ས་གནས་གཞུང་བརྒྱུད་དེ་གིས་སྦེ་ཏེ་ད་ཁོང་ར་གི་དང་འདོད་དང་འཁྲིལ་ཏེ་གིས་ཕྱིའི་མ་རྩ་གཞི་བཙུགས་དང་མཉམ་འབྲེལ་པ་འཚོལ་ནི་གི་ལས་འགུལ་ཡོད་པ་ཅིན་ང་བཅས་ཀྱི་གཙོ་རིམ་དབྱེ་ཁག་བཞི་ཡོད་པས་ལགས། གཙོ་རིམ་དབྱེ་ཁག་དང་པ་འདི་ང་བཅས་ར་གི་ནུས་ཤུགས་དང་འབྲེལ་བའི་གི་ནང་ལུ་ཨིན་པས། དེ་ལས་གཙོ་རིམ་དབྱེ་ཁག་གཉིས་པ་འདི་སོ་ནམ་དང་འབྲེལ་བའི་གི་ནང་ལུ་ཨིན་མས། གཙོ་རིམ་དབྱེ་ཁག་གསུམ་པ་འདི་ལྟ་བཤལ་དང་མགྲོན་སྐྱོང་ནང་ལས་ཕར་ཨིན་མས། དབྱེ་ཁག་བཞི་པ་འདི་བརྡ་དོན་འཕྲུལ་རིག་དང་བརྡ་དོན་འཕྲུལ་རིག་དང་འབྲེལ་བའི་གི་ཞབས་ཏོག་འདི་ཚུ་ནང་ཨིན་མས། ཨ་ནི་གཙོ་རིམ་དབྱེ་ཁག་བཞི་པོ་འདི་ང་བཅས་ར་འབྲུག་རྒྱལ་ཁབ་ཀྱི་ཆགས་ཚུལ་འབྲུག་རྒྱལ་ཁབ་ནང་ལས་ཐོན་པའི་གི་ང་བཅས་ར་གི་ད་ལྟོ་ཚུན་ཚོད་ག་ཅི་གི་ཐད་ལས་འབད་རུང་སྲིད་བྱུས་ལྟ་བ་ག་ཅི་ར་འབད་རུང་ཏེ་ད་དེ་ཚུ་གི་རྟགས་ཐོན་མི་གི་ཏེ་ད་དེ་ལས་ག་ནི་བ་ལྷགཔ་སྦེ་མ་འོངས་པའི་གི་ནང་ལུ་ཚོང་འབྲེལ་གྱི་མནོ་བསམ་བཏང་པ་ཅིན་ཐོན་ཤུགས་ཀྱི་མནོ་བསམ་བཏང་པ་ཅིན་ནུས་པ་སྦོམ་སྦེ་ཡོད་མི་གི་སི་ཀེ་ལེ་བཱལ་ཟེར་སླབ་མས། ད་ནཱ་ལས་ཕར་ལོ་གཅིག་བ་ལོ་གཅིག་ཡར་དྲག་བཏང་ཚུགསཔ་སྦེ་འབད་དགོ་མི་འདི་འབད་ཚུགས་མི་གི་ནུས་པ་འདི་ང་བཅས་ཀྱི་ཨ་ནི་དབྱེ་ཁག་བཞི་པོ་ནང་ཡོད་པས་ལགས། གཙོ་རིམ་དབྱེ་ཁག་བཞི་པོ་ནང་ཨ་ནི་བཞི་པོ་ནང་ལུ་ཡོདཔ་ཅིག་ཁོང་དང་འདོད་བསྐྱེད་མི་འདི་ཡོདཔ་ཅིག་ལས་འགུལ་གྱི་ཞུ་ཚིག་ཡོདཔ་ཅིག་70ལྷགཔ་ཅིག་འོང་རུང་ཏེ་ང་བཅས་ཀྱིས་ད་ནཱ་ཐད་སྦེ་དངོས་སུ་དུ་ཕར་ལས་འགུལ་མཉམ་འབྲེལ་ཐོབ་འོས་འབབ་ཡོད་མི་གི་ནཱ་ལུ་འབད་རུང་རྒྱལ་ཁབ་ནང་ལུ་སྲིད་བྱུས་ལམ་ལུགས་ག་ཅི་གི་ཐད་ལས་འབད་རུང་ས་ཆ་ཕྱིའི་ལས་མི་མ་རྩ་གི་ཐད་ལས་འབད་རུང་གྲ་སྒྲིག་ཡོད་མི་ཚུ་སེལཝ་ད་ལུ་20དེ་ཅིག་གདམ་འཐུ་གྲུབ་ཅི། ཨ་ནི་20ཡོད། ཨ་ནི་ཚུ་ག་ར་ང་བཅས་ཀྱིས་ད་ལྟོ་མ་བཏུབ་བཏུབ་སྦེ་ཏེ་ད་སྦྱང་བ་བྱིན་སྦྱོང་བརྡར་འབད་ཁོང་ར་གི་ཡིག་ཆ་ཚུ་གྲ་སྒྲིག་འབད་དེ་ཡོད། ཁྱེད་ར་གིས་མར་རེ་རེ་བཞིན་དུ་སྦེ་འབད་རུང་དེ་ནང་ལུ་གནམ་མེད་ས་མེད་ཀྱི་ཁྱད་རིག་ཡོད། མ་རྩ་གི་ཐད་ཁར་སྟོན་པ་ཅིན་ཨ་ནི་20ནང་ལུ་ཐེར་འབུམ་5ལྷགཔ་ཅིག་གི་ཏེ་ད་མ་རྩ་གཞི་བཙུགས་འོང་ཚུགས་པའི་གི་འོས་འབབ་ཡོད་པའི་གི་ཨིན་ལགས། དེ་བཟུམ་འབད་རུང་འབྲུག་རྒྱུ་ནོར་གཞི་བཟུང་གི་ཁ་ཐུག་ལས་ལས་འགུལ་དྲུག་ག་ར་ནུས་ཤུགས་ནང་ལུ་ཨིན། ཏེ་ཁོང་གིས་འདི་ད་ལས་འགུལ་གཅིག་བ་གཅིག་གནམ་མེད་ས་མེད་མ་རྩ་གི་ཐད་ལས་འབད་རུང་སྦོམ་སྦེ་ཨིན་ལགས། མི་སྟོབས་ཀྱི་ཐད་ལས་འབད་རུང་ལཱ་གཡོག་སྦོམ་སྦེ་སྤེལ་ཚུགསཔ་ཨིན། ཁོང་གི་ལས་འགུལ་དྲུག་གིས་ར་ག་ར་ད་ལྟོ་བཟུམ་སྦེ་ར་ཁོང་ར་གིས་གྲ་སྒྲིག་འབད་དོ་བཟུམ་སྦེ་འགྱོ་ཚུགས་པ་ཅིན་རྒྱལ་ཁབ་ནང་ལུ་ར་ཕྱིའི་མ་རྩ་གཞི་བཙུགས་ཐེར་འབུམ་50ལྷགཔ་ཅིག་གི་ཏེ་ད་རྩིས་ཕབ་སྟེ་གི་ཡོད། ཨ་ནི་སྦེ་འབདཝ་ད་ལུ་ད་རེས་ཀྱི་གྲ་སྒྲིག་དམིགས་གཏད་དེ་ལས་ནཱ་ལས་ཕར་ལུ་ང་བཅས་ར་གི་འདི་ཏེ་ད་ནུས་ཤུགས་ནུས་པ་ཏེ་ད་དཔལ་འབྱོར་ནང་ལུ་འདི་ད་གནམ་མེད་ས་མེད་ཁྱད་པར་སྦོམ་སྦེ་བཟོ་ཚུགསཔ་སྦེ་ཏེ་གོ་སྐབས་ཅིག་སྦེ་མཇལཝ་མས་ཟེར་ཞུ་ནི། ད་ད་ལྟོ་ནཱ་མི་རྗེ་གི་ཁ་ཐུག་ལས་གསུངས་མི་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་ལས་འགུལ་26ནང་ལས་ད་ལས་འགུལ་དྲུག་འདི་ད་རིས་ང་བཅས་ར་ནུས་ཤུགས་ནང་ལུ་ཨིན་ཟེར། ཏེ་གནམ་མེད་ས་མེད་ལས་འགུལ་སྦོམ་ཨིན་ཟེར་ཞུ་ནི་ལགས། རྒྱལ་ཁབ་ནང་ལུ་ང་བཅས་ར་དཔལ་འབྱོར་བཟོ་ཏེ་སྦོམ་ཤོས་ཅིག་ཏེ་བཟོ་ཚུགས་པའི་གི་ལས་འགུལ་ཅིག་ཨིན་མས། ད་གཞན་སོ་སོ་ནང་ལུ་ང་བཅས་ར་བརྡ་དོན་འཕྲུལ་རིག་དང་དེ་ལས་ཏེ་ང་བཅས་ར་གི་སོ་ནམ་དེ་ལས་ཅིག་ལྟ་བཤལ་ནང་ལུ་ཏེ་ཨ་ནི་གསུམ་ནང་ལུ་ཏེ་ང་བཅས་ར་གི་ལས་འགུལ་སོ་སོ་འདི་འདི་ནང་ཨིན་མས་པ་ལགས། ད་ཨ་ནི་འབདཝ་ད་གཞན་ལས་སྡེ་སོ་སོ་འདི་ཚུ་ནང་ཡང་མེད་ག་ཟེར། ད་རིས་ཨ་ནེམ་ཅིག་གུ་ཏེ་ང་བཅས་ར་ལས་འགུལ་20ལས་ཏེ་ལྷག་སྟེ་གི་སྦེ་ད་རིས་ད་ལས་འགུལ་གསུམ་ཏེ་ཁ་སྐོང་རྐྱབ་སྟེ་གི་མས། འདི་ནང་ལུ་རྐྱངམ་ཅིག་ཨིན་ན་ཟེར་མི་ཅིག་ལགས། འདི་ག་ཅི་ལས་བརྟེན་ཏེ་ཨིན་ན་ཟེར་མི་ཅིག་ལགས། ད་ཨ་ནི་ནུས་ཤུགས་འདི་ཕར་བཏོག་བཞག་པའི་ནང་ལས་རྒྱུ་ནོར་གཞི་བཟུང་གི་ལས་འགུལ་དྲུག་འདི་བཏོག་བཞག་པ་ཅིན་20འདི་ཏེ་ད་ལ་ལུ་ཅིག་འདི་དོ་རུང་ད་ཨ་ནི་ཁོང་20འདི་འདི་ཨིན་ལགས། ཨ་ནི་དབྱེ་ཁག་གསུམ་པ་ནང་ཡོད། ལ་ལུ་སོ་ནམ་དང་འབྲེལ་བའི་ནང་ལུ་ཡོད། དེ་ལས་ལ་ལུ་ཕར་ལྟ་བཤལ་དང་མགྲོན་སྐྱོང་ནང་ལུ། དེ་ལས་ལ་ལུ་ཅིག་ཨ་ནི་བརྡ་དོན་འཕྲུལ་རིག་གི་ནང་ལུ་ཡོད་ལགས། ད་ཨ་ནི་བ་བརྒལ་ཏེ་གཞན་མི་ནང་མེདཔ་ཨིན་ན་ཟེར་བ་ཅིན་མེན་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གིས་འགོ་ལས་ར་གྲ་སྒྲིག་འབད་གཙོ་རིམ་སྒྲིག་སྟེ་འོས་འབབ་ཚུ་བལྟ་འབདཝ་ད་ལུ་ཏེ་ང་བཅས་ར་སྤྱིར་བཏང་སྦེ་འབད་བཞག་ད་པ་ཅིན་འདི་གྲུབ་འབྲས་ཐོན་ར་མི་ཚུགས། ད་ལྟོ་ཚུན་ཚོད་འབད་རུང་ང་བཅས་ར་ཅིག་ཨ་ནི་མེན་པ་ལགས། ཕྱིའི་མ་རྩ་གཞི་བཙུགས་ཟེར་སྲིད་བྱུས་ཡོད། ཕྱི་ལས་ཕར་ཚོང་འབྲེལ་གྱི་དོན་ལས་ལྟ་སྐོར་རེ་འགྱོ་དོ། ནཱ་ལུ་ཞལ་འཛོམས་མ་ཧིང་དེ་ཅིག་འགོ་འདྲེན་འཐབ་དོ། ཨིན་རུང་དུམ་གྲ་ཅིག་གྲུབ་འབྲས་ཐོན་མ་ཚུགས་མི་འདི་ཕར་དམིགས་གཏད་ཅིག་མ་བསྐྱེད། ཕར་ལུ་གྲ་སྒྲིག་འབད་དེ་ཡོད་པའི་གི་ལས་འགུལ་འབད་རུང་ཡིག་ཆ་འབད་རུང་རྡོག་རྡོག་རིལ་རིལ་ཅིག་ཕར་ལུ་རྩིས་ཁྲ་ཕབ་སྟེ་གིས་ག་ཅི་གི་ཐད་ལས་འབད་རུང་ཁྱད་ཚད་དང་ལྡནམ་སྦེ་རོགས་ཁྲིམས་ཀྱི་ཁ་ཐུག་ལས་འབད་རུང་བློ་གཏད་འབག་འབག་སྦེ་དེ་ལས་ནཱ་མཉམ་འབྲེལ་པ་འབད་རུང་བདེ་ཏོག་ཏོ་སྦེ་གཞུང་གི་ཁ་ཐུག་ལས་ས་ཆ་དང་འབྲེལ་བའི་གི་ཏེ་ལས་མི་དང་འབྲེལ་བའི་གི་ག་ཅི་གི་ཐད་ལས་འབད་རུང་ཏེ་ད་ཨ་ནི་ཅིག་དུམ་གྲ་ཅིག་ད་ལྟོ་ཚུན་ཚོད་ཏེ་ད་སྲིད་བྱུས་ཀྱི་ཁ་ཐུག་ལས་འབད་རུང་གྲ་སྒྲིག་འགྱོ་མ་ཚུགས་པས། ད་ད་ལྟོ་ཚུན་ཚོད་ང་བཅས་ཀྱིས་ཨ་ནི་དབྱེ་ཁག་བཞི་པོ་འདི་ནང་ལུ་བལྟ་བ་ཅིན་ག་ཅི་གི་ཁ་ཐུག་ལས་འབད་རུང་གྲ་སྒྲིག་ཚུད་དེ་ཡོད། ནུས་ཤུགས་ཀྱི་ནང་ལུ་ང་བཅས་ར་2024ལས་འབྲུག་གི་ནུས་ཤུགས་ཀྱི་སྲིད་བྱུས་འདི་ཏེ་ད་བསྐྱར་བཟོ་འབད་མ་བཏུབ་བཏུབ་སྦེ་ཏེ་ཆ་འཇོག་གྲུབ་པའི་ངང་ལས་སྒེར་སྡེ་གི་ནུས་ཤུགས་ཀྱི་ནང་ལུ་ཏེ་ད་བཅའ་མར་གཏོགས་ཐབས་བཟོ་ད་ཡི། དེ་ལས་ཕྱི་མ་རྩ་ཡང་འོང་དོ། ཏེ་ད་མགྲོན་སྐྱོང་དང་ལྟ་བཤལ་གྱི་ནང་ཨིན་མས། དེ་ཚུ་ནང་ལུ་ཡང་ཧིང་སངས་ས་སྦེ་ཡོད་ལགས། སྲིད་བྱུས་ཕྱི་མ་རྩ་འོང་པ་ཅིན་འོང་ཐངས་ག་དེ་སྦེ་ཨིན་ན་ནཱ་ལུ་ལག་ལེན་འཐབ་མ་རྩ་བཟོ་ཕྱི་ལས་རུང་བསྡུ་འགྱོ་རུང་བསྡུ་ཐངས་ག་དེ་སྦེ་ཨིན་ན། དེ་བཟུམ་སྦེ་སོ་ནམ་གྱི་ནང་འབད་རུང་བརྒྱ་ཆ་ལས་100་ཏེ་ད་རུང་ཁོང་ར་ཕྱི་ཁ་ལས་ཁེ་དབང་དེ་ནང་ལུ་བདག་དབང་ཆགས་ཆོགཔ་ལགས། སོ་ནམ་གྱི་ནང་ལུ། དེ་བཟུམ་སྦེ་ཏེ་ད་བརྡ་དོན་འཕྲུལ་རིག་དང་དེ་ཚུ་ནང་ཨིན་མས། དེ་ཚུ་ནང་ལུ་ག་ར་ཧིང་སངས་ས་ཡོད། ཨ་ནི་འབད་ནི་དེ་གིས་ཨ་ནི་དབྱེ་ཁག་བཞི་པོ་འདི་ང་བཅས་ར་གི་ནཱ་ལས་ཕར་འབད་རུང་ཡུན་བརྟན་སྦེ་ང་བཅས་ར་གི་གཙོ་རིམ་སྦེ་ར་སྡོད་འོང་ལགས། ལགས་སོ་ལགས། ད་དྲི་བ་འཕྲོ་མཐུད་དེ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ལས་འགུལ་འབད་བ་ཅིན་26་དེ་ཅིག་ཨིན་མས་ཟེར། ད་ལས་འགུལ་དྲུག་འདི་ང་བཅས་ར་ཏེ་ནུས་ཤུགས་ཀྱི་ཐད་ཁར་ཨིན་མས་ཟེར། ད་ལས་འགུལ་20་འདི་ག་དེ་སྦེ་ད་ང་བཅས་ར་རྫོང་ཁག་20་གི་མི་སེར་ག་ར་གིས་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་ཁོང་གི་ཁ་ཐུག་ལས་རང་སོ་སོ་གི་ལས་འགུལ་འདི་ཚུ་ཏེ་ཕུལ་ཏེ་གིས་སྦེ་ད་རིས་ཏེ་འདི་ག་དེ་སྦེ་ནཱ་བུ་གི་ཁ་ཐུག་ལས་ཏེ་འབད་ཡི་ག་ཟེར་མི་ཅིག་ལགས། ལགས། ཐུགས་བདེན་ལགས། ད་རེས་ང་བཅས་ཀྱི་ནང་ལུ་ཕྱིའི་མ་རྩ་ཐོབ་ཕྱིའི་མཉམ་འབྲེལ་པ་ཐོབ་སྦེ་འོས་འབབ་ཡོད་པའི་གི་ཁོང་ཡོདཔ་ཅིག་ང་བཅས་ཀྱིས་ལོ་ངོ་གཅིག་ལང་མ་ལང་ཅིག་གྲ་སྒྲིག་འབད་བཟོ་གྲྭ་ལས་ཁུངས་ཀྱིས། ད་སང་ཕོད་ཀྱི་ཞལ་འཛོམས་ཅིག་ཨ་ནི་སྦེ་རྐྱབ་ནི། དེ་ནང་ལུ་ཨ་ནི་བཟུམ་མའི་གི་གོ་སྐབས་ཡོད། ཁྱེད་ར་གིས་གྲ་སྒྲིག་འབད། གཙོ་རིམ་གྱི་དབྱེ་ཁག་འདི་བཞི་ཨིན་ཟེར་འབད་ཚརཝ་ད་ལུ་ཁོང་ར་གིས་ང་བཅས་ར་གི་མར་རྫོང་ཁག་བདག་སྐྱོང་རྫོང་བདག་ལས་འགོ་བཙུགས་ཏེ་གིས་དེ་ལས་མར་ལས་མར་རྒེད་འོག་གི་གནས་ཚད་ཚུན་ཚོད་ར་མཉམ་འབྲེལ་འབད། དེ་ལས་ཁོང་ར་སྒེར་དང་ཚོང་པ་ཚུ་གི་ཁ་ཐུག་ལུ་ནཱ་ཁོང་ར་སྒེར་གྱི་ཚོང་དང་བཟོ་གྲྭ་གི་ཏེ་ད་ཚོགས་པ་ཅིག་ཡོད། མཐུན་ཚོགས་ཅིག་ཡོད། དེ་ཚུ་ནང་ལས་བརྒྱུད་དེ་གིས་སྦེ་ཏེ་ཁྱབ་བསྒྲགས་ཚུ་འབད་མ་བཏུབ་བཏུབ་སྦེ་འབད་བའི་ངང་ལས་ང་བཅས་ཀྱིས་ཁོང་ལུ་སྦྱོང་བརྡར་ཚུ་ཡོདཔ་ཅིག་གོ་བ་བརྡ་སྤྲོད་ཚུ་འབད་འབདཝ་ད་ལུ་འགོ་ཐོག་ལུ་ཡོདཔ་ཅིག་ལས་འགུལ་70་ལྷགཔ་ཅིག་འོངམ་མས། སྤྲོ་བ་ཡོད་མི་ལགས། ཨིན་རུང་ཨ་ནཱ་ལས་དེ་ཅིག་འདི་མ་ཡང་མ་མེད། ང་བཅས་ཀྱིས་ལག་ལེན་ནི་འཐབ་མི་ཚུགས། ཏེ་ག་ར་ལུ་ཕར་དགོ་པའི་གི་དུས་ཚོད་དང་ང་བཅས་ཀྱི་ནཱ་ལས་ཕར་མཉམ་འབྲེལ་པ་འདི་ཏེ་ད་ཕར་དངོས་སུ་སྦེ་གྲུབ་འབྲས་ཐོན་ཚུགསཔ་སྦེ་ཏེ་བདག་འཛིན་འབད་མི་ཚུགས་ནི་མས་ཟེར་མནོ་སྟེ་གིས་ལྕོགས་གྲུབ་ཡོད་པའི་ནང་ལས་ཡོད་གྲ་སྒྲིག་ཡོད་པའི་ནང་ལས་ཡོདཔ་འདི་གདམ་ཁ་རྐྱབ་ཅི། ཨ་ནི་འབད་ནི་འདི་ཁོང་20་ཐོན་ཅི། ད་20་གི་ནང་ལས་ད་ལྟོ་ཨ་ནི་སྦེ་བལྟ་བ་ཅིན་ང་བཅས་ཀྱི་ཤར་ཕྱོགས་རྫོང་ཁག་ལྷོ་ཕྱོགས་རྫོང་ཁག་དབུས་ཕྱོགས་ཏེ་ནཱ་ནུབ་ཕྱོགས་ག་ར་ཏེ་ད་བཅའ་ངོམ་ཡོདཔ་ཅིག་ལེགས་ཤོམ་སྦེ་ཏེ་ག་ར་སླ་བསྲེ་སྦེ་ཚུད་དེ་ཡོད། དེ་ལས་ ལས་འགུལ་འབད་བ་ཅིན་ཏེ་ག་ཅི་ག་ཅི་བཟུམ་ཅིག་ནང་ལུ་ཏེ་ཁོང་གི་ཁ་ཐུག་ལས་ཏེ་ཁོ་ར་གི་ཏེ་ལས་འགུལ་འདི་ཚུ་འཆར་གཞི་བརྩམས་ཏེ་གིས་སྦེ་ཕུལ་ཡོདཔ་ཨིན་ན་ཟེར་མི་ཅིག་ལགས། ད་ལས་འགུལ་གྱི་སྤྱིར་བཏང་སྦེ་ཞུ་བ་ཅིན་ང་བཅས་ཀྱི་ནང་ལུ་ད་ལ་ལུ་ཅིག་མང་ཤོས་ར་སོ་ནམ་དང་འབྲེལ་བའི་གི་ནང་ལུ་འདུག་ཟེར་ཞུ་ནི་ལགས། སོ་ནམ་དང་འབྲེལ་བའི་གི་ནང་ལུ་འདུག། དེ་ལས་དེ་གི་ཤུལ་ལས་ར་དོ་རུང་དུམ་གྲ་ཅིག་ལས་འགུལ་མང་ཆེ་ཤོས་ཅིག་ང་བཅས་ཀྱི་ཨ་ནི་ལྟ་བཤལ་དང་མགྲོན་སྐྱོང་དེ་ནང་ལས་ང་བཅས་ར་གི་ད་ནཱ་ལུ་ཨ་ནི་ཟ་ཁང་སྦེ་མེན་པར་ཞིན་ན་རུང་ད་ང་བཅས་ར་གི་ཝེལ་ནེསི་སེན་ཊར་ཟེར་སླབ་མས། ག་ཅི་ར་འབད་རུང་ཕར་ད་ཞི་བདེ་དང་གཟུགས་ཁམས་ང་བཅས་ར་ནཱ་གསོ་བ་རིག་པ་ལས་བརྟེན་མི་གི་ཨ་ནི་ཚུ་ནང་འོས་འབབ་ཡོད་མི་འདི་ཚུ་ཏེ་ད་ཁོང་གིས་དེ་ཚུ་གི་ལས་འགུལ་ལས་བཟོ་སྟེ་གིས་སྦེ་འདུག། དེ་ལས་ང་བཅས་ར་གི་ནཱ་ལུ་བརྡ་དོན་དང་བརྡ་དོན་འཕྲུལ་རིག་དང་འབྲེལ་བའི་གི་ཞབས་ཏོག་གི་ནང་ལུ་ཡང་འདུག་ཟེར་ཞུ་ནི། ཨ་ནི་སྦེ་འབད་ནི་འདི་གིས་ད་ཕར་གྱི་གཙོ་རིམ་གྱི་ཐད་ཁར་འབད་རུང་ག་ར་ཡོདཔ་ཅིག་བཅའ་སྒོ་ལེགས་ཤོམ་སྦེ་བདེ་ཏོག་ཏོ་སྦེ་ཁྱབ་སྟེ་ད་ག་ར་ལུ་འདྲ་མཉམ་སྦེ་ཏེ་ད་སྤེལ་ཏེ་གིས་སྦེ་འདུག་ཟེར་ཞུ་ནི། ད་དེ་ང་བཅས་ར་གི་ད་ལྟ་འགྲོ་ཅིག་འབད་བ་ཅིན་ལགས། དེ་ལས་འགུལ་ང་བཅས་ར་སྦོམ་ཆུང་ལུ་བལྟ་སྟེ་གིས་སྦེ་མཛད་མཛདཔ་ཨིན་ན་ཡང་ད་ང་བཅས་ར་ལས་འགུལ་འདི་དགོཔ་ཏེ་དེ་ཐད་རི་བ་རི་འདུག་ཟེར་མནོ་བ་ཅིན་ཏེ་དེ་ཚུ་ཏེ་གདམ་ཁ་རྐྱབ་ཅི་ག་ག་དེ་སྦེ་ག་ཟེར་ག་ཟེར་མི་ཅིག། དེའི་ཐད་ཁར་འབད་བ་ཅིན་ད་མ་པ་ཁྱོད་ར་གི་ནཱ་ལུ་མར་ལུ་ཁོང་ར་ལས་འགུལ་གྱི་ཁོང་ར་གི་རེ་རེ་བཞིན་དུ་སྒེར་པ་ཨིན་རུང་ག་ར་འགོ་འདྲེན་འཐབ་ནི་གི་འབྲེལ་བ་འཐབ་ནི་གི་གོ་སྐབས་ཡོད། ཁྱོད་ར་གིས་རེ་རེ་བཞིན་དུ་ལུ་ནང་ན་ལུ་དབྱེ་བ་ཕྱེ་བལྟ་བ་ཅིན་ཏེ་ད་ཨ་ནཱ་ལས་ར་ཧ་གོ་ཚུགས་ལགས། ང་བཅས་ཀྱིས་ད་སྤྱིར་བཏང་གི་ད་མགྲོན་སྐྱོང་གི་ནང་ལུ་ཨ་ནེམ་ཅིག་འབད་ནི་ཟེར། སོ་ནམ་གྱི་ནང་ལུ་ང་ལས་འགུལ་ཨ་ནེམ་ཅིག་འབད་ནི་ཟེར། ད་གནས་སྐབས་འདི་ཏེ་ད་མནོ་མ་ཚུགས་མི་འདི་ག་ཡང་མིན་ནུག་པ་ལགས། ད་རེས་ནངས་པ་ག་ར་གིས་མནོ་བསམ་བཏང་ཚུགས་པས། རེ་བ་ཡང་བསྐྱེད་ཚུགས་པས། ཨིན་རུང་ཐད་ཀར་དུ་ཕར་ངེས་ཏིག་ཏེ་ད་མཐར་ཐུག་ཁར་ལུ་ག་ཅི་གི་ལས་འགུལ་འདི་འབད་ནི་ཟེར། ག་དེ་སྦེ་འབད་ནི་ཟེར། ཁྱོད་ཀྱིས་མཉམ་འབྲེལ་པ་ག་བཟུམ་ཅིག་བལྟཝ་སྨོ་ཟེར། ཁྱོད་ར་གི་ཁ་ཐུག་ལས་ས་ཆ་གི་ཁ་ཐུག་ལས་གྲ་སྒྲིག་ག་དེ་སྦེ་ཡོད་ཟེར། ཁྱོད་ར་གི་ཁྱོད་ར་རང་རྐྱང་གི་ཁྱད་རིག་དང་དང་འདོད་སྤྲོ་བ་ཨ་ནི་ཚུ་ཡང་བལྟ་དགོ་པ་ལགས། ཏེ་གནས་སྐབས་ཙམ་ཅིག་ཡོད་པ་མི་བཏུབ་ལགས། ཏེ་ཡུན་བརྟན་སྦེ་རང་གིས་ར་ཏེ་བརྒྱ་ཆ་ལས་100་དེ་ནང་དུས་ཚོད་དང་རང་གི་ཁེ་ཀོ་བཙུགས་ཏེ་གིས་འབད་ཚུགས་མི་གི་ཏེ་ངེས་ཏིག་ དོ་རུང་དེ་ནང་ལུ་ང་བཅས་ར་ཨ་ནི་གནས་སྐབས་འབད་རུང་ད་རང་གི་ཨིན་ན་མེན་ན་དེ་ད་ཕྱི་ལས་དཔེ་ལྟ་ལྟཝ་ཙམ་ཅིག་ཨིན་ན་མེན་ན་ཨ་ནི་ཚུ་དབྱེ་བ་ཕྱེ་དགོ་པས་རོ། ཨ་ནི་ཚུ་དབྱེ་བ་ཕྱེ་མི་གི་ཁྱད་ཆོས་དེ་དེ་ར་ཡོད། ཁྱད་རིག་དང་ལྡན་མི་གི་ལམ་ལུགས་དེ་དེ་ར་འདུག་པ་ལགས། ཨ་ནི་ཚུ་ག་ར་ང་བཅས་ཀྱི་ནཱ་བཟོ་གྲྭ་ལས་ཁུངས་ཀྱིས་རོགས་ཕྱི་ལས་ཕར་འབདན་ཏེ་ད་ག་ཅི་ར་འབད་རུང་ཆ་བཞག་ཚུགས་པའི་གི་ལམ་ལུགས་འདུག། ཨ་ནི་ཚུ་དཔེ་ལྟ་སྟེ་གིས་སྦེ་ང་བཅས་ཀྱིས་ཨ་ནི་སྦེ་ཏེ་ད་མ་བཏུབ་བཏུབ་སྦེ་ཏེ་ད་རྩ་བདེ་རྩ་བདེ་གིས་ར་གདམ་འཐུ་འབད་ཡི་ཟེར་ཞུ་ནི། ལགས། ད་ད་རིས་ང་བཅས་ར་ཕྱིའི་མ་རྩ་གཞི་བཙུགས་ཞལ་འཛོམས་ནང་ལུ་ད་ང་བཅས་ར་ལས་འགུལ་འབད་བ་ཅིན་26་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་འདི་ནང་ལུ་ང་བཅས་ར་ཏེ་ལས་འགུལ་ག་ར་ནང་ལུ་ཏེ་ཁོང་མ་རྩ་གཞི་བཙུགས་འབད་མི་འདི་ཚུ་གི་ཁ་ཐུག་ལས་འབད་དེ་འབད་ཞུ་རུང་ཏེ་མ་རྩ་གཞི་བཙུགས་འབད་ནི་བཟུམ་ཚོགས་མས་ག་ཟེར་མི་ཅིག་ལགས། བློ་གཏད་ཚུགས་པའི་གི་ཏེ་ང་བཅས་ཀྱི་ཁ་ཐུག་ལས་ལས་འགུལ་ག་ཅི་བཟུམ་ཅིག་ར་ཡོད་ག་ཟེར་མི་ཅིག་ལགས། ཅིག་དེ་ཅིག་ད་ནཱ་མི་རྗེ་གི་ཁ་ཐུག་ལས་ད་འདི་གསུང་ཚུགས་པ་ཅིན་ཟེར་ལགས། ལགས། ད་ད་རེས་ཀྱི་ནང་ལུ་ང་བཅས་ར་གི་ཞལ་འཛོམས་ཏེ་དེ་སྦེ་འགོ་འདྲེན་འཐབ། ད་འདི་ནང་ལུ་བཅའ་མར་གཏོགས་མི་འདི་ཚུ་གིས་ཁོང་ར་གི་འགོ་ཐོག་གི་ཏེ་ད་ལོ་རྒྱུས་སླབ་ཐངས། དེ་ལས་ནཱ་ལྷོདཔ་ཙམ་ཙམ་ཅིག་གིས་ར་ལགས། ད་ཕྱི་ལས་ཁོང་ཡོདཔ་ཅིག་བརྒྱ་ལང་མ་ལང་ཅིག་འོང་ཡི་ལགས། ད་ཁོང་འབྲུག་ལུ་འོང་ནི་ཟེར་སླབ་ད་ལུ་ཨ་ནི་ཐག་བཅདཔ་ད་ལུ་ར་དེ་སྒང་ལས་ར་ཁོང་གིས་ཧ་ལམ་ཅིག་འབྲུག་རྒྱལ་ཁབ་ནང་ལུ་འོས་འབབ་ཨ་ནི་འདུག་ཟེར་གོ་སྐབས་ཨ་ནི་ཡོད་ཟེར། འབྲུག་རྒྱལ་ཁབ་ཟེར་བ་ཅིན་ད་རེས་ནངས་པ་སྤྱིར་བཏང་འཛམ་གླིང་གི་གནས་ཚད་ནང་ལུ་ཚོང་དང་འབྲེལ་བའི་གི་ནང་ལུ་ཏེ་ད་ཐོན་ཤུགས་ག་ཅི་ཐོན་རུང་ར་རྒྱལ་ཁབ་འདི་ནང་ལུ་སྔོ་ལྗང་དང་ལྡན་པའི་ཨིན་ཟེར། རྒྱལ་ཁབ་འདི་ནང་ལུ་གཞུང་སྐྱོང་གི་ལམ་ལུགས་འབད་རུང་གཏན་འཁེལ་ཡོད་ཟེར། མི་གི་ལྕོགས་གྲུབ་འབད་རུང་བསམ་པ་སེམས་བསྐྱེད་འབད་རུང་ལེགས་ཤོམ་ཡོད་ཟེར། དེ་ནང་ལས་འབྲུག་རྒྱལ་ཁབ་འདི་ལས་བརྒྱུད་པའི་ངང་ལས་རྒྱ་གར་རྒྱལ་ཁབ་བཟུམ་ཅིག་ཨིན་མས། ནཱ་ལུ་ལྷོ་ཨེ་ཤི་ཡ་གི་ལུང་ཕྱོགས་ནང་ལུ་ར་མི་ཐེར་འབུམ་ཐེར་འབུམ་གྱིས་ཏེ་ད་ཁོང་གི་ཐོན་སྐྱེད་འདི་ཚུ་ནཱ་ལས་བཟོ་བ་ཅིན་སྤྱོད་མི་འདུག་ཟེར། ད་མར་ཀེཊ་འདི་ཨིན་མས། ཨ་ནི་ཚུ་འདུག་ཟེར་ག་ར་ཧ་གོ་ཚརཝ་ད་ལུ་ད་ཁོང་ནཱ་འོང་མི་ལགས། ད་ནཱ་འོང་ཚར་བའི་ངང་ལས་ཁོང་ར་གི་བློ་སླབ་ཐངས་དང་འདོད་བསྐྱེད་ཐངས་བལྟ་བའི་ངང་ལས་ར་གནམ་མེད་ས་མེད་བློ་བདེ་སྟེ་ཡོད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ཁོང་གིས་ག་ཅི་གི་གོ་སྐབས་ཐོབ་མས་ཟེར་བ་ཅིན་ཁོང་ག་ར་ཚོང་རྐྱབ་མི་ལགས། མཇུག་མཐའ་མཇུག་ཁ་ལུ་འདི་རོགས་ཁོང་གིས་ནཱ་ལུ་མ་རྩ་ཐེར་འབུམ་གཅིག་གཞི་བཙུགས་འབད་བ་ཅིན་དེ་གིས་ལོ་ངོ་ལྔ་དྲུག་བཅུ་ཕྲག་ནང་ལུ་ཐེར་འབུམ་10་ག་དེ་སྦེ་བཟོ་ཚུགས་ག་ཟེར་མདོ་མེད་ཙང་ཙང་འདི་ཕྲང་སླབ་དགོ་པ་ཚོང་ཨིན་ལགས་ག་ར། ད་ཁོང་ར་གི་མ་རྩ་འདི་ཡར་དྲག་བཏངམ་ད་ལུ་འབྲུག་རྒྱལ་ཁབ་ནང་ལུ་ང་བཅས་ར་གི་ནང་གི་འབྲུག་གི་མཉམ་འབྲེལ་པ་ཅིག་ཡོད་པ། ཨ་ནི་མཉམ་འབྲེལ་པ་འདི་གིས་རོགས་ཁོང་གི་གནས་སྐབས་རིག་པ་འདི་ནཱ་ལེན། ཁོང་གི་ཐབས་ཤེས་འདི་ནཱ་སྟོན། ཁོང་གི་ད་ལྟོ་གི་མ་རྩ་གཞི་བཙུགས་འདི་ལས་བརྟེན་ཏེ་གིས་ང་བཅས་རའི་རྒྱལ་ཁབ་ནང་ལུ་ལཱ་གཡོག་གི་གོ་སྐབས་སྦེ་ཁྱད་རིག་ཡར་དྲག་བཏང་། ཨ་ནི་ཚུ་འབད་ཞིནམ་ལས་ཏེ་ད་ཡུན་བརྟན་གྱི་ཏེ་ད་དེ་འདི་སྟོན་ནི་ཨིན་མས། ད་རེས་ཀྱི་ནང་ལུ་ལས་འགུལ་ཚུ་འདི་ད་ང་འདི་ཕྲང་ཞུ་དགོ། གཅིག་བ་གཅིག་ད་མ་རྩ་གཞི་བཙུགས་འབད་དགོ་མནོ་སི་སི་སྦེ་ར་ཡོད་ལགས། ད་དེ་ནང་ལུ་མ་རྩ་གཞི་བཙུགས་འབད་དགོ་མནོ་སི་སི་ཡོད་ཟེར་ཞུཝ་ད་ལུ་ཨ་ནི་མ་རྩ་གཞི་བཙུགས་ཀྱི་རྒྱ་ཚད་སྦོམ་ཤོས་ལས་འཁྲིལ་བ་ཅིན་འདི་རྣམ་པ་སྣ་ཚོགས་སྦེ་ཡོད། ལ་ལུ་གནམ་མེད་ས་མེད་ཆེ་བ་བར་མ་ཆུང་བ་སྦེ་ཡོད། ཏེ་ལ་ལུ་ཅིག་འདི་མ་རྩ་ད་ལྟོ་ཕྱི་ལས་ཆུང་བ་སྦེ་གང་མང་དགོ་རུང་རོགས་འདི་ཐད་ཀར་དུ་ནངས་པ་གནངས་ཚེ་ར་གྲུབ་འབྲས་ཐོན་པའི་ལག་ལེན་འཐབ་འགྱོ་འོང་། ཏེ་ཐད་ཀར་སྐབས་འདི་མ་རྩ་ཆུང་ཀུ་ཅིག་མས། དེ་གིས་མཉམ་འབྲེལ་པ་ཐོབ་ཟེར་མནོ་བ་ཅིན་དེ་གིས་མི་ཐོབ། ད་ལྟོ་གནམ་མེད་ས་མེད་མ་རྩ་སྦོམ་དགོ་པས། དེ་ནང་ལུ་འདི་ག་ཐོན་འོང་ག་མ་ཟེར་བ་ཅིན་རོགས་ཨ་ཕི་ཏེ་ལྟ་མ་མཐར་འཁྱོལ་སྦེ་འགྱོ་འོང་ཟེར་ཞུ་ནི། ཨ་ནི་འབད་ནི་འདི་ང་བཅས་རའི་ཁ་ཐུག་ལས་འདི་ཁོང་ནཱ་ལས་འགུལ་20་གི་དོན་ལས་སྦྱོང་བརྡར་མ་བཏུབ་བཏུབ་ཅིག་གྲ་སྒྲིག་འབད་སྤྱན་འབུལ་ཕུལ་ཚུགསཔ་ཅིག་ར་འདི་འགོ་ཐོག་གི་གྲུབ་འབྲས་ཨིན། ནཱ་ལས་ཕར་ལུ་འདི་ད་དུས་ཚོད་ཀྱི་ཁྱད་པར་ཅིག་ར་ཨིན་ལགས། ཚེས་གྲངས་བཅད་དེ་གིས་ད་ལས་འགུལ་ཨ་ནེམ་ཅིག་གྲུབ་འབྲས་ཐོན་འོང་ཟེར་སླབ་མ་ཤེས་པའི་གི་ནཱ་ལས་ཕར་ཁོང་ལུ་ད་གོ་སྐབས་ཉིནམ་གཅིག་བ་ཉིནམ་གཅིག་མང་སུ་མང་སུ་སྦེ་སྤེལ་འགྱོ་ཡི་ཟེར་ཞུ་ནི་ཨིན་ལགས། ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་རིས་ནཱ་ཏེ་མ་རྩ་གཞི་བཙུགས་འབད་འོང་མི་འདི་ཚུ་གི་ཁ་ཐུག་ལས་འབད་བ་ཅིན་ཏེ་ད་རིས་ང་བཅས་ར་ནཱ་ལས་འགུལ་འདི་ཚུ་ལུ་བལྟ། དེ་ལས་ཏེ་ང་བཅས་ར་ཚོང་ལཱ་ལུ་བལྟ་སྟེ་གིས་སྦེ་ཝའི་ད་རིས་ང་བཅས་ར་རྒྱལ་ཁབ་ནང་ལུ་ཡང་ད་འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་ཞུ་རུང་ད་དེ་ནང་ལུ་མ་རྩ་གཞི་བཙུགས་འབད་ས་གི་ས་གོ་ཅིག་འདུག་ཟེར་ཚོང་ལམ་ལེགས་ཤོམ་འདུག་ཟེར་ཡིད་ཆེས་བསྐྱེད་མི་འདུག་ག་ཟེར་མི་ཅིག་ལགས། ལགས། དེ་འདི་ད་ཏེ་ཡིད་ཆེས་བསྐྱེད་མི་འདི་དངོས་སུ་སྦེ་ར་ཐོན་ཐོན་ཡི་ཟེར་ཞུ་ནི། ད་ཅི་མ་ཁྱོད་ར་གིས་གཟིགས་གཟིགསཔ་འོང་། ང་བཅས་ཀྱི་འགོ་དང་པ་གི་སྒོ་འབྱེད་ཀྱི་ལས་རིམ་ནང་ལུ་ཁོང་ཕྱིའི་མ་རྩ་ད་ལྟོ་ནཱ་ལུ་ལག་ལེན་འཐབ་སྟེ་ཡོད་མི་ཁོང་མི་ངོམ་གསུམ་གྱིས་རུང་ཁོང་ར་གི་བསམ་འཆར་ཅིག་བཤད་དེས་པ་སྨོ། ཨ་ནི་ཚུ་ཉན་ད་རུང་ད་ཕར་ང་བཅས་ཀྱི་ཧ་ཛལ་གྱི་ལས་འགུལ་འདི་མའུན་ཊེན་ཧེ་ཛལ་ནཊ་ཨིན་མས། རོགས་ཁོ་གིས་བཤད་ཐངས་བལྟ་བ་ཅིན་ཁོང་ལོ་15་གི་ཧེ་མ་འོངམ་ད་ལུ་འབྲུག་རྒྱལ་ཁབ་ནང་ལུ་ཕྱིའི་མ་རྩ་གཞི་བཙུགས་ཟེར་མི་འདི་སྣང་བ་ཡང་གནམ་མེད་ས་མེད་ཅིག་མེད་ཟེར། ཁོང་འོངམ་ད་ལུ་བློ་ཡང་གནམ་མེད་ས་མེད་ཅིག་འདི་ཏོག་ཏོ་ར་མེད་ཟེར། དེ་སྒང་ཝའི་ག་དེ་སྦེ་འགྱོ་འོང་ག་མ་ཟེར། རོགས་རྒྱལ་སྤྱི་གི་ཏེ་ད་མ་དངུལ་མཉམ་འབྲེལ་གྱི་གྲོགས་རམ་ཡོད་རུང་ཁོང་ག་དེ་སྦེ་འགྱོ་འོང་ག་ཏེ་ལྟ་བ་བརྟན་པ་མེདཔ་ཅིག་སྦེ་སྡོད། ཨིན་རུང་ད་རེས་ལོ་15་གི་རྒྱབ་ལས་ཁོང་གིས་ཧ་ཛལ་ཤིང་གི་ཏེ་ད་གྲུབ་འབྲས་ཐོན་སྐྱེད་ཚུ་ཐོན་འབདཝ་ད་ལུ་ཕྱིའི་རྒྱལ་ཁབ་ཡུ་རོབ་ཨ་མེ་རི་ཀ་ཨེ་ཤི་ཡ་ག་ཏེ་གུ་ཏེ་བཀྲམ་དོ། ད་ད་རེས་བཀྲམ་མི་ནང་ལས་འབྲུག་རྒྱལ་ཁབ་ཟེརཝ་ད་ལུ་དེ་གི་སྙན་གྲགས་འདི་དེ་གི་བྲེནཌ་འདི་དེ་ག་ཅི་ར་འབད་རུང་ནཱ་ལུ་སྔོ་ལྗང་དང་ལྡན་པ་ཨིན་ཟེར། ནུས་ཤུགས་འདི་སླར་འབྱུང་ཨིན་ཟེར། རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་བརྟེན་པའི་གི་གཞི་རྩ་ཨིན་ཟེར། ག་ཅི་འབད་རུང་ཧིང་སངས་ས་དྭངས་གསལ་སྦེ་ཡོད་ཟེར་ནང་ལས་ཨ་ནི་ཁོང་གི་ཐོན་ཤུགས་འདི་ལུ་ར་ཏེ་ད་གནམ་མེད་ས་མེད་ཀྱི་གཞན་མི་དང་མ་འདྲ་བའི་གི་འོས་འབབ་ཐོན་འགྱོཝ་མས་ཟེར་ད་ཁོ་གིས་ཨ་ནི་སྦེ་བཤད་དེས་སྨོ་ཤིག་ལགས། དེ་བཟུམ་སྦེ་དོ་རུང་ཁོང་ཁག་གཉིས་དེ་ཅིག་སྡོད། གཅིག་འདི་སོ་ནམ་གྱི་ཁ་ཐུག་ལུ་སླབ་མི། ཏེ་ཨ་ནི་ཚུ་ཉན་ལྟཝ་ད་ལུ་ད་ལྟ་བུ་ར་ང་བཅས་ར་ གཞུང་གི་ཁ་ཐུག་ལས་སྲིད་བྱུས་ཀྱི་འགྲེལ་བཤད་རྐྱབ་སྡོད་པ་ཅིན་འདི་ད་གནམ་མེད་ས་མེད་སྟབས་བདེཝ་སྦེ་ཚར་གཅིག་བ་ཚར་གཅིག་བདེཝ་སྦེ་ཤེས་འོང་། ཨིན་རུང་རུང་ཁོང་ར་ལས་ཉན་མི་ནང་ལས་ཕྱིའི་མི་གི་བློ་གཏད་ཡིད་ཆེས་འདི་མ་འདྲཝ་ཅིག་སྦེ་སྐྱེ་ནི་མས་པ་ལགས། དེ་བ་ཁག་ཆེཝ་སྦེ་དོ་རུང་ད་ཁྱེད་ར་གིས་གོ་སྐབས་ལེན་ཏེ་གིས་མར་སྒེར་པ་ཚུ་ལུ་ཏེ་ད་ཨ་ནི་བཟུམ་མའི་འབྲེལ་བ་འཐབ་ད་ད་ལགས། ཁོང་ར་སྒེར་པ་ཚུ་ལས་ཉན་དགོ་ལགས། གཞུང་གིས་ད་ལྟོ་ཚུན་ཚོད་སྲིད་བྱུས་ལམ་ལུགས་བསྒྱུར་བཅོས་འབད་ལེགས་བཅོས་འབད་ཞིནམ་ལས་ད་རེས་ཨ་ནི་བཟུམ་སྦེ་གོ་སྐབས་ཐོབ་ད་ལུ་ཁྱེད་ར་གིས་འདས་པའི་གི་ལོ་ཚུ་དང་ཕྱདཔ་ད་ལུ་ད་རེས་ག་ཅི་བཟུམ་མའི་གི་ཚོར་སྣང་ཅིག་བྱུངམ་མས་ཟེར་བ་ཅིན་ཅིག་འདི་ཨ་ནཱ་ལས་ཧ་གོ་ཚུགས་ཟེར་ལགས། ད་མི་རྗེ་གིས་གསུང་མི་གུ་ང་བཅས་ཀྱིས་ཏེ་ཁོང་དང་གཅིག་ཁར་ལུ་ཏེ་འདི་ཚུ་ག་དེ་སྦེ་ཁོང་གི་ལས་འགུལ་འདི་ཚུ་ག་དེ་སྦེ་གཞི་བཙུགས་འབད་ཡི་ག་ད་རེས་འདི་ཚུ་ག་དེ་སྦེ་མཛད་དོ་ག་ང་བཅས་ཀྱིས་འཕྲོ་མཐུད་དེ་ཁོང་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ལས་རིམ་འདི་ཚུ་ཕུལ་འོང་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རེས་ང་བཅས་ར་ཏེ་ཨ་ནི་བཟུམ་མའི་གི་ཏེ་ཕྱི་མ་རྩ་ཞལ་འཛོམས་འདི་ལས་བརྟེན་ཏེ་གིས་སྦེ་ཏེ་སྤྱིར་བཏང་ང་བཅས་ར་རྒྱལ་ཁབ་ནང་ལུ་ཏེ་ལཱ་གཡོག་གི་དཀའ་ངལ་ཡང་ཡོད་ལགས། འདི་ཚུ་ཡང་དེ་ལས་བརྟེན་ཏེ་གིས་སྦེ་ག་དེ་སྦེ་སེལ་ཚུགས་ག་ཏེ་སྤྱིར་བཏང་ཁེ་ཕན་ག་ཅི་ར་འབྱུང་འོང་ག་ཟེར་མི་ཅིག་ལགས། ལགས། ད་དེ་གི་ཐད་ཁར་ལུ་ཡང་གནམ་མེད་ས་མེད་ཀྱི་ཁྱད་པར་བཟོ་ཚུགས་ཟེར་ཞུ་ནི། ད་ལྟོ་གི་གནས་ཚད་ཁར་ལུ་མཇལ་བ་ཅིན་ང་བཅས་ཕྱིའི་མ་རྩ་གཞི་བཙུགས་ལས་བཏོན་པའི་གི་འབྲུག་ལུ་ཡོད་པའི་གི་ལས་འགུལ་ཚུ་གིས་ཡོདཔ་ཅིག་འབྲུག་མི་སྟོང་ཕྲག་དྲུག་ལྷགཔ་ཅིག་ལུ་ལཱ་གཡོག་གི་གོ་སྐབས་བྱིན་ཏེ་ཡོད། ད་ལཱ་གཡོག་གི་གོ་སྐབས་ཟེརཝ་ད་ལུ་དེ་ཚུ་ནང་ག་ར་ཁྱད་རིག་དང་ལྡན་པའི་གི་ལཱ་གཡོག་ཨིན་ལགས། ཏེ་ད་མ་དངུལ་གྱི་འོང་འབབ་ལས་འབད་རུང་སྦོམ་སྦེ་ཐོབ་པའི་གི་གོ་སྐབས་ཐོབ་པའི་གི་ཨིན། ད་ནཱ་ལས་ཕར་ལུ་ང་བཅས་ཀྱི་ལས་འགུལ་ཚུ་ལོ་གཅིག་བ་ལོ་གཅིག་ཏེ་ད་བརྒྱ་ཆ་ཡར་ཕར་ག་ཅི་ར་འབད་རུང་གོ་སྐབས་ལེགས་ཤོམ་སྦེ་བཟང་འོང་མི་ནང་ལས་ད་རེས་མར་ང་བཅས་ར་སྤྱིར་བཏང་ལོ་རྒྱུས་ཀྱི་ནང་ལུ་འབད་རུང་སྲིད་བྱུས་ཀྱི་བཤད་པ་རྐྱབ་ད་ལུ་ཡང་དགེ་ལེགས་ཕུག་དྲན་ཤེས་ཁྲོམ་འདི་གིས་ང་བཅས་འབྲུག་རྒྱལ་ཁབ་ལུ་ག་དེ་ཅིག་ཕན་ཐོགས་དོ་ལགས། ཨ་ནི་འབདཝ་ད་ལུ་དང་འདོད་བསྐྱེད་མི་མ་ཧེ་དེམ་ཅིག་འདུག། ཁོང་ནཱ་འོང་མི་ནང་ལས་ང་བཅས་ར་གི་འབྲུག་མི་ཚུ་ཏེ་ད་ད་ལྟོ་བཟུམ་ཅིག་སྦེ་ཕྲང་ཞུ་དགོ། མཐོ་རིམ་སློབ་གྲྭ་མཐར་འཁྱོལ་སློབ་རིམ་11 12་ལྟ་བུ་ཅིག་ག་ར་ལུ་དྲི་བ་བཀོད་པ་ཅིན་དང་པ་ར་ཨོསི་ཊེ་ལི་ཡ་འགྱོ་ནི། ཕར་མི་ཌལ་ཨིསཊ་ནང་ལས་ཕར་གཞན་ཁར་ལས་ཕར་ཨིན་ལགས། ད་འགྲོས་ཀྱིས་འགྲོས་ཀྱིས་བཏང་སྟེ་ཕྱིའི་མ་རྩ་ལས་འགུལ་ཚུ་ནཱ་གཞི་བཙུགས་འབད་ནི་ལས་ཁོང་གི་ཐོན་ཤུགས་ཚུ་ག་ར་རྒྱལ་ཁབ་ཡར་རྒྱས་འགྱོ་ས་མི་ནང་ལས་ཕར་བཏང་མི་ནང་ལས་དེ་དང་འཁྲིལ་འཁྲིལ་བའི་གོང་ཚད་ཐོབ། གོང་ཚད་ཐོབ་པའི་ནང་ལས་ནཱ་དེ་ནང་ལུ་ལས་བྱེདཔ་ཚུ་ལུ་ཏེ་ད་ག་ཅི་ར་འབད་རུང་ད་ལྟོ་ཌོ་ལར་ནང་ཐོབ་དོ་བཟུམ་སྦེ་ཏེ་དངུལ་ཕོགས་འདི་ཚུ་ཡང་སྦོམ་སྦེ་བྱིན་ཚུགས། ཨ་ནི་འབད་བའི་ནང་ལས་ཡུན་བརྟན་གྱི་མ་འོངས་ཀྱི་ནང་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལྟར་དུ་ཨིན། ང་བཅས་རྒྱལ་ཁབ་ནང་ལུ་ཨ་ནི་བཟུམ་མའི་གི་མ་རྩ་གཞི་བཙུགས་ལས་འགུལ་སྦོམ་ཚུ་འོང་མི་ནང་ལས་འབྲུག་རྒྱལ་ཁབ་ཀྱི་ན་གཞོན་ཚུ་ལུ་འདི་རང་གི་ཁྱད་ཚད་དང་ལྕོགས་གྲུབ་ར་ཡོད་པ་ཅིན་རང་གི་རྒྱལ་ཁབ་སྤངས་ཏེ་ཕྱི་ཁར་འགྱོ་མ་དགོཔ་ཅིག་སྦེ་ནི་ག་ཅི་ར་འབད་རུང་ཏེ་ད་འོས་འབབ་དང་ལྡན་པའི་གི་རེ་བ་དང་འཁྲིལ་བའི་གི་འོང་འབབ་སྦོམ་བཟོ་ཚུགས་པའི་གི་ལཱ་གཡོག་གི་གོ་སྐབས་འདི་འབྲུག་རྒྱལ་ཁབ་ནང་ལུ་ར་ཐོབ་ཚུགསཔ་ཅིག་བཟོ་ནི་ཨིན་ཟེར་མི་འདི་ཏེ་ད་མཐར་ཐུག་གི་དམིགས་གཏད་འདི་འདི་ཨིན་ཟེར་ཞུ་ནི། ལགས་ལགས། ད་དྲི་བ་མཇུག་ཅིག་ཞུ་གེ་ལགས། ཏེ་ད་རེས་གཞུང་གི་ཁ་ཐུག་ལས་འབད་དེ་འབད་ཟེར་རུང་ད་ང་བཅས་ར་ཕྱི་མ་རྩ་ཏེ་གཞི་བཙུགས་འབད་ནི་གི་ནང་ལུ་སྲིད་བྱུས་ནང་ལུ་ཁས་བླངས་ག་ཅི་འབད་དེ་ཟེར་བ་ཅིན་ད་ཐེར་འབུམ་500་ཏེ་དེ་སྦེ་བཟོ་ནི་ཨིན་ཟེར། ད་ཨ་ནི་འབདཝ་ད་ལུ་ད་རེས་ཨ་ནི་བཟུམ་མའི་གི་ཏེ་ང་བཅས་ར་ཞལ་འཛོམས་འདི་ཚུ་ཚོགས་མི་ལས་བརྟེན་ཏེ་གིས་སྦེ་ཏེ་དེ་ག་དེ་སྦེ་ཕན་ཐོགས་ག། དེ་ལས་ད་ལྟོ་ཚུན་ཚོད་ཀྱི་ནང་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་རེས་ནཱ་བུ་གི་ཁ་ཐུག་ལས་ཁས་བླངས་འབད་དོ་བཟུམ་ཅིག་སྦེ་ར་ཏེ་ཕྱི་མ་རྩ་གཞི་བཙུགས་ཀྱི་སྲིད་བྱུས་ད་ང་བཅས་ར་ཐེར་འབུམ་500་བཟོ་ནི་ཨིན་མི་གི་ནང་ལུ་གནས་ཚད་ག་དེམ་ཅིག་དེ་ཅིག་ཁར་ལུ་ལྷོད་དེ་ཡོད་ག་ཟེར་མི་ཅིག་ལགས། མཇུག་ཅིག་ལགས། ལགས། ད་ང་བཅས་ར་གི་གཞུང་གི་ཁ་ཐུག་ལས་འབད་རུང་ཨིན་ལགས། གཞུང་གིས་གཉེར་འགོ་བཙུགསཔ་ཅིག་ད་ཕྱི་མ་རྩ་གཞི་བཙུགས་འདི་ཁག་ཆེ། དེ་ལས་བརྟེན་ཏེ་འབད་གི་ཁེ་ཕན་དཔལ་འབྱོར་ནང་ལུ་སྦོམ་སྦེ་ར་ཡོད་ནི་དེ་གིས་ད་གཞུང་གིས་གཙོ་རིམ་ལས་གཙོ་རིམ་ཅིག་སྦེ་འབད་ནི་ཨིན་ཟེར། ཏེ་ད་དཔལ་འབྱོར་གོང་འཕེལ་གྱི་བཀོད་ཚོགས་ཅིག་གཞི་བཙུགས་སྦེ་མི་རྗེ་བློན་ཆེན་གྱི་དབུ་ཁྲིདཔ་ལུ་སྦེ་ཨ་ནི་གི་ཏེ་ད་དམིགས་པ་ངོ་མ་འདི་ར་ཕྱི་མ་རྩ་ནཱ་འབྲུག་ལུ་འབག་འོང་ནི་འདི་ཨིན་ལགས། ད་འདས་པའི་གི་ལོ་ཚུ་ནང་བལྟ་བ་ཅིན་ད་ཅི་ཁམས་ང་བཅས་ར་གི་ཕྱི་མ་རྩ་གཞི་བཙུགས་ཀྱི་ཏེ་ད་སྙན་ཞུ་ཅིག་གསལ་སྟོན་འབད་ཡི། ཨ་ནཱ་ལུ་འབད་བ་ཅིན་ན་ཧིང་གི་2025་གི་ལོ་ནང་ལུ་ར་ཕྱི་མ་རྩ་གཞི་བཙུགས་ཡོདཔ་ཅིག་ཐེར་འབུམ་70་ལྷགཔ་ཅིག་ནཱ་ལྷོད་ཅི་ལགས། ཏེ་2024་གི་ལོ་ནང་འབད་བ་ཅིན་ཐེར་འབུམ་15་དང་ཚག་བདུན་དེ་ཅིག་ལྷོད་ཅི། ཏེ་ད་ག་ར་བསྡོམས་པ་ཅིན་ད་རེས་ཚུན་ཚོད་ང་བཅས་ཀྱི་ནང་ལུ་ཕྱི་མ་རྩ་གཞི་བཙུགས་ཡོདཔ་ཅིག་ཐེར་འབུམ་130་ལྷག་ཙམ་ཅིག་ཡོད་ལགས། ད་ང་བཅས་ཀྱི་དམིགས་གཏད་འདི་ཐེར་འབུམ་500་ཨིན། ད་ཐེར་འབུམ་500་འདི་འགྲུབ་ནི་གི་དོན་ལས་ད་ད་ལྟོ་བཟུམ་མའི་གི་ཏེ་ད་མ་རྩ་གཞི་བཙུགས་ཀྱི་ཞལ་འཛོམས་རྒྱལ་ཡོངས་ཀྱི་གནས་ཚད་ཁར་ལུ་འགོ་འདྲེན་འཐབ། དེ་ལས་ཕྱི་ལས་ཕར་འབད་རུང་ཚོང་འབྲེལ་གྱི་ཏེ་ད་གསལ་སྟོན་ཚུ་འབད་བ་མ་བཏུབ་བཏུབ་སྦེ་ང་བཅས་ར་གཞུང་གིས་རྒྱ་ལས་ཕར་ཟེར་ནི་མེད། ཕྱི་རྒྱལ་ཁབ་གཞན་ཁ་ལས་ཕར་ཡང་ད་རེས་ཁམས་ཅིག་ཁར་ཡུ་རོབ་ལས་ཕར་མི་རྗེ་བློན་ཆེན་གྱི་དབུ་ཁྲིདཔ་ལུ་ང་བཅས་ཀྱིས་ཏེ་མ་ཧིང་དེ་སྦེ་གི་ཏེ་ད་ལཱ་རྩ་འགེངས་ཏེ་ར་འབད་དོ། ཨ་ནི་ཚུ་ལས་བརྟེན་ཏེ་གིས་སྦེ་འབད་བ་ཅིན་ང་བཅས་ར་གི་དམིགས་གཏད་འདི་ཏེ་ད་བརྒྱ་ཆ་ལས་བརྒྱ་འགྲུབ་ཚུགསཔ་སྦེ་ར་ཏེ་ད་ལྟོ་རྩ་འདི་འགེངས་དོ་ལགས། ད་རེས་ཀྱི་ཞལ་འཛོམས་འདི་ནང་ལུ་ཡོད་པའི་གི་ལས་འགུལ་ཚུ་གིས་ར་གྲུབ་འབྲས་ཐོན་མཐོང་པ་ཅིན་འདི་ཏེ་ད་དམིགས་གཏད་ལས་ལྷག་པའི་གི་ཏེ་ད་གྲུབ་འབྲས་ནང་ལུ་འབག་འོང་ཚུགས་ལགས། ལགས་སོ། ད་ད་རིས་ལས་རིམ་ནང་ལུ་ཏེ་གཙོ་བོ་ར་ཏེ་ཨིན་བེསཊ་བྷུ་ཊཱན་སམ་མིཊ་ཟེར་ཏེ་ང་བཅས་ར་ཕྱི་མ་རྩ་གཞི་བཙུགས་ཀྱི་ཞལ་འཛོམས་ཚོགས་ཡོད་མི་གི་སྐོར་ལས་ཏེ་འདི་ནང་ལུ་ཏེ་ང་བཅས་ར་ཕྱི་རྒྱལ་ཁབ་ནང་ལུ་བཞུགས་མི་གི་ ཏེ་མི་ངོམ་འདི་ཚུ་གིས་ད་རིས་ང་བཅས་ར་རྒྱལ་ཁབ་ནང་ལུ་ཏེ་མ་རྩ་འདི་ཚུ་གཞི་བཙུགས་འབད་བར་འོང་སྟེ་གིས་སྦེ་ད་འདི་ནང་ལུ་གཙོ་བོ་ད་རིས་ཞལ་འཛོམས་ནང་ལུ་ང་བཅས་ར་འབྲུག་པའི་གི་ཏེ་མི་སེར་འདི་ཚུ་གི་ཁ་ཐུག་ལས་སྦེ་འདི་ནང་ལུ་རང་རང་སོ་སོ་གི་ལས་འགུལ་འདི་ཚུ་ཏེ་ད་རིས་ནཱ་ཞལ་འཛོམས་གནང་ས་ལུ་ཁོང་གི་ཁ་ཐུག་ལས་སྦེ་གསལ་སྟོན་འབད་དེ་གིས་སྦེ་འཆར་གཞི་འདི་ཚུ་ག་དེ་སྦེ་ཡོདཔ་ཨིན་ན་ཏེ་འདི་ཚུ་ཁོང་གི་ཁ་ཐུག་ལས་ནཱ་མ་བཏུབ་བཏུབ་སྦེ་ཏེ་སྟོནམ་ཨིན་མས་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་ཏེ་ཕྱིའི་མ་རྩ་གཞི་བཙུགས་ཀྱི་ཞལ་འཛོམས་ཀྱི་སྐོར་ལས་ཏེ་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ག་ར་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། དེ་སྒང་ང་ར་ཆུང་སུ་ཅིག་སྦེ་སྡོད་དེ་དེ་ཚེ་ཨམ་ཆི་ཁ་ལུ་ཤོ་པིང་འབད་བར་འགྱོ་འབདཝ་ད་ལུ་ཏེ་མ་མི་གིས་ང་དང་ངེའི་ནུམོ་འདི་ལུ་རེཌ་བཱརཌ་ཤུསི་འདི་ར་ཉོ་བྱིན་པས་ལགས། སྐུལ་ཤུསི་གི་དོན་ལུ། དེ་ཡང་ག་ཅི་སྦེ་སྨོ་ཟེར་བ་ཅིན་རེཌ་བཱརཌ་ཤུསི་འདི་ཀམ་ཕོར་ཊེ་བཱལ་ཡོདཔ་ལུ་ཌུ་རེ་བཱལ་ཡང་འདུག་པ། ཏེ་ན་ཧིང་གི་མེ་ཇུ་ཏ་བཟུམ་ཅིག་འབད་བ་ཅིན་དུས་ཅི་ཡང་གྱོན་བཏུབ། སང་ཕོད་ཧ་ལམ་ཅིག་ལཱསཊ་འབད་བཏུབ་པ། ཏེ་ཨ་ནི་འབད་ནི་གིས་ལགས། ཏེ་བ་ཇེཊ་ཡང་སེབ་འགྱོ་བ་ལུ་ཏེ་རང་རྐངམ་ཡང་མ་ན་བར་ཀམ་ཕོར་ཊེ་བཱལ་སྦེ་གྱོན་བཏུབ་པས་ཟེར་ཨིན་ལགས། ཚར་གཅིག་འདི་རེཌ་བཱརཌ་ཤུསི་མ་ཐོབ་པར་བྲེནཌ་སོ་སོ་ཅིག་གྱོན་ཡི་ཟེར་ང་དང་ནུམོ། ཏེ་རྩ་བའི་རྐངམ་གུ་བི་ལིས་ཊརསི་ཐོན་ཏེ་ཟླཝ་གསུམ་ལས་བརྒལ་ལཱསཊ་མ་འབད་ལགས། ཇུ་ཏ་འདི་རྩ་བའི་ཟླཝ་གསུམ་ནང་ལས་ར་འབད་འགྱོ་བས། དེའི་ཤུལ་ལས་ཏེ་ང་རེཌ་བཱརཌ་ཤུསི་ར་གྱོན་ཏེ་ཡོད་ལགས། ཏེ་ད་ལྟོ་བཟུམ་ཅིག་འབད་དེ་འབད་རུང་ཏེ་ང་ར་ནིསི་ག་འབད་རུང་ཡང་རེཌ་བཱརཌ་ཤུསི་འདི་ར་རེ་ཀོ་མེནཌ་འབད་དོ་ལགས། Redbird, better shoe, better you. འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://erecruit.bt.bt གི་ཐོག་ལས་སྤྱི་ཟླ་2པའི་སྤྱི་ཚེས་24ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2343434དང་ཐད་ཀར་ཨང་4_33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་སྤང་སྦིས་ས་འབྲུག་རྒྱལ་པོའི་གཙུག་སྡེ་The Royal Academy གིས་གསལ་བསྒྲགས་འབད་མི་ནང་སློབ་དུས་2026ལོའི་དོན་ལུ་སློབ་རིམ་བདུན་པ་ནང་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་གི་དོན་ལུ་སློབ་གཉེར་གྲོགས་རམ་ཐོག་འཛུལ་ཞུགས་ཀྱི་གོ་སྐབས་ཡོད་ཟེར་མས། དེ་འབདཝ་ལས་དགུན་གྱི་གནས་སྒར་གྱི་དོན་ལུ་སློབ་ཕྲུག་150བཙག་འཐུ་འབད་ནི་དང་དེ་ཡང་རྫོང་ཁག་བདག་སྐྱོང་གིས་གདམ་འཐུ་འབད་མི་སློབ་ཕྲུག་120དང་ཡོངས་འབྲེལ་གྱི་ཐོག་ལུ་ཞུ་ཡིག་བཙུགས་ཡོད་མི་ནང་ལས་སློབ་ཕྲུག་30ལུ་གོ་སྐབས་བྱིན་ནི་ཟེར་མས། འབྲེལ་ཡོད་ཕམ་ཚུ་གིས་རང་སོའི་ཨ་ལོ་ཚུ་གིས་སྤྱི་ལོ་2025ལོའི་སློབ་རིམ་དྲུག་པའི་ནང་ལུ་རྫོང་ཁ་དང་ཨིང་སྐད་རྩིས་མཐའ་འཁོར་སློབ་སྦྱོང་དེ་ལས་ཚན་རིག་གི་ཆོས་ཚན་ནང་ལུ་སྐུགས་ཚད་90%ཐོབ་ཡོད་མི་ཚུ་གིས་https://dgi.edu.bt/2026-online-student-admissions གི་ནང་ལུ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་14གི་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། དེ་བཟུམ་སྦེ་དགུན་གྱི་གནས་སྒར་ལས་རིམ་འདི་སྤྱི་ཟླ་2པའི་སྤྱི་ཚེས་24ལས་28ཚུན་འགོ་འདྲེན་འཐབ་ནི་དང་དེ་གི་ནང་ལུ་སློབ་ཕྲུག་60ལུ་སློབ་གཉེར་གྲོགས་རམ་བྱིན་ནི་ཟེར་མས། BDT ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱསི་གི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་ད་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དགུ་པ་དེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དང་པའི་ཚེས་16ལས་17སྤྱི་ཟླ་གསུམ་པའི་སྤྱི་ཚེས་4དང་5ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་26གི་གྲུབ་འབྲས་གནས་རིམ་སྙན་ཞུ་ཕུལ་ནི་དང་རྩིས་ལོ་2026དང་2027གྱི་འཆར་དངུལ་གྲོས་འབུལ་ཚུ་གསུང་གྲོས་གནང་ཞིནམ་ལས་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་སྒྲིག་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་སྒྲིག་གཞི་རེ་ཡོད་པ་ཅིན་སྤྱི་ཟླ་2པའི་སྤྱི་ཚེས་25གི་དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་ཚོགས་ཐེངས་ཀྱི་སྒྲིག་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དེ་ལས་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་གསུམ་པའི་སྤྱི་ཚེས་4གི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་ གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་2པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་2པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཤར་ཕྱོགས་ལུང་ཕྱོགས་ནང་ལུ་པི་ལེཊ་ཕོམ་ཌག་ཌི་ཇི་ཤེཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་16ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་171237ཀླད་ཀོར་དང་ཐད་ཀར་ཨང་5003དེ་ལས་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། འཕྲལ་ཁམས་ཅིག་ཁར་རང་གི་སྒོ་ཁར་གསོ་མི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་མི་མང་ས་ཁོངས་ནང་འཁྱམ་མི་རོ་ཁྱི་གི་གྱངས་ཁ་ཡར་སེང་འགྱོ་ཡོདཔ་ལས་དེ་གིས་མི་མང་ཉེན་སྲུང་ལུ་ཉེན་ཁ་སྦོམ་སྦེ་ར་ཡོདཔ་ད་དེ་ཡང་རོ་ཁྱི་གིས་སོ་བཏབ་མི་དང་ལམ་འགྲུལ་ཉེན་སྲུང་འབྲེལ་བའི་སྟབས་མ་བདེཝ་ཐོན་དོ་ཡོདཔ་མ་ཚད་འབུ་ནད་དང་སྲོག་ཆགས་ལས་བརྟེན་པའི་ནད་གཞི་ཚུ་ཁྱབ་སྤེལ་འགྱོ་ནི་གི་ཉེན་ཁ་ཚུ་ཡང་ཡར་སེང་འགྱོ་དོ་ཡོདཔ་སྦེ་ཨིན་མས། དེ་བཟུམ་མའི་བྱ་ངན་འདི་རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་རོ་ཁྱི་ཆད་གནས་ཚད་འཛིན་ལས་རིམ་དང་རྒྱབ་འགལ་འགྱོཝ་མ་ཚད་རོ་ཁྱི་གི་གྱངས་ཁ་ཡར་སེང་འགྱོ་མི་གཙོ་བོ་ཅིག་རང་སོའི་རོ་ཁྱི་ཚུ་བདག་མེད་སྦེ་བཞག་མི་ལུ་བརྟེན་ཏེ་ཨིན་མས། དེ་འབདཝ་ལས་སོ་ནམ་དང་སྒོ་ནོར་ལྷན་ཁག་སྒོ་ནོར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རོ་ཁྱི་གི་ཇོ་བདག་ཚུ་གིས་ད་ལྟོའི་ཁྲིམས་ལུགས་དང་སྒྲིག་གཞི་ཚུ་དང་འཁྲིལ་རང་སོའི་རོ་ཁྱི་ཚུ་ཐོ་བཀོད་དང་མའི་ཀྲོ་ཅི་པིང་འབད་དགོཔ་ཁག་ཆེ་ཟེར་ཨིནམ་མ་ཚད་དུས་རྒྱུན་དུ་སྒེར་གྱི་ས་ཁོངས་ནང་བཞག་དགོ་ཟེར་མས། ག་དེམ་ཅིག་སྦེ་གོང་འཁོད་འགན་ཁུར་ཚུ་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིནམ་ལས་རོ་ཁྱི་ཇོ་བདག་ཚུ་གིས་སེམས་ཅན་གྱི་ཕན་བདེ་དང་མི་སྡེའི་ཉེན་སྲུང་གི་འགན་ཁུར་འབག་སྟེ་མཉམ་འབྲེལ་འབད་དགོ་པའི་དྲན་སྐུལ་འབདཝ་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, I'm Yeshi Gyaltsen and you're watching the English news on BBS. First, the headlines. Their Majesties the Queen Mothers and members of the royal family grace Bhutan-China Cultural Exchange Program. Bhutan unveils 55 billion ngultrum investment pipeline at Invest Bhutan Summit. And Bhutan to launch National Biodiversity Database using eDNA technology. Now the details. Their Majesties Queen Mother Dorji Wangmo Wangchuck and Queen Mother Sangay Choden Wangchuck, along with members of the royal family, graced a cultural exchange program between Bhutan and China this evening. Celebrating the Chinese New Year, a troupe from Zhejiang Province of the People's Republic of China showcased music, dance and opera. One of the major highlights was Wu opera, also known as Jianhua opera, a traditional art form that originated from the Jianhua region of Zhejiang. Recognized on China's National Intangible Cultural Heritage List, the opera captivated the audience with its stylish movements, elaborated costumes, and powerful vocals. Adding drama and excitement to the evening was a performance, Three Triumphs Over the Skeletal Demon. Adapted from the classical novel Journey to the West, the act portrayed courage and wisdom of the Monkey King. It featured dramatic face-changing scenes and rapid costume transformations, blending traditional opera with modern stagecraft. The performance offered Bhutanese audience an opportunity to experience the diversity of Chinese cultural traditions while further strengthening cultural ties between the two countries. Since its premiere in March 2023, the troupe has toured 25 countries. The cultural celebration will continue tomorrow. Namgay Wangdi for BBS News. From IT and wellness to green energy and township development, Bhutan is showcasing 26 investment-ready projects worth 55 billion ngultrum at the two-day Invest Bhutan Summit. Around 70 investors from 12 countries are attending the event in the capital. As Bhutan aims to attract 500 billion ngultrum in foreign direct investment by 2029, the country is opening its doors wider to global partners. The summit is funded under the Economic Stimulus Program, supported by the Government of India. To delve into the summit, our reporter Kinzang Lhadon spoke with the Minister for Industry, Commerce and Employment earlier today. What specific outcomes does the government expect from the Invest Bhutan Summit? Specific outcome as such, I mean, obviously that's going to be how we will be able to secure investors, foreign partners for the 20 plus projects we have shortlisted and we have readied. So these are all, you know, investment ready projects, well vetted, rounded up and then ready in terms of, you know, all the key aspects. So we have 20 projects from the private sector alone. On top of that, you know, we have six DHI led projects, which are all in the renewable energy sector. So obviously, specific outcome would be how many of them will be able to secure foreign investments. And how will the summit ensure that all 26 proponents secure investors and that participating investors make concrete investments? That, although that's the ultimate objective, that also now makes us think about timeline, when, you know. Although we are quite hopeful that up until now, investment forum or summit meeting of this nature and at this scale is first of kind, it's to be held here. So that alone itself shows how much efforts we have put in as a government, from policy, from program intervention. We have readied all these from the private sector, from those interested to secure foreign investment and then partnerships into their businesses. The way and manner in which they have been trained and prepared itself also speaks. If you look at the details, which I'm sure you will have the opportunity to engage one-on-one with them, if you really look into the projects that has been readied, it's quite impressive and it's quite promising. And then above all, for those close to 100 foreign, you know, investors, some are representing major companies, corporations, I am quite optimistic that they will be quite impressed, and then many projects will ultimately find collaborators and then investors. Your Excellency, you mentioned that the summit is first of its kind in Bhutan, and it is funded under the Economic Stimulus Program. So is this just one-time intervention, or is it going to be an annual event after this la? This edition, the FDI Invest Bhutan Summit 2026 is under, you know, funded by the ESP. But it doesn't mean that, you know, the upcoming editions, next sequence of the investment summit has to be done under ESP mel. It's overall government's priority. So it just happens that, you know, ESP program is currently being rolled out, and then the ESP targets, priorities, areas we are looking in terms of job, skilling, you know, then export, industrial diversification, everything matches, converges so well. Therefore, this edition is funded by the ESP, but henceforth, it's a priority. So RGOB will make sure that we continue and then maintain this momentum. And when can the public expect to see tangible results from this summit la, no? Okay. Honestly speaking, looking at the manner in which this whole investment summit has been put up, this itself is an achievement for us, ཞུ་ནི་ལགས། Since the FDI policy or the focus on FCI began over two decades, it's only now that we are seeing real shifts, real tangible outcomes. Looking at this particular event, if you look into the event details, everything is, you know, outcome oriented, geared towards, you know, making tangible outcomes. It's really business oriented. All the projects, whatever discussions, business to business or government to business interactions, everything is sharpened so well that, you know, they have certain things to deliver. Residents living along the Shetikari River in Gelephu say they finally feel a sense of relief. For decades, flash floods threatened homes, farmlands and livelihoods, especially during the monsoon. Now, with the flood protection project underway along four major rivers in Sarpang, communities say hope is replacing fear. For years, residents living along the Shetikari stream in Gelephu faced repeated flooding during the monsoon, forcing families to worry about their homes, crops, and safety. Today, that fear is slowly being replaced with confidence as a major flood protection project begins to deliver visible results. With the monsoon approaching, we no longer feel the fear we used to. Earlier, at this time of the year, we would already be anxious, worrying about heavy rains and possible flash floods. We have never seen such strong walls before, and we're confident they will keep us safe. हामीलाई यो वाल लाएर With the construction of these walls, we are hopeful that we will no longer have to live in constant fear. We believe the river will not trouble us the way it did in the past, especially during the monsoon. हामी बसेका छौँ। खेतीहरू लगाएको पनि सेफ हुँदा। These walls will help protect our crops, which are often damaged by flash floods in the past. It also means we won't have to evacuate our homes whenever there is heavy rainfall. धेरै राम्रो गरेको छ सरकारले। Beyond Shetikari, the project covers critical sections along the Mao River, Thenwar Stream near Seshong School, and Jogi Stream near the army camp in Pelrithang, all historically prone to flash floods. According to the Ministry of Infrastructure and Transport, three of the four major stretches are now complete, bringing overall physical progress to about 60%. Officials say earlier flood protection gaps, including a small culvert, weak foundations, and poor coordination in sediment removal, worsened past flooding. This time, authorities say the approach is science-based and integrated, with continuous riverbank protection and coordinated sediment management, supported by drone surveys and monitoring systems. For now, the work continues along the critical stretches of the Mau River, where construction is progressing cautiously due to strong river flow. Authorities say the project remains on schedule for completion this September. With three major stretches already completed and the remaining works progressing steadily, Gelephu appears better prepared than ever to face the monsoon. For residents here in Shetikhari, these reinforced riverbanks are not just concrete structures, they represent security, stability, and the hope of living without fear when the rains arrive. With camera person Karma Wangdi, this is Pasang Dorji for BBS News, Gelephu. The country will soon have a national biodiversity database using a new tool called environmental DNA or eDNA. This method can identify different animal species in an area by testing DNA traces found in water samples. This will help map where species live and how rich the biodiversity is. To prepare for this, 24 forest officials from across the country attended a one-day training to learn how to use the equipment and collect water samples. Today, biodiversity monitoring in the country mostly relies on camera traps and field surveys, which are physically demanding and are not always effective. However, with the new eDNA technology, the process is much simpler. Officials only need to collect water samples using proper sampling equipment. After the training, participants said the new method is easier and more convenient than the current approach. Using the eDNA method we are being trained on currently, so what I observe is that it won't be as tedious as it used to be using camera traps. So, example, the frequency of work also gets reduced. Installation of camera traps, it takes a lot of time. Rangers are like taking a lot of effort in monitoring the biodiversity. Often they have to cross a high mountain peak and they have to cross a very big rivers for monitoring of different biodiversity for different purposes. So with the use of environmental DNA, we can get information about biodiversity of that area by collecting a single sample from one small stream or one major river systems. The eDNA sampling process uses a water pump, tube, capsule, and battery to collect samples efficiently. After collecting the sample in the capsule, a special liquid is added to preserve the eDNA. The samples are sent to the laboratory at the College of Natural Resources for analysis. For sequencing, the samples are sent to Switzerland. Sequencing is the process of identifying which animal species are present in the sample. Since 2022, we have been doing a pilot study with the eDNA, and we have found it very effective in studying the mammals and the fish of Bhutan. So we are giving them the sampling points at their stations, and they will be collecting the eDNA sample across the country. Because of the conveyor effects of this river system, we are reaching areas that are otherwise very complicated to reach with camera trap or other traditional methods. The trained forest officials will now be deployed across the country to collect water samples and generate data for the National Biodiversity Database. For Changa Dorji in Wangdue Phodrang, this is Kinley Bidha for BBS News. Years of commuting along the bumpy and dusty road may soon be over for residents of Barshong Gewog in Tsirang. The Department of Surface Transport has prioritized improvement of the Barshong Dzongkhag Road. The 11-month project is scheduled for completion in November this year. Barshong residents in Tsirang can finally look forward to a smoother and safer ride along the Dzongkhag Road. Improvement works are underway on the nearly 10-kilometer stretch connecting Old Mendey Gaon town to Barshong Gewog Center. Currently, sharp turns and narrow stretches of the road are being widened. Once it is complete, the road will be blacktopped and drains will be constructed. The road serves as a lifeline for about 3,000 residents of the Gewog. It was first blacktopped about a decade ago following its construction in 2007. However, over time, the blacktop has worn out, leaving the road riddled with large potholes and making travel difficult for people. The road also benefits residents of Mendrü-Gang Gewog's Zamlingzor Chiwog as it passes through the Chiwog. Drivers and commuters say the improvement works are timely as the deteriorating road conditions have posed safety risks and led to frequent vehicle maintenance. अनि अब यो छैन, टर्निङ टर्निङ केही छैन यो। The road condition has become very bad, especially along the turns. I washed my vehicles the day before yesterday, but today it is all covered with dust as if it has not been cleaned for weeks. The blacktopping will benefit us a lot. Once completed, it is expected to last around 5 years. अब 5 years something त चलेकै हो नि त यो बाटो राम्रोसँगले। डम्फु जानु पर्यो भने त, कहीँ जानु पर्यो भने चाहिँ। The improved road will benefit us while traveling to Damphu and other parts of the country. It will also ease market access for farmers growing vegetable and other farm produce. अब केही खेती किसानहरू गर्नु पर्यो भने यसमा सुविधा छ। The Government of India is supporting the project worth over 65 million ngultrum. Barshong, located around 28 kilometers from the district administration, is one of the remote gewogs in Tsirang. With works expected to be completed by November, residents are hopeful that the improved road will not only enhance safety and comfort but also boost economic activities and connectivity in the gewog. For Pema Tshewang in Tsirang, this is Deki Lhazom for BBS News. A reminder of our main stories. Their Majesties the Queen Mothers and members of the royal family grace Bhutan-China Cultural Exchange Program. Bhutan unveils 55 billion ngultrum investment pipeline at Invest Bhutan Summit. And Bhutan to launch National Biodiversity Database using eDNA technology. And in the weather, mostly cloudy weather is expected over the country, with light rain or snowfall over northern and high altitude areas and passes towards night hours during the next 3 days. Wind gust is likely over isolated places in northern and western parts of the country during the period. And that brings us to the end of the bulletin. You can find all our stories on our website and social media. Thank you for watching. Take care. Under the sales tax regime, the mobile phone was not subject to any tax. Let's assume the base price for the mobile as 9,000 ngultrum, and with a sales tax rate of 0%, no tax was added. The shopkeeper's investment therefore remained 9,000 ngultrum. After adding a profit margin of 2,000 on the final selling price. The Druk Air Corporation Limited announces vacancies for the post of one assistant mechanic, one assistant technician, one associate stores officer, one associate commercial officer, two GSC operators, one passenger service agent Gelephu, two passenger service agent Paro, and one passenger service agent Yonphula. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 2nd of March 2026 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The State Mining Corporation Limited announces vacancies for the post of two-wheel loader operators. Interested candidates aged between 18 to 45 years fulfilling the required criteria may submit your applications along with the relevant documents via their online portal, https://thegateway.bt/index within 20th of February 2026. For further details, please call 77319381 during office hours. The Chokyi Traditional Arts School, located in Kabisa, Thimphu, announces availability of vacant slots for 34 boys and 26 girls in the traditional art and craft skills trainings. 17 slots in painting, 15 in wood carving, eight in embroidery, eight in weaving, and 12 slots in tailoring. The school will recruit youth aged between 13 to 20 years from the economically backward families and who could not get opportunity in the National Institutes of Zorig Chusum. Candidates should be genuinely interested in the program and must have some basic aptitudes for the skills. The school will also provide free education, including food and lodging. The admission form is available in their website, www.chokyischool.org, or from iDruk Computer Shop and Bunsem Tours and Travel, located in Chokyi Khangsar, Kawachangsar, and from the school. The selection interview will be held on 12th of March 2026 at 9 a.m. in the school compound. For more information, please call 17649144 or 77332139 or 77787154. The Druk Air Corporation Limited announces vacancies for the post of six cabin attendants. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 9th of March 2026 before close of office at 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Bhutan Telecom Limited announces vacancy for various posts. Interested and eligible applicants are encouraged to apply online through the e-recruitment system at https://erecruit.bt.bt within February 24th, 2026 before 4 p.m. For detailed eligibility criteria, job descriptions, and other relevant information, please visit www.bt.bt or contact the Human Resource and Administration Section, Corporate Support Services Division at 02343434 or extension 4033 during office hours. The Samtse College of Education announces vacancy for the post of one Senior ICT Officer or ICT Officer or Assistant ICT Officer and one Fitter. Interested candidates must apply via online portal RUB IMS, https://ims.rub.edu.bt within 20th of February 2026 before 4 p.m. For further details, please log on to www.sce.edu.bt or call 05365274. The Royal Academy announces admissions and scholarships for meritorious students into Class 7 for 2026. A total of 150 students will be invited to participate in the Royal Academy Winter Camp. 120 students nominated through Dzongkhag administrations and 30 students shortlisted from the online applications. Parents or guardians of the students who completed Class 6 in 2025 with an aggregate of at least 90% in Dzongkha, English, Mathematics, Social Studies and Science in the board exam may submit their applications online at https://dgi.edu.bt/2026-online-student-admissions. All online applications must be submitted by 4 p.m. on Saturday, the 14th of February 2026. The winter camp is scheduled from the 24th of February 2026 to the 28th of February 2026. 60 students from the camp will be offered admissions and scholarships. Kuzangpo. As Bhutan prepares its next generations of leaders and thinkers, we speak with the Vice Chancellor of the Royal University of Bhutan, Tshewang Rinzin, and the President of the College of Language and Culture Studies in Taktse, Lungten Gyatso, about what's new and why it matters. Welcome to the program, sir. To begin with, the recently held faculty meet la, why faculty meet and why 100 ideas? Let's firstly thank you to BBS for having me and Lubey Lungten here. The annual faculty meet is something that we introduced this year. Given the federated system of the university, colleges are spread across the country, and it is not very often that we get to come together, particularly not in large numbers like this. So, at the end of the day, we are one university, the Royal University of Bhutan, irrespective of wherever you are located. And so that's why we really wanted to create this platform so that the entire faculty of the university can come together in one place, on one platform, and discuss important things for the future of our university la. And this time round, we chose the theme 100 Ideas Summit, yes, yes, with the hope that our distinguished faculty members, scholars, researchers, when given a platform, they will come up with bright ideas that could strengthen and transform our university. So that's the vision behind it la. Lastly, so you also attended the faculty meet la. Yes. I mean, what was the idea that you discussed about or you gave la, contributed? Well, firstly, I think the idea of bringing all the faculty in one campus was very, very good because, for example, College of Language and Culture Studies, because of the nature of our discipline, our faculty members never get to interact with college like Science and Technology because of that diversity. So this time around, you know, when everybody gathered, we got to know each other and talk to each other, and, you know, so this, and then the other highlight was, What was the idea that you contributed or your group? I think people were Yeah, you know, my group talked about the inner fitness. About, you know, my topic was to initiate a 15 minutes, you know, exercise every day in each of the college campuses so that people get time to reflect on their own personal development. That was the idea. So now, all those discussions is to bring change in our colleges. And now Taktse College, the College of Language Culture Studies, is coming up with new courses, five new courses. Can you tell us more about those courses, like programs? Basically, I think what we really need to know is that the decision of the Royal University of Bhutan to, you know, launch five new undergrad programs, you know, while discontinuing the older programs, presents a, you know, rare and timely opportunity, not only for the college but also Bhutan as a whole, to intentionally, deliberately design education that is genuinely relevant to the era, to the age of artificial intelligence. At a time when artificial intelligence is rapidly transforming how knowledge is, you know, pursued and applied, this transition allows CLCS, you know, a window to reimagine our purpose and our programs, moving from this conventional function of transmitting information to forming wise, intelligent, culturally grounded human beings who, you know, cultivate critical thinking, mindfulness, and, you know, cultural intelligence and responsible, you know, agency. Moreover, you know, with AI coming in a big way, I think the future belongs not just to the most knowledgeable, but to the most grounded, ethical, resilient, you know, self-aware. So these programs that the college is offering position CLCS, yeah, as a pioneer of not only post AI education, but of education in the very present now, because AI is coming in a big way and informing, or rather telling us how university education can still be deeply human amidst these, you know, intelligent machines, and also establish Bhutan as a global leader in, you know, this, in transformational education. So with these, you know, ideas in mind, the college is now coming up with five different programs. And these five different programs are BA in Bhutan Studies and Global Perspectives. And the second one is Language and Heritage Studies. The third one is History and Global Affairs. Fourth one is BA in Psychology and Mindfulness. And the fifth one is BA in Cultural, you know, Innovation and Entrepreneurship. We, you know, we believe that in the age of AI, academic programs must, you know, double down on what machines cannot replace, while using AI as an intelligent assistant for learning rather than, you know, an authority. These programs, in the light of the digital advancement, the transformation taking place, how are these programs aligned as per those priorities? These programs, you know, if you look at the content of Bhutan Studies, we can see, you know, five different areas. One is on, you know, the matters concerning Bhutan. Yes. And then if we specifically get down, then we talk about language and culture, heritage studies. That's another area of studies, which is very much the hardcore of Bhutan. And the third is, you know, we can talk about history. And history not only about Bhutan, but about global affairs also, because now with AI and, you know, this internet, the world is shrinking, and, you know, Bhutan cannot exist in isolation. We need to also coexist with the rest of the world, and therefore the global affairs is also important. And then the third one is, again, you know, we are looking at disciplines that AI cannot, you know, take up. Yes. Something like, you know, psychology. And this psychology is combined with, modern psychology is combined with, you know, Buddhist philosophy, Buddhist mindfulness. And then the other one is, today we are talking about culture as an important aspect of our identity. But then unless we give culture a, you know, fresh impetus for people to buy, and unless we make it innovative, culture is not really attractive. Therefore, we are talking about cultural innovation and entrepreneurship. Yes. So these are the five programs that, you know, will attract the younger generation. And because these programs are offered for the first time and in the era of artificial intelligence, these programs makes a different place in the academic domain. The programs open in July. Yes. July this year. Yes, coming July. So how many students are we enrolling? So we are keeping it small. We will take in 25 in each program, you know, 25 students, 25 to 30 in each of the programs. So a total of 150 max. Nice, nice. And that's simply because to ensure quality, because at the end of the day, we would like to see our graduates competent, you know, with the content, as well as that inner development, that inner fitness that AI will not be able to replace. So how are these programs going to attract our graduates who are living in hordes to Australia and other countries? Of course, that is a big problem. We all are aware of that. In terms of attracting students, high school graduates into these new programs at Taktse, We are quite hopeful because firstly, as Luby mentioned, we're just talking about to start with a maximum of 150 students in the five programs. And overall, from class 12 graduates, the university, the Royal University of Bhutan is only able to absorb 25 to 30%. So we are very hopeful that amongst those 25 to 30% of high school graduates, there will be enough who will be interested to take up these new programs at Taktse la. And of course, our job begins from there when they actually come to our college. And the new Taktse, the new programs that we are launching, the current batch of final year students, there are only 71 students on campus. Yes. They will graduate by June. So the incoming batch of 150 students, they are going to start afresh la. Yes. They have the opportunity to set the standard, a new standard for the future graduates of Taktse. And because, as Luby mentioned, the new programs, we have deliberated multiple times on these new programs, the new offerings. We have consulted stakeholders many times. We have consulted experts outside. So, firstly, our hope is that the graduates from Taktse henceforth, in a nutshell, we want them to be graduates who will be deeply grounded in Bhutanese values, culture, et cetera, what matters most to us as a country. Yes. And with a global outlook and global skill set la. So there, at least in our view, there will be tremendous employment opportunities, because now they are not confined only to Dzongkha. Firstly, our intention is to make the new programs totally bilingual. Secondly, we are also talking about skills, for example, cultural innovation and entrepreneurship. This is something that is trending in many countries. We look at France, we look at South Korea, we look at many other countries that are using culture as a strategic asset. Yes. And Bhutan being so rich in culture, heritage, et cetera, we see tremendous opportunities for the future Taktse graduates, whether it is in public service, whether it is in private sector, like, for example, the tourism industry. Future Taktse graduates should make the best of tourist guides, actually. Yes. Even the public service, we look at positions, for example, like an ambassador. Similarly, given the new skill set, the new outlook on the study of culture and heritage, keeping in mind what is going on around us, you know la, so putting it in a global context and global perspective, we see tremendous opportunities for the future graduates from studying these new programs, and yes, that gives us a lot of hope that we will find enough students who will come to Taktse la. Why were previous programs removed? The previous programs, there were firstly not many programs. Yes. How many programs were there? Two, three programs. Three undergrads. And they were mostly focused on language and culture studies per se. Yes. But that having said, the previous programs, you know, they have in a way served their purpose. Some of the past graduates from the college, you know, starting from Simtokha, are doing very well and contributing very well to nation building. Maybe time to change, right? Yes la. Of course, now, as you are fully aware, the whole country is changing under His Majesty's vision. The world around us is changing. We were talking about technology and, you know, digitization. We can leverage technology and digitization to actually promote culture, to preserve culture, to really use, as I mentioned earlier, to really enable the study and use of culture, heritage, et cetera, as a strategic asset, not only for employment, but also at the larger national level. I think it will be something really useful for our country in the long run la. Last, back to you, sir. I mean, the applications, when can students start applying? And what is the criteria la? I mean, who all can apply la? Yes, there, as Dasho was mentioning in the earlier session, anybody from science background, from commerce background, anybody from arts background, so long as they fulfill that baseline la. We are saying so long as somebody has passed with 50%, they are eligible. But whether or not they get admission into the program will determine, number one, by the number of applicants. Number two, by the number of applicants who are above your ranking. So we have this ability rating. So we'll be just looking at the percentage la. Then on top, we will also conduct a small written test to test the aptitude of the graduate. That's across the university la. So a science student can join language and heritage studies program. Yes. That's very interesting la. Yes la. It's open la. Yes, yes. So when did the applications open la? So it will now, the announcements have, we have uploaded in the website, and the formal one will Yeah, very soon. Admissions will start by 1st of March, I think. 1st of March. Yeah. And the courses starts from July. July, August. And so you also talk about all these programs la. I mean, when you look at the career prospects la, what do you expect them to, besides the tourist guide that you were suggesting, what career aspects do you see la, after graduating from Taktse College la? To me? Yes, sir. Okay. If you look at the programs, by the name of the programs itself, it's very suggestive that it talks about the Bhutanese context in the global, you know, scenario. And because now let me tell you why Taktse programs would matter. Down the line, in another couple of years with AI, now the knowledge that you get through the conventional method of, you know, transmitting information, people at the click of a button, they will get all this information. Tourists, for example, coming to Bhutan, at the click of a button, they would know what Taktsang is all about, what Bumthang Kurje is all about. Yes, sir. And what would these tourist guides, you know, tell the tourists or guests, which they already know in addition, you know, from their own Google search or internet search, whatever it is la. So down the line, what Taktse, how Taktse will matter is now people from outside would be interested in knowing the science of what we are doing la, not what we are doing. Yes. They would be interested in why this is being done, what's the philosophy behind, what's the implications behind. Unless you study these disciplines, you cannot be a guide down the line in 2 to 3 years la. Yes. So, do you have, I mean, are you recruiting new, I mean, lecturers, or you have the same old set? No la, no. Most of our old faculty have left. We are now left with, you know, adequate number of faculty. How many do you have right now la? At the moment, we are 22 la. So are you recruiting more? Yes la, yes la. But this 22 will be largely catering to foundational courses, which are, you know, common across all the programs. But specific to all these, you know, individual courses, we'll have to recruit people la. So our idea is, for the first year, we have foundational course la, which are common to all the programs across. So in the first year, we will recruit, we have a plan to recruit at least three international faculty la. Yes. Two international faculty to teach English la. We are looking for native English speakers who are trained to, you know, in teaching language as a second language la. And then we are also looking at bringing in some international faculty to teach some other, you know, programs in the first year la. Yes. Then in the second year onwards, we'll be recruiting more number of faculty la. Yes la. Back to you la, sir. How are these programs, like, aligned with national priorities like GNH and Gelephu Mindfulness City ལགས? Particularly GNH and GMC, in fact, they are our very inspiration in the development of these new programs ལགས. Yes. GMC, as you will know very well, I mean, if we look at GMC, it is, as the name itself suggests, of course, it is a city, it is an economic hub, but at the heart of it, at the root of it is mindfulness. Yes. It is, in a way, a physical manifestation of GNH values and principles. Yes. So, even while developing these programs, we kept GNH values and principles, which are, of course, very much our own Bhutanese values and principles, and what matters to us most as a country. So we kept those very much in mind. That's why in the programs there will be, in fact, modules or, you know, modules, sessions on GNH policy development. We will look at, for the first time, we will look at public policy in our new programs at Taktse through the lens of GNH. Yes. And what it is all about. Similarly, we are talking about establishing a GNH policy lab, which will not be a normal teaching learning classroom, but a space for public discourse and, you know, international workshops and seminars, et cetera, to discuss policy matters. So GNH, of course, will feature very strongly, particularly in the BA program on Bhutan Studies and Global Perspectives. Yes. Similarly, GMC, there will be tremendous opportunities in GMC. You know, global companies are going to set up shops, global institutions are going to come there. Millions of, you know, visitors are going to visit Bhutan, yes, through GMC. So from that global kind of lens, we see firstly, Taktse, you know, culture, heritage, et cetera are evolving. And for Bhutan, what matters not is not only to preserve them, but also to promote them, yes, not only in the country, but beyond. That is, in a way, one of, you know, our greatest assets as a country, one of our main soft powers. So GMC provides that space and platform, that conduit for, you know, to help us in that mission of taking our culture and our heritage to a global stage. Yes. Directly, of course, at GMC, there will be employment opportunities, maybe opportunities in these global institutions and companies for our students to intern, and lot of other possibilities for collaboration in research, you know, all manners of things ལགས. In essence, what I'm trying to say is, just like the vision behind GMC, we drew so much from that in developing these new programs. In firstly, you know, nurturing, cultivating graduates who will be deeply rooted with global outlook and 21st century skill sets. So besides the new programs in Taktse College, now we are also hearing that new programs are coming in other colleges as well, like Jigme Namgyal Engineering College, Sherubtse College. Can you briefly tell us about it? Sherubtse College has undergone transformation in recent years, so they have introduced four, five new programs, including courses such as data science, yes, political science and economics, et cetera. Jigme Namgyal mostly focused on engineering programs, but at the diploma level. Yes. Some degree programs are being phased out. We are continuing with the degree program in electrical engineering because of the sheer need in the market. One final question, sir. We are running out of time. Just briefly ལགས. One skill that every graduate should have ལགས. Very briefly ལགས. The programs that we are developing is in response to this narrative. When machines become intelligent, human education has to deeply become human ལགས. Yes. Now, intelligence alone is not what makes human beings valuable, but humanness itself ལགས། Yes. So paradoxically, when machines become more knowledgeable and, you know, capable, the more essential and authentic human presence becomes ལགས། Yes, sir. So this is in, you know, we are trying to address this one to make students, you know, have this inner fitness ལགས། Yes, sir. So last 15 seconds ལགས. One skill that every graduate should have ལགས. I don't know if it is a skill set, but I think for the Royal University of Bhutan, I think we need truly grounded, rooted citizens coming out of our colleges with, as I mentioned earlier, 21st century mindset, 21st century outlook and skills, and most importantly, the skill to keep learning ལགས། Yes, ལགས. On that note, thank you so much ལགས. Thank you so much for joining us ལགས. Goodbye ལགས. The Dzongkhag administration in Mongar informs that the 9th Dzongkhag Tshogdu session of the 3rd local government will commence from 4th till 5th of March 2026, corresponding to the 16th till 17th day of the first month of the Bhutanese calendar. During the session, the report on the results of the work for the year 2025 to 2026, the budget for the years 2026 and 2027, and other important issues will be discussed. Therefore, any agenda which are immensely beneficial for the nation should be submitted to the office of the Dzongkhag Tshogdu within 25th of February 2026 before 10 a.m. However, the agenda and bill submitting after the given deadline shall not be accepted. In this regard, the members of the Dzongkhag Tshogdu and concerned officials are requested to make your presence at 8:30 a.m. on 4th of March 2026 in the old Dzongkhag Tshogdu Hall. The Educare Skill informs all eligible beneficiaries who have been accessing Educare Skill for free through the subsidized support of the Department of Culture and Dzongkha Development that from 17th of February 2026 onwards, free access will be unavailable until further notice. The Bhutan Telecom Limited invites e-bids from eligible firms for the supply of tools and testing equipment. E-bid must be submitted online on 5th of March 2026 before 11 a.m. and it will be opened on the same day at 2 p.m. A hard copy EMD must be submitted to the nearest Bhutan Telecom office. For detailed information, please visit www.tender.bt or email at procurement@bt.bt. It has been observed in recent times that many pet dogs are not being properly managed and are increasingly found roaming freely in public places. This has led to serious public safety risks, including dog bite cases, road traffic accidents, and increased risks of transmission of infectious and zoonotic diseases. The increasing lack of responsibility and accountability by pet owners directly negates the sustained achievements of the nationwide dog population management and rabies control program and is a key driver of uncontrolled breeding and the rise in free-roaming dog populations. The Department of Livestock under the Ministry of Agriculture and Livestock thereby notifies the pet owners that registration and microchipping of pet dogs are mandatory under prevailing laws and regulations. Pet owners are required to keep their pet within their private premises at all times. If pet dogs are taken to public places, they must be properly restrained to prevent any harm to the public and environment. Compliance with these provisions is a legal obligation of every pet owner. Failure to comply with the aforementioned requirements shall be liable to penalties as prescribed under the prevailing laws and regulations without further notice. All pet owners are urged to act responsibly and cooperate in safeguarding animal welfare, public health, and community safety. The Bank of Bhutan Limited notifies that they will be carrying out an upgrade of its core banking systems from 12th to 13th of February 2026. During this period, following banking services will be temporarily unavailable. From 8th to 11th of February 2026, other banking services will be available except for account opening and customers' information update and change. All digital banking services will resume fully from 14th of February 2026. All branch office will resume its operation from 16th of February 2026. The Bank of Bhutan Limited sincerely apologizes for any inconvenience caused and appreciate your patience and cooperation during this system migration period. The Bhutan Telecom Limited invites e-tenders from small class contractors for the construction of DG shed with platform under Eastern Region. Interested bidders are requested to submit your tenders online by February 16, 2026, before 12 noon, and it will be open on the same day at 2 p.m. at the Eastern Region Office, Samdrup Jongkhar. For further details, please visit www.tender.bt or call 17123370 or 343434 or extension number 5003. Lights, camera, and action! 21 feature films, three short films, one unforgettable night. ཨའི་ཁྱོད་ང་ག་ཅི་སྦེ་ལེན་པ་སྨོ། A year of stories, of dreams brought to life. A year of cinema that moved us. A year that stayed with us long after the credits rolled. ཧེ་མ་གི་གཟིགས་སྐལ་དང་ད་ལྟོ་གི་གཟིགས་སྐལ་ག་ར་མི་འདྲ་བ་སྟེ། མཚོ་རྒན་ཡང་གོང་ཁྲི་ཚོང་རྐྱབ་སྟེ་དགོ་པའི་ལཱ་འབད། Behind every frame, devotion. I invented this app, Om the Miracle App. Behind every nomination, a dream. Behind every film, a story waiting to be honored. This is where dedication meets destiny, where craft meets recognition. ཁ་སླབ་རུང་རྫོང་ཁ་ནང་སླབ་དགོ། ཡི་གུ་འབྲི་རུང་རྫོང་ཁ་ནང་འབྲི་དགོ། ལྷབ་རུང་རྫོང་ཁ་ནང་ལྷབ་དགོ་མས། Where storytelling transcends the screen and becomes history. This is the Bhutan National Film Awards 2026, celebrating creativity, honoring excellence, shaping the legacy of Bhutanese cinema. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. Kuzuzangpo, I'm Yeshi Gyaltsuen and you're watching the English news on BBS. First, the headlines. Their Majesties the Queen Mothers and members of the royal family grace Bhutan-China Cultural Exchange Program. Bhutan unveils 55 billion ngultrum investment pipeline at Invest Bhutan Summit. And Bhutan to launch National Biodiversity Database using eDNA technology. Now the details. Their Majesties Queen Mother Dorji Wangmo Wangchuck and Queen Mother Sangye Choden Wangchuck, along with members of the royal family, graced a cultural exchange program between Bhutan and China this evening. Celebrating the Chinese New Year, a troupe from Zhejiang Province of the People's Republic of China showcased music, dance and opera. One of the major highlights was Wu opera, also known as Jinhua opera, a traditional art form that originated from the Jinhua region of Zhejiang. Recognized on China's National Intangible Cultural Heritage List, the opera captivated the audience with its stylish movements, elaborated costumes, and powerful vocals. Adding drama and excitement to the evening was a performance, Three Triumphs Over the Skeletal Demon. Adapted from the classical novel Journey to the West, the act portrayed courage and wisdom of the Monkey King. It featured dramatic face-changing scenes and rapid costume transformations, blending traditional opera with modern stagecraft. The performance offered Bhutanese audience an opportunity to experience the diversity of Chinese cultural traditions while further strengthening cultural ties between the two countries. Since its premiere in March 2023, the troupe has toured 25 countries. The cultural celebration will continue tomorrow. Namgay Wangdi for BBS News. From IT and wellness to green energy and township development, Bhutan is showcasing 26 investment-ready projects worth 55 billion ngultrum at the two-day Invest Bhutan Summit. Around 70 investors from 12 countries are attending the event in the capital. As Bhutan aims to attract 500 billion ngultrum in foreign direct investment by 2029, the country is opening its doors wider to global partners. The summit is funded under the Economic Stimulus Program, supported by the Government of India. To delve into the summit, our reporter Kinzang Lhadon spoke with the Minister for Industry, Commerce and Employment earlier today. What specific outcomes does the government expect from the Invest Bhutan Summit? Specific outcome as such, I mean, obviously that's going to be how we will be able to secure investors, foreign partners for the 20 plus projects we have shortlisted and we have readied. So these are all, you know, investment ready projects, well vetted, rounded up and then ready in terms of, you know, all the key aspects. So we have 20 projects from the private sector alone. On top of that, you know, we have six DHI led projects, which are all in the renewable energy sector. So obviously, specific outcome would be how many of them will be able to secure foreign investments. And how will the summit ensure that all 26 proponents secure investors and that participating investors make concrete investments la? That, although that's the ultimate objective, that also now makes us think about timeline, when, you know. Although we are quite hopeful that up until now, investment forum or summit meeting of this nature and at this scale is first of kind, it's to be held here. So that alone itself shows how much efforts we have put in as a government, from policy, from program intervention. We have readied all these from the private sector, from those interested to secure foreign investment and then partnerships into their businesses. The way and manner in which they have been trained and prepared itself also speaks. If you look at the details, which I'm sure you will have the opportunity to engage one-on-one with them, if you really look into the projects that has been readied, it's quite impressive and it's quite promising. And then above all, for those close to 100 foreign, you know, investors, some are representing major companies, corporations, I am quite optimistic that they will be quite impressed, and then many projects will ultimately find collaborators and then investors. Your Excellency, you mentioned that the summit is first of its kind in Bhutan la, and it is funded under the Economic Stimulus Program. So is this just one-time intervention, or is it going to be an annual event after this la? This edition, the Invest Bhutan Summit 2026, is under, you know, funded by the ESP. But it doesn't mean that, you know, the upcoming editions, next sequence of the investment summit has to be done under ESP mel. It's overall government's priority. So it just happens that, you know, ESP program is currently being rolled out, and then the ESP targets, priorities, areas we are looking in terms of jobs, skilling, you know, then export, industrial diversification, everything matches, converges so well. Therefore, this edition is funded by the ESP, but henceforth, it's a priority. So our GOB will make sure that we continue and then maintain this momentum. And when can the public expect to see tangible results from this summit la, no? Okay. Honestly speaking, looking at the manner in which this whole investment summit has been put up, this itself is an achievement for us, ཟེར་ཞུ་ནི་ལགས། Since the FDI policy or the focus on FCI began over two decades, it's only now that we are seeing real shifts, real tangible outcomes. Looking at this particular event, if you look into the event details, everything is, you know, outcome oriented, geared towards, you know, making tangible outcomes. It's really business oriented. All the projects, whatever discussions, business to business or government to business interactions, everything is sharpened so well that, you know, they have certain things to deliver. Residents living along the Shetikari River in Gelephu say they finally feel a sense of relief. For decades, flash floods threatened homes, farmlands and livelihoods, especially during the monsoon. Now, with the flood protection project underway along four major rivers in Sarpang, communities say hope is replacing fear. For years, residents living along the Shetikari stream in Gelephu faced repeated flooding during the monsoon, forcing families to worry about their homes, crops, and safety. Today, that fear is slowly being replaced with confidence as a major flood protection project begins to deliver visible results. With the monsoon approaching, we no longer feel the fear we used to. Earlier, at this time of the year, we would already be anxious, worrying about heavy rains and possible flash floods. We have never seen such strong walls before, and we're confident they will keep us safe. हामीलाई यो वाल लाएर With the construction of these walls, we are hopeful that we will no longer have to live in constant fear. We believe the river will not trouble us the way it did in the past, especially during the monsoon. हामी बसेका छौँ। खेतीहरू लगाएको पनि सेफ हुँदा। These walls will help protect our crops, which are often damaged by flash floods in the past. It also means we won't have to evacuate our homes whenever there is heavy rainfall. धेरै राम्रो गरेको छ सरकारले। Beyond Shetikari, the project covers critical sections along the Mao River, Tewar stream near Seshong School, and Jogi stream near the army camp in Pelrithang, all historically prone to flash floods. According to the Ministry of Infrastructure and Transport, three of the four major stretches are now complete, bringing overall physical progress to about 60%. Officials say earlier flood protection gaps, including a small culvert, weak foundations, and poor coordination in sediment removal, worsened past flooding. This time, authorities say the approach is science-based and integrated, with continuous riverbank protection and coordinated sediment management, supported by drone surveys and monitoring systems. For now, the work continues along the critical stretches of the Mao River, where construction is progressing cautiously due to strong river flow. Authorities say the project remains on schedule for completion this September. With three major stretches already completed and the remaining works progressing steadily, Gelephu appears better prepared than ever to face the monsoon. For residents here in Shetikari, these reinforced riverbanks are not just concrete structures, they represent security, stability, and the hope of living without fear when the rains arrive. With camera person Karma Wangdi, this is Pasang Dorji for BBS News, Gelephu. The country will soon have a national biodiversity database using a new tool called environmental DNA or eDNA. This method can identify different animal species in an area by testing DNA traces found in water samples. This will help map where species live and how rich the biodiversity is. To prepare for this, 24 forest officials from across the country attended a one-day training to learn how to use the equipment and collect water samples. Today, biodiversity monitoring in the country mostly relies on camera traps and field surveys, which are physically demanding and are not always effective. However, with the new eDNA technology, the process is much simpler. Officials only need to collect water samples using proper sampling equipment. After the training, participants said the new method is easier and more convenient than the current approach. Using the eDNA method we are being trained on currently. So what I observe is that it won't be that tedious, as tedious as it used to be using camera traps. So example, the frequency of work also gets reduced. Installation of camera traps, it takes a lot of time. Rangers are like taking a lot of effort in monitoring the biodiversity. Often they have to cross a high mountain peak and they have to cross a very big rivers for monitoring of different biodiversity for different purposes. So with the use of environmental DNA, we can get information about biodiversity of that area by collecting a single sample from one small stream or one major river systems. The eDNA sampling process uses a water pump, tube, capsule, and battery to collect samples efficiently. After collecting the sample in the capsule, a special liquid is added to preserve the eDNA. The samples are sent to the laboratory at the College of Natural Resources for analysis. For sequencing, the samples are sent to Switzerland. Sequencing is the process of identifying which animal species are present in the sample. Since 2022, we have been doing a pilot study with the eDNA, and we have found it very effective in studying the mammals and the fish of Bhutan. So we are giving them the sampling points at their stations, and they will be collecting the eDNA sample across the country. Because of the conveyor effects of this river system, we are reaching areas that are otherwise very complicated to reach with camera trap or other traditional methods. The trained forest officials will now be deployed across the country to collect water samples and generate data for the National Biodiversity Database. For Changa Dorji in Wangdue Phodrang, this is Kinley Bidha for BBS News. Years of commuting along the bumpy and dusty road may soon be over for residents of Parshong Gewog in Tsirang. The Department of Surface Transport has prioritized improvement of the Parshong Dzongkhag Road. The 11-month project is scheduled for completion in November this year. Parshong residents in Tsirang can finally look forward to a smoother and safer ride along the Dzongkhag Road. Improvement works are underway on the nearly 10-kilometer stretch connecting Old Mende Gaon town to Barshong Gewog Center. Currently, sharp turns and narrow stretches of the road are being widened. Once it is complete, the road will be blacktopped and drains will be constructed. The road serves as a lifeline for about 3,000 residents of the Gewog. It was first blacktopped about a decade ago following its construction in 2007. However, over time, the blacktop has worn out, leaving the road riddled with large potholes and making travel difficult for people. The road also benefits residents of Mende Gaon Gewog's Zamlingzor Chiwog as it passes through the Chiwog. Drivers and commuters say the improvement works are timely as the deteriorating road conditions have posed safety risks and led to frequent vehicle maintenance. अनि अब यो छैन, टर्निङ टर्निङ केही छैन यो। The road condition has become very bad, especially along the turns. I washed my vehicles the day before yesterday, but today it is all covered with dust as if it has not been cleaned for weeks. The blacktopping will benefit us a lot. Once completed, it is expected to last around 5 years. अब 5 year something त चलेकै हो नि त यो बाटो राम्रोसँगले। डम्फु जानु पर्यो, कहीँ जानु पर्यो भने चाहिँ। The improved route will benefit us while traveling to Damphu and other parts of the country. It will also ease market access for farmers growing vegetable and other farm produce. अब केही खेती किसानहरू गर्नु पर्यो भने यसमा सुविधा छ। The Government of India is supporting the project worth over 65 million ngultrum. Barshong, located around 28 kilometers from the district administration, is one of the remote gewogs in Tsirang. With works expected to be completed by November, residents are hopeful that the improved route will not only enhance safety and comfort but also boost economic activities and connectivity in the gewog. For Pema Tshewang in Tsirang, this is Deki Lhazom for BBS News. A reminder of our main stories. Their Majesties the Queen Mothers and members of the royal family grace Bhutan-China Cultural Exchange Program. Bhutan unveils 55 billion ngultrum investment pipeline at Invest Bhutan Summit. And Bhutan to launch National Biodiversity Database using eDNA technology. And in the weather, mostly cloudy weather is expected over the country, with light rain or snowfall over northern and high altitude areas and passes towards night hours during the next 3 days. Wind gust is likely over isolated places in northern and western parts of the country during the period. And that brings us to the end of the bulletin. You can find all our stories on our website and social media. Thank you for watching. Take care. The Dzongkhag administration in Mongar informs that the 9th Dzongkhag Tshogdu session of the 3rd local government will commence from 4th till 5th of March 2026, corresponding to the 16th till 17th day of the first month of the Bhutanese calendar. During the session, the report on the results of the work for the year 2025 to 2026, the budget for the years 2026 and 2027, and other important issues will be discussed. Therefore, any agenda which are immensely beneficial for the nation should be submitted to the office of the Dzongkhag Tshogdu within 25th of February 2026 before 10 a.m. However, the agenda and bill submitting after the given deadline shall not be accepted. In this regard, the members of the Dzongkhag Tshogdu and concerned officials are requested to make your presence at 8:30 a.m. on 4th of March 2026 in the old Dzongkhag Tshogdu Hall. The Educare Skill informs all eligible beneficiaries who have been accessing Educare Skill for free through the subsidized support of the Department of Culture and Dzongkha Development that from 17th of February 2026 onwards, free access will be unavailable until further notice. The Bhutan Telecom Limited invites e-bids from eligible firms for the supply of tools and testing equipment. E-bid must be submitted online on 5th of March 2026 before 11 a.m. and it will be opened on the same day at 2 p.m. A hard copy EMD must be submitted to the nearest Bhutan Telecom office. For detailed information, please visit www.tender.bt or email at procurement@bt.bt. It has been observed in recent times that many pet dogs are not being properly managed and are increasingly found roaming freely in public places. This has led to serious public safety risks, including dog bite cases, road traffic accidents, and increased risk of transmission of infectious and zoonotic diseases. The increasing lack of responsibility and accountability by pet owners directly negates the sustained achievements of the nationwide dog population management and rabies control program and is a key driver of uncontrolled breeding and the rise in free-roaming dog populations. The Department of Livestock under the Ministry of Agriculture and Livestock thereby notifies the pet owners that registration and microchipping of pet dogs are mandatory under prevailing laws and regulations. Pet owners are required to keep their pet within their private premises at all times. If pet dogs are taken to public places, they must be properly restrained to prevent any harm to the public and environment. Compliance with these provisions is a legal obligation of every pet owner. Failure to comply with the aforementioned requirements shall be liable to penalties as prescribed under the prevailing laws and regulations without further notice. All pet owners are urged to act responsibly and cooperate in safeguarding animal welfare, public health, and community safety. The Bank of Bhutan Limited notifies that they will be carrying out an upgrade of its core banking systems from 12th to 13th of February 2026. During this period, following banking services will be temporarily unavailable. From 8th to 11th of February 2026, other banking services will be available except for account opening and customers' information update and change. All digital banking services will resume fully from 14th of February 2026. All branch office will resume its operation from 16th of February 2026. The Bank of Bhutan Limited sincerely apologizes for any inconvenience caused and appreciate your patience and cooperation during this system migration period. The Bhutan Telecom Limited invites e-tenders from small class contractors for the construction of DG shed with platform under Eastern Region. Interested bidders are requested to submit your tenders online by February 16, 2026, before 12 noon, and it will be open on the same day at 2 p.m. at the Eastern Region Office, Samdrup Jongkhar. For further details, please visit www.tender.bt or call 17123370 or 343434 or extension number 5003. Kuzuzangpo, as Bhutan prepares its next generations of leaders and thinkers, we speak with the Vice Chancellor of the Royal University of Bhutan, Tshewang Rinzin, and the President of the College of Language and Culture Studies in Taktse, Lungten Gyatso, about what's new and why it matters. Welcome to the program, sir. To begin with, the recently held faculty meet la, why faculty meet and why 100 ideas? Let's firstly thank you to BBS for having me and Lopen Lungten here. The annual faculty meet is something that we introduced this year. Given the federated system of the university, colleges are spread across the country, and it is not very often that we get to come together, particularly not in large numbers like this. So, at the end of the day, we are one university, the Royal University of Bhutan, irrespective of wherever you are located. And so that's why we really wanted to create this platform so that the entire faculty of the university can come together in one place, on one platform, and discuss important things for the future of our university la. And this time round, we chose the theme 100 Ideas Summit, yes, yes, with the hope that our distinguished faculty members, scholars, researchers, when given a platform, they will come up with bright ideas that could strengthen and transform our university. So that's the vision behind it la. Lastly, so you also attended the faculty meet la. Yes. I mean, what was the idea that you discussed about or you gave la, contributed? Well, firstly, I think the idea of bringing all the faculty in one campus was very, very good because, for example, College of Language and Culture Studies, because of the nature of our college, like science and technology, because of that diversity. So this time around, you know, when everybody gathered, we got to know each other and talk to each other, and, you know, so this, and then the other highlight was What was the idea that you contributed or your group? I think people were Yeah, you know, my group talked about the inner fitness. About, you know, my topic was to initiate a 15 minutes, you know, exercise every day in each of the college campuses so that people get time to reflect on their own personal development. That was the idea. So now, all those discussions is to bring change in our colleges. And now Taktse College, the College of Language and Culture Studies, is coming up with new courses, five new courses. Can you tell us more about those courses, like, programs? Basically, I think what we really need to know is that the decision of the Royal University of Bhutan to, you know, launch five new undergrad programs, you know, while discontinuing the older programs, presents a, you know, rare and timely opportunity, not only for the college but also Bhutan as a whole, to intentionally, deliberately design education that is genuinely relevant to the era, to the age of artificial intelligence, at a time when artificial intelligence is rapidly transforming how knowledge is, you know, pursued and applied. This transition allows CLCS, you know, a window to reimagine our purpose and our programs, moving from this conventional function of transmitting information to forming wise, intelligent, culturally grounded human beings who, you know, cultivate critical thinking, mindfulness, and, you know, cultural intelligence and responsible, you know, agency. Moreover, you know, with AI coming in a big way, I think the future belongs not just to the most knowledgeable, but to the most grounded, ethical, resilient, you know, self-aware. So these programs that the college is offering position CLCS as a pioneer of not only post-AI education, but of education in the very present now, because AI is coming in a big way and informing, or rather, telling us how university education can still be deeply human amidst this, you know, intelligent machines, and also establish Bhutan as a global leader in, you know, this, in transformational education. So with these, you know, ideas in mind, the college is now coming up with five different programs. And these five different programs are BA in Bhutan Studies and Global Perspectives. And the second one is Language and Heritage Studies. The third one is History and Global Affairs. Fourth one is BA in Psychology and Mindfulness. And the fifth one is BA in Cultural, you know, Innovation and Entrepreneurship. We, you know, we believe that in the age of AI, academic programs must, you know, double down on what machines cannot replace, while using AI as an intelligent assistant for learning rather than, you know, an authority. These programs, in the light of the digital advancement, the transformation taking place, how are these programs aligned as per those priorities? These programs, you know, if you look at the content of Bhutan Studies, we can see, you know, five different areas. One is on, you know, the matters concerning Bhutan. Yes. And then if we specifically get down, then we talk about language and culture, heritage studies. That's another area of studies, which is very much the hardcore of Bhutan. And the third is, you know, we can talk about history. And history not only about Bhutan, but about global affairs also, because now with AI and, you know, this internet, the world is shrinking, and, you know, Bhutan cannot exist in isolation. We need to also coexist with the rest of the world, and therefore the global affairs is also important. And then the third one is, again, you know, we are looking at disciplines that AI cannot, you know, take up. Yes. Something like, you know, psychology. And this psychology is combined with philosophy, Buddhist mindfulness. And then the other one is, today we are talking about culture as an important aspect of our identity. But then unless we give culture a, you know, fresh impetus for people to buy, and unless we make it innovative, culture is not really attractive. Therefore, we are talking about cultural innovation and entrepreneurship. Yes. So these are the five programs that, you know, will attract the younger generation. And because these programs are offered for the first time and in the era of artificial intelligence, these programs makes a different place in the academic domain. The programs open in July. Yes. July this year. Yes, coming July. So how many students are we enrolling? So we are keeping it small. We will take in 25 in each program, you know, 25 students, 25 to 30 in each of the programs. So a total of 150 max. Nice, nice. And that's simply because to ensure quality, because at the end of the day, we would like to see our graduates competent, you know, with the content, as well as that inner development, that inner fitness that AI will not be able to replace. So how are these programs going to attract our graduates who are living in hordes to Australia and other countries la? Of course, that is a big problem. We all are aware of that. In terms of attracting students, high school graduates into these new programs at Taktse, we are quite hopeful because firstly, as Lubi mentioned, we're just talking about to start with a maximum of 150 students in the five programs. And overall, from class 12 graduates, the university, the Royal University of Bhutan is only able to absorb 25 to 30%. So we are very hopeful that amongst those 25 to 30% of high school graduates, there will be enough who will be interested to take up these new programs at Taktse la. And of course, our job begins from there when they actually come to our college. And the new Taktse, the new programs that we are launching, the current batch of final year students, there are only 71 students on campus. Yes. They will graduate by June. So the incoming batch of 150 students, they are going to start afresh la. Yes. They have the opportunity to, and because, as Lubi mentioned, the new programs, we have deliberated multiple times on these new programs, the new offerings. We have consulted stakeholders many times. We have consulted experts outside. So, firstly, our hope is that the graduates from Taktse henceforth, in a nutshell, we want them to be graduates who will be deeply grounded in Bhutanese values, culture, et cetera, what matters most to us as a country. Yes. And with a global outlook and global skill set la. So there, at least in our view, there will be tremendous employment opportunities, because now they are not confined only to Dzongkha. Firstly, our intention is to make the new programs totally bilingual. Secondly, we are also talking about skills, for example, cultural innovation and entrepreneurship. This is something that is trending in many countries. We look at France, we look at South Korea, we look at many other countries that are using culture as a strategic asset. Yes. And Bhutan being so rich in culture, heritage, et cetera, we see tremendous opportunities for the future Taktse graduates, whether it is in public service, whether it is in private sector, like, for example, the tourism industry. Future Taktse graduates should make the best of tourist guides, actually. Yes. Even the public service, we look at positions, for example, like an ambassador. Similarly, given the new skill set, the new outlook on the study of culture and heritage, keeping in mind what is going on around us, you know, so putting it in a global context and global perspective, we see tremendous opportunities for the future graduates from studying these new programs, and Yes. that gives us a lot of hope that we will find enough students who will come to Yes. Taxila. Why were previous programs removed? The previous programs, there were firstly not many programs. Yes. How many programs were there? Two, three programs. Three undergrads. But that having said, the previous programs, you know, they have in a way served their purpose. Some of the past graduates from the college, you know, starting from Simtokha, are doing very well and contributing very well to nation building. Maybe time to change, right? Yes, la. Of course, now, as you are fully aware, the whole country is changing under His Majesty's vision. The world around us is changing. We were talking about technology and, you know, digitization. We can leverage technology and digitization to actually promote culture, to preserve culture, to really use, as I mentioned earlier, to really enable the study and use of culture, heritage, et cetera, as a strategic asset, not only for employment, but also at the larger national level. I think it will be something really useful for our country in the long run, la. So back to you, sir. I mean, the applications, when can students start applying? And what is the criteria, la? I mean, who all can apply, la? Yes, there, as Dasho was mentioning in the earlier session, anybody from science background, from commerce background, anybody from arts background, so long as they fulfill that baseline, la. We are saying so long as somebody has passed with 50%, Yes. they are eligible. But whether or not they get admission into the program will determine, number one, by the number of applicants. Number two, by the number of applicants who are above your ranking. So we have this ability rating. So we'll be just looking at the percentage, la? Then on top, we will also conduct a small written test to test the aptitude of the graduate. That's across the university, la. So a science student can join language and heritage studies program? Yes. That's very interesting, la. Yes, la. It's open, la. Yes, yes. So when did the applications open, la? So it will now, the announcements have, we have uploaded in the website, and the formal one will Yeah, very soon. Admissions will start by 1st of March, I think. 1st of March. Yeah. And the courses starts from July. July, August. And so you also talk about all these programs, la. I mean, when you look at the career prospects, la, what do you expect them to, besides the tourist guide that you were suggesting, what career aspects do you see, la, after graduating from Programs, by the name of the programs itself, it's very suggestive that it talks about the Bhutanese context in the global, you know, scenario. And because now let me tell you why Taktse programs would matter. Down the line, in another couple of years with AI, now the knowledge that you get through the conventional method of, you know, transmitting information, people at the click of a button, they will get all this information. Tourists, for example, coming to Bhutan, at the click of a button, they would know what Taktsang is all about, what Bumthang Kurje is all about. Yes, sir. And what would these tourist guides, you know, tell the tourists or guests, which they already know in addition, you know, from their own Google search or internet search, whatever it is la. So down the line, how Taktse will matter is now people from outside would be interested in knowing the science of what we are doing la, not what we are doing. Yes. They would be interested in why this is being done, what's the philosophy behind, what's the implications behind. Unless you study these disciplines, you cannot be a guide down the line in 2 to 3 years la. Yes. So, do you have, I mean, are you recruiting new, I mean, lecturers, or you have the same old set? No la, no. Most of our old faculty have left. We are now left with, you know, adequate number of How many do you have right now la? At the moment, we are 22 la. So are you recruiting more? Yes la, yes la. But this 22 will be largely catering to foundational courses, which are, you know, common across all the programs. But specific to all these, you know, individual courses, we'll have to recruit people la. So our idea is, for the first year, we have foundational course la, which are common to all the programs across. So in the first year, we will recruit, we have a plan to recruit at least three international faculty la. Yes. Two international faculty to teach English la. We are looking for native English speakers who are trained to, you know, in teaching language as a second language la. And then we are also looking at bringing in some international faculty to teach some other, you know, programs in the first year la. Yes. Then in the second year onwards, we'll be recruiting more number of faculty la. Yes la. Back to you la, sir. How are these programs la aligned with national priorities like GNH and Gelephu Mindfulness City la? Particularly GNH and GMC, in fact, they are our very inspiration in the development of these new programs la. Yes. GMC, as you will know very well, I mean, if we look at GMC, it is, as the name itself suggests, of course, it is a city, it is an economic hub, but at the heart of it, at the root of it is mindfulness. Yes. It is, in a way, a physical manifestation of GNH values and principles. Yes. So, even while developing these programs, we kept GNH values and principles, which are, of course, very much our own Bhutanese values and principles, and what matters to us most as a country. So we kept those very much in mind. That's why in the programs there will be, in fact, modules or, you know, Modules. Sessions on GNH policy development. We will look at, for the first time, we will look at public policy in our new programs at Taktse through the lens of GNH. Yes. And what it is all about. Similarly, we are talking about establishing a GNH policy lab, which will not be a normal teaching learning classroom, but a space for public discourse and, you know, international workshops and seminars, et cetera, to discuss policy matters. So GNH, of course, will feature very strongly, particularly in the BA program on Bhutan Studies and Global Perspectives. Yes. Similarly, GMC, there will be tremendous opportunities in GMC. You know, global companies are going to set up shops, global institutions are going to come there, millions of, you know, visitors are going to visit Bhutan through GMC. So from that global kind of lens, we see firstly, Taktse, you know, culture, heritage, et cetera are evolving. And for Bhutan, what matters not is not only to preserve them, but also to promote them, yes, not only in the country, but beyond. That is, in a way, one of, you know, our greatest assets as a country, one of our main soft powers. So GMC provides that space and platform, that conduit for, you know, to help us in that mission of taking our culture and our heritage to a global stage. Yes. Directly, of course, at GMC, there will be employment opportunities, maybe opportunities in these global institutions and companies for our students to intern, and lot of other possibilities for collaboration in research, you know, all manners of things la. In essence, what I'm trying to say is, just like the vision behind GMC, we drew so much from that in developing these new programs. In firstly, you know, nurturing, cultivating graduates who will be deeply rooted with global outlook and 21st century skill sets. So besides the new programs in Taktse College, now we are also hearing that new programs are coming in other colleges as well, like Jigme Namgyal Engineering College, Sherubtse College. Can you briefly tell us about it? Sherubtse College has undergone transformation in recent years, so they have introduced four, five new programs, including courses such as data science, yes, political science and economics, et cetera. Jigme Namgyal mostly focused on engineering programs, but at the diploma level, yes, some degree programs are being phased out. We are continuing with the degree program in electrical engineering because of the sheer need in the market. One final question, sir. We are running out of time. Just briefly la, one skill that every graduate should have la. Very briefly la. The programs that we are developing is in response to this narrative. When machines become intelligent, human education has to deeply become human la. Yes. Now, intelligence alone is not what makes human beings valuable, but humanness itself la. Yes. So, paradoxically, when machines become more knowledgeable and, you know, capable, the more essential and authentic human presence becomes la. Yes, sir. So this is in, you know, we are trying to address this one to make students, you know, have this inner fitness la. Yes, sir. So last 15 seconds la, one skill that every graduate should have la. I don't know if it is a skill set, but I think for the Royal University of Bhutan, I think we need truly grounded, rooted citizens coming out of our colleges with, as I mentioned earlier, 21st century mindset, 21st century outlook and skills, and most importantly, the skill to keep learning la. Yes, la. On that note, thank you so much la. Thank you so much for joining us la. Goodbye la. Under the sales tax regime, the mobile phone was not subject to any tax. Let's assume the base price with no tax was added. The shopkeeper's investment therefore remained 9,000 ngultrum. After adding a profit margin of 2,000 ngultrum, the final selling price to the customer was 11,000 ngultrum. Under the GST regime, let's keep the base price of the mobile phone same as 9,000 ngultrum, but selling price. The Druk Air Corporation Limited announces vacancies for the post of one assistant mechanic, one assistant technician, one associate stores officer, one associate commercial officer, two GSC operators, one passenger service agent Gelephu, two passenger service agent Paro, and one passenger service agent Yonphula. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 2nd of March 2026 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The State Mining Corporation Limited announces vacancies for the post of two-wheel loader operators. Interested candidates aged between 18 to 45 years fulfilling the required criteria may submit your applications along with the relevant documents via their online portal, https://thegateway.bt/index within 20th of February 2026. For further details, please call 77319381 during office hours. The Chokey Traditional Arts School, located in Kabisa, Thimphu, announces availability of vacant slots for 34 boys and 26 girls in the traditional embroidery, eight in weaving, and 12 slots in tailoring. The school will recruit youth aged between 13 to 20 years from the economically backward families and who could not get opportunity in the national institutes of Zorig Chusum. Candidates should be genuinely interested in the program and must have some basic aptitudes for the skills. The school will also provide free education, including food and lodging. The admission form is available in their website, www.chokeyschool.org, or from iDruk Computer Shop and Bunsem Tours and Travel, located in Chokey Khangsar, Kawachangsar, and from the school. The selection interview will be held on 12th of March 2026 at 9 a.m. in the school compound. For more information, please call 17649144 or 77332139 or 77787154. The Druk Air Corporation Limited announces vacancies for the post of six cabin attendants. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 9th of March 2026 before close of office at 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Bhutan Telecom Limited announces vacancy for various posts. Interested and eligible applicants are encouraged to apply online through the e-recruitment system at https://erecruit.bt.bt within February 24th, 2026 before 4 p.m. For detailed eligibility criteria, job descriptions, and other relevant information, please visit www.bt.bt or contact the Human Resource and Administration Section, Corporate Support Services Division at 02343434 or extension 4033 during office hours. The Samtse College of Education announces vacancy for the post of one Senior ICT Officer or ICT Officer or Assistant ICT Officer and one Fitter. Interested candidates must apply via online portal RUB IMS, https://ims.rub.edu.bt within 20th of February 2026 before 4 p.m. For further details, please log on to www.sce.edu.bt or call 05365274. The Royal Academy announces admissions and scholarships for meritorious students into Class 7 for 2026. A total of 150 students will be invited to participate in the Royal Academy Winter Camp. 120 students nominated through Dzongkhag administrations and 30 students shortlisted from the online applications. Parents or guardians of the students who completed Class 6 in 2025 Science in the board exam may submit their applications online at https://dgi.edu.bt/2026-online-student-admissions. All online applications must be submitted by 4 p.m. on Saturday, the 14th of February 2026. The winter camp is scheduled from the 24th of February 2026 to the 28th of February 2026. 60 students from the camp will be offered admissions and scholarships. Lights, camera, and action! 21 feature films, three short films, one unforgettable night. A year of stories, of dreams brought to life. A year of cinema that moved us. A year that stayed with us long after the credits rolled. ཧེ་མ་གི་ཨིཛ་ཀེལ་དང་ད་ལྟོ་གི་ཨིཛ་ཀེལ་ཅ་ར་མི་འདྲ་བ་ཏེ། མཚོ་ཁ་ནང་སྒོང་སྒྲིག་ཚོང་རྐྱབ་སྡོད་དགོ་པའི་ལཱ་འབད། Behind every frame, devotion. I invented this app, Om the Miracle App. Behind every nomination, a dream. Behind every film, a story waiting to be honored. This is where dedication meets destiny, where craft meets recognition. ཁ་སླབ་རུང་རྫོང་ཁ་ནང་སླབ་དགོ། ཡི་གུ་འབྲི་རུང་རྫོང་ཁ་ནང་འབྲི་དགོ། ལྷབ་རུང་རྫོང་ཁ་ནང་ལྷབ་དགོ་མས། Where storytelling transcends the screen and becomes history. This is the Bhutan National Film Awards 2026, celebrating creativity, honoring excellence, shaping the legacy of Bhutanese cinema. གུར་དཀར་རྒྱལཔོ་ཁྱོད་ཀྱིས་ལྟབ་ནངས་པར་ང་ལུ་ཨམ་བཟུམ་སྦེ་ཟེར་སྐད་ར་རྐྱབ་སྡོད་པས། ཚ་ག་ནི་མི་ཚུགས་པས་ཟེར་སླབ་སྡོད་མས། ད་རིས་ང་ཨམ་ཨིན་རུང་ར་ཁྱེད་ཆ་ཁྱབ་ཀྱིས་ངེའི་དཔའ་ཡི་གི་དཔའ་རྟགས་འདི་ད་རིས་སྟོན་ནི་ཨིན། ག་དེམ་ཅིག་འདུག་ག་ལྟདམོ་བལྟ་སྨ་རེ་ཟེར། ཁྱེད་ར་ཧོར་གྱི་གྲལ་ཁ་ལས་སྐྱེས་བུ་དཔའ་བོ་ཆ་ཁྱབ་སྦེ་འཛིན་ཐངས་མ་ཤེས་པ་ཅིན་ད་རིས་ང་དཔེ་ཅིག་སྟོན་གེ། ཨ་ནི་བཟུམ་སྦེ་ཨིན་སྨ་རེ་ཟེར་ཞིནམ་སེམས་ཀྱི་གཏིང་ལས་ར་ད་རིས་གླིང་གི་དམག་འདི་དཀྲུག་ནི་གི་མནོ་བསམ་བཏང་སྟེ་གི་སྦེ་ཟེར་ཞིནམ་དེ་ལས་ཏེ་ཁོ་གིས་ཕི་ནང་ལུ་ཏེ་གླུ་ཅིག་བཏང་ཡི་ཟེར་མས། ཧོར་གྱི་གླུ་འདི་ཚུ། ལགས་སོ་ལགས། ད་ད་ལྟོ་ཏེ་གླིང་གེ་སར་རྒྱལ་པོའི་གི་གཏམ་རྒྱུད་འཕྲོ་མཐུད་དེ་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ཏེ་རྒྱང་བསྒྲགས་ཉན་གསན་མི་ཡོངས་ཀྱིས་ཏེ་གླིང་གེ་སར་རྒྱལ་པོའི་གི་ཏེ་གཏམ་རྒྱུད་འདི་ཚུ་ཏེ་འགོ་ལས་མཇུག་ཚུན་ཚོད་ར་ཏེ་དེ་སྦེ་ཉན་གསན་དོ་འོང་མནོ་བའི་རེ་བ་ཡོད་ཟེར་ཞུ་ནི་ལགས། ད་ཆུ་ཚོད་2་ལུ་འབད་བ་ཅིན་ཏེ་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་འདི་ཨིན་པས་ཟེར་ཞུ་ནི། རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་འདི་རྒྱང་བསྒྲགས་ཞུ་རན་པ་ལུ་ཏེ་དོ་རུང་དུས་ཡུན་སྐར་མ་དག་པ་ཅིག་འདུག་ལགས། ཏེ་དེམ་ཅིག་གི་ནང་འཁོད་ནང་ལུ་དོ་རུང་ཏེ་ཐུགས་སྤྲོ་བའི་གླུ་གཞས་འདི་ཚུ་འཕྲོ་མཐུད་དེ་ར་ཕུལ་གེ། ཏེ་ཐུགས་སྤྲོ་བའི་གླུ་གཞས་ཚུ་གི་གྲས་ལས་